not transmissible from person to person. For example, cardiovascular diseases, which has heart attacks or heart failures or stroke patients, or other diseases relating to lungs, chronic lung disease, or then we have cancers and hypertension, diabetes. All these comprise of non-communicable diseases. What causes a non-communicable disease, la? Actually, when we go by the risk factors, there are modifiable and non-modifiable risk factors. So the non-modifiable risk factors are beyond our control, like aging process itself is a risk factor for NCD, and others are our genetics. If we have very strong family history of non-communicable diseases, then some of us have the predisposition to that NCDs, and others are gender. Males especially are at higher risk than females, especially during the premenopause period. But after menopause, the females are at higher risk of having NCDs. And similarly, and when we come to the modifiable risk factors, it's all because of the diets, unhealthy eating, use of tobacco, and harmful use of alcohol, and physical inactivity. So these are the major causes of NCDs. Which is the most common then? You mentioned cardiovascular, et cetera, but then in Bhutan, which is the most common NCD? Worldwide, the 80% of the population have four major causes of NCDs causing death, actually, relating to NCDs. And those are cardiovascular disease, like I mentioned, it's stroke, heart attacks, heart failures, and chronic lung diseases, cancers, and others are diabetes. So in Bhutan, from the studies that had been conducted previously, so major, we have cerebrovascular disease, and that resulting from very high prevalence of hypertension in our population, and we have chronic liver diseases as well, and cancers. So these are the common non-communicable diseases in Bhutan. I'll bring in Mr. Kling Aochu now. If you could share with us the current situation of non-communicable diseases in the country, la. As of 2019, that was the one of the massive surveys that we did. It's called the STEPS survey. It tells us that roughly about 69% of the mortality or death in the country is or are due to the non-communicable disease. From there, I think roughly about 42.9% in Bhutan are alcohol users. From there, out of which 22% are heavy episodic drinkers. Then we have, like, 23.9% tobacco users. We have raised blood sugar of about 2%, which is related to or is diabetes. Then we have, interestingly, there is an increase in overweight and obesity in the country. From 2014, where the overweight was about 26.7%, now on an average, we have about 33.5% overweight, ranging from the population age range from 15 to 69. Then we have obesity, which is a little bit more than overweight, from 6.2% in 2014 to 11.4% in 2019. And also, the study finds that 86.4% of the population do not eat sufficient fruits and vegetables in the country. How can we change that? This is why we're having this conversation today, right? And this is your area of expertise as well. We have these statistics. Where are the areas that you can intervene now as somebody from public health then? As you rightly mentioned, having just the data is not an answer. Mostly, like Doctor Mahesh mentioned here, it's called the lifestyle-related disease. So there has to be a strong intervention in terms of the way people, you know, live. There has to be a strong advocacy on the healthier way of living. So there are a lot of things that we can do as a health, as an institution per se. Let's say there can be a strong area we could, like, aggressively go on on our advocacy, as well as we could improve the NCD services right from the primary healthcare centers, where there is a program called Service with Care and Compassion that we are rolling out nationwide. It's all about, you know, now the roles of health workers being expanded further. For example, not just the patient, but if a patient attendant or, you know, someone who's accompanying the patient comes into the primary healthcare center, so even they would be screened for NCDs, you know, they would, like, basic, their BMIs would be measured, and then, you know, their blood pressures would be checked for, and then, you know, based on the, and we would also assess their risk, behavior intervention, what we call, we would ask them if they are smokers or alcohol users, and based on that, if they were interested to quit, then if they were interested to quit, then the health workers would assist them with the certain kind of clinical tools that we have to try and make them quit alcohol or quit tobacco. And then there is also the, within the package of the services, there is called medicine refill, where the non-communicable disease patients are line listed, and then the health workers take the initiative to call the patient to inform them that, "See, your medicine is about to finish, please come and get your refill." So, and as well, more than that, I think the beauty about this initiative is that we are now pushing the health workers beyond the walls, four walls of the hospital or the health center, so that they go to the community where there are chronic NCD patients who need palliative care for cancer, those who are homebound with paralysis, or those who are disabled. So these health workers travel to the community, do advocacy, as well as do, you know, medical checkup. That's so much, I would say, as a health as an institution can do. But in collaboration, you know, I think maybe that would be the, let's say, 50% of the overall health scenario in the country. But remaining 50% is in the hand of other sectors. Now, for example, if we could, maybe Ministry of Health and Agriculture would decide on subsidizing, you know, fruits and vegetables in the country so that there is a proper intake of healthy vegetables. With the city corporation, we could discuss on having more footpath for people to walk, parks for kids to exercise and adults to walk or maybe exercise. You know, there are, like, it's a very positive sign to see a lot of private basketball courts as well as futsal grounds are being, you know, constructed by the private sector. So health per se, like I was saying, health per se is not just about what Ministry of Health can do, but it's also about accessibility. We have found out, going by the examples of the open air gym that we installed, I know most of them are broken, but it's a very positive sign that people were using it. And then, you know, so long as things are accessible, I think we are able to change people's behavior through enhancing accessibility of services. There's more that people can do besides just what health ministry does for everybody, and that's where doctor comes in as well. What is your advice? What are some of the good practices you could identify in trying and preventing NCDs? You mentioned the modifiable NCDs. So what can we do? Because we want to talk about things that we can change, where we can be proactive la. So, first thing is, in line with what Mr. Kinley just mentioned, exercise. So increasing physical activity la. So as per the WHO recommendation or the American Heart Association recommendation, we have to be active, physically active, to exercise at least 150 minutes per week. So that becomes about 30 minutes in a day for 5 days, or even more. That's the minimum which we can do. So decreasing the physical inactivity, one thing. And second would be to adopt healthy eating habits, so which includes decreasing salt. As per the WHO recommendation, I think we have to take less than 5 grams of salt. But in the recent study which was conducted in 2019, the STEPS study showed that Bhutanese consume about 8 grams of salt per day, so which is very high. So which, to address to that, we have to decrease the salt even just by half. I think we can make a lot of change, a big change. And other things would be eating fatty food, especially saturated fats and trans fats. When we talk about trans fats, These include the hydrolyzed oils like dalda, which we use, or margarine, or any kind of bakery stuffs. So those actually include trans fats, and which are not too good for your arteries and your heart. Decrease tobacco use and avoid harmful use of alcohol. So if you're not drinking, you shouldn't be drinking at all. But if you are drinking, maybe you should bring down to one drink a day, one to two drinks. Actually, as per the recommendation, it's one drink for a woman, for a female, and two drinks, two to three drinks for a male per day. What if you have an NCD then? What can you do then, living with a non-communicable disease? I mean, once you have an NCD, is it possible to reverse it or to live with it in a way where maybe you could decrease the use of medication and by adopting healthy habits, if there are some, doctor, if you could advise? First of all, once you have NCDs, you know that you have NCDs, and even in the STEP surveys, most of us, most of the Bhutanese are aware that they have disease, and most of us are aware that our salt intake is high. But now there is a slight misconception when it comes to medication. I think when we have to intervene, when the intervention, it can be pharmacological, which is like when you take drugs for medication for your ailment or the illness, the NCDs, or you can non-pharmacological intervention. But both should go hand in hand. That's very much important. And so for people who already have NCDs, one thing is to go for regular follow-up on the complications that result from NCDs, like hypertension. Hypertension can cause a lot of complications. We have many patients who come in, just never have been examined before and land up in hospital with stroke. And that's very sad to see, which could have been prevented, like, in a year or two, or maybe even before that. So we have to address to those risk factors resulting to the complications. So patients who have NCDs, they have to come for regular follow-up, take their medications regularly, and you can live with it. It just becomes your normal part of your life, taking medications and adopting healthy habits, which I just mentioned before. And the concern most of us have is, okay, what about the complications from the drugs that we take? So yes, but when we weigh the risk and benefit, the benefit actually exceeds the minor complications that result from the medications, which, as a health worker, we are always following up on the complications from the medications that our patients are taking. I think one aspect, Doctor, you didn't mention, and I want to ask you at this point is, are NCDs chronic then? NCDs in a general term are, in another way we can call it as chronic diseases that has slow progression. Some of the NCDs have slow progression, like hypertension or diabetes per se. Even if you don't, some of the patients don't have any symptoms, so they don't come to us at the earliest stage. So the progress is very slow. So what are some of the signs and symptoms? Like you were saying, some, now let me use the word asymptomatic, which became really popular during COVID-19. But how would you know then, doctor? How could you identify that maybe you may be sick with a non-communicable disease then, doctor? In terms of the symptoms, signs and symptoms of, if I may give some examples of some of the NCDs. For example, hypertension. All of us, we know that it's a silent killer. So which means most of us, we don't have any symptoms. But some of us may develop some symptoms, early symptoms of headache or nausea, vomiting, like blurred visions and all those things. That bring them patients to the hospitals. But mostly, about 80 to 90% of us are, they don't have any symptoms. But some of us may develop some symptoms, early symptoms of headache or nausea, vomiting, like blurred visions and all those things. That bring them patients to the hospitals. But mostly, about 80 to 90% of us are, they don't have any symptoms. In terms of other kind of NCDs, such as heart attacks or heart failure, you have shortness of breath, you have chest pain, decreased exercise tolerability, and for other NCDs such as stroke. So we have this acronym as FAST, which is facial drooping. You're not able to talk properly, or you have weakness of right side or left side of the arms and your extremities. So these are some of the symptoms. For patients who do not have risk factors and they think they have NCD, for example, if you have a very strong history of family history of having diabetes and hypertension early in the age, or somebody, dying early in their age in a family. So these patients should be in, these group of people should be aware, and they should come forward, like Mr. Kinley mentioned, like, we have some clinics in the hospital. They should come forward, come for just screening checkup for their hypertension, sugar and cholesterol levels. So these are some of the interventions. All age groups are at risk of having NCDs, but if you speak specifically to the older generations, the elderly population are at high risk. So if elderly group of people have not been evaluated once, even once in their lifetime, they should be brought in at least. And there's not a clear-cut age, cut-off age for checkup and everything, but usually above 40, above 35 or 40, if you are at risk, like having overweight and strong family history, you should come forward for health checkup. Yes, Doctor. So, Kinley, there's been this thrust on advocacy for non-communicable diseases. I mean, just a few days ago, we had the whole campaign on taking less salt in our diet, right? I think for a lot of Bhutanese, they weren't aware of this until this came out. So what kind of advocacy has health planned now onwards for this? Is there going to be still a lot of more focus on non-communicable diseases, ལགས་སོ? I think, you know, a lot of times you might have heard already, like, you know, there were already advocacies on, you know, harmful use of alcohol, and then you would see it on tobacco as well. So we thought we would, I mean, like, rather than all the time saying all, you know, informing the general public everything at once, we would just target areas. So this time it has been salt. So, you know, just a day of walk. So everybody is mostly, I hope, a lot of people are now have understood that, you know, salt has a lot of risks, you know, salt can cause a lot of NCDs. Now we might, you know, next, we have also, along with the other multisectoral organizations and CSOs, we have sat down with them and we had presented them on the benefits of healthy eating. At least let's start with your refreshment. So rather than having, you know, that fried pakoras or momos or samosas, rather than that, why don't you serve fruits during your consultations or during your meetings, even if it's not the lunch, just the snacks. So we have been doing this campaign. So next we might also do it on physical activity. So these are all the small, small steps we would like to take. Like I said earlier, it's a behavioral intervention. Nothing is going to change overnight. So just like how the, you know, as the country is developing, we are teaching people how to take care of your wet garbage as compared to your dry garbage. You know, how, like, we are asking people to use the zebra crossing rather than, you know, crossing the road from here, from everywhere. Similarly, we will have to, these are going to be learned behaviors. So similarly, in the school, we would like to be, there are a lot of other, besides their normal education, there are a lot of other health advocacy messages that's being passed down by the teachers. So these young generation, when they grow up, as when they become parent, so now they can pass down the, you know, those learned healthier cultures to their children. Do you think these interventions are going to be effective in countering non-communicable diseases then? It's a challenge, definitely, because now the literacy rate in the country has already increased. But nevertheless, I think there's a saying that knowing is not enough, we must do. So, you know, for example, I know if I drink, you know, if I drink excessively, there's a high chances of me getting, you know, a liver disease or something. And everybody knows, you know, about it. But are they changing because of the knowledge they have? No. So there definitely needs to be a cultural change, a cultural shift in the mindset of the people. So be a little bit cautious. Like I was saying, you know, in the most common, you know, Bhutanese proverb, "མཚམས་ཤེས་ཤིང་ཁྱད་པར་ལྟ," you should know your limits every time. So when these advocacy messages are passed down, which is why I was saying a lot of other multi-sectoral efforts needs to come in from other side of the sectors. Maybe we would, you know, work with Ministry of Trade or Ministry of Finance and try and tax these junk foods, try and make them expensive and inaccessible in the country. That could be a strategy in itself, so that a lot of kids, you know, right now what's happening is as soon as they see it on TV, they have the product down there in the store. So then you barely know, you know, how those chips or other junk foods were processed, you know, and then how much salt content are there, or, you know, how many, you know, oils, or whether the oil was, you know, again, it's a refined oil or something. So maybe we could tax junk food. There are a lot of strategies. Maybe, like, we could also say, discuss with the business income tax people and then say, like, why don't you start giving, rather than treating those sporting arenas and then open it, I mean, like, the gyms, why don't you give them a little bit discount? Or let's say if other BIT people have to pay 10%, why don't you tax them only 8%? Because they are helping a lot of population, you know, become healthier. So there are, besides these advocacy, I think there are a lot of side activities that need to simultaneously go on so that we can, you know, collectively help the Bhutanese population become more healthier la. I really liked what Sir shared earlier, because I'm not too sure what your discovery was in the STEPS report in 2019, but I did remember reading that, you know, the intake of fruits was really low among the Bhutanese population. Would the price of fruits be a factor in this la? It's just a matter of perspective. Maybe, you know, a single banana and compare that to a plate of momo, which one is more expensive? That's also filling, right? Yeah. And we're not saying eat all the fruits and vegetables that you can find, you know, grab your hands on. We're saying whatever is seasonal, you know. So in a way, you know, throughout the season, whatever is seasonal, you can buy those and it becomes cheaper. And you can eat that. It doesn't necessarily be like, okay, I'm going to have this much of apple, this much of strawberries, this much of, you know, grapes or anything like that. But whatever is seasonal, whatever you can afford, if you try and be cautious, I think that's the way to go ahead, Nomla. Both Sir and Doctor were mentioning that, you know, the WHO recommendation, I think, is about 8.3 grams of, 5 grams, sorry, but in Bhutan it's the highest, right? Ours also, I think the intake of salt actually in the region, 8.3 grams. So if you're wondering what that gram is and you don't have anything to weigh, I think what you can, I think we were just having this conversation, you know how much salt we take to dip our chilies in when we eat? That's about 5 grams, no? I think like one little tablespoon, one teaspoon, one tiny teaspoon. That's like about how much you put to, I think, dip about four or five chilies. And that's supposed to be our intake for one day. Yes. So then just look at how much we're consuming, right? So not just the government, I think the conversation was really, oh, what is health doing? What are doctors doing? What is the advice? But also I think the onus falls on ourselves to really do something about the lifestyle and food habits, because we can really keep ourselves healthy and not have to suffer the risks of so many of these non-communicable diseases if we could make that decision. Anything else you would like to add, last, Doctor and Sir? If I may, like I was saying, a lot of Bhutanese dishes are mostly, you know, they have high salt content. For example, we like dry fish, right? It's very salty. We like ema datshi. And as soon as the ema datshi becomes a little bit spicy, we tend to top up with more salt to neutralize the heat. And then there is, we feed, you know, Amul butter or that, you know, industrial butter to our kids. We, like you said, dip chili, you know, in the salt and eat. We eat eze, and then we drink a lot of this butter tea or suja. So, I mean, by, you know, going by the nature, a lot of our dish naturally is heavily dependent on, the taste depends on salt. But if you can, we are not saying like totally, you know, not to eat salt at all. But if you can just cautiously cut down gradually, you know, there's a study which says like within 6 to 8 weeks, if you cut down your salt, then you develop a taste for lower salt rather than higher salt. Simultaneously, to the younger population, you know, right, I know that eating a noodle and then eating burgers and fries have become a fashion. We don't want to totally discourage that, but everything is about moderation. So if you could, you know, yeah, I mean, like once in a while a burger or anything is fine. But then if you can cautiously make a decision, like maybe, okay, once a week when I go out with my family or with my friends, I'll eat that. Other times I would refrain and try to be healthy. So it's not about totally stopping it, but it's about having a cautious, subconscious mind to telling yourself to, you know, okay, this is bad food, this is good food. Mostly I would have to, you know, since my body requires healthier food, I'll try and eat healthier food. But once in a while, I would again, you know, snack up or have a cheat day or something. What Kinley sir just mentioned is a very strong point. Grooming the younger generation, the minds of, it's all about behavioral change, and whatever the younger generation or children take in their first few early years of their lives have pretty much huge impact on their health in many years to come. So it has been known that first few of their life is very important for the mind to be trained. Like, so in that way, parents also play a very important role in nurturing or training the minds of the younger generation to adopt to healthy eating, avoid processed food, and choose to go for physical activities, exercises, rather than staying home with a video game 24/7, something like that. So those are things that I think over time that will have a huge impact in decreasing the NCDs in not only in our country, but worldwide. Thank you so much for your time and for, I think, enlightening us on non-communicable diseases and what we can do to prevent it, those that are preventable. And I hope that this was as useful to you as it was useful to me and my camera people here. And I hope that you can make these little small steps, these little small changes in your life to keep yourself and your loved ones healthy la. What does it take to build a nation? In pursuit of knowledge, we must be dedicated. While chasing dreams, we must work hard. While shouldering responsibility, we should be reliable. In action, we need to be efficient. For results, we must be patient. Most importantly, whatever we do, we do it with integrity. Perfect. In pursuit of excellence. ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་བསོད་ནམས་ལྷ་མོ་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རེས་རྒྱང་མཐོང་གི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཨ་རྟག་བཟུམ་སྦེ་ཏེ་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་ནི། དེ་ལས་གནམ་བཟང་ངན་གྱི་སྐོར་ལས་དང་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་འོང་ལགས། ཏེ་འདི་ཚུ་མ་ཕུལ་སྔོན་མ་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་ཁབ་ནང་ལུ་ནའི་རོ་བི་ཕ་ལའི་ཟེར་མི་འབུཔ་ལས་བརྟེན་ཏེ་གིས་སྦེ་མ་ཐོན་མི་གི་གནད་དོན་300ལྷགཔ་ཅིག་སྙན་ཞུ་འབད་དེ་སྦེ་ཡོདཔ་ད་གནད་དོན་ཆ་མཉམ་ར་ཕུན་ཚོགས་གླིང་དང་བསམ་རྩེ་ལས་སྙན་ཞུ་འབད་དེ་སྦེ་འདུག། ཏེ་ཤར་ཨེཕ་རི་ཀ་ལུ་མཐོང་དོ་ཡོད་མི་ནའི་རོ་བི་ཕ་ལའི་གིས་སོ་བཏབ་ནི་དང་ཡང་ཅིན་དུག་མི་རྐྱབ་དོ་ཡོདཔ་ཨིན་རུང་འབུཔ་འདི་ནང་ལས་གཟུགས་ཁར་ལུ་གནོད་པའི་གི་དུག་ཚུ་ཐོན་དོ་ཡོདཔ་ལས་པགས་ཀོ་གུ་རེག་པའི་གི་སྐབས་ལུ་རྨ་དང་ཆུ་བུར་ཚུ་སྐྱེ་དོ་ཡོདཔ་ཨིན་མས། ཨིན་རུང་ནད་གཞི་འདི་འབུ་ནི་གི་ཉེན་ཁ་མེད་པའི་ཁར་ལུ་ཚབས་ཆེན་སྦེ་ཡང་མི་ན་དོ་ཡོདཔ་ཨིན་མས། ཕུན་ཚོགས་གླིང་ལུ་ནའི་རོ་བི་ཕ་ལའི་ལས་བརྟེན་མ་ཐོན་མི་250ལྷགཔ་ཅིག་དང་བསམ་རྩེ་ལུ་40མ་ལངམ་ཅིག་ཐོན་ཏེ་འདུག། ཏེ་འབུཔ་འདི་ཁྱབ་ཆེ་ཤོས་ཅིག་ས་དྲོད་ས་དང་བརླན་གཤེར་གྱི་ས་གོ་ཚུ་ནང་མཐོང་དོ་ཡོདཔ་ད་འབྲུག་ལུ་ནད་གཞི་འདི་ལྷོ་ཕྱོགས་ཀྱི་ས་གནས་ཚུ་ནང་དར་ཁྱབ་འགྱོ་སྟེ་ཡོདཔ་ཨིན་མས། གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ག་དེམ་ཅིག་སྦེ་འབུཔ་འདི་པགས་ཀོ་གུ་ཆགས་པ་ཅིན་དྲོད་གེ་སྦེ་ཕྱགས་བཏང་དགོ་ཟེར་བཤད་ཅི། དེ་ཡང་ག་དེམ་ཅིག་སྦེ་འབུཔ་འདི་བསད་ནི་དང་ཡང་ན་གནོན་བཏང་པ་ཅིན་དེ་ནང་ལས་དུག་གི་རྫས་སྦྱོར་ཚུ་ཐོནམ་ལས་ནད་གཞི་འདི་ཐོབ་འོང་ཟེར་ཨིན་མས། As soon as the insect settles on our body or sits on the body. འབུཔ་འདི་རང་གི་གཟུགས་ཁར་ཆགསཔ་ཅིག་ར་ཕྱགས་བཏང་ཞིནམ་ལས་འབུཔ་ཆགས་སའི་ས་གོ་འདི་ཆུ་དང་ཚྭ་གིས་སྦེ་འཁྱུ་དགོ། འདི་ཚུ་དུས་འཕྲལ་ར་འབད་ཚུགས་པ་ཅིན་རྨ་ཚུ་མི་ཐོན་འོང་ཟེར་མནོཝ་མས། ཏེ་རྨ་འདི་ཧིང་སངས་ས་སྦེ་དྲག་ནི་གི་དོན་ལུ་ཉུང་ཤོས་ར་བདུན་ཕྲག་གཅིག་དེ་ཅིག་འགོར་འོང་། ཨིན་རུང་འབུཔ་འདི་ལས་བརྟེན་ཚབས་ཆེན་སྦེ་འདི་མི་ན་ཟེར་སླབ་ནི་ཨིན། Much severe infection. ཏེ་གསོ་བའི་ལྷན་ཁག་གིས་བཀོད་མིའི་ནང་འབུཔ་འདི་ལས་ཉེན་སྲུང་འབད་ནི་གི་དོན་ལུ་གོ་ལ་རྐངམ་དང་ལགཔ་རེངམ་ཚུ་གྱོན་ནི་དང་སྒོ་ཅུང་དང་སྒོ་ཚུ་བསྡམ་ནི་དེ་ལས་སེང་རས་ལག་ལེན་འཐབ་ནི་དང་ཁྱིམ་ཚུ་གཙང་སྦྲ་དང་ལྡནམ་སྦེ་བཞག་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ཇ་པཱན་གྱི་བློན་ཆེན་བགྲེསཔ་ཤིན་ཛོ་ཨ་བེ་འདི་དཀྲོག་མདའ་ཕོག་པའི་གི་ཤུལ་ལུ་གྱོངས་ཏེ་ཡོདཔ་ཨིན་མས། ཏེ་ཇ་པཱན་གྱི་རྒྱང་བསྒྲགས་ལས་སྡེ་NHK་དང་འཁྲིལཝ་ད་ལུ་བློན་ཆེན་བགྲེསཔ་འདི་ད་རེས་དྲོ་པ་ནུབ་ཕྱོགས་ཀྱི་ཁྲོམ་ནཱ་ར་ཟེར་ས་ལུ་གསལ་བཤད་ཅིག་བཏང་སྡོད་པའི་གི་སྐབས་ལུ་དཀྲོག་མདའ་ཕོག་སྟེ་ཡོདཔ་ཨིན་མས། ཏེ་བློན་ཆེན་བགྲེསཔ་འདི་དེ་འཕྲོ་ལས་ར་སྨན་ཁང་ནང་ལུ་བསྐྱལ་ཏེ་ཡོདཔ་ད་ད་རིས་ཕྱི་རུ་ཁམས་ཅིག་ཁར་ལུ་གྱོངས་ཏེ་ཡོདཔ་སྦེ་གསལ་བསྒྲགས་འབད་དེ་སྦེ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་དཀྲོག་མདའ་རྐྱབ་པའི་གི་བྱ་ངན་ནང་ལུ་འབྲེལ་བ་ཡོད་པའི་གི་དོགས་པ་ཡོད་མི་ལོ་41ལང་མི་གི་ཕོ་སྐྱེས་ཅིག་བཟུང་སྟེ་ཡོདཔ་ཨིན་མས། ཏེ་ལོ་67ལང་མི་བློན་ཆེན་བགྲེསཔ་འདི་ཇ་པཱན་ལུ་བློན་ཆེན་གྱི་གོ་གནས་ཁར་ལུ་ཡུན་རིང་ཤོས་སྦེ་ཕྱག་ཞུ་སྟེ་ཡོད་མི་ཅིག་ཨིན་མས། ཨོསི་ཊྲེ་ལི་ཡ་ལུ་ཤུལ་མའི་བདུན་ཕྲག་ནང་ལས་ལོ་30ཡན་ཆད་འབད་མི་ཚུ་ལུ་ཀོ་བིཌ་19བཀག་ནི་གི་ཁབ་ཐེངས་བཞི་པ་འདི་རྐྱབ་ནི་ཨིན་མས། ཏེ་འདི་ཡང་ནད་འབུབ་ཨོ་མི་ཀྲོན་ལས་བྱུང་མི་BA.4དང་BA.5ཚུ་ལས་བརྟེན་ཏེ་གིས་སྦེ་རྒྱལ་ཁབ་འདི་ནང་གི་སྨན་ཁང་ཚུ་ནང་ལུ་བསྐྱལ་དགོ་མི་ཡར་སེང་འགྱོ་བའི་གི་ཤུལ་ལུ་གཟའ་པ་སངས་ཀྱི་ཚེ་གསོ་བའི་དབང་འཛིན་ཚུ་གིས་གསལ་བསྒྲགས་འབད་དེ་སྦེ་ཡོདཔ་ཨིན་མས། ཨོསི་ཊྲེ་ལི་ཡ་ལུ་མི་རློབས་ལེ་ཤ་སྦེ་ཡོད་མི་མངའ་སྡེ་ནིའུ་སའུཐ་ཝེལསི་ལུ་ནད་འབུབ་BA.4དང་BA.5ཚུ་ལས་བརྟེན་ནད་གཞི་ཐོབ་མི་མང་སུ་ཐོན་དོ་ཡོདཔ་སྦེ་ཉེན་བརྡ་འབད་དེ་ཡོདཔ་ཨིན་མས། ཏེ་ཝིག་ཊོ་རི་ཡ་མངའ་སྡེ་ནང་ནད་གཞི་ཐོབ་མི་ཚུ་གི་གྲས་ལས་ཁྱབ་ཆེ་ཤོས་ར་ནད་འབུབ་BA.4དང་BA.5འདི་ཨིནམ་སྦེ་བཀོད་ནུག། ད་རེས་ཨོསི་ཊྲེ་ལི་ཡ་ལུ་སྨན་ཁང་ཚུ་ནང་ནད་གཞི་ཀོ་བིཌ་19ཐོབ་སྟེ་ཡོད་མི་སྟོང་ཕྲག་4དེ་ཅིག་ཡོདཔ་ཨིན་མས། དབང་འཛིན་ཚུ་གིས་གྱངས་ཁ་འདི་སྤྱི་ཟླ་གཉིས་པའི་ནང་ནད་གཞི་ཨོ་མི་ཀྲོན་མཆེད་པའི་ཤུལ་ལུ་ད་རེས་མཐོ་ཤོས་ཅིག་ཨིནམ་སྦེ་བཤད་ནུག། ཏེ་ཨོསི་ཊྲེ་ལི་ཡ་གི་སྨན་ཁབ་སློབ་སྟོན་སྡེ་ཚན་གྱིས་རྒྱབ་གཉེར་ཚུ་དུས་ཐོན་འབད་བའི་ཤུལ་གཟའ་མིག་དམར་གྱི་ཚེ་ལུ་ལོ་30ཡན་ཆད་འབད་མི་ཚུ་ལུ་ཁབ་ཐེངས་བཞི་པ་ཐོབ་ནི་ཨིན་མས། རྒྱབ་གཉེར་འདི་ལས་བརྟེན་མི་རློབས་ས་ཡ་7ལྷགཔ་ཅིག་ལུ་ཁབ་ཐེངས་བཞི་པ་འདི་ཐོབ་ཚུགས་ནི་ཨིན་མས། ད་ལྟོ་ཚུན་ཚོད་ཁབ་ཐེངས་བཞི་པ་འདི་ལོ་65ཡན་ཆད་འབད་མི་དང་ནད་གཞི་དུམ་གྲ་རེ་ཐོབ་མི་ཚུ་ལུ་མི་རྐྱབ་དོ་ཡོདཔ་ཨིན་མས། ད་རེས་རྒྱལ་ཁབ་མང་ཤོས་ནང་ནད་འབུབ་BA.4དང་BA.5ཁྱབ་ཆེ་སུ་སྦེ་ཐོན་དོ་ཡོདཔ་ད་ནད་ཡམས་ཀྱི་ཁྱད་ཆོས་ཚུ་གིས་བཤད་མི་ནང་ནད་འབུབ་གཞན་དང་ཕྱདཔ་ད་BA.4དང་BA.5འདི་ཚུ་མགྱོགས་སུ་སྦེ་མཆེད་འགྱོ་དོ་ཡོདཔ་ལས་སྨན་ཁང་ནང་བསྐྱལ་དགོ་མི་དང་ཤི་རྐྱེན་འབྱུང་མི་ཡང་མང་སུ་ཐོན་དོ་འོང་ཟེར་ཉེན་བརྡ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱིས་སྙན་ཞུ་འབདཝ་ཨིན། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞན་མི་གི་ས་གནས་ཚུ་ནང་ལུ་ཡང་ས་སྨུག་སྤུབས་ཞིནམ་ལས་ཉི་མ་ཁམས་ཅིག་ཁ་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། ད་རུང་རྒྱལ་ཁབ་ནང་འཁོད་ལུ་ཡང་གློག་བཀྱེབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་གེ། ནངས་པ་རང་ཟླ་ལྔ་པའི་གི་ཚེས་10གཟའ་ཉིམ་ལུ་ཏེ་གཟའ་སྐར་འཕྲོད་སྦྱོར་བཟང་པའི་ཁར་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུའི་འཁྲུངས་སྐར་དུས་ཆེན་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་བཛྲ་གུ་རུ་བསག་ནི་དགོངས་འདུས་ཚེས་བཅུ་དང་གསོལ་འདེབས་ལེའུ་བདུན་མ་བཏང་ནི་རྣམ་རྒྱལ་སྟོང་མཆོད་བཏང་ནི་དང་དེ་ལས་རྣམ་དཀར་དགེ་བའི་གི་ལཱ་འབད་ནི་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་དོན་ལུ་མོ་རྩིས་བཏབ་འབད་ནི་དང་ས་བདག་བ་དན་ཡང་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་གི་ཏེ་ཚེས་11གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ཏེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཅིག་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་ཆུ་ཚོད་8དང་ཏེ་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གྱི་སྐོར་ལས་ཏེ་དེ་བཟུམ་སྦེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་མི་འདི་ཨ་ནེ་ཅིག་སྦེ་ཕུལ་ཚར་ཡི། འཕྲོ་མཐུད་དེ་གི་སྦེ་ལས་རིམ་འདི་ཚུ་གཟིགས་ཚུགས། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཕྱོགས་གཅིག་གནས་སོར་དང་མཉམ་སྡེབ་ཁ་པར་གྱི་ཐོག་ལུ་ས་སྟོང་དག་པ་ཅིག་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.acc.org.bt ནང་ལུ་གཟིགས་གནང་ཟེར་མས། འབྲུག་གློག་ཤུགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གློག་ཤུགས་དབང་འཛིན་གྱི་བཅའ་ཁྲིམས་2001ཅན་མའི་དོན་ཚན་23པའི་དགོངས་དོན་དང་འཁྲིལ་མེ་ག་ཝཊ་54འབད་མི་གཞལམ་སྒང་བུར་སྒང་ཆུ་གློག་མེ་ལས་འགུལ་དང་མེ་ག་ཝཊ་32འབད་མི་ལྷུན་རྩེ་ཡུངས་ཀྱི་ཆུ་གློག་མེ་ལས་འགུལ་དེ་ལས་མེ་ག་ཝཊ་18འབད་མི་ཧཱ་སུ་ཆུ་གློག་མེ་ལས་འགུལ་བཟོ་སྐྲུན་གྱི་དོན་ལུ་འབྲུག་སླར་གཞུང་གློག་མེ་ལས་འཛིན་ཚད་ཀྱིས་ཞུ་ཡིག་བཙུགས་ཡོདཔ་ལས་ཞུ་ཡིག་ཞིབ་དཔྱད་ཀྱི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་8ལས་སྤྱི་ཟླ་བརྒྱད་པའི་སྤྱི་ཚེས་7ཚུན་ཡིག་ཚང་གི་དུས་ཚོད་ཁར་ཡིག་ཚང་ནང་བྱོན་གནང་ཟེར་མས། དེ་ལས་ལས་འགུལ་ལས་བརྟེན་གནོད་པ་འབྱུང་ནི་ཨིན་མི་མི་ངོམ་ལས་ས་གནས་ཀྱི་དབང་འཛིན་ཚུ་གིས་ཉོགས་བཤད་བཀོད་ནི་ཡོད་པ་ཅིན་རང་སོའི་ཉོགས་བཤད་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་ནང་འཁོད་དབང་འཛིན་ལུ་བཙུགས་གནང་ཟེར་མས། བཀྲ་ཤིས་སྒང་རྫོང་ཁག་ལུ་མང་རྒེད་འོག་ཨི་མུ་ཆུ་ལས་ངོ་སྤྲོད་ལག་ཁྱེར་ཨང་11506003713ཅན་མ་འཆང་མི་རྩེ་བདག་ཆོས་སྐྱིད་དབང་ཕྱུག་དང་རྩེ་རྩ་འབྲུག་གོང་འཕེལ་དངུལ་ཁང་གི་བར་ན་རྩོད་དོན་ཚོང་འབྲེལ་གོ་སྐབས་དང་བརྡ་དོན་ལྟེ་བ་BOIC ནང་ལས་སྐྱིན་འགྲུལ་གྱི་སྐོར་ལས་རྩེ་བདག་ལུ་ཁྲིམས་དོན་ལས་འཛིན་བཟུང་བཀའ་འཁྲོལ་བཏང་ཡོད་རུང་ཚད་མ་ཐོབ་ལས་བརྟེན་ཁྱབ་བསྒྲགས་འབད་བའི་ཉིནམ་ལས་ཞག་གྲངས་བདུན་གྱི་ནང་འཁོད་ཐིམ་ཕུག་བསྟར་སྤྱོད་སྡེ་ཚན་ནང་བཅར་དགོ་ཟེར་མས། དུས་ནམ་ར་འབད་རུང་གཙང་སྦྲ་དང་ལྡན་པའི་འཐུང་ཆུ་སྤྱོད་ནི་གི་རེ་བ་ཡོད་པ་ཅིན་ཁྱིམ་ནང་མ་འོངས་པ་ཝ་ཊར་སོ་ལུ་ཤནསི་གི་ཆུ་ཚགས་འཕྲུལ་ཆས་བཙུགས་ནི་འདི་ཐབས་ཤེས་བཟང་པོ་ཅིག་ཨིན། ཨིན་རུང་དེ་ནང་ཁག་ཆེ་བའི་གསོག་ཐེབས་ཅ་ཆས་ཚུ་དུས་ཚོད་ཁར་གསོག་མ་ཚུགས་པ་ཅིན་འཕྲུལ་ཆས་ཚུ་གིས་ལཱ་འབད་ནི་ལུ་ཐོ་ཕོག་དོ་ཡོདཔ་ལས་ཆུ་ཚགས་འཕྲུལ་ཆས་ཚུ་གི་གསོག་ཐེབས་ཅ་ཆས་ཚུ་ལོ་རེ་ནང་ཚར་གཉིས་རེ་གསོག་དགོཔ་ཨིན། དེ་འབདཝ་ད་ཚ་གྱང་མེད། གསོག་ཐེབས་ཅ་ཆས་ཚུ་ག་ཅི་བཟུམ་ར་དགོ་རུང་མ་འོངས་པ་ཝ་ཊར་སོ་ལུ་ཤནསི་ནང་ལས་ར་ཆ་ཚང་སྦེ་ཐོབ་ཚུགས། ཁ་གསལ་གྱི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ཚུ་ནང་འབྲེལ་བ་མཛད་གནང་། དྭངས་ཆུ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་དབྱར་རྩྭ་དགུན་འབུབ་ཀྱི་རིན་བསྡུར་འདི་དྭངས་ཆུ་རྒེད་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་12དང་13ལུ་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ཚོང་ཁང་དང་རྩེདམོ་གི་རིགས་ཚུ་བཙུགས་ནི་གི་དང་འདོད་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་10གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་སྤྱི་ཚེས་10གྱི་ཉིན་མ་ཆུ་ཚོད་1ལུ་ས་ཁོངས་བདམས་འཐུས་དོན་ལུ་ཁ་རྗེ་བདམས་འཐུས་རྒྱུན་ཤོག་འཐུ་ནི་ཟེར་མས། ཁ་གསལ་གྱི་དོན་ལུ་རྒཔོ་དང་གཅིག་ཁར་17943487གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་ལྔ་པའི་21དང་22ལུའམ་སྤྱི་ཟླ་བདུན་པའི་སྤྱི་ཚེས་19དང་20ལུ་ཚོགས་གནང་ནི་ཟེར་མས། ད་རེས་ཀྱི་ཚོགས་ཐེངས་ནང་རྩིས་ལོ་2021དང་2022ལོའི་གྲུབ་འབྲས་སྙན་ཞུ་ཕུལ་ནི་དང་འཆར་ལོ་2022དང་2023གྱི་འཆར་དངུལ་ལག་ལེན་འཐབ་ནི་ཆ་འཇོག་གནང་ནི་དེ་ལས་རྒེད་འོག་ཁག་ལས་ལྷོད་པའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་གྲོས་གཞི་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལྷོད་དགོཔ་དང་དེ་མེན་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་མི་ཚུགས་ཟེར་མས། དེ་འབདཝ་ལས་ས་གནས་གཞུང་གི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་འཛོམས་དགོ་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ESPགི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་རྒེད་འོག་ཡིག་ཚང་ནང་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་གྱི་སྐབས་ལུ་ཡིག་ཆ་ངོ་མ་ཚུ་སྟོན་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502དང་776013321གི་ཐོག་ལུ་འབྲེལ་བ་འཐབ་གནང་ཟེར་མས། གསེར་ཕུག་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དབྱར་རྩྭ་དགུན་འབུབ་ཀྱི་རིན་བསྡུར་འདི་སྤྱི་ཟླ་བདུན་པའི་སྤྱི་ཚེས་14ལས་16ཚུན་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ཚོང་ཁང་དང་རྩེདམོ་གི་རིགས་ཚུ་བཙུགས་ནི་གི་དང་འདོད་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་11གི་ནང་འཁོད་འཐུས་དངུལ་ཀྲམ་1000སྤྲོད་དེ་ཐོ་བཀོད་འབད་དགོཔ་དང་སྤྱི་ཟླ་བདུན་པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་11ལུ་ས་གོ་གདམ་འཐུ་འབད་ནི་གི་དོན་ལུ་ཁ་རྗེ་གདམ་འཐུའི་རྒྱན་ཤོག་འཐུ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1774913ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་རིག་2022དང་2023ལོའི་དོན་ལུ་རྒྱ་གར་རྒྱལ་ཁབ་པོན་ཌི་ཅེ་རི་གཙུག་ལག་སློབ་སྡེ་ནང་ལུ་སྦེ་SAFལས་རིམ་གྱི་འོག་ལུ་སློབ་གཉེར་གྲོགས་རམ་ཐོག་Green Energy Technologyནང་ལུ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanoye.orgནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-32847ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སྲོག་ཐེབས་ཅ་ཆས་བཀྲམ་སྤེལ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་དྷརྨ་བཛྲ་ཡ། ཨཱརྱ་ཛཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་དྷརྨ་བཛྲ་ཡ། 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 ཨཱརྱ་ཛཱ་ན་སིདྡྷི་ལགས་སོ། ད་ནཱ་ལས་ཕར་ང་བཅས་ར་ལས་རིམ་གཟིགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ང་བཅས་ནཱ་ལས་མར་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་ཕུལ་ནི། ཏེ་དེ་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ད་མ་པ་ག་ར་གིས་མཁྱེན་ལགས། ང་བཅས་ར་རྒྱལ་ཡོངས་ད་རིས་ཚོགས་འདུ་གི་ནང་ལུ་གསུང་གྲོས་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་དཔྱད་2021ཅན་མ་ལྷག་ཐེངས་གསུམ་པ། ཏེ་དེ་གི་ཐོག་ལུ་གསུང་གྲོས་འདི་ཚུ་ཏེ་མ་བཏུབ་བཏུབ་ཞིབ་ཞིབ་སྦེ་ར་དེ་སྦེ་གནང་ཡི། གནང་བ་གིས་མ་ཚད་ཏེ་ད་རིས་གསུང་གྲོས་འདི་མཇུག་བསྡུ་སྟེ་གིས་སྦེ་ད་ནཱ་ལས་ཕར་འདི་ང་བཅས་ར་རྒྱལ་ཡོངས་ཚོགས་འདུ་ལུ་ཕུལ་ནི་སྦེ་དེ་སྦེ་ཐུགས་ཐག་བཅད་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་རིས་ང་བཅས་ཀྱིས་ནཱ་ལས་ཕར་གྲོས་བསྡུར་གྱི་ལས་རིམ་དེ་སྦེ་ཕུལ་དགོ་མི་འདི་ཏེ་མ་པ་དངོས་མཐོང་འབད་དེ་ཏེ་གསལ་ཏོག་ཏོ་སྦེ་ང་བཅས་ར་འབྲུག་མི་ག་ར་གིས་གཟིགས་ཚར་ཡི། ཨིན་རུང་འདི་ནང་ལུ་དུམ་གྲ་རེ་ཏེ་ད་ལ་ལུ་ཅིག་ཏེ་ལྷག་ལྷགཔ་ཆད་ཆདཔ་རེ་ལ་ལུ་ཅིག་འདི་ནང་ལས་ཕར་དོགས་སེལ་འབད་དགོཔ་རེ་ཏེ་ད་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ཀྱི་ཁ་ཐུག་ལས་ཞུ་བ་འབདཝ་བཞིན་དུ་ཏེ་ད་ད་རིས་ང་བཅས་ར་རྒྱལ་ཡོངས་ཚོགས་འདུ་གི་ནང་ལས་ཏེ་རང་བཞིན་གནས་སྟངས་དང་གནམ་གཤིས་འགྱུར་འགྲོས་ཚོགས་ཆུང་གི་ཁྲི་འཛིན་མགོནམ་རྡོ་རྗེ་ཏེ་ཁྲི་འཛིན་ཁོ་ར་ནཱ་བྱོན་ཡི། ཏེ་དེ་བཟུམ་སྦེ་ད་རུང་ར་རང་བཞིན་གནས་སྟངས་དང་གནམ་གཤིས་འགྱུར་འགྲོས་ཚོགས་ཆུང་གི་ཁྲི་འཛིན་འོགམ་ལུང་བསྟན་རྣམ་རྒྱལ། དེ་ལས་འདི་དང་གཅིག་ཁར་ལུ་ཏེ་ད་ང་བཅས་ར་ནགས་ཚལ་གྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ནགས་ཚལ་རྡོ་རྗེ་བློ་བཟང་རྡོ་རྗེ་ཁོ་ར་ཡང་ནཱ་བྱོན་ཏེ་གིས་སྦེ་ཡོད་ཟེར་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ནཱ་གསུམ་དང་གཅིག་ཁར་ལུ་ཏེ་ད་ད་རེས་ཀྱི་འབྲུག་གི་ནགས་ཚལ་དང་རང་བཞིན་ ཉམས་སྲུང་དཔྱད་2021ཅན་མའི་གི་སྐོར་ལས་ཏེ་ནཱ་ལས་མར་རེ་རེ་བཞིན་དུ་ཏེ་ད་ང་རའི་ཁ་ཐུག་ལས་དོགས་སེལ་རེ་ཕུལ་ཏེ་གི་སྦེ་ལས་རིམ་འདི་དེ་སྦེ་ཕུལཝ་ཨིན། ད་མ་པ་གི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ནགས་ཚལ་གྱི་བཅའ་ཁྲིམས་འདི་ཧེ་མ་སྤྱི་ལོ་1965གི་ལོ་ལུ་ཅིག་བཞེངས་ཏེ་གི་སྦེ་འདུག། དེ་ལས་དེ་གི་ཤུལ་མ་1995ལུ་ཏེ་ད་ལྟོ་མ་པ་དེ་གི་ཐོག་ལུ་ར་ལག་ལེན་འཐབ་སྟེ་གི་སྦེ་ཨིན་པས། ཨིན་དེ་ར་འབད་དེ་འབད་ཟེར་ཅི་རུང་དོ་རུང་ཡང་ད་རེས་ཏེ་ད་ང་བཅས་ར་ཏེ་ཚོགས་ཁང་གཉིས་ཀྱི་ནང་ལུ་ཏེ་ད་ཨ་ནི་ནགས་ཚལ་དང་རང་བཞིན་ཉམས་སྲུང་དཔྱད་ཡིག་འདི་ཏེ་གསུང་གྲོས་ད་རེས་ཀྱི་རྩིསཔ་ད་ལུ་ལྷག་ཐེངས་གསུམ་པ་ཨིན་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་དང་པ་ར་ད་ང་ར་གིས་ཏེ་ཐད་ཀར་ནཱ་ནགས་ཚལ་གྱི་ཁ་ཐུག་ལུ་ཞུ་དགོ་ནི་ཨིན་པས། ད་མདོ་ཆེན་བློ་བཟང་རྡོ་རྗེ་གི་ཁ་ཐུག་ལས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་གི་དཔྱད་ཡིག་2021ཅན་མ་ཏེ་ད་དེ་སྦེ་ཟིན་བྲིས་འཐབ་སྟེ་གི་སྦེ་ཏེ་ད་རེས་དེམ་ཅིག་ཕྱག་ལཱ་མཛད་དགོ་པའི་གི་ཏེ་གནད་དོན་ངོ་མ་འདི་ག་ཅི་ལས་བརྟེན་ཏེ་ཨིན་ན། ཡང་ཧེ་མ་ཡོད་མི་འདི་ཚུ་ཏེ་སྟབས་མ་བདེཝ་ག་དེ་སྦེ་ཤར་ཏེ་ཡར་སོཔ་ཨིན་ན། ད་ཨ་ནི་ཅིག་དང་པ་ང་བཅས་ལུ་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ལགས། དེ་ལས་ནཱ་ལས་ཕར་རེ་རེ་བཞིན་དུ་སྦེ་དེ་སྦེ་ཕུལ་གེ་ལགས། ལགས་སོ་ལགས། ལུ་ཆེན་པོ་བཀའ་དྲིན་ཆེ་ཟེར་ཞུ་གེ། ད་རེས་ནཱ་རྒྱང་མཐོང་གཟིགས་བཞུགས་མི་ཆ་ཁྱབ་ལུ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་མ་པ་ང་བཅས་ཀྱི་ད་ལྟོ་བཅའ་ཡིག་བཅའ་ཁྲིམས་འདི་བཟོ་ཞིནམ་ལས་ལོ་ངོ་མང་རབས་ཅིག་ཡར་སོ་ཡི་ལགས། དེ་འབདཝ་ད་ད་རེས་ང་བཅས་ཀྱི་རྩ་ཁྲིམས་འདི་ཡང་བཞེངས་ཨ་ནི་བཟུམ་སྦེ་འབདཝ་ད་དེ་ལས་ལ་ལུ་ཅིག་གིས་མང་ཤོས་ཅིག་ར་ང་བཅས་འབྲུག་རྒྱལ་ཁབ་ཀྱི་ནང་རང་རང་སོ་སོ་གི་བཅའ་ཁྲིམས་རེ་རེ་འདུག་ལགས། ཨ་ནི་བཟུམ་སྦེ་འབདཝ་ད་ཏེ་ང་བཅས་ཀྱི་བཅའ་ཁྲིམས་དང་ཁོང་གི་བཅའ་ཁྲིམས་འདི་ཨ་ཙི་ཅིག་ང་བཅས་ར་གི་འདི་རྙིངམ་འབད་ནི་འདི་གིས་ཏེ་ད་རེས་བཅའ་ཁྲིམས་ཆ་ཁྱབ་གསརཔ་བཞེངས་ཐོན་པའི་སྒང་ལས་ཏེ་ལ་ལུ་ཅིག་ང་བཅས་ཀྱི་ནང་ཨིན་མི་ཚུད་མི་ཆ་ཁྱབ་འདི་རོགས་ཀྱི་ནང་ཚུད་སོང་། ཨ་ནི་བཟུམ་འབདཝ་ད་སྟབས་མ་བདེཝ་བྱུང་སྟེ་འདུག་ཟེར་སླབ་སྦེ་ཏེ་ང་བཅས་ཀྱིས་ད་རེས་ཚར་གཅིག་ཏེ་ལོ་ཡང་མང་རབས་ཅིག་ཡར་སོ་ཡི། ཏེ་ང་བཅས་ཀྱིས་སྲུང་སྐྱོབ་ལས་འབད་རུང་འབད་རུང་ད་ལྟོ་ཁྱད་རིག་ལས་འབད་དེ་འབད་རུང་ཏེ་ཚན་རིག་གི་ཐོག་ཁ་ལས་འབད་དེ་འབད་རུང་ད་ལམ་ལུགས་ཡང་གསརཔ་སྦེ་འགྱོ་དེས་ཟེར། ད་རེས་ལམ་ལུགས་གསརཔ་དང་འགྱོ་བའི་སྒང་ལས་ང་བཅས་ཨ་ནི་ལྟ་སྟངས་འདི་ར་ཏེ་ང་བཅས་ཀྱི་བཅའ་ཁྲིམས་ཡང་ད་རེས་ཏེ་བཅའ་ཡིག་ཟིན་བྲིས་ཅིག་འཐབ་སྦེ་ཏེ་ང་བཅས་ཀྱིས་མ་པ་ལོ་གསུམ་དེམ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ཨ་ནེམ་ཅིག་ཡུན་རིངམོ་འགྱོཝ་ད་ལུ་ད་དཔེར་ན་ལུ་ད་འདི་གི་ཕྱག་ལཱ་མཛད་མི་གཏེར་ཆོས་ཕྱག་ལཱ་ངོ་མ་འགན་འཁྲི་འབག་སྟེ་གི་སྦེ་མཛད་མི་འདི་ད་ང་བཅས་ར་ནགས་ཚལ་ལས་ཁུངས་ཨིན་པས། ཏེ་ད་ཡུན་རིངམོ་སྦེ་ཏེ་ལྷག་ཐེངས་གསུམ་པ་ད་ལོ་གསུམ་དེ་ཅིག་གི་རྩིས་ཁ་ལས་ཕར་བཤད་འོངམ་པས། ཨ་ནེམ་ཅིག་འབདཝ་ད་ནཱ་བུ་ལུ་ཏེ་ད་དུས་དང་དུས་ལུ་འདི་ཚུ་ཏེ་དུས་འཕྲོ་ལས་ར་ཏེ་མ་མཛདཔ་འདྲ་ཅིག་འབད་བ་ཅིན་སྟབས་མ་བདེཝ་ཤར་ནི་ཨིན་པས། ཏེ་ནཱ་བུ་ལུ་འདི་གི་སྟབས་མ་བདེཝ་ཚུ་ག་དེ་སྦེ་ཐོན་ཡི་ག་ལགས། མ་པ་ང་བཅས་ཀྱི་བཅའ་ཁྲིམས་འདི་བཅའ་ཁྲིམས་ལས་ང་བཅས་ར་གི་ཁྲིམས་ད་རུང་གཞན་བཅའ་ཡིག་བཞེངས་ནི་གི་ལགས། ད་Rules and Regulations ཟེར་ཞུཝ་མས། འདི་འདི་ང་བཅས་བཅའ་ཁྲིམས་ནང་ལས་འོང་དགོ་པས་ལགས། ཨ་ནི་འབད་ནི་འདི་གིས་ད་རེས་ད་ལྟོ་མང་ཤོས་ར་ཏེ་བཅའ་ཁྲིམས་ནང་འདི་ཏེ་ཆུང་ཀུ་ཅིག་ར་ཨིན་ལགས། དེ་ལས་ང་བཅས་ཀྱི་བཅའ་ཡིག་ནང་ད་དུས་ཀྱི་འགྱུར་བ་དང་འཁྲིལ་ཏེ་ང་བཅས་ལྷན་ཁག་ལས་གནང་བ་ཞུ་སྟེ་ར་སྟབས་བདེཝ་མ་བདེཝ་ང་བཅས་མི་སེར་ཆ་ཁྱབ་དང་བསྟུན་གྲོས་འབད་འབད་ར་ཏེ་སྟབས་བདེཝ་དང་མ་བདེཝ་ཏེ་ད་ལྟོ་བཅའ་ཡིག་གུ་ར་ཐོན་ཏེ་ཡོད་ཟེར་ཞུ་ཡི་ལགས། ཏེ་ད་མང་ཤོས་ར་ད་བཅའ་ཡིག་འདི་ར་ཏེ་ཤུགས་བཏོན་ཏེ་ཡོདཔ་ད་ཏེ་ད་མ་སྟབས་མ་བདེཝ་འདི་མང་ཤོས་ཀྱིས་ལ་ལུ་ཅིག་གིས་གསུངམ་ཨིན་པས། ཏེ་བཅའ་ཁྲིམས་འོ་འདི་བཅའ་ཡིག་འདི་ཐོབ་ཡི་ཟེར་སླབ་པས། ཨ་ནི་བཟུམ་སྦེ་འབད་ཏེ་ད་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཡང་དུས་ཀྱི་འཕོ་འགྱུར་དང་འཁྲིལ་ཏེ་ཏེ་ད་རེས་སྟབས་མ་བདེཝ་འགྱོཝ་མས་ཟེར་སླབ་པས། ང་བཅས་ཀྱིས་ད་འདི་ད་ང་བཅས་ཀྱིས་བཅའ་ཁྲིམས་འདི་ར་གསོ་སྦེ་བཅའ་ཡིག་གུ་ཟིན་བྲིས་ཅིག་འཐབ། དེ་ལས་ད་ཡར་རོགས་ཚོགས་ཁང་དང་ཕུལ་ད་པ་ཅིན་དྲག་ནི་མས་ཟེར་སླབ་པས། ང་བཅས་ཀྱིས་མ་པ་ལོ་ངོ་གསུམ་དེམ་ཅིག་ད་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ནཱ་རང་བཞིན་གནས་སྟངས་དང་གནམ་གཤིས་འགྱུར་འགྲོས་ཚོགས་ཆུང་གི་ཁྲི་འཛིན་མགོནམ་རྡོ་རྗེ་གི་ཁ་ཐུག་ལས་ད་ཨ་ནི་ད་ལྟོ་ནཱ་ལས་གསུངས་གནང་དོ་བཟུམ་སྦེ་ད་འདི་དཔྱད་ཡིག་འདི་ད་རེས་ཀྱི་རྩིས་ད་ལྷག་ཐེངས་གསུམ་པ་ཨིན་པས། ཨ་ནེམ་ཅིག་ཡུན་རིངམོ་སྦེ་ཏེ་འགོར་མི་འདི་ད་ཏེ་འདི་ད་ཁྲིམས་འདི་དུས་འཕྲོ་ལས་ར་ཏེ་བརྩམས་ཆ་འཇོག་འབད་ཏེ་བསྟར་སྤྱོད་དུས་འཕྲོ་ལས་ར་འབད་དགོཔ་ཅིག་ཨིན་པས་ལགས། ག་ཅི་སྨོ་ཟེར་བ་ཅིན་དུས་དང་དུས་ལུ་འདི་ཚུ་གནས་སྟངས་འདི་ཚུ་ཤར་ཤར་ས་ར་སྡོདཔ་ཨིན་པས། ཏེ་ཨ་ནེམ་ཅིག་ར་ཡུན་རིངམོ་སྦེ་ད་ལོ་གསུམ་གསུམ་དེ་རེ་ད་རེས་ཀྱི་འདི་དོ་རུང་ལྷག་ཐེངས་གསུམ་པ་ཨིན་པས། དོ་རུང་རྒྱལ་ཡོངས་ཚོགས་སྡེ་ནང་ཕུལ། དེ་ནང་གསུང་གྲོས་ཅིག་གནང་། དོ་རུང་ཡར་སྤྱི་ཚོགས་ལྷན་བཞུགས་ནང་གསུང་གྲོས་ཅིག་གནང་། ཆ་འཇོག་གྲུབ་ཚུན་ཚོད་ལུ་འདི་ཡུདཔ་ཅིག་ཧ་ལམ་ཏེ་ད་གནམ་མེད་ས་མེད་འགོར་ནི་ཨིན་པས། ད་ཨ་ནི་འབདཝ་ད་ག་དེ་སྦེ་དེ་སྦེ་ལུས་སོཔ་ཨིན་ན་ཏེ་འདི་གི་ཐབས་ལམ་ཅིག་མེདཔ་ཨིན་ན་ཟེར་ད་དང་པ་ཨ་ནི་ཅིག་གསུང་གནང་ཟེར་ལགས། ལགས་སོ། སློབ་དཔོན་ཀརྨ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་དང་པ་ར་ད་ནཱ་རྒྱང་བསྒྲགས་ལས་ཁུངས་ནང་ལུ་ཏེ་གོ་སྐབས་དེ་བཟུམ་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་མངོན་མཐོ་གཟིགས་ཞུ་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ངོ་མ་དཔྱད་ཡིག་འདི་ང་བཅས་ནགས་ཚལ་གྱི་ཏེ་དཔྱད་ཡིག་འདི་ཏེ་མ་གྲུབ་ལས་ཧེ་མ་ལོ་ངོ་ག་དེ་ཅིག་ཡར་སོ་ཟེར་བ་ཅིན་ལོ་ངོ་26ལྷག་ཙམ་ཅིག་ཡར་སོ་ཞུ་ནི་ཨིན་ལགས། བསྒྱུར་བཅོས་འབད་ར་མ་འབད་བར་འཕྲི་སྣོན་ཡང་མ་མཛད་པས། ཏེ་བསྒྱུར་བཅོས་ཡང་མ་འབད་བས། ད་ཅི་ནཱ་མདོ་ཆེན་གྱི་ནང་ལུ་ཞུ་དོ་བཟུམ་སྦེ་ག་ར་ཏེ་ནོ་ཊི་ཕི་ཀེ་ཤཱན་དང་དེ་ལས་ཨ་ནི་ཚུ་གུ་ཏེ་ལཱ་འབད་དེ་དེ་ལས་དཔྱད་ཡིག་འདི་ཚུ་གུ་ཏེ་འཕྲི་སྣོན་མཛད་དེ་ར་ཏེ་ག་ར་ལཱ་དེ་སྦེ་མཛད་དེ་བཞུགས་ནུག་ཟེར་ཞུ་ནི་ཨིན་ལགས། ད་ང་བཅས་ཕར་དུས་ཚོད་འགོར་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཚོགས་ཆུང་གིས་ཐོབ་སྟེ་གི་སྦེ་ཏེ་ཟླཝ་དང་ཞག་གནམ་བྱཱར་གྱི་དགུན་སྨོ་ལགས། ལགས། གནམ་དགུན་གྱི་ཚོགས་ཐེངས་དྲུག་པའི་ནང་ལུ་ཏེ་ང་བཅས་ལུ་ཏེ་ གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་ལས་འགོ་བཙུགས་ཏེ་སྦེ་ཏེ་ང་བཅས་ཀྱིས་ཏེ་མི་སེར་འདི་ཚུ་གཅིག་ཁར་གྲོས་བསྟུན་འབད། ལས་ཁུངས་གཅིག་ཁར་གྲོས་བསྟུན་འབད། ཏེ་གཞན་ད་འབྲེལ་བ་ཡོད་པའི་གི་ཏེ་ཨ་ནི་ཚུ་ནང་ག་ར་འབྲེལ་བ་འབད་དེ་གིས་སྦེ་ང་བཅས་ཀྱིས་ད་ད་རེས་ཚོགས་ཐེངས་བདུན་པ་ནང་ལུ་ཏེ་ཕུལ་དགོ་མི་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་ཕུལ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་སྒྲིག་གཞི་ཏེ་ཕར་གྱི་ཡོད་ནི་འདི་གིས་ཏེ་ཨ་ནི་འདི་ཏེ་ལྷག་ཐེངས་དང་པ་གཉིས་པ་འདི་ང་བཅས་ཀྱིས་ཏེ་ཚོགས་ཐེངས་དྲུག་པ་ནང་ལུ་འབད། དེ་ལས་ཏེ་ལྷག་ཐེངས་གསུམ་པ་འདི་ཏེ་ང་བཅས་ཚོགས་ཐེངས་བདུན་པ་ནང་ལུ་ཏེ་ཕུལ་སྦེ་ཏེ་ནཱ་ལས་ཆ་འཇོག་གྲུབ་སྦེ་ད་ཆ་འཇོག་ནངས་པ་གྲུབ་ནི་ཨིན་ལགས། ད་ཆ་འཇོག་གྲུབ་སྦེ་དེ་ལས་མར་ཚོགས་སྡེ་ནང་ལུ་ཏེ་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ཨ་ནི་ཚུན་ཚོད་འདི་ཏེ་ང་བཅས་ར་གི་དུས་ཚོད་ཏེ་དགོཔ་འདི་ཁག་ཆེ། ཏེ་དུས་ཚོད་ཏེ་གནམ་མེད་ས་མེད་ཏེ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་གྲོས་བསྟུན་འབདཝ་ད་ལུ་དུས་ཚོད་གནམ་མེད་ས་མེད་འགོརཝ་མས་ཟེར། ག་ཅི་ཟེར་བ་ཅིན་འདི་དཔྱད་ཡིག་འདི་གཞན་དང་མ་འདྲ་བའི་དཔྱད་ཡིག་ཅིག་མས་པ་ལགས། ང་བཅས་ར་ཐད་ཀར་དུ་མི་སེར་ལུ་ཕན་པའི་གི་དཔྱད་ཡིག། འདི་ནང་ལུ་འདི་ནང་དོན་ནི་ལས་ཏེ་ང་བཅས་ར་གི་མི་ག་ར་ལུ་ཕན་མི་གི་དཔྱད་ཡིག་ཅིག་མས་པ་ལགས། ད་འབདཝ་ད་ལུ་གནམ་མེད་ས་མེད་དུས་ཚོད་འགོརཝ་མས། ཏེ་ང་བཅས་དུས་ཚོད་གནམ་མེད་ས་མེད་མ་ཐོབ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་རོགས་ནང་སྲིད་དོན་ཆེན་གྱིས་ནཱ་ཞུ་དོ་བཟུམ་སྦེ་རོགས་ཁོང་གིས་འབད་དེ་འདི་ལོ་ཧ་ལམ་ཡར་སོང་ཟེར་ཞུ་ནི་སྦེ་ཨིན་ལགས། ལོ་གསུམ་ལྷགཔ་ཅིག་ཏེ་གྲོས་བསྟུན་འབད་དེ་གིས་དེ་སྦེ་ཡར་སོང་། ད་ང་བཅས་ནཱ་འབདཝ་ད་ལུ་ཏེ་ང་བཅས་ཀྱིས་ཟླཝ་ད་དྲུག་སྦེ་བཞག། ད་ཟླཝ་དྲུག་གི་ནང་འཁོད་ལུ་ཏེ་ང་བཅས་ཀྱིས་ད་རེས་ཕུལ་སྦེ་ད་རེས་བཟོ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཁྲི་འཛིན་འོགམ་ལུ་ད་ཅི་ཞོར་ཁར་སྦེ་ཞུ་དགོ་པས། ད་ང་བཅས་ར་ཨ་ནི་བཟུམ་དཔྱད་ཡིག་འདི་ཚུ་ཏེ་ད་ཚོགས་ཁང་ནང་ལུ་གསུང་གྲོས་གནང་འབདཝ་ད་ལུ་ད་ཐུགས་བཞེད་ཅིག་ག་དེ་སྦེ་གནང་དོ་ག། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཁྲིམས་ག་ཅི་ར་འབད་དེ་འབད་ཟེར་ཅི་རུང་ལོ་གཅིག་གི་ཁ་ཐུག་ལས་བཏུབ་སྦེ་འགྱོཝ་ད་ལོ་གཅིག་གི་ཁ་ཐུག་ལས་མ་བཏུབ་པའི་གི་གནས་སྟངས་ཤར་ཏེ་གིས་སྦེ་ཏེ་མི་སེར་ལུ་སྟབས་མ་བདེཝ་འདི་སྦོམ་ར་ཨ་ནཱ་ཐོན་འོངམ་མས་པ་ལགས། ད་དཔེར་ན་ལུ་ད་ད་རེས་ང་བཅས་ར་གི་ནགས་ཚལ་དང་རང་བཞིན་ཉམས་སྲུང་གི་འདི་ཨིནམ་འདྲཝ་ཅིག་འབད་བ་ཅིན་ག་ཅི་ནང་ལུ་འབྲེལ་བ་ཚུད་དེ་འགྱོཝ་མས་པ་ལགས། ད་དཔེར་ན་ལུ་ནགས་ཚལ་གྱི་རོགས་ཁྲིམས་དང་བཅའ་ཁྲིམས་དང་འཁྲིལ་ཏེ་གིས་འབདཝ་ད་ཆོས་ཀྱི་འདི་ཆོག་པས་ཐོབ་པས་འབད་ཆོག་པས་ཟེར་ནཱ་ལས་དེ་སྦེ་བཏང་དཔ་སྨོ། ཕར་ད་རུང་ཁྲིམས་སོ་སོ་ཅིག་ནང་ལྷོད་པའི་སྒང་ལས་ཏེ་ཆོས་ཕར་ལས་གནང་བ་དེ་སྦེ་ཐོབ་ཆོག་སྨོ། དེ་འབདཝ་ད་ནཱ་ཏེ་ད་རང་བཞིན་གནས་སྟངས་ཀྱི་ཏེ་ད་ཁྲིམས་དང་འཁྲིལ་བའི་སྒང་ལས་ཏེ་ཆོས་ཀྱི་འདི་འདི་ནང་ལུ་ཏེ་ད་ཐོབ་ཐངས་མིན་འདུག་ཟེར་བའི་སྒང་ལས་ཨ་ནི་བཟུམ་མའི་གནས་སྟངས་ལས་བརྟེན་ཏེ་ཏེ་ང་བཅས་ར་མི་སེར་ག་ར་ཨིན་ཏེ་འབད་དེ་འབད་ཟེར་ཅི་རུང་ཏེ་དེ་སྦེ་བརྡབ་གསིག་བྱུངམ་ཨིན་པས། ད་ཨ་ནི་ཚུ་ཏེ་ཧེ་མ་ལས་ར་ཁྲིམས་བརྩམ་པའི་གི་སྐབས་དེ་ལས་ར་ཚོགས་ཁང་ནང་ལུ་གསུང་གྲོས་གནང་མི་སྐབས་དེ་ལས་ར་ཏེ་འདི་ཚུ་ཕར་ག་དང་གཅིག་ཁར་འབྲེལ་བ་འདུག་ག་མིན་འདུག་ག་འདི་ཚུ་དབྱེ་ཞིབ་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཨ་ནི་ཚུ་ག་དེ་སྦེ་མཛད་དེ་ཡོད་ག་ཟེར་ལགས། ལགས། དང་པ་ར་ད་རེས་འདི་བཟུམ་ཅིག་གི་རྒྱང་མཐོང་བརྙན་མཐོང་གི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་རྒྱང་མཐོང་བརྙན་མཐོང་ཟེར་ཞུ་མི་འབྲུག་པའི་མི་སེར་ཡོངས་ལུ་ཧིང་དྭངས་མའི་དཀྱིལ་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ད་རེས་ཀྱི་གསུང་གྲོས་གནང་སྟེ་གིས་སྦེ་ད་རེས་ཆ་འཇོག་གྲུབ་ཡོད་མི་གི་འབྲུག་རྒྱལ་ནགས་ཚལ་དང་རང་བྱུང་སྲུང་སྐྱོབ་ཀྱི་བཅའ་ཡིག་གི་ཐད་ཁར་ལྷོདཔ་ད་ལུ་ད་གོང་ལུ་ཞུ་མི་གི་ཁྲི་འཛིན་དང་མདོ་ཆེན་གྱིས་ཞུ་དོ་བཟུམ་སྦེ་ད་གནམ་ལོ་ནགས་ཚལ་གྱི་བཅའ་ཁྲིམས་འདི་གནམ་ལོ་2000 ནང་གོ་མ་ཏེ་གནམ་ལོ་995གི་བཅའ་ཁྲིམས་ཨིན་པ་ལས་བརྟེན་ཏེ་གིས་སྦེ་ལོ་གྲངས་ 40 26 7 ལྷག་ཙམ་ཅིག་གི་སྔོན་མ་ལས་བཞེངས་བཞེངསམ་འབད་བ་ལས་བརྟེན་ཏེ་གིས་སྦེ་ད་རེས་འབདཝ་ད་ལུ་གནམ་མེད་ས་མེད་འདི་བསྐྱར་ཞིབ་འཕྲི་སྣོན་འབད་ནི་གི་དུས་ཚོད་འདི་རན་ར་རན་སོ་ནུག་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་རྩ་ཁྲིམས་ཆེན་མོ་མ་བཞེངས་པའི་གི་སྔོན་མ་ལས་ཨིན་པ་ལས་བརྟེན་ཏེ་གིས་སྦེ་ཏེ་ཁྲིམས་བསྟར་སྤྱོད་འབད་ནི་ལུ་གནམ་མེད་ས་མེད་གདོང་ལེན་དང་དཀའ་ངལ་ཏེ་འདི་སྔོན་མ་གི་ཁྲིམས་ཨིན་པ་ལས་བརྟེན་ཏེ་གིས་སྦེ་ད་རེས་འདི་དང་བསྟུན་ཏེ་གིས་སྦེ་ཁྲིམས་འདི་དུས་ཚོད་རན་ཏོག་ཏོ་ཅིག་ཁར་ལུ་འཕྲི་སྣོན་མཛད་དེ་གིས་མ་འབད་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་མི་སེར་ལུ་ཏེ་ཁྲིམས་བསྟར་སྤྱོད་འབད་མི་ལུ་ཡང་དཀའ་ངལ་འདུག། ཏེ་ཁྲིམས་ལག་ལེན་འཐབ་མི་འདི་ལུ་ཡང་དཀའ་ངལ་དང་གདོང་ལེན་སྦོམ་སྦེ་ར་ཡོད་པ་ལས་བརྟེན་ཏེ་གིས་སྦེ་ད་རེས་སོ་ནམ་ལྷན་ཁག་གི་ཧོངས་ལས་ཏེ་ཟིན་བྲིས་འཐབ་སྟེ་གིས་སྦེ་ཏེ་ཚོགས་ཁང་ནང་ལུ་ཕུལ། ཏེ་ང་བཅས་ཚོགས་ཁང་ནང་ལས་སྦེ་ཏེ་ང་བཅས་རང་བཞིན་གནས་སྟངས་དང་གནམ་གཤིས་འགྱུར་འགྲོས་ཀྱི་ཚོགས་ཆུང་ལུ་གནང་སྦེ་སྦེ་ཏེ་ང་བཅས་ཀྱིས་ཡང་གྲོས་བསྟུན་འབད་ཚུགས་ཚུགསཔ་ཅིག་སྦེ་ཏེ་འབད་ཞིནམ་ལས་ཏེ་ད་རེས་འཕྲི་སྣོན་དེམ་ཅིག་གྲུབ་འབྲས་དེམ་ཅིག་ཐོན་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་མ་གཞི་ཏེ་མི་ལ་ལུ་གིས་ད་འདི་བཅའ་ཡིག་འདི་ཟིན་བྲིས་འཐབ་པའི་སྐབས་སུ་ལུ་ད་ལྷན་ཁག་གི་ཧོངས་ལས་གྲོས་བསྟུན་འདི་མི་མང་གྲོས་བསྟུན་འདི་བསམ་པ་རྫོགས་ཏོག་ཏོ་སྦེ་མ་མཛད་པས་ཟེར་སླབ་མི་ཡང་ཐོནམ་མས། ཏེ་ལ་ལུ་གིས་འདི་གྲོས་བསྟུན་འབད་ཡི་ཟེར་གཞུང་གི་ཧོངས་ལས་སོ་ནམ་ལྷན་ཁག་གིས་འབད་བ་ཅིན་ད་གྲོས་བསྟུན་འདི་རྫོང་ཁག་20གི་མི་སེར་ག་ར་ལུ་འབད་ཡི་ཟེར། ཏེ་ང་བཅས་ཚོགས་ཆུང་གིས་འབད་དེ་ར་འབད་རུང་ནད་ཡམས་ལས་བརྟེན་ཏེ་གིས་སྦེ་ད་གདོང་ལེན་འདྲ་མིན་སྣ་ཚོགས་ཡོད་པ་ལས་བརྟེན་ཏེ་གིས་སྦེ་རྫོང་ཁག་20གི་མི་སེར་ག་ར་ལུ་གྲོས་བསྟུན་འདི་འབད་མ་ཚུགས་ལགས། ཨིན་དེ་ར་འབད་རུང་ང་བཅས་ཀྱི་རྫོང་ཁག་བདུན་ས་གནས་གཞུང་གི་ ཏེ་འགོ་ཁྲིདཔ་དང་རྫོང་ཁག་བདག་སྐྱོང་འགོ་ཁྲིདཔ་དེ་ལས་ནགས་ཚལ་གྱི་ལས་བྱེདཔ་འདི་ཚུ་མང་སུ་ཅིག་ཁར་ཏེ་གྲོས་བསྟུན་འབད་ཞིནམ་ལས་དེ་སྦེ་སྒྲུབ་སྒྲུབ་པའི་གི་གྲུབ་འབྲས་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ཡོདཔ་ཅིག་ཏེ་ང་བཅས་ཀྱི་ཚོགས་སྤྱི་གི་ཧོངས་ལས་འབད་བ་ཅིན་འདི་ཏེ་ཧ་ལམ་ཅིག་གནམ་མེད་ས་མེད་བསམ་པ་རྫོགས་ཏོག་ཏོ་མ་འགྱོ་སྟེ་འབད་རུང་ཡོདཔ་ཅིག་གནམ་མེད་ས་མེད་ཅོག་ཅོག་གི་གྲལ་ཁར་མ་ཚུད་ཅིག་སྦེ་ང་བཅས་ཀྱིས་གྲུབ་འབྲས་ཐོན་ཡི་ཟེར་བའི་གི་ཏེ་བསམ་འཆར་ཕུལ་དོ་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་མ་པ་གཙོ་བོ་ར་ད་ལྟོ་ང་ར་གི་ཁ་ཐུག་ལས་ཕར་ད་རིས་ང་བཅས་ར་གསུང་གྲོས་ལྷག་ཐེངས་གསུམ་པ་ཚུན་ཚོད་ཀྱི་རིང་ལུ་ཏེ་གསུང་གྲོས་མ་ཧེ་ཙམ་ཅིག་གནང་མི་འདི་ཚུ་རེ་རེ་བཞིན་དུ་འབད་བ་ཅིན་འདི་ཚུ་ང་བཅས་ཀྱིས་ནཱ་ལས་ཏེ་ད་ཁ་གསལ་སྦེ་ཏེ་དེ་སྦེ་ཞུ་ནི་གི་དུས་ཚོད་མིན་འདུག། ཏེ་ཁག་ཆེ་བའི་གི་གནད་དོན་དག་པ་ཅིག་ང་བཅས་ཀྱིས་དུས་ཚོད་ཏེ་མངམ་སྦེ་ར་ཏེ་ད་ལེན་ཏེ་གིས་སྦེ་འབད་ཞིནམ་ད་ནཱ་ལས་མར་ཏེ་རེ་རེ་བཞིན་དུ་དེ་སྦེ་ཕུལ་འོང་། ད་ལྟོ་གི་འདི་ནང་ལུ་སྤྱིར་བཏང་ང་ར་གི་ཁ་ཐུག་ལས་སྤྱིར་བཏང་གི་དྲི་བ་དུམ་གྲ་རེ་ཞུ་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ཞུ་མི་འདི་འདི་ལས་བརྟེན་ཏེ་ཨིན། ད་ནགས་ཚལ་མདོ་ཆེན་གྱི་ཁ་ཐུག་ལས་ད་ཟིན་བྲིས་འདི་ང་བཅས་ར་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་འགོ་འདྲེན་འཐབ་སྟེ་གིས་སྦེ་ཏེ་དེ་སྦེ་བརྩམས་གནང་གནང་བའི་གི་ཟིན་བྲིས་ཅིག་ཨིནམ་སྦེ་ང་ར་གིས་དེ་སྦེ་ཧ་གོ་ཡི། ཏེ་ད་ང་བཅས་ར་ཚོགས་ཁང་གོང་འོག་གཉིས་ནང་གི་འཐུས་མི་ཚུ་ཨིན་རུང་འདྲ་འབྲེལ་བ་ཡོད་པའི་གི་དབང་འཛིན་ད་རིས་ནགས་ཚལ་ལས་ཁུངས་ཨིན་པས། ད་འདི་ཚུ་གིས་ནམ་དང་ནམ་ར་འབད་རུང་མི་སེར་མི་སྡེ་གི་ནང་ལུ་སྟབས་མ་བདེཝ་ཡོད་མི་འདི་ཁོང་དང་འབྲེལ་བ་འཐབ་ག་ཅི་ཡོདཔ་ཨིན་ན། འབྲེལ་བ་ཡོད་པའི་གི་དབང་འཛིན་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་འདི་ཚུ་ག་དེ་སྦེ་བསྒྱུར་བཅོས་འབད་དགོཔ་ཨིན་ན། བཏོག་དགོཔ་ག་ཅི་འདུག་ག། བཙུགས་དགོཔ་ག་ཅི་འདུག་ག། ཨ་ནི་ཚུ་ག་ར་ཏེ་དེ་སྦེ་འབད་དེ་གིས་སྦེ་ར་ཏེ་ད་ཕྱག་ལཱ་མཛད་མཛདཔ་ཨིན་ཟེར་ཞལ་ལས་དེ་སྦེ་ར་གསུངམ་མས། ང་བཅས་མི་སྡེ་ནང་ལས་ཕར་མི་ངོམ་འདི་ཚུ་དང་འབྲེལ་བ་འཐབ་འབདཝ་ད་འོ་ཏེ་ཨ་ནི་བཟུམ་མའི་གི་ཁྲིམས་ཅིག་ད་ཨ་ནི་སྦེ་བརྩམས་ཏེ་ཨིན་པས། ང་བཅས་ལུ་ནི་འདི་གི་སྐོར་ལས་ག་ནི་ཡང་སླབ་ནི་མིན་འདུག་ཟེར་སླབ་མི་ཙང་ཙང་ཨིན་པས། ཏེ་མ་པ་ཨིན་འདི་ག་དེ་སྦེ་ཨིན་འདི་འབད་ཟེར་ཅི་རུང་འདི་འབྲེལ་བ་ག་དེ་སྦེ་འཐབ་སྟེ་གིས་སྦེ་ཁྱོད་ར་གིས་བསྟར་སྤྱོད་མཛད་པའི་གི་སྐབས་འདི་ལུ་ག་དེ་སྦེ་གཞི་བཞག་སྟེ་གིས་སྦེ་མི་སེར་དང་འབྲེལ་བ་འཐབ། འབྲེལ་བ་ཡོད་པའི་དབང་འཛིན་ཚུ་དང་འབྲེལ་བ་འཐབ། ག་དེ་སྦེ་ཕྱག་ལཱ་མཛད་དེ་ཟིན་བྲིས་འདི་བཀོད་ཅི་ག་ཟེར། ལགས་སོ་ལགས། བཀའ་དྲིན་ཆེ་ལགས། མ་པ་ད་ད་རེས་གོ་སྐབས་ལགས་ལེན་ཏེ་ར་ནཱ་ཞུ་དགོ་པས་ཟེར་ཞུ་ཡི་ལགས། ད་ང་བཅས་ནགས་ཚལ་ལས་ཁུངས་དང་ང་བཅས་རང་བཞིན་སྲུང་སྐྱོབ་ཀྱི་ནང་ཕྱག་ལཱ་མཛད་མི་ཆ་རོགས་ཆ་ཁྱབ་ཀྱིས་ང་བཅས་ཀྱི་འདི་ང་བཅས་ཀྱི་ད་སར་བིསི་ཟེར་ཞུཝ་མས་ལགས། ད་ང་བཅས་ཀྱི་ཨ་ནི་འདི་ད་ང་བཅས་ཀྱིས་གཉིས་སྦེ་ཕུལ་དགོ་པས་ཟེར་ཞུ་ཡི་ལགས། ཁག་དང་པ་འདི་ང་བཅས་ར་གི་རང་བཞིན་ང་བཅས་ར་གི་ནེ་ཅར་ཟེར་སླབ་མས་ལགས། ཨ་ནི་ཁ་སླབ་མ་ཤེས་པའི་སེམས་ཅན་དང་སྲོག་ཆགས་རིགས་རྣམས་ཤིང་ལས་འགོ་བཙུགས་ཏེ་ཨ་ནི་སྲུང་སྐྱོབ་འབད་ནི་གི་ང་བཅས་ནགས་ཚལ་ལས་ཁུངས་ཀྱི་འགན་ཁུར་དང་འགན་འཁྲི་ང་བཅས་ཀྱིས་ཕོག་ཅི་ཟེར་ཞུ་ཡི་ལགས། ད་ཨ་ནི་འདི་ང་བཅས་ད་རེས་སྐབས་ཐེངས་ཅིག་ང་བཅས་ར་ཆ་ཁྱབ་ཏེ་ཞུ་ཡང་གཞུང་ལས་ཞུ་ཟེར། དེ་ལས་ང་བཅས་ཀྱིས་སྲུང་སྐྱོབ་འབད་དགོ་ནི་གི་འདི་མ་པ་མ་གཞི་འདི་ང་བཅས་རྩ་ཁྲིམས་ཆེན་མོ་དང་འཁྲིལ་བ་ཅིན་འདི་ང་བཅས་མི་ཁུངས་ག་ར་གི་རེ་གི་འགན་ཁུར་ཨིན་ལགས། དེ་འབད་རུང་ང་བཅས་གཞུང་ལུ་ད་ལྟོ་ང་བཅས་ཀྱི་གཞུང་ལུ་ཕྱག་ཞུ་མི་འདི་ང་བཅས་ཨིནམ་ལས་བརྟེན་ང་བཅས་ཆ་ཁྱབ་ཀྱིས་ཨ་ནི་ཁ་ཐུག་ལས་ང་བཅས་ཀྱིས་ཏེ་སྟབས་བདེཝ་མ་བདེཝ་ཟེར་འདི་ང་བཅས་ག་ར་མི་སེར་ཚུ་ལུ་གོ་བ་བརྡ་སྤྲོད་འབད་ནི་གི་འདི་ང་བཅས་ཀྱི་འགན་ཁུར་ཨིན་ཟེར་ཞུ་ཡི་ལགས། ཨ་ནི་འབདཝ་ད་ང་བཅས་ཀྱིས་ཨ་ནི་རྩ་ཁྲིམས་ཨ་ནི་ང་བཅས་ཀྱིས་ཟིན་བྲིས་བཏབ་ལོ་གསུམ་དེམ་ཅིག་གི་སྔོན་མ་ལས་ར་ཟིན་བྲིས་བཏབ་སྟེ་ང་བཅས་ར་གིས་འབད་ཚུགས་ཚུགསཔ་འདི་དང་པ་ར་ང་བཅས་ར་ནང་དོག་ལགས། ད་ང་བཅས་ར་གི་ལས་རོགསཔ་ཆ་རོགས་ཚུ་དང་གཅིག་ཁར་ཏེ་སྟབས་བདེཝ་ཁོང་གིས་མ་རྐང་བཙུགས་ལཱ་འབད་མི་ཁོང་ཆ་ཁྱབ་ཨིན་པས། ཏེ་མ་རྐང་སྟབས་བདེཝ་མ་བདེཝ་ག་དེ་སྦེ་འདུག་ག། མི་སེར་ཚུ་གིས་མྱོང་ཤེས་ག་དེ་སྦེ་བཀོད་ནི་འདུག་ག། ཏེ་ང་བཅས་ར་གིས་ད་ཨ་ནི་འབད་ད་ཡི་ཟེར་ཞུ་ཡི་ལགས། དེ་ལས་འབདན་ང་བཅས་ཀྱིས་དེ་ལས་ང་བཅས་ར་གི་ནཱ་གཞུང་གི་ལས་དབང་ནང་ཡོད་མི་ཆ་ཁྱབ་ལགས། ད་ང་བཅས་ཀྱི་ལས་ཁུངས་འབད་རུང་འདྲ་ལྷན་ཁག་འབད་རུང་འདྲ་ང་བཅས་ཨ་ནཱ་ཆ་ཏེ་འབྲེལ་བ་ཡོད་མི་གི་འདི་ཚུ་དང་བསྟུན་གྲོས་འབད་ཡི་ཟེར་ཞུ་ཡི་ལགས། ཏེ་ཨ་ནི་འབྲེལ་བ་ཡོད་བསྟུན་གྲོས་འབད་ཞིནམ་ལས་མ་པ་འདི་བསྟུན་གྲོས་འདི་འབད་དེ་འབད་རུང་ཁོང་གིས་གསུང་མི་ནཱ་གསུང་མི་དང་ང་བཅས་ཀྱིས་ཁོང་ག་གསུང་མི་འདི་ང་བཅས་ཀྱི་ནཱ་སྟབས་མ་བདེཝ་འགྱོཝ་མས་ཟེར་ལགས། ག་ཅི་སྨོ་ཟེར་བ་ཅིན་རང་སོ་སོ་གི་རོགས་ལཱ་ལས་ཁུངས་རང་སོ་སོ་འདུག། ལྷན་ཁག་སོ་སོ་འདུག། འདི་དང་འཁྲིལ་བའི་གི་རོགས་ལཱ་འབད་དགོཔ་གི་མེན་ཌེཊ་ཟེར་སླབ་མས། ཨ་ནི་སོ་སོ་འདུག། ཨ་ནི་འབདཝ་ད་འདི་ཏེ་ང་བཅས་མང་ཤོས་ར་ཁོང་གི་ཁ་ཐུག་ལས་འདི་ཏེ་རྒྱབ་སྐྱོར་ག་ར་འདི་འཕྲལ་ལས་འདི་འཕྲལ་ཐོབ་དགོ་པས། ཏེ་ང་བཅས་ཀྱི་ནང་ལས་འབད་བ་ཅིན་འདི་རང་བཞིན་སྲུང་སྐྱོབ་འདི་ཏེ་ག་དེ་སྦེ་ལེགས་ཤོམ་སྦེ་སྒྲིང་སྒྲིང་སྦེ་བཞག་ཚུགས། ང་བཅས་ཀྱི་སྟབས་མ་བདེཝ་མ་བཟོ་ནི་གི་འགན་ཁུར་འདི་ཡང་ང་བཅས་ཀྱིས་ཕོག་པས་ད། དེ་ལས་ང་བཅས་ཀྱི་ད་རྫོང་ཁག་20ནང་འདི་ག་ར་ཁྱབ་སྦེ་ཏེ་ང་བཅས་ཀྱི་མི་ཁྲི་འགོ་ཁྲིདཔ་ཚུ་དང་གཅིག་ཁར་ང་བཅས་ས་གནས་གཞུང་གི་མི་སེར་ཚུ་དང་གཅིག་ཁར་ཡང་ཏེ་ང་བཅས་ཀྱིས་ཚར་གཅིག་འདི་བསྟུན་གྲོས་འདི་འབད་ཡི་ཟེར་ཞུ་ཡི་ལགས། དེ་ལས་ད་རུང་ལོག་ང་བཅས་ཀྱིས་ཟིན་བྲིས་བཏབ་ཞིནམ་ལས་ད་རུང་མཇུག་ད་རུང་ཚར་གཅིག་ང་བཅས་ར་གི་ནཱ་རྒྱལ་ཡོངས་ལུ་སྦེ་ནཱ་ཚར་གཅིག་ང་བཅས་ར་གི་འབྲེལ་བ་ཡོད་པའི་གི་ཨ་ནི་ཚུ་དང་གཅིག་ཁར་ང་བཅས་ཀྱིས་ཚར་གཅིག་འདི་འབད་ཞིནམ་ལས་དེ་ལས་འབདན་ཡར་ཕུལ་ཡི་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རིས་ཀྱི་ང་བཅས་ར་གསུང་གྲོས་གནང་སྟེ་གི་སྦེ་འབདཝ་ད་ད་གསུང་གྲོས་ཀྱི་རིམ་པ་ནང་ལུ་ཏེ་གནད་དོན་ལེ་ཤ་གསུང་གྲོས་གནང་མི་གི་ནང་ལས་ད་ད་ཅི་ང་ཞུ་དོ་བཟུམ་སྦེ་ད་རེ་རེ་བཞིན་དུ་འབད་བ་ཅིན་ཏེ་འདི་ཚུ་ང་བཅས་ཀྱིས་གནང་མི་ཐོན་པས། ཨིན་རུང་ཁག་ཆེ་བའི་གི་གནད་དོན་དག་པ་ཅིག་ཏེ་ང་ར་གི་ནང་ལུ་ཐུག་སྟེ་གི་སྦེ་ད་དང་པ་དོ་རུང་ནཱ་ཁྲི་འཛིན་ལུ་ཞུ་དོ་ཅིག་འབད་བ་ཅིན་ད་ད་རིས་ཀྱི་དཔྱད་ཡིག་འདི་ནང་ལུ་ལགས། ད་དཔྱད་ཡིག་འདི་ནང་ལུ་ཅིག་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ ནགས་ཚལ་གྱི་ད་རེས་ཀྱི་དཔྱད་ཡིག་འདི་གིས་འབྲུག་གི་ཉེས་འགེལ་གྱི་ཁྲིམས་དེབ་2004ཅན་མའི་གི་དོན་ཚན་490 91 92 93པ་འདི་ཆགས་མི་ཨིན་ཟེར། ད་འབྲུག་གི་ཉེས་འགེལ་ཁྲིམས་དེབ་ནང་བལྟཝ་འདྲཝ་ཅིག་འབད་བ་ཅིན་བདག་བཟུང་གི་སྡེ་ཚན་ལུ་ཉེས་འཚུབ་བཀལ་བ་འདི་ཆ་མེད་བཏང་མི་ཨིན་ཟེརཝ་ཅིག་མི་གིས་དུས་ཐོག་ལས་ར་དེ་སྦེ་ཧ་གོ་ནི་མས་ལགས། ད་ཨ་ནི་འབད་སྒང་ལས་འདི་གི་ཉེས་བྱ་འདི་ད་ཨ་ནི་ཉེས་འཚུབ་བཀལ་བའི་གི་ཉེས་བྱ་འདི་ཉེས་འགེལ་ཁྲིམས་ནང་ལུ་ག་དེ་སྦེ་ཚུད་དེ་འདུག་ཟེར་བ་ཅིན་འདི་གི་ཁྲིམས་འདི་དབྱེ་རིམ་བཞི་པ་གི་ཁྲིམས་ཕོག་སྟེ་གི་སྦེ་འགྱོཝ་མས། དབྱེ་རིམ་བཞི་པ་འདི་ཡོདཔ་ཅིག་ཧ་ལམ་ལོ་5ལས་ལོ་9དེ་ཅིག་གི་རྩིས་ཕོགཔ་འགྱོཝ་མས། ད་འདི་ཁྲིམས་འདི་ཆ་མེད་འགྱོཝ་འདྲས་ཟེར། ད་ཨ་ནི་འབདཝ་ད་ལུ་ནགས་ཚལ་གྱི་བཅའ་ཁྲིམས་འདི་གིས་ཨ་ནི་ཆ་མེད་བཏང་དོ་བཟུམ་ཅིག་སྦེ་ཧ་ཨ་ནི་སྦེ་གོ་འགྱོཝ་མས་ལགས། ཐད་ཀར་ད་ཨ་ནི་ཅིག་དང་པ་ཨ་ནི་ཅིག་གསལ་གནང་ཟེར་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་མ་པ་ད་ཅི་ནང་གསེས་དོན་ཚན་གྱི་ནང་ལུ་ཞུ་དོ་བཟུམ་སྦེ་ཨིན། སྟབས་མ་བདེཝ་མ་བདེཝ་ང་བཅས་ར་གི་ད་ལྟོ་འབྲུག་གི་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་སྟབས་མ་བདེཝ་ངོ་མ་ཅིག་ཨ་ནི་འདུག་པ་ལགས། ཁྲིམས་ལེ་ཤ་ཅིག་ཁར་མང་ཤོས་ཅིག་ཁར་སྟབས་མ་བདེཝ་སྦེ་སྦེ་ཅིག་ངོ་མ་ངོ་མ་འདི་ངེས་བདེན་ཁྲིམས་དེབ་དང་གཅིག་ཁར་ཏེ་490 91 92 93 ཅིག་འདི་ཤ་བདའ་ནི་དེ་ལས་ཉ་གི་ད་ཨ་ནི་འབདཝ་ད་ལུ་ཨ་ཕི་ནང་ལུ་ཨ་ཙི་སླ་བསྲེ་ཀོ་བསྲེ་སྦེ་འདུག་པ་ལགས། ལགས། ད་ནཱ་ཁོང་གིས་ནཱ་བཏོན་ཏེ་གི་སྦེ་ཏེ་ནཱ་དཔྱད་ཡིག་ནང་ལུ་བཙུགས། དཔྱད་ཡིག་ནང་ལུ་ཁ་དབྱེ་སྟེ་གི་སྦེ་ཁྲིམས་ག་ཡོད་མི་འདི་ནཱ་ལུ་བཙུགས་ཏེ་ཏེ་ག་ར་ནཱ་ནང་ལུ་ཡོད་ཟེར། ད་ཕར་ལས་ཕྱིར་བཏོན་དགོ་མི་འདི་ག་ཅི་སྨོ་ཟེར་བ་ཅིན་ནཱ་ལུ་བཙུགས་ཞིནམ་ལས་ཏེ་ཕར་ལུ་བཞག་འགྱོ་ཅིག་འབད་བ་ཅིན་དོ་རུང་ནི་སྟབས་མ་བདེཝ་འགྱོ་ནི་གི་མས་པ་ལགས། ཨ་ནི་འབད་ནི་འདི་གིས་ནཱ་ཧིང་སངས་ས་སྦེ་ནཱ་བཙུགས་ཏེ་གི་སྦེ་ཕར་འདི་ཤ་བདའ་ནི་དང་ཉ་བཟུང་ནི་དབྱེ་རིམ་མ་ཕྱེ་བར་སྦེ་གཅིག་སྦེ་བཙུགས་ཏེ་འདུག་པ་ལགས། ལགས། ཏེ་ད་ནཱ་འདི་རོགས་ག་ར་དབྱེ་རིམ་ཕྱེ་སྦེ་ད་ཤ་བདའ་ནི་འབད་བ་ཅིན་ཤ་གི་ཨ་ནི་སོ་སོ་སྦེ་ཉ་གི་འབད་བ་ཅིན་ཉ་གི་སོ་སོ་སྦེ་ད་ཨ་ནི་ག་ར་ཧིང་སངས་ས་སྦེ་བཟོ་བཟོ་གི་ཏེ་རྩིས་ཅིག་ཨིན་པས་ཞུ་ནི་སྦེ་ཨིན་ལགས། ཏེ་ཕར་ལས་བཏོན་བཏངམ་ཅིག་ཏེ་ད་ཁྲིམས་ཡང་མི་ཕོག་ནི་མས། ད་ང་བཅས་ཀྱིས་ཤ་ཡང་བདའ་ཆོག་ནི་མས། ཨ་ནི་ཚུ་འདི་རྩ་ལས་མེན་ཟེར་ཞུ་ནི་སྦེ་ཨིན་ལགས། རོགས་ནཱ་དཔྱད་ཡིག་ནང་ལུ་ཧིང་སངས་ས་སྦེ་བཙུགས་ཏེ་ཏེ་རོགས་ཁྲིམས་ག་དེ་སྦེ་བཀལ་དགོཔ་ཨིན་ན་འདི་ཚུ་ག་ར་ཏེ་ཧིང་སངས་ས་སྦེ་བཙུགས་ཏེ་འདུག་ཞུ་ནི་སྦེ་ཨིན། ལགས་སོ་ལགས་སོ། ད་ཨ་ནི་ང་བཅས་ར་གིས་ཧ་གོ་དགོཔ་འདི་ཁག་ཆེ་བས་ལགས། ཐད་ཀར་ད་ཨ་ནི་སྦེ་བཅའ་ཁྲིམས་འདི་གིས་སྦེ་འབད་ཞིནམ་ད་ཏེ་ད་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་ཨ་ནི་དང་ཨ་ནི་འདི་ཆ་མེད་བཏང་མི་ཟེར་ག་ལས་ད་འདི་ཁྲིམས་མི་ཕོགཔ་འདྲས་ད་འདི་ཚུ་འབད་ཆོགཔ་འདྲས་ཟེར་བའི་གི་མི་སེར་གྱིས་ཐུགས་བཞེད་དེ་སྦེ་གནང་ནི་ཨིན་པས་ཟེར་ང་ད་ལྟོ་དོགས་སེལ་ཞུ་མི་འདི་དེ་ལས་བརྟེན་ཏེ་ད་འདི་ནང་ལས་ད་ལྟོ་ཁྲི་འཛིན་གྱིས་གསུངས་གནང་དོ་བཟུམ་འབད་བ་ཅིན་འདི་དཔྱད་ཡིག་འདི་ནང་ལུ་གསལ་ཏོག་ཏོ་སྦེ་ར་བཀོད་དེ་གི་སྦེ་ཡོད། ཁྲིམས་ག་དེ་སྦེ་ཕོགཔ་ཨིན་ན་ག་ཅི་བཟུམ་འབད་བ་ཅིན་ག་དེ་སྦེ་ཨིན་ན་ཟེར་མི་འདི་གསལ་ཏོག་ཏོ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཁྲི་འཛིན་འོགམ་ལུ་ད་ཅི་ང་རའི་ཁ་ཐུག་ལས་ད་ད་རེས་ང་བཅས་ར་གི་མི་སྡེ་ནང་ལས་ཕར་སྟབས་མ་བདེཝ་སྦོམ་ཤོས་ཡོད་མི་འདི་ར་ག་ཅི་འདུག་ཟེར་བ་ཅིན་ད་ང་གྲོང་གསེབ་ཤིང་ཆས་ཀྱི་སྐོར་ལས་ཀྱི་ལོ་རྒྱུས་འདི་ར་ཨིན་ལགས། ག་ཏེ་འགྱོ་སྟེ་འབད་རུང་ད་འཐུས་མི་ཆ་ཁྱབ་སྦེ་འདེམས་ཁོངས་ལྟ་སྐོར་ནང་བྱོན་ཏེ་འབད་ས་ཅིག་རུང་ཏེ་ད་མི་སེར་གྱིས་ཞུ་བ་ཡང་འདི་ར་ཕུལ་དོ་ཡོད་པའི་གི་ལོ་རྒྱུས་ང་བཅས་ཀྱིས་དེ་སྦེ་གོ་ཡི། ད་ནགས་ཚལ་ལས་ཁུངས་ནང་ཕྱག་ལཱ་གནང་མི་ཚུ་ལུ་འབད་དེ་འབད་ས་ཅིག་རུང་ཏེ་འདི་གི་ལོ་རྒྱུས་ཏེ་ད་སྐྱིད་སྡུག་ཞུ་མི་ར་ཨིན་པའི་གི་ལོ་རྒྱུས་དེ་སྦེ་གོ་ཡི། ཏེ་གྲོང་གསེབ་ཤིང་ཆས་ཐོབ་ཐང་དང་ཐོབ་ཐང་གི་ལམ་ལུགས་དང་འདི་ཚུ་གི་ཁ་ཐུག་ལས་ཀྱི་འདི་ཏེ་ད་རེས་གསུང་གྲོས་ར་དེ་སྦེ་གནང་ནི་མིན་འདུག། འདི་ཟིན་བྲིས་ནང་ར་མ་ཚུད་པར་ལུས་སོཔ་ཨིན་ན། ཏེ་ཡང་ད་འཐུས་མི་ཆ་ཁྱབ་ཀྱིས་འདི་ནང་ལུ་ག་ཅི་གི་སྟབས་མ་བདེཝ་སྦེ་ཅིག་ཏེ་བརྟེན་ཏེ་གི་སྦེ་ཏེ་འདི་གསུང་གྲོས་ར་མ་གནངམ་ཨིན་ན། ཏེ་འདི་དོགས་པ་སྦོམ་སྦེ་ར་ཆགས་ཅི་ཨིན་ཟེར། ཨ་ནི་འབདཝ་ད་ཁག་ཆེ་ཤོས་ར་ད་རེས་མི་སྡེ་ནང་ལུ་འདི་ཨིན་པས་ཟེར་འདི་ཁུ་སིམ་སིམ་སྦེ་བཞག་དཔ་ད་ལུ་ཏེ་ཨ་ཙི་ཅིག་ཏེ་ག་ཡང་ཏེ་ཐུགས་མ་བདེ་འོང་ཟེར་ཨ་ནི་ཅིག་གསལ་གནང་ཞུ་ནི་སྦེ་ཨིན་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཁྲིམས་བཟོ་ནང་ལུ་འདི་དོན་ཚན་གུ་ཐད་ཀར་དུ་མ་ཞུ་བའི་སྔོན་མ་ཏེ་ང་བཅས་ཁྲིམས་བཟོ་ནང་ལུ་ཕྱག་ལཱ་གནང་མི་འདི་ཚུ་གིས་ཁྲིམས་བཟོ་བའི་སྐབས་སུ་ལུ་ད་དཔེ་འབད་བ་ཅིན་ད་རེས་ནགས་ཚལ་གྱི་བཅའ་ཁྲིམས་བཟུམ་ཅིག་ལུ་གཞི་བཞག་པ་ཅིན་ཏེ་ཡུན་བརྟན་གྱི་དོན་ལས་ག་དེ་སྦེ་ལོངས་སྤྱོད་ནི་ཨིན་ན། ཏེ་འདི་དང་གཅིག་ཁར་ལུ་ཏེ་མི་སེར་འདི་ཚུ་ལུ་ཞབས་ཏོག་ག་དེ་སྦེ་ཕུལ་ནི་ཨིན་ན། ཏེ་ལྟ་བ་ལུ་ཏེ་སྙོམས་ཏོག་ཏོ་གི་ཐོག་ལས་སྦེ་ཕྱག་ལཱ་མཛད་དགོ། ཁྲིམས་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཨིན་མས་ཟེར་ཞུ་ནི། ད་རང་དོན་ཁོ་ན་ལུ་དམིགས་ཏེ་གི་སྦེ་ཏེ་ལག་ལེན་ཤིང་ཆས་འདི་ནགས་ཚལ་གྱི་ནགས་ཚལ་ཐོན་པའི་གི་མཐུན་རྐྱེན་འདི་ཚུ་ལུ་ལོངས་སྤྱོད་ནི་ལུ་ཤུགས་ཆེ་སུ་ཅིག་སྦེ་འགྱོ་བ་ཅིན་དེ་ཡང་མ་བཏུབ་ཅིག་སྦེ། ད་རུང་གནམ་མེད་ས་མེད་ཏེ་སྲུང་སྐྱོབ་ཀྱི་ཁ་ཐུག་ལས་འགྱོ་སྟེ་ར་འབད་རུང་དེ་མ་བཏུབ་ཅིག་སྦེ་འབདཝ་ད་ལུ་ང་བཅས་ཁྲིམས་བཟོ་ལྷན་སྡེ་ཁྲིམས་བཟོ་མི་ཆ་ཁྱབ་ཀྱིས་ག་དེ་དྲག་དྲག་བར་ལམ་ཅིག་བསྟེན་ཏེ་གི་སྦེ་མཛད་དགོཔ་འདི་གནམ་མེད་ས་མེད་ཁག་ཆེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་གྲོང་གསེབ་ཤིང་ཆས་ཀྱི་ཐད་ཁར་ལྷོདཔ་ད་ལུ་ད་ནཱ་ལུ་སྦེ་གི་ད་གསུང་མི་འདི་ད་Rural Subsidized Timber ཟེར་གོང་ཚད་མར་ཕབ་ཀྱི་ཤིང་ཆས་ལུ་གསུངམ་ཨིནམ་དེ་སྦེ་གོ་བ་ལེན་ཡི་ཟེར་ཞུ་ནི་ལགས། ད་གྲོང་གསེབ་མར་ཕབ་ཀྱི་ཤིང་ད་ཤིང་ཆས་ཀྱི་ཐད་ཁར་ལྷོདཔ་ད་ལུ་ཏེ་སྔོན་མ་གནམ་ལོ་2000 དགོངས་པ་ཁྲེལ། གནམ་ལོ་95གི་བཅའ་ཁྲིམས་ལྟར་དུ་འབད་བ་ཅིན་འདི་ཏེ་སྔོན་མ་ར་ད་ལྟོ་ཚུན་ཚོད་ཏེ་དེ་སྦེ་ར་ཐོབ་སྲོལ་འདུག། ཨིན་དེ་ར་འབད་རུང་ད་རེས་ཀྱི་ལྷན་ཁག་ལས་འོང་མི་གི་ཟིན་བྲིས་ལྟར་དུ་འབད་བ་ཅིན་འདི་ ད་དོན་ཚན་131གི་དོན་ཚན་ནང་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་གྲོང་གསེབ་ཤིང་ཆས་ཟེར་མི་འདི་རོགས་མི་དབང་མངའ་བདག་རིན་པོ་ཆེ་མཆོག་གི་ཁེ་དབང་ཨིན་མས་ཟེར། ད་ལྟོ་ཚུན་ཚོད་ཏེ་དེ་སྦེ་ལག་ལེན་མ་ཤེས་མ་མཐོང་བས་དེ་སྦེ་ལག་ལེན་འཐབ་སྦེ་སྡོད་དོ་ཨིན་མས་ཟེར། ད་ད་རིས་ལས་ཏེ་ང་བཅས་ཁྲིམས་ལྟར་ད་གོང་ཚད་མར་ཕབ་ཀྱི་ཤིང་ཆས་ཟེར་མི་འདི་སྐྱིད་སྡུག་གི་ཤིང་བཟུམ་ཅིག་མས་ཟེར། ད་ཨ་ནི་སྐྱིད་སྡུག་གི་ཤིང་འདི་ང་བཅས་རའི་རྒྱལ་ཁབ་ནང་ལུ་སྐྱིད་སྡུག་གི་ཕ་མ་ཟེར་རུང་སྐྱིད་སྡུག་གནང་ནི་གི་འོས་འབབ་ཨིན་མི་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་མཆོག་གཅིག་ལས་བརྒལ་མེད་པ་ལས་བརྟེན་ཏེ་གིས་སྦེ་ད་ཨ་ནི་གྲོང་གསེབ་མར་ཕབ་ཀྱི་ཤིང་ཆས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཟིན་བྲིས་ནང་ལུ་ད་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ཁེ་དབང་ཨིན་ཟེར་འདི་ཁེ་དབང་ལུ་ཕུལ་ཡི་ཟེར་མི་ཅིག་བཀོད་དེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་མི་དབང་མངའ་བདག་རིན་པོ་ཆེ་མཆོག་གི་ཁེ་དབང་ལུ་ཕུལ་བ་ལུ་ཏེ་ཧེང་སྐལ་ཏེ་ཤིང་ཆས་ཐོབ་ནི་དང་ཏེ་ལམ་ལུགས་ལུ་ལེགས་ཤོམ་འགྱོ་སྟེ་གིས་སྦེ་མི་སེར་ག་ར་འདྲ་མཉམ་དྲང་བདེན་གྱི་ཐོག་ལས་གོ་སྐབས་ཐོབ་ནི་མ་གཏོགས་ཏེ་ངོ་མ་ཐོབ་མི་འདི་མ་ཐོབ་འགྱོ་ནི་གི་གོ་སྐབས་འདི་རྩ་ལས་ར་མི་འོང་། ད་ཧེང་སྐལ་ཐོབ་ནི་གི་གོ་སྐབས་འདི་མང་སུ་མང་སུ་ཐོབ་པའི་སྒང་ལས་མི་སེར་གྱི་དཀའ་ངལ་ཡང་སེལ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། ད་ཟིན་བྲིས་ནང་ལུ་མ་བཀོདཔ་འདི་མེན། ཟིན་བྲིས་ནང་ལུ་བཀོད་བཞིན་དུ་ཏེ་ང་བཅས་ཚོགས་ཆུང་ལུ་ཡང་གསུང་གྲོས་གནང་སྟེ་གིས་སྦེ་ཏེ་འདི་ཟིན་བྲིས་ལྟར་དུ་སྦེ་ང་བཅས་ཀྱི་ཚོགས་ཆུང་གིས་དེ་སྦེ་ཆ་འཇོག་འབད་ཡི་ཟེར་ཞུ་ནི། ཨ་ནི་ད་འདི་ང་བཅས་ར་གྲོང་གསེབ་ཤིང་ཆས་བཀྲམ་སྤེལ་གྱི་ཐད་ཁར་ལྷོདཔ་ད་གི་འདི་མི་དབང་མངའ་བདག་རིན་པོ་ཆེ་མཆོག་གི་ཁེ་དབང་སྦེ་ཕུལ་ནི་ཟེར་ཏེ་ཨིན་ན་ད་ལྟོ་ཁེ་དབང་ཨིན་པས་ཟེར་ཏེ་གིས་སྦེ་ཨིན་ན་ཨ་ནི་གཉིས་ཨ་ཙི་ཅིག་ཧ་གོ་མ་ཚུགས་ཟེར། ལགས། འདི་ཏེ་ང་ཟིན་བྲིས་ནང་ལུ་ཏེ་གྲོང་གསེབ་མར་ཕབ་ཀྱི་ཤིང་ཆས་འདི་མི་དབང་མངའ་བདག་རིན་པོ་ཆེ་གི་ཁེ་དབང་ཨིན་ཟེར། ཏེ་ཡ་ཁེ་དབང་ལུ་ཕུལ་ཡི་ཟེར་ཡོད་པའི་སྒང་ལས་ཏེ་ང་བཅས་ཀྱིས་དེ་ནང་ལུ་ཏེ་འདི་མ་བཏུབ་མིན་འདུག་ཟེར་ཏེ་ང་བཅས་ཚོགས་ཆུང་ནང་ལུ་གནམ་མེད་ས་མེད་ཅིག་གསུང་གྲོས་མ་བྱུང་ཟེར་ཞུ་ནི་ལགས། དེ་སྦེ་གོང་ལུ་ཞུ་དོ་བཟུམ་སྦེ། བཀའ་དྲིན་ཆེ། ནཱ་མདོ་ཆེན་གྱི་ཁ་ཐུག་ལས་ཨ་ནི་ནང་ལུ་འཕྲོ་མཐུད་གསལ་ཁ་རྐྱབ་གནང་ཟེར་ལགས། ད་འདི་ང་བཅས་ར་གྲོང་གསེབ་ཤིང་ཆས་དང་ཐོབ་ཐང་གི་ཐད་ཁར་ལྷོདཔ་ད་གི་འདི་ནཱ་བཅའ་ཁྲིམས་ནང་ལུ་ཡང་ཧེ་མ་གི་འདི་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ཐོབ་མི་འདི་ནང་མི་གཙོ་ཅན་འདི་གིས་རྐྱངམ་གཅིག་གི་མིང་ཐོག་གུ་ཐོབ་ཨིན་ཟེར། འདི་ཐོབ་ནི་གི་ཡུན་འགྱངས་ལོ་ཡུན་འདི་ལོ་གྲངས་35འི་ནང་ཅིག་གི་རྒྱབ་ལས་བརྒལ་ཏེ་ར་མི་ཐོབ་ཟེར། ཏེ་འདི་ཚར་གཅིག་ཞུ་ཚར་ཞིནམ་ལས་ནང་མི་གཞན་མི་གིས་འདི་ཐོབ་ཐངས་མེད་ཟེར། ད་ལྟོ་ཚུན་ཚོད་ག་ཏེ་འགྱོ་སྟེ་འབད་རུང་མི་སེར་གྱི་ལོ་རྒྱུས་འདི་ཨིན་པས། མི་སེར་གྱི་ཁ་ཐུག་ལས་ཞུ་བ་འདི་ར་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་འདི་གི་ཐད་ཁར་ང་བཅས་ར་ནང་སྲིད་ཀྱི་ཁ་ཐུག་ལས་ཐབས་ལམ་ག་དེ་སྦེ་སྟོན་ཏེ་གིས་སྦེ་ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ནང་མི་གཙོ་ཅན་གཅིག་གིས་ཨ་པ་དང་ཨའི་གི་བུ་ཚུ་ཚུ་ལུ་ཏེ་ད་ཕ་གཞིས་འདི་བགོ་བཀྲམ་འབད་དེ་གིས་བྱིན་ཏེ་གིས་སྦེ་འགྱོ་ཡི་ག་ལས་དེ་ནང་ལུ་ཡང་ཏེ་ད་གཞིས་ཅིག་རྐྱབ་ཁང་གཉིས་ཁག་གསུམ་ཅིག་ཏེ་དེ་ནང་ལུ་ཁྱིམ་ཅིག་རྐྱབ་འབདཝ་ད་ཏེ་ཤིང་ཆས་འདི་ཧེ་མ་ལས་ར་ཐོབ་ཚར་ནུག། ད་ཁོང་ལུ་ཐོབ་ཐངས་མིན་འདུག་ཟེར་བའི་གི་མི་སེར་གྱི་ཉོགས་བཤད་ལེ་ཤ་བཀོད་དེ་ཡོད་པ་ལགས། ཨ་ནི་ཏེ་ནཱ་ལས་གསུང་ནི་ཡོད་པ་ཅིན། ལགས་ལགས། མ་པ་ད་རིས་ང་བཅས་ཀྱི་རྩིས་ཁྲ་དང་ད་གྲངས་འདི་ཞུ་དགོ་པ་ཅིན་འདི་ལགས། ང་བཅས་ཀྱི་རྒྱལ་ཁབ་ལུ་ལོ་ཨ་རྟག་ར་ང་བཅས་ཀྱི་སི་ཨེཕ་ཊི་ལས་འབད་བ་ཅིན་འདི་ས་ཡ་10་ལས་བཏོན་དོ་ཟེར་ཞུ་ཡི་ལགས། ཨ་ནི་ས་ཡ་10་གྱི་ནང་ལས་ཏེ་མང་ཤོས་ཅིག་ཁྱིམ་གསརཔ་ས་འདི་ང་བཅས་ར་གི་གྲོང་གསེབ་ནང་མེན་པར་ང་བཅས་ར་གི་ཁྲོམ་སྡེ་ནང་ལས་ཕར་ཨིན་པས་ཟེར་ཞུ་ཡི་ལགས། ཁྲོམ་སྡེ་གི་དོན་ལས་འདི་ང་བཅས་ཀྱི་ཀོ་མར་ཤལ་ཟེར་སླབ་མས་ལགས། ད་ལྟོ་ནཱ་ཨེན་ཨར་ཌི་སི་ཨེལ་དང་དེ་ལས་མར་ང་བཅས་ར་ཆ་ཁྱབ་ཀྱི་བཙོང་མི་ཆ་ཁྱབ་ཀྱི་བཙོང་མི་འདི་ཨིན་པས་ཟེར་ཞུ་ཡི་ལགས། ཨ་ནི་ལུ་འདི་ས་ཡ་2་ར་ཨིན་ཟེར་ཞུ་ཡི་ལགས། ས་ཡ་8་འདི་ང་བཅས་གྲོང་གསེབ་ནང་ལས་ཕར་འགྱོ་དོ་ཟེར་ཞུ་ཡི་ལགས། ད་ཨ་ནི་གྲོང་གསེབ་ནང་ལས་འགྱོ་དོ་འབདཝ་ད་འདི་ལ་ལུ་ཅིག་གིས་ཁྱིམ་རྐྱབ་མི་འདུག། ལ་ལུ་ཅིག་གིས་ཁྱིམ་མ་རྐྱབ་པར་འདུག། མང་ཤོས་ཅིག་ཏེ་ད་རིས་ཁྱིམ་མ་རྐྱབ་པར་ར་བཞུགས་ནུག་ཟེར་ཞུ་ཡི་ལགས། ཨ་ནི་བཟུམ་འབད་བ་ཅིན་ད་རིས་ལས་འབད་བ་ཅིན་འདི་ང་བཅས་ཀྱི་རྒྱལ་ཁབ་ནང་འདི་ང་བཅས་ཀྱི་རྩ་ཁྲིམས་དང་འཁྲིལ་བ་ཅིན་འདི་རྒྱལ་ཁབ་འདི་ནགས་ཚལ་གྱིས་ཁྱབ་ས་འདི་69་སྦེ་ར་ཡོད། ད་ཨ་ནི་བཟུམ་འབདཝ་ད་ཏེ་ང་བཅས་ར་གིས་ད་རིས་ད་ཨ་ནི་བཟུམ་ཅིག་ཅིག་ར་ད་འབད་བ་ཅིན་འདི་ཏེ་དེ་ལས་ང་བཅས་སྟབས་མ་བདེཝ་འབྱུང་ནི་མས་ཟེར། ཏེ་ད་ལྟོ་མངའ་བདག་རྒྱལ་པོ་གིས་འབད་དེ་འབད་རུང་ཏེ་ཡར་ལས་ག་ཅི་སྦེ་ཟེརཝ་སྨོ་ཟེར་བ་ཅིན་འདི་ང་བཅས་ཀྱི་མི་སེར་ཆ་ཁྱབ་འདི་འགོ་བཙུགས་ནི་ཡོདཔ་ཅིག་ཏེ་རང་གི་ཏེ་ད་ཁྱིམ་ཅིག་རྐྱབ་ནི་ཡོད་མི་གི་སྐྱིད་སྡུག་འདི་ར་མངའ་བདག་རྒྱལ་པོ་གིས་གཟིགས་གཟིགས་ས་ར་ཨིན་པས། ད་ཨ་ནི་འབད་བ་ཅིན་འདི་རོགས་སྐྱིད་སྡུག་ངེས་ཏིག་ཕོག་མི་འདི་ཡང་ཅིན་མེན་ཤིང་སྦེ་སྤྲོད་ནི་ཡོད་ན། ཡང་ཅིན་མེན་རོགས་ཉོ་མ་ཚུགས་མི་ཤིང་ཉོ་མ་ཚུགས་པའི་ཡོད་པ་ཅིན་འདི་ཤིང་ཉོ་ཚུགསཔ་སྦེ་ཤིང་འདྲ་ཁང་ལས་ཉོ་ཚུགསཔ་སྦེ་ཡར་མངའ་བདག་རྒྱལ་པོ་གི་ནང་ལས་སྦེ་ཏེ་རོགས་ཀྱི་ཨ་ནི་དངུལ་སྦེ་གནང་འབད་རུང་ཏེ་འབད་ཆོག་ཆོག་འདུག་ཟེར། ད་ལྟོ་འགོ་ཐོན་མི་ཆ་ཁྱབ་ཀྱིས་འདི་ཏེ་ཁྱིམ་ནཱ་རྫོང་བཟུམ་སྦེ་བཞེངས་ཚུགས་པས། ལྷ་ཁང་བཟུམ་སྦེ། ཏེ་རོགས་གཞན་ཨ་ནི་ཁྱིམ་རྐྱབ་མ་ཚུགས་མི་ཆ་ཁྱབ་ཀྱིས་འདི་ཏེ་སྦ་སྒོར་ཅིག་གུ་ར་ལུས་སྦེ་ཏེ་ཤིང་འདི་ར་ལེན་བཞག། ཏེ་ཁྱིམ་འདི་རྐྱབ་མ་ཚུགས་པར་དཀའ་ངལ་འདུག་ཟེར། མ་པ་ང་བཅས་ཨ་ནི་སྦེ་ཨིན་ལགས། ད་མདོ་ཆེན་གྱིས་གསུངས་དོ་བཟུམ་འབད་བ་ཅིན་ད་ང་བཅས་ར་གྲོང་གསེབ་ཀྱི་ཤིང་ཆས་ལེན་མི་གི་ཐད་ཁར་ལྷོདཔ་ད་གི་འདི་ཤིང་ཆས་ལེན་ཏེ་འབད་ཚུགས་ཅི་རུང་ལོག་སྤྱོད་འབད་དེ་གིས་སྦེ་ཏེ་ད་རང་ཁྱིམ་འདི་མ་རྐྱབ། ཏེ་གཞན་ཁ་ལས་ཕར་དེ་སྦེ་ཏེ་རྐྱབ་མི་ཁྱིམ་མིན་འདུག་ཟེར། རྐྱབ་མི་ཆ་ཁྱབ་འདི་ག་ར་ཏེ་ད་ཨ་ནི་བཟུམ་སྦེ་ད་ཁྲོམ་གྱི་ས་གོ་ནང་ལས་ཕར་ཨིན་པས་ཟེར་བའི་གི་ལོ་རྒྱུས་སྦེ་ཏེ་དེ་ནང་ལུ་ད་ལྟོ་ང་བཅས་བར་མཚམས་མ་ལེན་མི་ཧེ་མ་ཁ་སྐོང་ཅིག་གསུང་ནི་ཡོད་པ་ཅིན་ལགས། ལགས་སོ། མ་པ་ང་བཅས་ཀྱི་ གྲོས་བསྟུན་མཛད་འབདཝ་ད་ལུ་ད་ལ་ལུ་མི་སེར་འདི་ཚུ་ག་ཅི་གསུངམ་ཨིན་མོ་ཟེར་བ་ཅིན་ད་རྐྱབ་ཚུགས་མི་གིས་རོགས་སྐྱིད་སྡུག་ཤིང་གིས་ག་དེ་སྦེ་ཁྱིམ་རྐྱབ་དཔ་མས་ཟེར། ད་རྐྱབ་མ་ཚུགས་མི་གིས་ཏེ་སྐྱིད་སྡུག་ག་དེ་སྦེ་གནང་སྟེ་འབད་རུང་རྐྱབ་མི་ཚུགས་པས་ཟེར་དེ་སྦེ་ང་གྲོས་བསྟུན་ནང་ལུ་ཏེ་མི་སེར་འདི་ཚུ་གིས་དེ་སྦེ་ཞུཝ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་སྤྱིར་བཏང་སྟབས་མ་བདེཝ་འདི་ག་ཅི་འདུག་ཟེར་བ་ཅིན་སྐྱིད་སྡུག་ཤིང་གུ་ད་ངེས་ཏིག་ཐོབ་མི་འདི་ཚུ་ལུ་མི་ཐོབ་པས་ཟེར། ད་ཐོབ་མི་གི་ནང་ལས་ཏེ་ག་དེ་སྦེ་ཨིན་མོ་ཟེར་བ་ཅིན་ད་དཔེར་ན་ད་སློབ་དཔོན་ཀརྨ་ཁྱོད་ར་གི་ཁྱིམ་གྱི་ནང་ལས་ཏེ་ཁྱོད་ར་གུང་པ་གི་ནང་ལས་ཐོབ་ས་ཅིག་འདུག་པ་ལགས། ཐོབ་ནི་གི་ཏེ་ཨ་ནི་རང་རང་སོ་གི་ཤེར་ཅིག་ལགས། ད་ཨ་ནི་འདི་ཡང་ཏེ་རང་ལྕོགས་གྲུབ་མེདཔ་ལས་བརྟེན་ཏེ་གིས་སྦེ་རང་གིས་མ་ཤེས། དེ་འབདཝ་ད་ལུ་ཏེ་ལྟ་མ་ཕར་ང་བཅས་ར་གི་ལྕོགས་གྲུབ་བསྟན་སྦེ་ཨ་ནི་འགྱོ་བའི་གི་ནམ་དུས་ལུ་དེ་ལས་ང་བཅས་ར་གི་ཕར་ནང་སྲིད་ཀྱི་ཡིག་ཚང་ནང་འགྱོ་བལྟཝ་ད་ལུ་རང་གི་ཐོབ་ཐང་གི་ཤིང་འདི་ཡང་ཨརཝ་རྐྱབ་སྦེ་རོགས་ཀྱིས་འབགཔ་མས་ཟེར། ཨ་ནི་སྦེ་འབདཝ་ད་ལུ་སྟབས་མ་བདེཝ་གནམ་མེད་ས་མེད་འདུག་ཟེར་རོགས་རྫོང་ཁག་ལ་ལུ་ནང་མི་སེར་འདི་གིས་དེ་སྦེ་ཟེརཝ་ཨིན་མས་ཟེར་ཞུ་ནི་སྦེ་ཨིན་ལགས། རོགས་ག་དེ་སྦེ་རོགས་ལྕོགས་གྲུབ་ཡོད་མི་འདི་ཚུ་གིས་ག་དེ་སྦེ་ར་རྐྱབ་དཔ་མས་ཟེར། ལྕོགས་གྲུབ་མེད་མི་མ་པ་ར་མི་ཐོབ་པས་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་སྐྱིད་སྡུག་གི་ཤིང་འདི་ད་རུང་ཡར་མི་དབང་མངའ་བདག་རིན་པོ་ཆེ་གི་ནང་ལུ་ར་ཕུལ་བ་ཅིན་ཏེ་ང་བཅས་ལུ་སྐྱིད་སྡུག་སྦོམ་སྦེ་ཐོབ་ནི་མས་ཟེར་དེ་སྦེ་བཤདཔ་ཨིན་མས་ཟེར་ཞུ་ནི། བཀའ་དྲིན་ཆེ་ལགས། གནམ་མེད་ས་མེད་གནས་ཚུལ་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་ང་རའི་དོགས་པ་དེ་སྦེ་ར་ཆགས་ཏེ་གིས་སྦེ་སྡོད་སྡོདཔ་ཨིན། མི་སེར་གྱིས་ཏེ་ད་ལོ་རྒྱུས་སླབ་མི་དང་འཁྲིལ་ཏེ་གིས་སྦེ་འབདཝ་ད་གྲོང་གསེབ་ཤིང་ཆས་ཀྱི་ཐད་ཁར་ལྷོདཔ་ད་གིས་ཏེ་ལོ་རྒྱུས་ར་ཐོན་ནི་མིན་འདུག། གསུང་གྲོས་གནང་ནི་མིན་འདུག་ཟེར། ཏེ་ད་ལྟོ་ནཱ་བྱོན་གནང་མི་གི་ཏེ་ད་ང་བཅས་ར་གི་འཐུས་མི་དང་ཏེ་ད་རེས་མདོ་ཆེན་གྱི་ཁ་ཐུག་ལས་གསལ་ཏོག་ཏོ་སྦེ་གསུང་གནང་སྟེ་ག་ར་གིས་ལེགས་ཤོམ་སྦེ་ཧ་གོ་གོ་འོང་ཟེར། ད་ང་རའི་ཁ་ཐུག་ལས་རེ་བ་དེ་སྦེ་ཡོད། ད་ལྟ་མ་གི་འཕྲོ་མཐུད་ནང་ཨིནམ་འདྲཝ་ཅིག་འབད་བ་ཅིན་ད་རེས་གསུང་གྲོས་གནང་མི་གི་དོན་ཚན་ཁག་ཆེ་བའི་གི་གནད་དོན་འདི་ཚུ་གི་ཐོག་ཁ་ལས་ཕར་ཏེ་ད་ང་བཅས་ཀྱིས་ནཱ་ལས་མར་གྲོས་བསྡུར་འབད་དེ་གིས་སྦེ་ཕུལ་འོང་། ད་ལྟོ་ཚར་གཅིག་བར་མཚམས་ལེན་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཕྱོགས་གཅིག་གནས་སོར་དང་མཉམ་སྡེབ་ཁ་པར་གྱི་ཐོག་ལུ་ས་སྟོང་དག་པ་ཅིག་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.acc.org.bt ནང་ལུ་གཟིགས་གནང་ཟེར་མས། འབྲུག་གློག་ཤུགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གློག་ཤུགས་དབང་འཛིན་གྱི་བཅའ་ཁྲིམས་2001མའི་དོན་ཚན་23པའི་དགོངས་དོན་དང་འཁྲིལ་མེ་ག་ཝཊ་54འབད་མི་གཞལམ་སྒང་བུར་སྒང་ཆུ་གློག་མེ་ལས་འགུལ་དང་མེ་ག་ཝཊ་32འབད་མི་ལྷུན་རྩེ་ཡུངས་ཀྱི་ཆུ་གློག་མེ་ལས་འགུལ་དེ་ལས་མེ་ག་ཝཊ་18འབད་མི་ཧཱ་སུ་ཆུ་གློག་མེ་ལས་འགུལ་བཟོ་སྐྲུན་གྱི་དོན་ལུ་འབྲུག་སླར་གཞུང་གློག་མེ་ལས་འཛིན་ཚད་ཀྱིས་ཞུ་ཡིག་བཙུགས་ཡོདཔ་ལས་ཞུ་ཡིག་ཞིབ་དཔྱད་ཀྱི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་8ལས་སྤྱི་ཟླ་བརྒྱད་པའི་སྤྱི་ཚེས་7ཚུན་ཡིག་ཚང་གི་དུས་ཚོད་ཁར་ཡིག་ཚང་ནང་བྱོན་གནང་ཟེར་མས། དེ་ལས་ལས་འགུལ་ལས་བརྟེན་གནོད་པ་འབྱུང་ནི་ཨིན་མི་མི་ངོམ་ལས་ས་གནས་ཀྱི་དབང་འཛིན་ཚུ་གིས་ཉོགས་བཤད་བཀོད་ནི་ཡོད་པ་ཅིན་རང་སོའི་ཉོགས་བཤད་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་ནང་འཁོད་དབང་འཛིན་ལུ་བཙུགས་གནང་ཟེར་མས། བཀྲ་ཤིས་སྒང་རྫོང་ཁག་ལུ་མང་རྒེད་འོག་ཨི་མུ་ཆུ་ལས་ངོ་སྤྲོད་ལག་ཁྱེར་ཨང་11506003713ཅན་མ་འཆང་མི་རྩེ་བདག་ཆོས་སྐྱིད་དབང་ཕྱུག་དང་རྩེ་རྩ་འབྲུག་གོང་འཕེལ་དངུལ་ཁང་གི་བར་ན་རྩོད་དོན་ཚོང་འབྲེལ་གོ་སྐབས་དང་བརྡ་དོན་ལྟེ་བ་BOIC ནང་ལས་སྐྱིན་འགྲུལ་གྱི་སྐོར་ལས་རྩེ་བདག་ལུ་ཁྲིམས་མཐུན་ལས་འཛིན་བཟུང་བཀའ་འཁྲོལ་བཏང་ཡོད་རུང་འཚོལ་མ་ཐོབ་ལས་བརྟེན་ཁྱབ་བསྒྲགས་འབད་བའི་ཉིནམ་ལས་ཞག་གྲངས་བདུན་གྱི་ནང་འཁོད་ཐིམ་ཕུག་བསྟར་སྤྱོད་སྡེ་ཚན་ནང་བཅར་དགོ་ཟེར་མས། དུས་ནམ་ར་འབད་རུང་གཙང་སྦྲ་དང་ལྡན་པའི་འཐུང་ཆུ་སྤྱོད་ནི་གི་རེ་བ་ཡོད་པ་ཅིན་ཁྱིམ་ནང་མ་འོངས་པ་ཝ་ཊར་སོ་ལུ་ཤནསི་གི་ཆུ་ཚགས་འཕྲུལ་ཆས་བཙུགས་ནི་འདི་ཐབས་ཤེས་བཟང་པོ་ཅིག་ཨིན། ཨིན་རུང་དེ་ནང་ཁག་ཆེ་བའི་གསོག་ཐེབས་ཅ་ཆས་ཚུ་དུས་ཚོད་ཁར་གསོག་མ་ཚུགས་པ་ཅིན་འཕྲུལ་ཆས་ཚུ་གིས་ལཱ་འབད་ནི་ལུ་ཐོ་ཕོག་དོ་ཡོདཔ་ལས་ཆུ་ཚགས་འཕྲུལ་ཆས་ཚུ་གི་གསོག་ཐེབས་ཅ་ཆས་ཚུ་ལོ་རེ་ནང་ཚར་གཉིས་རེ་གསོག་དགོཔ་ཨིན། དེ་འབདཝ་ད་ཚ་གྱང་མེད། གསོག་ཐེབས་ཅ་ཆས་ཚུ་ག་ཅི་བཟུམ་ར་དགོ་རུང་མ་འོངས་པ་ཝ་ཊར་སོ་ལུ་ཤནསི་ནང་ལས་ར་ཆ་ཚང་སྦེ་ཐོབ་ཚུགས། ཁ་གསལ་གྱི་དོན་ལུ་གཤམ་ལུ་འཁོད་དེ་ཡོད་པའི་འགྲུལ་འཕྲིན་ཨང་ཚུ་ནང་འབྲེལ་བ་མཛད་གནང་། དྭངས་ཆུ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་དབྱར་རྩྭ་དགུན་འབུབ་ཀྱི་རིན་བསྡུར་འདི་དྭངས་ཆུ་རྒེད་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་12དང་13ལུ་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ཚོང་ཁང་དང་རྩེདམོ་གི་རིགས་ཚུ་བཙུགས་ནི་གི་དང་འདོད་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་10གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་སྤྱི་ཚེས་10གྱི་ཉིནམ་ཆུ་ཚོད་1ལུ་ས་ཁོངས་བདམས་འཐུས་དོན་ལུ་ཁ་རྗེ་བདམས་འཐུས་རྒྱན་ཤོག་འཐུ་ནི་ཟེར་མས། ཁ་གསལ་གྱི་དོན་ལུ་རྒཔོ་དང་གཅིག་ཁར་17943487གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་ལྔ་པའི་21དང་22ལུའམ་སྤྱི་ཟླ་བདུན་པའི་སྤྱི་ཚེས་19དང་20ལུ་ཚོགས་གནང་ནི་ཟེར་མས། ད་རེས་ཀྱི་ཚོགས་ཐེངས་ནང་རྩིས་ལོ་2021དང་2022ལོའི་གྲུབ་འབྲས་སྙན་ཞུ་ཕུལ་ནི་དང་འཆར་ལོ་2022དང་2023གྱི་འཆར་དངུལ་ལག་ལེན་འཐབ་ནི་ཆ་འཇོག་གནང་ནི་དེ་ལས་རྒེད་འོག་ཁག་ལས་ལྷོད་པའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་གྲོས་གཞི་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལྷོད་དགོཔ་དང་དེ་མེན་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་མི་ཚུགས་ཟེར་མས། དེ་འབདཝ་ལས་ས་གནས་གཞུང་གི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་འཛོམས་དགོ་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨི་ཨེསི་པི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་རྒེད་འོག་ཡིག་ཚང་ནང་བཙུགས་གནང་ཟེར་ཨིན་མས། གདམ་འཐུ་དྲི་ལན་གྱི་སྐབས་ལུ་ཡིག་ཆ་ངོ་མ་ཚུ་སྟོན་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502དང་776013321གི་ཐོག་ལུ་འབྲེལ་བ་འཐབ་གནང་ཟེར་མས། གསེར་ཕུག་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དབྱར་རྩྭ་དགུན་འབུབ་ཀྱི་རིན་བསྡུར་འདི་སྤྱི་ཟླ་བདུན་པའི་སྤྱི་ཚེས་14ལས་16ཚུན་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ཚོང་ཁང་དང་རྩེདམོ་གི་རིགས་ཚུ་བཙུགས་ནི་གི་དང་འདོད་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་11གི་ནང་འཁོད་འཐུས་དངུལ་ཀྲམ་1000སྤྲོད་དེ་ཐོ་བཀོད་འབད་དགོཔ་དང་སྤྱི་ཟླ་བདུན་པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་11ལུ་ས་གོ་གདམ་འཐུ་འབད་ནི་གི་དོན་ལུ་ཁ་རྗེ་གདམ་འཐུའི་རྒྱན་ཤོག་འཐུ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1774913ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་རིག་2022དང་2023ལོའི་དོན་ལུ་རྒྱ་གར་རྒྱལ་ཁབ་པོན་ཌི་ཅེ་རི་གཙུག་ལག་སློབ་སྡེ་ནང་ལུ་སྦེ་ཨེསི་ཨེ་ཨེཕ་ལས་རིམ་གྱི་འོག་ལུ་སློབ་གཉེར་གྲོགས་རམ་ཐོག་གི་རིན་ཨེ་ནར་ཇི་ཊེཀ་ནོ་ལོ་ཇི་ནང་ལུ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanoye.org ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2328470ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སྲོག་ཐེབས་ཅ་ཆས་བཀྲམ་སྦེ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། བར་ན་ཤར་བ་རི་ཟེར་བ་མཛོ་ལ་བར་ཤ་མ་ན་ཡ་སྭཱ་ཧཱ། ཨོཾ་བི་ཤ་ཙི་བར་ན་ཤར་བ་རི་ཟེར་བ་མཛོ་ལ་བར་ཤ་མ་ན་ཡ་སྭཱ་ཧཱ། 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 སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བསོད་ནམས་ལྷ་མོ་གིས་སྦེ་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ནའི་རོ་བི་ཕ་ལའི་ཟེར་མི་འབུཔ་ལས་བརྟེན་ཏེ་རྨ་ཐོན་མི་གི་གནད་དོན་300ལྷགཔ་ཅིག་སྙན་ཞུ་འབད་དེ་འབད་འདུག། ནང་སྲིད་དང་སྲོལ་འཛིན་ལྷན་ཁག་གིས་ནངས་པ་རྒྱལ་ཁབ་ནང་འཁོད་ལུ་ཇ་པཱན་གྱི་བློན་ཆེན་བགྲེསཔ་གྱོངས་མི་གི་རྗེས་དྲན་ལུ་མྱ་ངན་གྱི་ཉིནམ་སྦེ་གསལ་བསྒྲགས་འབདཝ་ཨིན་མས། ད་གནས་ཚུལ་ཁ་གསལ། ནད་ཡམས་ཀྱི་ཤུལ་ལུ་དཔལ་འབྱོར་གྱི་གནས་སྟངས་འདི་ག་དེ་མགྱོགས་མགྱོགས་སོར་ཆུད་འབད་ནི་གི་དོན་ལས་གཞུང་གིས་རྒྱལ་ཁབ་ནང་འཁོད་ལུ་གློག་མེ་ལས་འགུལ་ཆུང་བ་ལེ་ཤ་ཅིག་བཟོ་སྐྲུན་འབད་ནི་ཨིན་མས། ལས་འགུལ་ཚུ་གི་གྲས་ལས་གཅིག་ལྷུན་རྩེ་སྨད་སོག་རྒེད་འོག་ནང་ལུ་ཡུངས་ཀྱི་ཆུ་གློག་མེ་ལས་འགུལ་འདི་ཨིན་མས། ཏེ་ད་རེས་གློག་ཤུགས་མེ་ག་ཝཊ་32འབད་མི་ལས་འགུལ་གྱི་ས་བླང་རྟེན་འབྲེལ་ནང་ལུ་བློན་ཆེན་བློ་གྲོས་ཚེ་རིང་བྱོན་གནང་ནུག། ཡུངས་ཀྱི་ཆུ་གློག་མེ་ལས་འགུལ་དེ་གིས་གཞུང་ལུ་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་གནས་ནི་ཨིནམ་ད་ལས་འགུལ་དེ་ལོ་གསུམ་ནང་འགྲུབ་ཚུགས་པའི་རེ་བ་འདུག། ད་རུང་གཞུང་གིས་ལཱ་གོ་རིམ་དང་པའི་ནང་གཞལམ་སྒང་ལུ་གློག་ཤུགས་མེ་ག་ཝཊ་54འབད་མི་འབུར་སྒང་ཆུ་གློག་མེ་ལས་འགུལ་དང་ཧཱ་ལུ་མེ་ག་ཝཊ་18འབད་མི་སུ་ཆུ་གློག་མེ་ལས་འགུལ་དེ་བཟོ་སྐྲུན་འབད་ནི་ཨིན་མས། ཏེ་ལས་འགུལ་གསུམ་བཟོ་སྐྲུན་འབད་བའི་སྐབས་འབྲུག་པའི་ན་གཞོན་ཉུང་ཤོས་སྟོང་ཕྲག་ལྷགཔ་ཅིག་ལུ་ལཱ་གཡོག་བྱིན་ཚུགས་པའི་རེ་བ་ཡོདཔ་ཨིན་མས། དེ་ནང་ལུ་ཡུངས་ཀྱི་ཆུ་གློག་མེའི་ལས་འགུལ་བཟོ་སྐྲུན་འབད་ས་ལུ་བདེ་སྲུང་རྒྱལ་ཡོངས་ཞབས་ཏོག་གློག་མེའི་ལས་འགུལ་བཟོ་སྐྲུན་ནང་ལས་བདེ་སྲུངཔ་100འོང་ནི་ཨིན་མས། ད་རེས་འབྲུག་སླར་འབྱུང་གློག་མེ་ལས་འཛིན་གྱིས་ལཱ་གོ་རིམ་གཉིས་པའི་ནང་གློག་མེའི་ལས་འགུལ་ཐེབས་བཞི་གི་དོན་ལུ་འོས་འབབ་ཀྱི་བརྟག་ཞིབ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། བློན་ཆེན་ཡིག་ཚང་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ལས་འགུལ་དེ་ཚུ་གིས་རང་བཞིན་གྱི་རྐྱེན་ངན་ཚུ་བྱུང་སྟེ་གློག་མེ་བཀྲམ་ས་གཙོ་བོ་ལས་གློག་མེ་མེདཔ་སྦེ་འགྱོ་བའི་སྐབས་ཕན་ཐོགས་ཚུགས་པའི་རེ་བ་ཡོད་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། ན་ཧིང་ས་གནས་གཞུང་གིས་བཙག་འཐུ་འགོ་འདྲེན་འཐབ་མི་ནང་ལུ་འབྲེལ་བ་ཡོད་པའི་འགོ་དཔོན་གཉིས་ལུ་ཁེ་ཕན་ལྟག་སྤྲོད་གསལ་སྟོན་འབད་ནི་དང་བཙག་འཐུ་འགོ་དཔོན་གྱི་ཀུན་སྤྱོད་རྣམ་གཞག་ལུ་གནས་ནི་ལས་འཐུས་ཤོར་ཏེ་ཡོདཔ་སྦེ་མཐོང་སྟེ་འབད་འདུག། ཏེ་དབང་འདུས་ཕོ་བྲང་རྫོང་ཁག་ཁྲིམས་ཀྱི་འདུན་ས་ལས་འདས་པའི་ཟླཝ་ནང་ལུ་འབྲེལ་བ་ཡོད་པའི་ཡིག་ཚང་ཚུ་ལུ་ཁོང་འགོ་དཔོན་གཉིས་ཀྱི་དངུལ་ཕོགས་ཡར་སེང་འདི་ལོ་ངོ་གཉིས་ཀྱི་རིང་ལུ་བཀག་ཆ་འབད་དགོ་པས་སླབ་སྟེ་འབད་འདུག། ཏེ་ཁོང་འགོ་དཔོན་གཉིས་འདི་ཡང་ཐིམ་ཕུག་ལུ་ལྷན་ཐབས་ཀྱི་ཚོགས་རྒྱན་བཙུགས་ས་གི་ས་གོ་ཅིག་ནང་ལུ་འབྲེལ་ཡོད་ནང་སྡོད་ཡོདཔ་ཨིན་མས། ཁོང་འགོ་དཔོན་གཉིས་ཀྱི་གྲས་ལས་གཅིག་འདི་ཐིམ་ཕུག་རྫོང་ཁག་གི་བཙག་འཐུ་འགོ་དཔོན་དམ་ཆོས་བཟང་མོ་ཨིནམ་ད་གཞན་མི་འདི་ཚོགས་རྒྱན་འགོ་དཔོན་ཀུན་དགའ་ཆོས་སྒྲོན་ཨིན་མས། ཏེ་དབང་འདུས་ཕོ་བྲང་རྫོང་ཁག་དར་དཀར་རྒེད་འོག་གི་རྒཔོ་གི་འདེམས་ངོ་ཅིག་གིས་ན་ཧིང་ས་གནས་གཞུང་གི་བཙག་འཐུ་འགོ་འདྲེན་འཐབ་པའི་སྐབས་ཀུན་དགའ་ཆོས་སྒྲོན་ལུ་ཁེ་ཕན་ལྟག་སྤྲོད་གསལ་སྟོན་འབད་ནི་ལས་འཐུས་ཤོར་ཡོད་པའི་ཉེས་འཛུགས་བཀལ་ཏེ་འདུག། དེ་ཡང་ཕ་ཁྱིམ་མ་ཅིག་ཨིན་མི་མོ་རའི་ཕོ་རྒནམ་འདི་རྒཔོ་གི་གོ་གནས་ལུ་དོ་འགྲན་འབད་དེ་ཡོདཔ་ད་ཁོ་གིས་སླབ་མི་ནང་དེ་སྒང་མོ་གིས་ཚོགས་རྒྱན་བཙུགས་མི་ཚུ་ལུ་འཇིགས་སྐུལ་འབད་འབདཝ་ཡང་འོང་ཟེར་ཨིན་མས། ཏེ་འཁྲུན་ཆོད་དང་འཁྲིལ་བ་ཅིན་མོ་གིས་ཚོགས་རྒྱན་བཙུགས་མི་ཚུ་ལུ་ཚོགས་རྒྱན་འདི་མོ་རའི་ཕོ་རྒནམ་ལུ་བཙུགས་དགོ་པའི་འཇིགས་སྐུལ་འབད་མི་གི་ཐད་ཁར་ཐེ་ཚོམ་ལས་འབྲེལ་བའི་སྒྲུབ་བྱེད་མ་ཐོབ་རུང་ཁེ་ཕན་ལྟག་སྤྲོད་གསལ་སྟོན་འབད་ནི་ལས་འཐུས་ཤོར་ཏེ་འདུག་ཟེར་ཨིན་མས། འབྲུག་གི་བཙག་འཐུའི་བཅའ་ཁྲིམས་དང་འཁྲིལ་བ་ཅིན་བཙག་འཐུའི་འགོ་དཔོན་གྱིས་ཉེས་ཚན་དང་འབྲེལ་བའི་དགའ་སྟོན་ལས་བརྟེན་ལཱ་འགན་ལུ་རྒྱབ་འགལ་འགྱོ་ནི་གི་ཉེན་ཁ་ཡོད་པ་ཅིན་སྔ་གོང་ལས་ར་གསལ་སྟོན་འབད་དགོ་ཟེར་བཀོད་དེ་འདུག། ད་རུང་འཁྲུན་ཆོད་དང་འཁྲིལ་བ་ཅིན་གནད་དོན་འདི་ངོས་ལེན་འགོ་དཔོན་དང་སྡེ་ཁྲི་འགོ་དཔོན་དེ་ལས་ཚོགས་རྒྱན་འགོ་དཔོན་ཚུ་གི་ལག་དེབ་དང་གཅིག་ཁར་ཡང་མི་འཁྲིལ་བས་ཟེར་ཨིན་མས། ཏེ་ལག་དེབ་འདི་ནང་བཙག་འཐུའི་འགོ་དཔོན་ཚུ་སྲིད་དོན་དང་འབྲེལ་བ་མེད་པའི་ཁར་བཙག་འཐུའི་འགོ་དཔོན་ཚུ་རང་སོའི་གུང་དང་ཡང་ན་མི་རྩིས་ཡོད་སའི་རྫོང་ཁག་དང་ཡང་ན་འདེམས་ཁོངས་ཚུ་ནང་བསྐོ་བཞག་འབད་མི་ཆོག་ཟེར་བཀོད་དེ་འདུག། རྩོད་ཟླ་འདི་གི་རྩོད་གཞི་འདི་ཡང་དབང་འདུས་ཕོ་བྲང་རྫོང་ཁག་བཙག་འཐུ་ཡིག་ཚང་ནང་ལུ་ངོས་ལེན་འབད་མ་བཏུབ་པའི་ཤུལ་མ་ཁྲིམས་ཀྱི་འདུན་ས་ལུ་བསྐྱལ་ཡོདཔ་ཨིན་མས། འདེམས་ངོ་འདི་གིས་འབད་བ་ཅིན་ཚོགས་རྒྱན་འཁྲུན་ཆོད་ནང་རྒེད་འོག་ནང་ལས་ཚོགས་རྒྱན་མཐོ་ཤོས་འདི་ཁོ་གིས་ཐོབ་ཡོདཔ་ཨིན་རུང་ཀུན་དགའ་ཆོས་སྒྲོན་གྱི་ཕོ་རྒནམ་ཀུན་དགའ་གིས་ལྷན་ཐབས་ཀྱི་ཚོགས་རྒྱན་ཚུ་མཐོ་ཤོས་ཐོབ་སྟེ་ཡོདཔ་ལས་རྒཔོ་སྦེ་བཙག་འཐུ་གྲུབ་ཅི་ཟེར་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་རྩོད་གཞི་འདི་གི་ཐད་ཁར་རྩ་ཕན་གཉིས་ཆ་ར་གིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ནའི་རོ་བི་ཕ་ལའི་ཟེར་མི་འབུཔ་ལས་བརྟེན་ཏེ་གིས་སྦེ་རྨ་ཐོན་མི་གི་གནད་དོན་300ལྷགཔ་ཅིག་སྙན་ཞུ་འབད་དེ་སྦེ་ཡོདཔ་ད་གནད་དོན་ཆ་མཉམ་ར་ཕུན་ཚོགས་གླིང་དང་བསམ་རྩེ་ལས་སྙན་ཞུ་འབད་དེ་སྦེ་འདུག། ཏེ་ཤར་ཨེཕ་རི་ཀ་ལུ་མཐོང་དོ་ཡོད་མི་གི་ནའི་རོ་བི་ཕ་ལའི་གིས་སོ་བཏབ་ནི་དང་ཡང་ན་དུག་མི་རྐྱབ་དོ་ཡོདཔ་ཨིན་རུང་འབུཔ་འདི་ནང་ལས་གཟུགས་ཁ་ལུ་གནོད་པའི་གི་དུག་ཚུ་ཐོན་དོ་ཡོདཔ་ལས་པགས་ཀོ་གུ་རེག་པའི་གི་སྐབས་ལུ་རྨ་དང་ཆུ་བུར་ཚུ་སྐྱེ་དོ་ཡོདཔ་ཨིན་མས། ཨིན་རུང་ནད་གཞི་འདི་འབུ་ནི་གི་ཉེན་ཁ་མེད་པའི་ཁར་ལུ་ཚབས་ཆེན་སྦེ་ཡང་མི་ན་དོ་ཡོདཔ་ཨིན་མས། ཕུན་ཚོགས་གླིང་ལུ་ནའི་རོ་བི་ཕ་ལའི་ལས་བརྟེན་རྨ་ཐོན་མི་250ལྷགཔ་ཅིག་དང་བསམ་རྩེ་ལུ་40མ་ལངམ་ཅིག་ཐོན་ཏེ་འདུག། ཏེ་འབུཔ་འདི་ཁྱབ་ཆེ་ཤོས་ཅིག་ས་དྲོད་ས་དང་བརླན་གཤེར་གྱི་ས་གོ་ཚུ་ནང་མཐོང་དོ་ཡོདཔ་ད་འབྲུག་ལུ་ནད་གཞི་འདི་ལྷོ་ཕྱོགས་ཀྱི་ས་གནས་ཚུ་ནང་དར་ཁྱབ་འགྱོ་སྟེ་ཡོདཔ་ཨིན་མས། གསོ་བའི་འགོ་དཔོན་ཚུ་གིས་སླབ་མི་ནང་ག་དེམ་ཅིག་སྦེ་འབུཔ་འདི་པགས་ཀོ་གུ་ཆགས་པ་ཅིན་དྲོད་གེ་སྦེ་ཕྱགས་བཏང་དགོ་ཟེར་བཤད་ཅི། དེ་ཡང་ག་དེམ་ཅིག་སྦེ་འབུཔ་འདི་བསད་ནི་དང་ཡང་ན་མནན་བཏང་པ་ཅིན་དེ་ནང་ལས་དུག་གི་རྫས་སྦྱོར་ཚུ་ཐོནམ་ལས་ནད་གཞི་འདི་ཐོབ་འོང་ཟེར་ཨིན་མས། As soon as the insect settles on our body or sits on the འབུཔ་འདི་རང་གི་གཟུགས་ཁར་ཆགསཔ་ཅིག་ར་ཕྱགས་བཏང་ཞིནམ་ལས་འབུཔ་ཆགས་སའི་ས་གོ་འདི་ཆུ་དང་ཚྭ་གིས་སྦེ་འཁྱུ་དགོ། འདི་ཚུ་དུས་འཕྲལ་ར་འབད་ཚུགས་པ་ཅིན་རྨ་ཚུ་མི་ཐོན་འོང་ཟེར་མནོཝ་མས། ཏེ་རྨ་འདི་ཧིང་སངས་ས་སྦེ་དྲག་ནི་གི་དོན་ལུ་ཉུང་ཤོས་ར་བདུན་ཕྲག་གཅིག་དེ་ཅིག་འགོར་འོང་། ཨིན་རུང་འབུཔ་འདི་ལས་བརྟེན་ཚབས་ཆེན་འབད་དེ་མི་ན་ཟེར་སླབ་ནི་ཨིན། Much severe infection. ཏེ་གསོ་བའི་ལྷན་ཁག་གིས་བཀོད་མི་ནང་འབུཔ་དེ་ལས་ཉེན་སྲུང་འབད་ནི་གི་དོན་ལུ་གོ་ལ་རྐངམ་དང་ལགཔ་རེམ་ཚུ་གྱོན་ནི་དང་སྒོ་ཅུང་དང་སྒོ་ཚུ་བསྡམ་ནི་དེ་ལས་སེང་རས་ལག་ལེན་འཐབ་ནི་དང་ཁྱིམ་ཚུ་གཙང་སྦྲ་དང་ལྡནམ་སྦེ་བཞག་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་ཡར་ལང་རྒེད་འོག་ནང་ལུ་འཕྲལ་ཁམས་ཅིག་ཁར་ལུ་མི་26་ལུ་གློག་ཆས་བཅོ་ནི་གི་གཞི་རྟེན་སྦྱོང་བརྡར་ཅིག་བྱིན་དོ་ཡོདཔ་ལས་ཏེ་ད་ལས་ཕར་རྒེད་འོག་ནང་ལུ་གློག་ཆས་བཅོ་ཁ་རྐྱབ་མི་མ་ཐོབ་པར་གནང་དོ་དགོཔ་མི་ཐོན་ནི་ཨིན་མས། ཏེ་སྦྱོང་བརྡར་འདི་ལས་བརྟེན་ཏེ་གིས་སྦེ་ད་རེས་སྤྱི་འོག་རེ་ནང་ལུ་རིག་རྩལ་ཅན་གྱི་གློག་ཆས་བཅོ་མི་བཞི་དང་ལྔ་དེ་རེ་ཡོདཔ་ཨིན་མས། ཡར་ལང་རྒེད་འོག་གི་གཡུས་ཚན་ག་ར་ནང་ལུ་གློག་མེ་ལྷོད་དེ་ཡོདཔ་ལས་མི་ཚུ་གིས་བཞེས་སྒོ་འབད་ནི་ལས་འགོ་བཙུགས་ལཱ་ག་རའི་དོན་ལུ་གློག་མེ་འདི་གཡོག་བཀོལ་དོ་ཡོདཔ་ཨིན་མས། ཨིན་རུང་གློག་ཆས་ཚུ་མེདཔ་ཐལ་བའི་སྒང་ལས་དེ་ཚུ་བཅོ་ཁ་རྐྱབ་མི་ག་ཡང་མེདཔ་ཨིན་མས། དེ་འབདཝ་ལས་མི་ཚུ་གིས་མེདཔ་ཐལ་ཡོད་པའི་གློག་ཆས་ཚུ་བཀོལ་དོ་ཡོདཔ་མ་ཚད་འཕྲལ་འཕྲལ་སྐབས་གློག་ཆས་བཅོ་མི་ཅིག་མ་འོང་ཚུན་ཚོད་ལུ་སྒུག་སྡོད་དོ་ཡོདཔ་ཨིན་མས། དེ་ལས་ཕར་གཡུས་ཁའི་མི་ལ་ལུ་ཅིག་ལུ་གློག་ཆས་བཅོ་ནི་གཞི་རྟེན་སྦྱོང་བརྡར་ཐོབ་སྟེ་ཡོདཔ་ལས་མི་ཚུ་ནཱ་སྡོད་དགོཔ་མི་ཐོན་ནི་ཨིན་མས། ང་བཅས་ཆ་ཁྱབ་གློག་ཆས་ཚུ་མེདཔ་ཐལ་བའི་སྐབས་རིག་རྩལ་ཅན་གྱི་མི་མེདཔ་ལས་བཅོ་ཁ་རྐྱབ་མ་ཚུགས་པར་སྡོད། དེ་འབདཝ་ལས་གློག་མེ་ལས་འཛིན་གྱིས་གློག་མེ་ཁྲལ་བསྡུ་མི་འདི་ལུ་གསོལཝ་བཏབ་དགོ་པས། ད་ལས་ཕར་ང་བཅས་ལུ་སྦྱོང་བརྡར་ཐོབ་སྟེ་ཡོདཔ་ལས་དེ་བཟུམ་མའི་སྟབས་མ་བདེཝ་ཚུ་མི་ཐོན། ཧེ་མ་འབད་བ་ཅིན་ང་གིས་ད་ཐ་ན་ང་གིས་སོ་ཀེཊ་ཅིག་ཡང་ལགཔ་གིས་བཟུང་མི་ཚུགས་ལགས། ཏེ་ད་རེས་ཟླཝ་གཅིག་དེ་ཅིག་སྦྱོང་བརྡར་འབད་བའི་ཤུལ་ལུ་ང་གིས་སོ་ཀེཊ་འདི་ཚུ་ཨ་ཙི་རེ་ཇོའིན་རྐྱབ། དེ་ལས་ང་ར་གི་ཏེ་བཟོ་ཁང་ནང་ལུ་དགོ་པའི་གི་ཅ་ཆས་འདི་ཚུ་ཨ་ཙི་རེ་ཉམས་བཅོས་རེ་འབད་ཚུགས་ནི་མས་ལགས། དེ་དང་གཅིག་ཁར་ལུ་ང་གིས་ང་ར་གི་བཟའ་ཚང་ནང་ལུ་ཡང་ཨ་ཙི་རེ་གློག་མེ་དང་འབྲེལ་བའི་ཨ་ཙི་རེ་མེདཔ་འགྱོ་མི་འདི་ཚུ་བཅོ་ཁ་རྐྱབ་ནི་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི། འགྲུབ་ཕྲིན་ལུ་ཨ་ནི་བཟུམ་ལེ་ཤ་ར་འབད་ནི་ཡོདཔ་ད་ང་བཅས་ཁྱམས་འདི་ཚུ་ཨ་ནི་འབད་ནི་སྐབས་ལུ་ཨ་ནི་ཡང་མེ་ཅིག་ཡང་བཙུགས་མ་ཚུགས་པར་ང་བཅས་བཙུགས་མ་ཚུགས་པར་ཏེ་རོགས་ཕྱི་ཁ་ལས་འབོ་ཨ་ནི་སྦེ་འབད་འབད་བ་ཅིན་ཧོལ་ཌར་ཅིག་ཡང་བཙུགས་མ་ཤེས་པར་ཨ་ནི་སྦེ་དཀའ་ངལ་ཐོན་ཡི་ཟེར་ཞུ་ནི་ལགས། ཨ་ནི་བཟུམ་ཊེ་ནིང་ཐོབ་མི་འདི་ལུ་ག་ཅི་འབད་ཚུགས་ནི་མས་ཟེར་ཞུ་ནི་ལགས། ཟླཝ་གཅིག་གི་རིང་འགོ་འདྲེན་འཐབ་མི་སྦྱོང་བརྡར་འདི་གཟའ་ཕུརཔ་གི་ཚེ་མཇུག་བསྡུ་ནུག། ཏེ་སྦྱོང་བརྡར་དང་འབྲེལ་ཏེ་ཁོང་སྦྱོང་བརྡར་འབད་མི་ཚུ་གིས་ལྷ་ཁང་གཅིག་དང་སློབ་གྲྭ་གཅིག་བརྩིས་ཏེ་ཁྱིམ་10་ལུ་གློག་ཐག་དཀྲི་ནི་དང་རྒྱུན་སྐྱོང་གི་ལཱ་ཚུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱིས་གནས་ཚུལ་འདི་ཕུརཔ་རྒྱལམོ་གིས་སྙན་ཞུ་ཕུལཝ་ཨིན། ནང་སྲིད་དང་སྲོལ་འཛིན་ལྷན་ཁག་གིས་ནངས་པ་རྒྱལ་ཁབ་ནང་འཁོད་ལུ་ཇ་པཱན་གྱི་བློན་ཆེན་བགྲེསཔ་ཤིན་ཛོ་ཨ་བེ་གྱོངས་མི་གི་རྗེས་དྲན་ལུ་མྱ་ངན་གྱི་ཉིནམ་སྦེ་གསལ་བསྒྲགས་འབདཝ་ཨིན་མས། དེ་འབདཝ་ལས་ནངས་པ་དཔེ་ཁང་ག་ར་གིས་རྒྱལ་དར་འདི་ཕྱེད་ཀ་ལུ་ཕབ་སྟེ་ཕྱག་དགོ་ནི་ཨིན་མས། ཇ་པཱན་གྱི་བློན་ཆེན་བགྲེསཔ་ཤིན་ཛོ་ཨ་བེ་འདི་ད་རེས་དཀྲོག་མདའ་ཕོག་པའི་གི་ཤུལ་ལུ་གྱོངས་ཏེ་ཡོདཔ་ཨིན་མས། ཏེ་ཇ་པཱན་གྱི་རྒྱང་བསྒྲགས་ལས་སྡེ་NHK་དང་འཁྲིལཝ་ད་ལུ་བློན་ཆེན་བགྲེསཔ་འདི་ད་རེས་དྲོ་པ་ནུབ་ཕྱོགས་ཁྲོམ་ན་ར་ཟེར་ས་ལུ་གསལ་བཤད་ཅིག་བཏང་སྡོད་པའི་གི་སྐབས་ལུ་དཀྲོག་མདའ་ཕོག་སྟེ་ཡོདཔ་ཨིན་མས། ཏེ་བློན་ཆེན་བགྲེསཔ་འདི་དུས་འཕྲོ་ལས་ར་སྨན་ཁང་ནང་ལུ་བསྐྱལ་ཏེ་ཡོདཔ་ད་ད་རེས་ཕྱི་རུ་ཁམས་ཅིག་ཁར་ལུ་གྱོངས་ཏེ་ཡོདཔ་སྦེ་གསལ་བསྒྲགས་འབད་ནུག། ཏེ་ཁྲིམས་སྲུང་འགག་པ་གིས་དཀྲོག་མདའ་རྐྱབ་པའི་གི་བྱ་ངན་ནང་ལུ་འབྲེལ་བ་ཡོད་པའི་གི་དོགས་པ་ཡོད་མི་ལོ་41་ལང་མི་གི་ཕོ་སྐྱེས་ཅིག་བཟུང་སྟེ་ཡོདཔ་ཨིན་མས། ཏེ་ལོ་67་ལང་མི་བློན་ཆེན་བགྲེསཔ་འདི་ཇ་པཱན་ལུ་བློན་ཆེན་གྱི་གོ་གནས་ཁར་ཡུན་རིང་ཤོས་སྦེ་ཕྱག་ཞུ་མི་ཅིག་ཨིན་མས། ཡུ་ཀེ་གི་བློན་ཆེན་བོ་རིས་ཇོན་སན་གྱིས་གཟའ་པ་སངས་ཀྱི་ཚེ་ཁོ་ར་བློན་ཆེན་གྱི་གོ་གནས་ལས་དགོངས་ཞུ་འབད་ནི་ཨིན་ཟེར་གསལ་བསྒྲགས་འབད་ནུག། བརྡ་བརྒྱུད་ལས་ཁང་ལེ་ཤ་ཅིག་གིས་ར་བློན་ཆེན་བོ་རིས་འདི་བློན་པོ་ཚུ་དང་ཁོ་རའི་ཚོགས་པ་ཀོན་སར་ཝེ་ཊིབ་པར་ཊི་གི་ཁྲིམས་བཟོའི་འཐུས་མི་ཚུ་གིས་ཁོ་བློན་ཆེན་འབད་ནི་གི་འོས་འབབ་མེདཔ་ཐལ་སོ་ནུག་ཟེར་སྣང་མེད་སྦེ་བཞག་ནུག་ཟེར་ཨིན་མས། ཏེ་བློན་ཆེན་ཁོ་ར་གོ་གནས་ཁར་སྡོད་པའི་གི་རིང་ལུ་ནད་ཡམས་ཀྱི་སྒྲིག་གཞི་ལས་འགལ་བའི་གི་ལཱ་འབད་མི་དང་ཁོ་རའི་གཞུང་འབྲེལ་གྱི་སྡོད་ཁྱིམ་མ་བཏུབ་བཏུབ་སྦེ་ཉམས་བཅོས་འབད་མི་དེ་ལས་དུས་ཅི་གནས་ཚུལ་གྱི་ཉེས་འཛུགས་ཕོག་མི་ཅིག་བློན་པོ་སྦེ་བསྐོ་བཞག་འབད་བའི་གི་བྱ་ངན་ཚུ་འབད་ཡོདཔ་ཨིན་མས། ཨིན་རུང་ད་ལས་ཕར་བློན་ཆེན་གསརཔ་འདི་མ་བསྐོས་ཚུན་ཚོད་ཁོ་གིས་བློན་ཆེན་སྦེ་ར་ཕྱག་ཞུ་ནི་ཨིན་མས། གནས་ཚུལ་ཚུ་ཨ་ནེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། ད་རེས་ལྷུན་རྩེ་སྨད་སོག་རྒེད་འོག་ནང་ཡུངས་ཀྱི་ཆུ་གློག་མེ་ལས་འགུལ་བཟོ་སྐྲུན་གྱི་ས་བླང་རྟེན་འབྲེལ་ནང་ལུ་བློན་ཆེན་བློ་གྲོས་ཚེ་རིང་བྱོན་གནང་ནུག། རྒྱལ་ཁབ་ནང་ནའི་རོ་བི་ཕ་ལའི་ཟེར་མི་འབུཔ་ལས་བརྟེན་ཏེ་རྨ་ཐོན་མི་གི་གནད་དོན་300་ལྷགཔ་ཅིག་སྙན་ཞུ་འབད་དེ་འབད་འདུག། ནང་སྲིད་དང་སྲོལ་འཛིན་ལྷན་ཁག་གིས་ནངས་པ་རྒྱལ་ཁབ་ནང་འཁོད་ལུ་ཇ་པཱན་གྱི་བློན་ཆེན་བགྲེསཔ་བྱོན་མི་གི་རྗེས་དྲན་ལུ་མྱ་ངན་གྱི་ཉིནམ་སྦེ་གསལ་བསྒྲགས་འབདཝ་ཨིན་མས། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལས་ས་སྨུག་སྤུབས་ཞིནམ་ལས་ཉིན་མ་ཁམ་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་རུང་རྒྱལ་ཁབ་ནང་འཁོད་ལས་གློག་བཀྱེབ་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་བ་ཅིན་ནངས་པ་རང་ཟླ་5པའི་གི་ཚེས་10གཟའ་ཉིམ་ལུ་ཏེ་གཟའ་སྐར་འཕྲོད་སྦྱོར་བཟང་པའི་ཁར་ལུ་ཨོ་རྒྱན་གུ་རུ་རིན་པོ་ཆེ་གི་འཁྲུངས་སྐར་དུས་ཆེན་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་བཛྲ་གུ་རུ་བསག་ནི་དགོངས་འདུས་ཚེས་བཅུ་དང་གསོལ་འདེབས་ལེའུ་བདུན་བཏང་ནི་རྣམ་རྒྱལ་སྟོང་མཆོད་བཏང་ནི་དང་དེ་ལས་རྣམ་དཀར་དགེ་བའི་གི་ལཱ་འབད་ནི་དང་ལྷ་བསང་ཁྲུས་གསོལ་འབད་ནི་ལྷ་སྲུང་གསོལ་ནི་དང་དགོན་གནས་གསརཔ་བཀོད་ནི་རིག་གནས་རྩལ་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གསོན་གཤིན་གྱི་དོན་ལུ་མོ་རྩིས་བཏབ་འབད་ནི་དང་ཏེ་ས་དང་བ་དན་ཡོདཔ་ལས་དརཔ་འཕྱར་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་གི་ཚེས་11གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ཏེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཅིག་དགོན་གནས་གསརཔ་བཀོད་ནི་དང་རྟེན་འབྲེལ་རྩིས་ནི་རིག་གནས་རྩལ་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་དང་ཏེ་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་ཏེ་གནམ་བཟང་ངན་གྱི་སྐོར་ལས་ཏེ་དེ་བཟུམ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་མི་འདི་ཨ་ནེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་གཟིགས་ཚུགས། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མིའི་ནང་ཕྱོགས་གཅིག་གནས་སོར་དང་མཉམ་སྡེབ་ཁ་པར་གྱི་ཐོག་ལུ་ས་སྟོང་དག་པ་ཅིག་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.acc.org.bt ནང་ལུ་གཟིགས་གནང་ཟེར་མས། འབྲུག་གློག་ཤུགས་དབང་འཛིན་གྱིས་གསལ་བསྒྲགས་འབད་མིའི་ནང་འབྲུག་གློག་ཤུགས་དབང་འཛིན་གྱི་བཅའ་ཁྲིམས་2001མའི་དོན་ཚན་23པའི་དགོངས་དོན་དང་འཁྲིལ་མེ་ག་ཝཊ་54འབད་མི་གཞལམ་སྒང་འབུར་སྒང་ཆུ་གློག་མེ་ལས་འགུལ་དང་མེ་ག་ཝཊ་32འབད་མི་ལྷུན་རྩེ་ཡུངས་ཀྱི་ཆུ་གློག་མེ་ལས་འགུལ་དེ་ལས་མེ་ག་ཝཊ་18འབད་མི་ཧཱ་སུ་ཆུ་གློག་མེ་ལས་འགུལ་བཟོ་སྐྲུན་གྱི་དོན་ལུ་འབྲུག་སླར་གཞུང་གློག་མེ་ལས་འཛིན་ཚད་ཀྱིས་ཞུ་ཡིག་བཙུགས་ཡོདཔ་ལས་ཞུ་ཡིག་ཞིབ་དཔྱད་ཀྱི་དོན་ལུ་སྤྱི་ཟླ་7པའི་སྤྱི་ཚེས་8ལས་སྤྱི་ཟླ་8པའི་སྤྱི་ཚེས་7ཚུན་ཡིག་ཚང་གི་དུས་ཚོད་ཁར་ཡིག་ཚང་ནང་བྱོན་གནང་ཟེར་མས། དེ་ལས་ལས་འགུལ་ལས་བརྟེན་གནོད་པ་འབྱུང་ནི་ཨིན་མི་མི་ངོམ་ལས་ས་གནས་ཀྱི་དབང་འཛིན་ཚུ་གིས་ཉོགས་བཤད་བཀོད་ནི་ཡོད་པ་ཅིན་རང་སོའི་ཉོགས་བཤད་ཚུ་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་དབང་འཛིན་ལུ་བཙུགས་གནང་ཟེར་མས། བཀྲ་ཤིས་སྒང་རྫོང་ཁག་ལུ་མང་རྒེད་འོག་ཨི་མུ་ཆུ་ལས་ངོ་སྤྲོད་ལག་ཁྱེར་ཨང་11506603713ཅན་མ་འཆང་མི་རྩེ་བདག་ཆོས་སྐྱིད་དབང་ཕྱུག་དང་རྩེ་རྩ་འབྲུག་གོང་འཕེལ་དངུལ་ཁང་གི་བར་ན་རྩོད་དོན་ཚོང་འབྲེལ་གོ་སྐབས་དང་བརྡ་དོན་ལྟེ་བ་BOIC་ནང་ལས་སྐྱིན་འགྲུལ་གྱི་སྐོར་ལས་རྩེ་བདག་ལུ་ཁྲིམས་དོན་ལས་འཛིན་བཟུང་བཀའ་འཁྲོལ་བཏང་ཡོད་རུང་ཚད་མ་ཐོབ་ལས་བརྟེན་ཁྱབ་བསྒྲགས་འབད་བའི་ཉིནམ་ལས་ཞག་གྲངས་7གྱི་ནང་འཁོད་ཐིམ་ཕུག་བསྟར་སྤྱོད་སྡེ་ཚན་ནང་བཅར་དགོ་ཟེར་མས། དུས་ནམ་ར་འབད་རུང་གཙང་སྦྲ་དང་ལྡན་པའི་འཐུང་ཆུ་སྤྱོད་ནི་གི་རེ་བ་ཡོད་པ་ཅིན་ཁྱིམ་ནང་མ་འོངས་པ་ཝ་ཊར་སོ་ལུ་ཤཱནསི་གི་ཆུ་ཚགས་འཕྲུལ་ཆས་བཙུགས་ནི་འདི་ཐབས་ཤེས་བཟང་པོ་ཅིག་ཨིན། ཨིན་རུང་དེ་ནང་ཁག་ཆེ་བའི་སོ་ཐེབས་ཅ་ཆས་ཚུ་དུས་ཚོད་ཁར་སོར་མ་ཚུགས་པ་ཅིན་འཕྲུལ་ཆས་ཚུ་གིས་ལཱ་འབད་ནི་ལུ་ཐོ་ཕོག་དོ་ཡོདཔ་ལས་ཆུ་ཚགས་འཕྲུལ་ཆས་ཚུ་གི་སོ་ཐེབས་ཅ་ཆས་ཚུ་ལོ་རེ་ནང་ཚར་གཉིས་རེ་སོར་དགོཔ་ཨིན། དེ་འབདཝ་ད་ཚ་གྱང་མེད། སོ་ཐེབས་ཅ་ཆས་ཚུ་ག་ཅི་བཟུམ་ར་དགོ་རུང་མ་འོངས་པ་ཝ་ཊར་སོ་ལུ་ཤཱནསི་ནང་ལས་ར་ཆ་ཚང་སྦེ་ཐོབ་ཚུགས། ཁ་གསལ་གྱི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ཚུ་ནང་འབྲེལ་བ་མཛད་གནང་། དྭངས་ཆུ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་དབྱར་རྩྭ་དགུན་འབུབ་ཀྱི་རིན་བསྡུར་འདི་དྭངས་ཆུ་རྒེད་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་12དང་13ལུ་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ཚོང་ཁང་དང་རྩེདམོ་གི་རིགས་ཚུ་བཙུགས་ནི་གི་དང་འདོད་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་10གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་སྤྱི་ཚེས་10གྱི་ཉིནམ་ཆུ་ཚོད་1ལུ་ས་ཁོངས་བདམས་འཐུས་དོན་ལུ་ཁ་རྗེ་བདམས་འཐུས་རྒྱན་ཤོག་འཐུ་ནི་ཟེར་མས། ཁ་གསལ་གྱི་དོན་ལུ་རྒཔོ་དང་གཅིག་ཁར་17943487གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་ལྔ་པའི་21དང་22ལུའམ་སྤྱི་ཟླ་བདུན་པའི་སྤྱི་ཚེས་19དང་21ལུ་ཚོགས་གནང་ནི་ཟེར་མས། ད་རེས་ཀྱི་ཚོགས་ཐེངས་ནང་རྩིས་ལོ་2021དང་2022ལོའི་གྲུབ་འབྲས་སྙན་ཞུ་ཕུལ་ནི་དང་འཆར་ལོ་2022དང་2023གྱི་འཆར་དངུལ་ལག་ལེན་འཐབ་ནི་ཆ་འཇོག་གནང་ནི་དེ་ལས་རྒེད་འོག་ཁག་ལས་ལྷོད་པའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་གྲོས་གཞི་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལྷོད་དགོཔ་ད་དེ་མེན་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་མི་ཚུགས་ཟེར་མས། དེ་འབདཝ་ལས་ས་གནས་གཞུང་གི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་འཛོམས་དགོ་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ESPགི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་རྒེད་འོག་ཡིག་ཚང་ནང་བཙུགས་གནང་ཟེར་ཨིན་མས། བདམས་ཐོན་དྲི་ལན་གྱི་སྐབས་ལུ་ཡིག་ཆ་ངོ་མ་ཚུ་སྟོན་དགོཔ་ད་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502དང་7760131གི་ཐོག་ལུ་འབྲེལ་བ་འཐབ་གནང་ཟེར་མས། གསེར་ཕུག་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དབྱར་རྩྭ་དགུན་འབུབ་ཀྱི་རིན་བསྡུར་འདི་སྤྱི་ཟླ་བདུན་པའི་སྤྱི་ཚེས་14ལས་16ཚུན་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ཚོང་ཁང་དང་རྩེདམོ་གི་རིགས་ཚུ་བཙུགས་ནི་གི་དང་འདོད་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་11གི་ནང་འཁོད་འཐུས་དངུལ་ཀྲམ་1000སྤྲོད་དེ་ཐོ་བཀོད་འབད་དགོཔ་ད་སྤྱི་ཟླ་བདུན་པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་11ལུ་ས་གོ་གདམ་འཐུ་འབད་ནི་གི་དོན་ལུ་ཁ་རྗེ་གདམ་འཐུའི་རྒྱན་ཤོག་འཐུ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1774913ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་རིགས་2022དང་2023ལོའི་དོན་ལུ་རྒྱ་གར་རྒྱལ་ཁབ་པོན་ཌི་ཅེ་རི་གཙུག་ལག་སློབ་སྡེ་ནང་ལུ་སྦེ་SAFལས་རིམ་གྱི་འོག་ལུ་སློབ་གཉེར་གྲོགས་རམ་ཐོག་Green Energy Technologyནང་ལུ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanoye.orgནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-32847ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སོར་ཐེབས་ཅ་ཆས་བཀྲམ་སྦེ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ལགས་སོ། ཡང་བསྐྱར་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ། ད་ང་བཅས་ཀྱི་གྲོས་བསྡུར་ད་ཅི་གི་འཕྲོ་མཐུད་འདི་ནང་ལུ་ད་གཞི་འདི་ང་བཅས་ར་ད་རེས་ཚོགས་ཁང་ནང་ལུ་ཏེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་ཅིག་2021ཅན་མི་གི་ཐོག་ལུ་ཏེ་བཞག་སྟེ་གི་སྦེ་ཏེ་ནཱ་ལས་ཕར་གྲོས་བསྡུར་གྱི་ལས་རིམ་འདི་ཕུལ་འགྱོ་ཡི། ད་ད་ལྟོ་གི་འདི་ནང་ལུ་ཐད་ཀར་ང་ར་གི་ཁ་ཐུག་ལས་ད་ནཱ་ནགས་ཚལ་མདོ་ཆེན་ལུ་གོ་སྐབས་ཕུལ་དགོ་པས། ད་མདོ་ཆེན་གྱི་ཁ་ཐུག་ལས་ད་ད་རེས་ང་བཅས་ར་གི་ཚོགས་ཁང་ནང་ལུ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་ ད་ང་བཅས་ར་ནགས་ཚལ་གྱི་ཅན་གྱི་2021ཅན་མ་འདི་གུ་ལུ་གསུང་གྲོས་གནང་སྟེ་གི་སྦེ་འབདཝ་ད་ལུ་ད་སོ་ནམ་ལྷན་ཁག་དང་དམིགས་བསལ་གྱི་ནགས་ཚལ་ལས་ཁུངས་ནང་ལུ་ཕྱག་ལཱ་གནང་མི་འགན་འཁྲི་ངོ་མ་འབག་མི་ཁོང་ཆ་ཁྱབ་ཨིན་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་གསུང་གྲོས་གནང་སྟེ་གི་སྦེ་འགྱོ་བའི་ནམ་དུས་འདི་ཁར་ལུ་ནཱ་བུ་གིས་ཟིན་བྲིས་བཀོད་དེ་གི་སྦེ་ཡོད་མི་ལྟར་དུ་གསུང་གྲོས་འདི་ཚུ་ཞིབ་ཞིབ་སྦེ་ཏེ་ནཱ་བུ་གིས་ག་མནོ་མི་དང་འཁྲིལ་ཏེ་གི་སྦེ་འགྱོཝ་མས་ག་མི་འགྱོ་བས་ག་ལྷག་ཆད་རེ་ཞུགསཔ་མས་ག་མི་ཞུགས་པས་ག་ད་ག་བ་ཆུ་དྭངས་མ་ཉ་ཟེརཝ་འདི་ཏེ་ང་བཅས་ར་ནགས་ཚལ་ལས་ཁུངས་ནང་ཕྱག་ལཱ་གནང་མི་ཆ་ཁྱབ་ཨིན། དེ་ནང་ལུ་ཐུགས་འཆར་ཅིག་གསུང་ནི་ཡོད་ག་ལགས། ལགས་སོ་ལགས། ད་མ་པ་ཤུལ་ལུ་ནཱ་ཡར་ཚོགས་ཁང་ནང་ཏེ་ཞིབ་ཞིབ་སྦེ་ར་ང་བཅས་ཀྱི་འཕྲལ་དང་ཕུགས་ལུ་ཏེ་བརྟན་ཏོག་ཏོ་འགྱོ་བཏུབ་ནི་གི་རོགས་ནཱ་གསུང་གྲོས་ལེགས་ཤོམ་སྦེ་ར་གནང་དེས་ཟེར་ཞུ་ཡི་ལགས། ཏེ་ད་ཨ་ཙི་ཅིག་ང་བཅས་ཁ་ཐུག་ལས་ཨ་ཙི་ཅིག་ནཱ་ང་བཅས་ཁ་ཐུག་ལས་ད་ཨ་ཙི་ཅིག་འདི་ང་བཅས་ལུ་རྒྱབ་སྐྱོར་ཅིག་མ་ཐོབ་ཟེར་མི་འདི་ང་བཅས་ཀྱི་དོགས་པ་ཨ་ནེ་སྦེ་ཆགས་ཅི་ཟེར་ཞུ་ཡི་ལགས། ཏེ་ག་ཅི་སྨོ་ཟེར་དང་པ་ར་ང་བཅས་ཀྱི་གྲོང་སྡེ་ནགས་ཚལ་འདི་ཨིན་པས་ལགས། ཏེ་གྲོང་སྡེ་ནགས་ཚལ་འདི་འབད་བ་ཅིན་འདི་གལ་སྲིད་ག་དེམ་ཅིག་སྦེ་ང་བཅས་ར་གི་ང་བཅས་ཌི་ཝེ་ལོབ་མེན་ཊལ་ཨེག་ཊི་བི་ཊིས་ཟེར་ཞུ་མི་ང་བཅས་ར་གི་ཡར་རྒྱས་རྐྱབ་ནི་གི་ལཱ་རེ་ལཱ་ངན་རེ་འཐེན་ཨ་ནི་བཟུམ་སྦེ་ཕན་པ་འཐེན་པ་ཅིན་འདི་ཏེ་གྲོང་སྡེ་ནགས་ཚལ་འདི་དེ་འཕྲལ་ལས་ར་ད་ས་ཚབ་དགུ་ཡར་སོ་ཡི་ཟེར་ཞུ་ཡི་ལགས། ད་ལྟོ་ད་ཨེ་ཀར་གཅིག་དང་གཉིས་ཀྱིས་མེན་པར་ཨེ་ཀར་བརྒྱ་བརྒྱ་སྦེ་ཡོད་མི་གི་གྲོང་སྡེ་ནགས་ཚལ་ད་ལྟོ་ཚུན་ཚོད་ཏེ་ག་ར་ང་བཅས་མི་སེར་ཆ་ཁྱབ་ཀྱིས་ཏེ་རང་གིས་བདག་འཛིན་འབད། ལྕམ་ལས་འགོ་བཙུགས་ཏེ་འབད་རུང་བཙུགས། ཏེ་བདག་འཛིན་འབད་མཐའ་མ་ད་རུང་རོགས་ཨ་ནི་བཟུམ་སྦེ་ལས་སྣ་རེ་ཡོད། ཨ་ནི་བཟུམ་སྦེ་གཞུང་ལུ་མཁོ་ཆོདཔ་རེ་བྱུང་པ་ཅིན་འདི་ཏེ་དེ་འཕྲལ་ལས་ར་ང་བཅས་ཆ་ཁྱབ་ཀྱིས་ས་ཚབ་བྱིན་གེ་ཟེར་སླབ་ད་འདི་དེ་ནང་མི་སྡེ་ལུ་སྟབས་མ་བདེཝ་སྦོམ་སྦེ་ར་ཆགས་ཅི་ཟེར་ཞུ་ཡི་ལགས། ག་ཅི་སྨོ་ཟེར་བ་ཅིན་འདི་ཏེ་གཅིག་འདི་དང་པ་འདི་དེ་འཕྲལ་ལས་ར་ང་བཅས་ས་གོ་རུང་ཨ་ནེམ་ཅིག་ཡོད་མི་འདི་ང་བཅས་ཀྱིས་སྤྲོད་མི་ཚུགས་པས་ཟེར་ཞུ་ཡི་ལགས། ཏེ་སྤྲོད་ཚུགས་ཏེ་འབད་རུང་དེ་ལས་ཏེ་ཁོ་རང་གི་གཡུས་སྒོ་གི་ནང་ལས་ཐག་རིང་ས་འགྱོ་བའི་སྒང་ལས་ཨ་ནི་གིས་ཅིག་སྟབས་མ་བདེཝ་འབྱུང་འོང་ཟེར་ཞུ་ཡི་ལགས། འབད་པ་ད་འདི་གོ་སྐབས་ཅིག་ཐོབ་འོང་མེན་ན་ཟེར་ར་མནོ་ཡི་ལགས། ད་རུང་ད་རུང་ཡར་ཚོགས་སྡེ་ནང་ཡང་བྱོན་ནི་མས། ད་རུང་གསུང་གྲོས་ལོག་ད་རུང་ཚོགས་མང་ལུ་ཡང་གསུང་གྲོས་ཅིག་གནང་ནི་མས། ཨ་ནི་སྒང་འདི་ད་རུང་ལོག་གོ་སྐབས་ཅིག་གནང་འོང་མེན་ན་ཟེར་ཞུ་ཡི་ལགས། གཉིས་པ་འབདཝ་ད་འདི་ད་རེས་ང་བཅས་ཀྱི་ལྕོགས་གྲུབ་ཟེར་སླབ་མི་རོ་ཡལ་ཊི་འདི་ལགས། ད་རོ་ཡལ་ཊི་འདི་ད་ང་བཅས་ར་གི་ཡར་ལ་གོང་གསུམ་གྱི་འབུབ་འདི་ལགས། ད་ལྟོ་གི་ཏེ་དབྱར་རྩྭ་དགུན་འབུབ་འདི་ཨ་ནི་འདི་ད་རེས་འདི་ལྕོགས་གྲུབ་འདི་ད་ང་བཅས་འདི་སྙོམས་ཤིང་མི་གི་རིན་ནམ་ནང་འབད་བ་ཅིན་འདི་ལྕོགས་གྲུབ་འདི་མི་ཕོག་ཟེར་ཡར་སོ་ཡི་ལགས། ཨ་ནི་གིས་ཏེ་གཞུང་ལུ་ཏེ་འབབ་ཁུངས་ཟེར་རུང་ཏེ་ད་རེས་ང་བཅས་ཀྱིས་ཁྲལ་རེ་སྤྲོད་ཨ་ནི་བཟུམ་སྦེ་ཏེ་རྒྱལ་ཁབ་ག་ཏེ་ལས་འབད་རུང་ཏེ་ཁྲལ་ལས་བརྟེན་ཏེ་ཏེ་གཞུང་སྐྱོང་འབདཝ་ཨིན་པས། ཏེ་ཨ་ནི་འབདཝ་ད་འདི་ལྕོགས་གྲུབ་འདི་ད་རེས་དེ་ནང་ཏེ་ལྕོགས་གྲུབ་འདི་ཕུལ་མི་འོང་ཟེར་ཞུཝ་ད་འདི་དེ་ནང་ཨ་ཙི་སྟབས་མ་བདེཝ་འབྱུང་འོང་ཟེར་ཞུ་ཡི་ལགས། ཏེ་ད་རུང་ཤ་མུ་ཡོད་ལགས། ཨ་ནི་བཟུམ་སྦེ་ར་སངས་རྒྱས་ཤ་མུ་འབདཝ་ལས་ཏེ་མང་ཤོས་སྦེ་ད་ལྟོ་ནཱ་གོང་འབོར་ཆེ་ཏོག་ཏོ་སྦེ་ཡོད་མི་གཉིས་འདི་ཏེ་ང་བཅས་ཀྱི་ལྕོགས་གྲུབ་འདི་མི་ཕོག་ཟེར་སླབ་ད་ཨ་ནི་བཟུམ་ཅིག་ཡར་སོ་ཡི། ཏེ་གསུམ་པ་འབདཝ་ད་འདི་ཏེ་ང་བཅས་ར་གི་ད་ང་བཅས་ར་གི་ང་བཅས་ད་རེས་ང་བཅས་ཀྱི་ནགས་ཚལ་ལས་ཁུངས་ནང་1749ཡོད་ལགས་མི་སེར། ཨ་ནེམ་ཅིག་མང་སུ་མང་སུ་ཅིག་འབདཝ་ད་འདི་ཏེ་ང་བཅས་ར་གི་ཏོ་ལོབ་དང་ཨ་ནི་ཚུ་འབདཝ་ལུ་གཞུང་ལུ་ཡང་གནམ་མེད་ས་མེད་སྐུ་གྱོང་ཅིག་ཨིན་པས་ཟེར། ད་རེས་ང་བཅས་ཆ་ཁྱབ་ཀྱིས་ཏེ་ག་དེ་དྲག་དྲག་ཏེ་མང་ཉུང་ཅིག་འབད་ཏེ་ང་བཅས་ཀྱིས་ལཱ་འདི་ཤུགས་བཙུགས་ནི་འབད་དགོ་པས། འབདཝ་ད་འདི་ད་མ་ད་རེས་ང་བཅས་ད་རེས་ནངས་པ་འདི་ཏེ་ང་བཅས་ཀྱི་པ་ཝར་ཅེན་ཟེར་ཞུཝ་མས་ལགས། ཏེ་ཨ་ནི་ཏེ་ཤིང་འདི་ད་ལྟོ་ར་ཏེ་ལྡབ་གཅིག་ག་རི་ནང་བཀལ་ད་ལྟོ་ར་འབག་ཆོག་ཡོད་ཀྱི་ཨིན་པས། ཏེ་ད་རེས་ང་བཅས་ད་ལྟོ་ཚུན་ཚོད་འདི་ང་བཅས་ཆ་ཁྱབ་ཀྱིས་ཏེ་ད་རེས་ཏེ་ཁོང་ར་ཆ་ཁྱབ་ཀྱི་པ་ཝར་ཅེན་དང་ཨ་ནི་ཚུ་ཏེ་ང་བཅས་བཀག་འཛིན་འབད་ནི་གི་དོན་ལས་ཏེ་ང་བཅས་ཀྱིས་མི་སེར་ཐེམ་ཐེ་ག་ལས་ཤིང་རྩ་བ་གི་ཏེ་ང་བཅས་ནགས་ཚལ་སྲུང་སྐྱོང་པ་རེ་རེ་བཙུགས་ཏེ་ཏེ་གནམ་མི་མཐོང་མས་ཟེར་སླབ་སྦེ་ང་བཅས་ར་གིས་ད་ཨ་ནི་བཀག་ནི་གི་དོན་ལས་ལགས། པི་རི་ཝེན་ཤཱན་ཟེར་སླབ་མས་པ་ལགས། བཀག་ཐབས་ཀྱི་དོན་ལས་ཏེ་ང་བཅས་ར་གིས་ཏེ་ད་ཁོང་པ་ཝར་ཅེན་རེ་ཨ་ནི་བཟུམ་གཡོག་བཀོལ་འབད་ཏེ་ངན་ལས་ཀྱི་ཐོག་ཁ་ལས་འབད་ཨ་ནི་བཟུམ་འབད་བ་ཅིན་འདི་ཏེ་པ་ཝར་ཅེན་རེ་འགོ་བཙུགས་ང་བཅས་ཀྱིས་བཟུང་སྦེ་འབདཝ་ད་འདི་ཏེ་ད་རེས་ཨ་ནི་ཨ་ཙི་ཅིག་བཀག་ཡི་ལགས། ཏེ་ད་རེས་ལས་ཕར་འབད་བ་ཅིན་འདི་ད་ཁོང་ཆ་ཁྱབ་ཀྱིས་ཏེ་ང་བཅས་ཀྱི་རྒུད་འཐུས་འདི་ད་ཏེ་ཕའིན་ཟེར་ལྕོགས་གྲུབ་ཟེར་སླབ་མས། ཨ་ནི་འདི་ར་ཨ་ནི་ལགས་ཕའིན་འདི་ར་སྤྲོད། དེ་ལས་ཏེ་ད་ལག་ཆ་འདི་ཏེ་ལོག་སྤྲོད་ནི་ཡོདཔ་ཅིག་སྦེ་ཟེར་གསུང་གྲོས་འདི་ཨ་ནེ་སྦེ་བྱུང་ཐོན་ཡི་ལགས། ཨ་ནི་འབདཝ་ད་ཨ་ཙི་ཅིག་ཏེ་ང་བཅས་ར་གི་ཏེ་གཞུང་ལུ་སྐུ་གྱོང་སྦོམ་འདི་ར་ང་བཅས་ར་གི་ཏེ་ནགས་ཚལ་ལས་བྱེདཔ་ཚུ་མང་ཤོས་མང་ཤོས་བཙུགས་པའི་སྒང་ལས་སྐུ་གྱོང་སྦོམ་བྱུང་མས། ཏེ་ང་བཅས་ཀྱིས་ནད་སེལ་ཟེར་བཙུགས་ཡང་མི་ཚུགས་པས་ཟེར་མ་པ་གོ་སྐབས་ཅིག་འདི་ལོག་ད་རུང་བྱིན་འོང་མེན་ན་ཟེར་བའི་གི་མནོ་བསམ་ཡོད་ཟེར་ཞུ་ཡི་ལགས། ད་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་ད་རེས་ང་བཅས་ར་ཚོགས་ཁང་ནང་ལུ་ཚོགས་འདུ་གི་ནང་ལུ་ཏེ་ད་འདི་དཔྱད་ཡིག་འདི་གསུང་གྲོས་གནང་མི་གི་སྐབས་འདི་ལུ་ད་ངོ་མ་ར་ཏེ་ནགས་ཚལ་གྱི་ཁ་ཐུག་ལས་སྟབས་མ་བདེཝ་ཡོད་མི་འདི་ཚུ་སེལ་ཏོག་ཏོ་སྦེ་ནཱ་ལས་ཕར་སྟབས་བདེ་ཏོག་ཏོ་སྦེ་བཟོ་ནི་གི་ཐུགས་བཞེད་གནང་སྟེ་གིས་སྦེ་འབདཝ་ཨིན་པས། ཨིན་ཏེ་ར་འབད་དེ་འབད་ཟེར་ཅི་རུང་ལྷན་ཁག་དང་ལས་ཁུངས་ནང་ཕྱག་ལཱ་གནང་མི་ཚུ་ཨ་ཙི་ཅིག་ཐུགས་དང་མ་ལྡནམ་ས་ཅིག་སྦེ་ཏེ་དེ་སྦེ་གསུངམ་ཨིན་པས། ཨིན་རུང་ད་ལྟོ་ལཱ་རྒྱུན་ཐེབས་ག་ཅི་ལོ་ང་བཅས་ར་ཕར་མ་ཐལ་བར་ལགས། ད་ནཱ་ལས་ཕར་དོ་རུང་གོ་སྐབས་ཏེ་ད་ཐོབ་འོང་མེན་ན་ཟེར་བའི་གི་རེ་བ་རེ་ཅིག་བསྐྱེད་དེ་གིས་སྦེ་སྡོད་ནུག། དེ་ལུ་ད་ནཱ་ད་ཁྲི་འཛིན་འོགམ་གིས་ད་ག་ཅི་གསུང་ནི་ཡོད་གོ་ལགས། ད་གསུང་གྲོས་ཨ་ནི་བཟུམ་སྦེ་དང་པ་གྲོང་སྡེ་ནགས་ཚལ་ཨིན་པས། ད་གྲོང་སྡེ་ནགས་ཚལ་གྱི་ཐད་ཁར་ལྷོདཔ་ད་གི་ཏེ་ས་ཚབ་སྤྲོད་ནི་གི་ཏེ་དང་པ་ཅིག་འདི་ང་བཅས་ར་གི་ཁེ་དབང་ཨིན་མེན་པས། དེ་རུང་མངའ་བདག་རིན་པོ་ཆེ་གི་ཁེ་དབང་ཨིན་པས་ལགས། ས་ཚབ་སྤྲོད་ནི་དང་ཚུ་གི་ཐད་ཁར་ལྷོདཔ་ད་གི་ཏེ་ད་དེ་འབདཝ་ད་ལུ་ད་ གྲོང་སྡེ་ནགས་ཚལ་ཟེར་རུང་མི་སྡེ་ནགས་ཚལ་ཟེར་རུང་མ་པ་གཅིག་ར་ཨིན་པས་ལགས། མིང་བཏགས་ཐངས་ཀྱི་མིང་གི་རྣམ་གྲངས་ཀྱི་དབྱེ་བ་ཅིག་མ་གཏོགས་གཅིག་པོ་ལུ་གྲོང་སྡེ་ནགས་ཚལ་ཟེར་རུང་མི་སྡེ་ནགས་ཚལ་ཨིན་པས། མི་སྡེ་ནགས་ཚལ་ཟེར་རུང་གྲོང་སྡེ་ནགས་ཚལ་ཨིན་པས། ད་འདི་ས་ཚབ་སྤྲོད་ཐབས་འདྲ་ཅིག་འབད་ས་ཚབ་སྤྲོད་དགོ་པའི་གི་གདོང་ཁ་ཨིནམ་འདྲ་ཅིག་འབད་བ་ཅིན་མི་སྡེ་ནགས་ཚལ་གཡུས་སྒོ་འདི་ནང་ཡོད་པའི་གི་ས་ཁོངས་ཅིག་ནང་ལུ་ཏེ་ད་ལྟོ་ང་བཅས་ཀྱིས་ཧ་གོ་སྟེ་ཡོད། འདི་ས་ཚབ་སྤྲོད་པ་ཅིན་ས་གོ་ད་ཡོདཔ་ཅིག་ཧ་ལམ་ཐག་རིང་སུ་ཅིག་ཨེ་ཀར་100ལྷགཔ་ཅིག་གི་ཕྱི་ཁ་ལས་ཕར་སྤྲོད་འགྱོ་དགོ་པས། དེ་ག་ལས་གྲོང་སྡེ་ནགས་ཚལ་གྱི་ས་གོ་ནང་ཡང་མི་ཚུད་ནི་མས་པ་ལགས། ད་ཨ་ནི་བཟུམ་སྦེ་ཏེ་ད་ང་བཅས་ར་གི་དབྱར་རྩྭ་དགུན་འབུབ་ཀྱི་ཁྲལ་དང་ཏེ་དེ་ལས་སངས་རྒྱས་ཤ་མུ་གི་དེ་ལས་ང་བཅས་ར་འཕྲུལ་ཆས་དང་ཤིང་བཏོག་ནི་གི་པ་ཝར་ཅེན་ཟེར་སླབ་ཨིན་པས། ཨ་ནི་ཚུ་གི་གསུང་གྲོས་ཚུ་གནངམ་ད་ཨ་ཙི་ཅིག་ཁོང་སེམས་དང་མ་ལྡན་མི་ལོ་རྒྱུས་ཨིན་པས། ཨ་ནི་ཁ་ཐུག་ལས་ག་གསུང་ནི། བཀའ་དྲིན་ཆེ་ལགས། ད་ཅི་གོང་ལུ་ཞུ་དོ་བཟུམ་ཨིན་ལགས། ད་ང་བཅས་ཁྲིམས་བཟོ་མི་གི་ཐད་ཁར་ལྷོདཔ་ད་ལུ་ཏེ་ཡ་གཅིག་ཁ་ལས་སྦེ་ད་ནགས་ཚལ་གྱི་མཐུན་རྐྱེན་འདི་ཚུ་ལོངས་སྤྱོད་ནི་གུ་ར་ཤུགས་ཐོན་ཏེ་གི་ཡར་སོང་རུང་ཏེ་མི་བཏུབ་ཟེར། ད་སྲུང་སྐྱོབ་ཀྱི་ཁ་ཐུག་ལས་ཏེ་གནམ་མེད་ས་མེད་ཤུགས་ཐོན་ཏེ་གི་སྦེ་འགྱོ་སྟེ་ར་འབད་རུང་མི་བཏུབ་ཟེར། ཏེ་བར་ལམ་ཅིག་བརྟེན་ཏེ་གི་སྦེ་ཏེ་ནགས་ཚལ་གྱི་མཐུན་རྐྱེན་ཡང་ལོངས་སྤྱོད་ཚུགས་པ་ལུ་ཏེ་ང་བཅས་ཀྱི་ཡུན་བརྟན་གོང་འཕེལ་ལུ་ཡང་ཏེ་ང་བཅས་ཀྱི་མི་ཉམས་གོང་འཕེལ་དང་ཉམས་པ་གསོ་སྐྱོང་གི་དམིགས་ཡུལ་འདི་ལུ་ཡང་ཐོ་མ་ཕོགཔ་ཅིག་སྦེ་ཏེ་བར་ལམ་ཅིག་བརྟེན་ཏེ་གི་སྦེ་ཁྲིམས་བཟོ་ནི་འདི་གནམ་མེད་ས་མེད་ཁག་ཆེ་བས་ཟེར་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི། ད་ང་བཅས་ཀྱི་ཏེ་ཨ་ནི་གྲོང་སྡེ་ནགས་ཚལ་གྱི་ཐད་ཁར་ལྷོདཔ་ད་ལུ་ཏེ་མ་གཞི་ང་བཅས་ཚོགས་ཆུང་གི་ཧོངས་ལས་ཏེ་གྲོས་བསྟུན་མཛད་དེ་གི་སྦེ་ཏེ་ང་བཅས་ཀྱི་ཚོགས་ཆུང་ཧོངས་ལས་འབད་བ་ཅིན་ཏེ་གྲོང་སྡེ་ནགས་ཚལ་ནང་ལུ་ག་དེམ་ཅིག་སྦེ་གཞུང་གིས་ད་ཡར་རྒྱས་གོང་འཕེལ་གྱི་ཕྱག་ལཱ་ར་མཛད། དེ་སྦེ་འབདཝ་ད་ལུ་ད་གྲོང་སྡེ་ནགས་ཚལ་གྱི་ས་ཨ་ཙི་རེ་ཏེ་གཞུང་བཞེས་འབད་དགོཔ་ཐོན་པའི་སྐབས་སུ་ལུ་གཞུང་གི་ཧོངས་ལས་ཏེ་རྒུད་འཐུས་ཅིག་སྤྲོད་དགོ་པའི་དེ་སྦེ་ཡོད་ཟེར་ཞུ་ནི་ལགས། ཟིན་བྲིས་ནང་ཏེ་ཨ་ནི་སྦེ་ཡོད་ལགས། ཟིན་བྲིས་ནང་ལུ་དེ་སྦེ་ཡོདཔ་མ་ཚད་ང་བཅས་ཀྱི་ཚོགས་ཆུང་གི་ཧོངས་ལས་འབད་དེ་ར་འབད་རུང་དེ་ལུ་ཨ་ཙི་རེ་ལེགས་བཅོས་འབད་དེ་གི་སྦེ་ཏེ་རྒུད་འཐུས་སྤྲོད་དགོ་པའི་དེ་སྦེ་ཡོད་ཟེར་ཞུ་ནི། ཨིན་དེ་ར་འབད་རུང་ད་ཚོགས་མང་གི་གསུང་གྲོས་ནང་ཡར་མར་འབདཝ་ད་ལུ་ཏེ་ཚོགས་མང་གསུང་གྲོས་གནང་པའི་སྒང་ལས་ཏེ་རྒུད་འཐུས་འདི་མེན་པར་ཏེ་ས་ཚབ་སྤྲོད་དགོ་པའི་དེ་སྦེ་ཏེ་ས་ཚབ་སྤྲོད་དགོ་པའི་དེ་སྦེ་གྲོས་འབུལ་ཕུལ་འབདཝ་ད་ལུ་ཏེ་མང་ཤོས་ཀྱིས་ར་དེ་ལུ་རྒྱབ་སྐྱོར་འབད་དེ་གི་སྦེ་འབདཝ་ད་ལུ་དེ་སྦེ་ཆ་འཇོག་མཛད་ཡར་སོ་ཡི་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཏེ་ད་ལྟོ་སྟབས་མ་བདེཝ་ཡོད་པ་ཅིན་ཏེ་མི་ཅིག་ད་ལོག་སྟེ་ར་ད་ཚོགས་སྡེ་གི་གསུང་གྲོས་ནང་ཏེ་དུས་ཟླཝ་དྲུག་གི་རྒྱབ་ཁ་ལས་ཏེ་ང་བཅས་ཚོགས་འདུ་ལུ་ལྷོད་འབདཝ་ད་ལུ་བསྒྱུར་བཅོས་འབད་ནི་གོ་སྐབས་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་པ་ཝར་ཅེན་དང་ཏེ་ཨ་ནི་ཤིང་སྨན་རིགས་ཀྱི་ཐད་ཁར་ལྷོདཔ་ད་ལུ་ཏེ་གཞན་སྔོན་མ་འབད་བ་ཅིན་ཁྲལ་ཕོགཔ་སྦེ་ཨིན་མས་ལགས། ད་དབྱར་རྩྭ་དགུན་འབུབ་འདི་ཚུ་ཚོང་འབྲེལ་གྱི་དོན་ལས་འབདཝ་ད་ཁྲལ་ཕོགཔ་སྦེ་ཨིན་མས། ད་རིས་ང་བཅས་ཀྱི་གསུང་གྲོས་ཏེ་ཐུགས་འཆར་འདྲ་མིན་སྣ་ཚོགས་ཏེ་ཚོགས་མང་གི་གསུང་གྲོས་ནང་འབདཝ་ད་ལུ་ཏེ་མ་གཞི་ང་བཅས་ཚོགས་ཆུང་གི་ཧོངས་ལས་འབད་བ་ཅིན་ཏེ་ཟིན་བྲིས་ལྟར་དུ་སྦེ་ཏེ་སྔོན་མ་ཡོད་ཟིན་བྲིས་ནང་ཡོད་དོ་བཟུམ་སྦེ་ར་ཏེ་ང་བཅས་ཀྱིས་མ་སྤྲོ། ཨིན་དེ་ར་འབད་རུང་ད་རིས་ཚོགས་མང་གསུང་གྲོས་ནང་འབདཝ་ད་ལུ་ཏེ་ཁྲལ་མ་ཕོགཔ་སྦེ་ཡར་སོ་ཡི་ཟེར་ཞུ་ནི། ཨིནམ་ད་ལུ་ཏེ་ལོགས་གཅིག་ཁ་ལས་ཏེ་གནམ་མེད་ས་མེད་ཏེ་ཚོང་འབྲེལ་སྦོམ་སྦེ་འགྱོ་མི་གི་ཏེ་དབྱར་རྩྭ་དགུན་འབུབ་བཟུམ་ཅིག་འབད་བ་ཅིན་ཏེ་ཁྲལ་ཨ་ཙི་རེ་ཏེ་གཞུང་ལུ་ཕུལ་དགོཔ་འདི་ཁག་ཆེ་བའི་རྐྱེན་མས། ཏེ་ལོགས་གཅིག་ཁ་ལས་འབད་བ་ཅིན་ཏེ་རང་གི་རྒྱལ་ཁབ་ཀྱི་མི་སེར་འདི་ཏེ་འདི་མཐུན་རྐྱེན་འདི་ལེ་ཤ་སྦེ་ཡོད་པ་ཅིན་ཏེ་མི་སེར་འདི་ཡར་རྒྱས་འགྱོ་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ་མས། ཨ་ནི་འབདཝ་ད་ལུ་ཏེ་ཕྱིའི་རྒྱལ་ཁབ་ལུ་འགྱོ་ནི་འདི་མེན་པས། རང་གི་རྒྱལ་ཁབ་ཀྱི་མི་སེར་ཤུགས་བཏང་ནི་ལུ་འདི་འབདཝ་ད་ལུ་ཧ་ལམ་ཅིག་མ་བཏུབ་འདི་མ་མཇལ་ཟེར་ཞུ་ནི། ཨིན་དེ་ར་འབད་རུང་ཏེ་གསུང་གྲོས་གནང་ནི་གོ་སྐབས་ཡོད་ཟེར་ཞུ་ནི། ལགས། འདི་ལུ་ཁྲི་འཛིན་ཁ་ཐུག་ལས་ག་གསུང་ནི་ཡོད་ལགས། ལགས་ལགས། ད་ཚོགས་ཆུང་གི་ཁ་ཐུག་ལས་ཏེ་ད་རུང་ནགས་ཚལ་གྱི་ཟིན་བྲིས་ནང་ག་བཀོད་མི་ལྟར་དུ་སྦེ་ཁྱོད་རའི་ཁ་ཐུག་ལས་གསུང་གྲོས་དེ་སྦེ་ར་གནང་། གྲོས་འབུལ་ལས་དེ་སྦེ་ར་ཕུལ་ནུག། ཨིན་དེ་འབད་ཟེར་ཅི་རུང་ཡང་ཐག་བཅད་པའི་སྒང་ལས་ཏེ་ད་དཔེར་ན་ལུ་ང་བཅས་ར་གི་ད་དབྱར་རྩྭ་དགུན་འབུབ་ཨིན་པས། སངས་རྒྱས་ཤ་མུ་ཨིན་པས། ད་དེ་ལས་ཤིང་བཏོག་མི་གི་འཕྲུལ་ཆས་པ་ཝར་ཅེན་འདི་ཚུ་ད་ཨ་ནི་ཚུ་ཏེ་ད་འདི་ཁྲལ་མ་ཕོགཔ་འདི་ཚུ་ཏེ་ད་ལག་ཆ་འདི་ཚུ་ཡང་ང་བཅས་ར་གཞུང་གིས་འཛིན་བཟུང་འབད་དེ་གིས་སྦེ་ཏེ་འབད་མ་དགོ་པར་ལོག་སྤྲོད་ནི་གི་འདི་ཚུ་ལོགས་ཅིག་ལས་བལྟ་བ་ཅིན་ཏེ་ད་འདི་ནང་ལུ་ག་ར་སྲིད་ཚོགས་ལས་བརྟེན་མི་གི་ཏེ་ད་མི་ངོམ་ཙང་ཙ་ར་སྦེ་ཏེ་ད་ག་ཅི་ཁག་ཆེ་སྨོ་ཟེར་བ་ཅིན་མི་སེར་དང་འབྲེལ་བ་བཞག་ནི་འདི་ཁག་ཆེ་བས་ལགས། ཏེ་ཨ་ནི་ཅིག་རྐྱངམ་ཅིག་ལུ་མཐའ་དོན་ཨ་ནི་གི་མཐའ་དོན་ལུ་བལྟ་སྟེ་གིས་སྦེ་ཨ་ནེམ་ཅིག་ང་བཅས་ཀྱིས་དགོངས་ཡངས་བཏང་ད་པ་ཅིན་མི་སེར་སེམས་དགའ་སྟེ་ཤུལ་ལས་རྒྱབ་སྐྱོར་ཚུ་ཡང་ཏེ་འབོར་ཆེ་ཏོག་ཏོ་སྦེ་ཐོབ་འོང་ཟེར་བའི་གི་མི་གི་སྣང་བ་ཡང་དེ་སྦེ་འགྱོ་ནི་ཨིན་པས། ཏེ་ཨིན་རུང་ནཱ་གིས་ཐུགས་བཞེད་ག་དེ་སྦེ་གནང་དོ་ག་ཟེར། ལགས་སོ། བཀའ་དྲིན་ཆེ་ལགས། ད་གྲོང་སྡེ་ནགས་ཚལ་གྱི་ད་རེས་ས་ཚབ་ཟེརཝ་ད་ལུ་ད་ཨ་ནི་ཨ་ཙི་ཅིག་ད་སྟབས་མ་བདེཝ་ཁག་ཁ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་ངོ་མ་འདི་ས་ཚབ་མེན་མས་པ་ལགས། ཚལ་མ་འདི་ཏེ་སོ་སོ་སྦེ་ས་གོ་ནང་ལས་ཕར་བྱིན་དགོ་པའི་གི་ཏེ་ཨ་ནི་བཟུམ་ཅིག་གི་ལོ་རྒྱུས་ཐོན་འབདཝ་ད་ལུ་ད་མང་ཤོས་ཅིག་གིས་ཏེ་ས་ཚབ་བྱིན་དགོཔ་སྦེ་སྦེ། ད་ག་དེམ་ཅིག་སྦེ་ད་ང་བཅས་ར་གི་གོང་འཕེལ་གྱི་ལས་སྣ་འདི་ཚུ་ཏེ་ཕར་རྐྱབ་དགོཔ་འབདཝ་འདྲཝ་ཅིག་འབད་བ་ཅིན་ཡང་ ཨེ་ཀར་1 ཨེ་ཀར་2། ད་ཨ་ནཱ་ལུ་ཚུད་མི་གི་རང་གི་གྲོང་གསེབ་ཀྱི་རོགས་མི་སེར་འདི་ཚུ་གིས་བཙུགས་མི་གི་ཤིང་དང་ཤིང་མེད་མི་གི་རི་འདི་ཚུ་ཏེ་ག་དེམ་ཅིག་མེདཔ་བཏངམ་འདྲཝ་ཅིག་འབད་བ་ཅིན་དེ་གི་རྒུད་འཐུས་འདི་ཐོབ་ཟེར་རོགས་མར་ཟིན་བྲིས་ནང་ལུ་དེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ད་རེས་འབདཝ་ད་ལུ་ཏེ་ང་བཅས་ཀྱི་ཚོགས་མང་གི་ཐོག་ལས་སྦེ་ཏེ་ཕྱག་ཞུ་གྲུབ་འགྱོཝ་ད་ལུ་ད་ཨ་ནི་འདི་ཚང་མ་འདི་ག་ཅི་ཡར་སོང་ཟེར་བ་ཅིན་ཏེ་ཨ་ནི་མེདཔ་བཏང་མི་འདི་ས་ཚབ་འདི་སོ་སོ་ནང་ལས་བྱིན་དགོ་ཟེརཝ་ད་ལུ་ད་ཨ་ནི་འདི་ད་གྲོང་སྡེ་ནང་གསེས་ཀྱི་གཞི་རྩ་དང་ལྟ་བ་ལས་ཨ་ཙི་བརྒལ་དགོཔ་བཟུམ་སྦེ་ཏེ་ང་ར་གིས་དེ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ད་མར་ཚོགས་ཁང་ནང་ལུ་ང་བཅས་ར་གིས་ཕར་གསལ་ཞུ་གེ་ཟེར་ད་དུས་ཚོད་ཀྱིས་སྦེ་ཏེ་གནམ་མེད་ས་མེད་གོ་སྐབས་སྦེ་མི་ཐོབ་པས། ད་གོ་སྐབས་ཐོབ་སྟེ་འབད་རུང་ཏེ་དམངས་གཙོ་གི་ལམ་ལུགས་འབད་ནི་དེ་གིས་ཏེ་རང་རང་ས་གི་ཏེ་ཁེ་དབང་ཡོདཔ་ལས་བརྟེན་ཏེ་གིས་སྦེ་ཏེ་ལགཔ་ཕྱག་ཡར་སེང་འབདཝ་ད་ལུ་མང་མོས་ཀྱི་ཐོག་ལས་སྦེ་གྲུབ་འགྱོཝ་ད་ལུ་ཏེ་དེ་སྦེ་ཡར་སོངམ་ཨིན་པས། ཨིན་ཏེ་འབད་རུང་ད་ལྟོ་ནཱ་ཏེ་ད་ངེའི་མཉམ་རོགས་ཀྱིས་ནཱ་ཞུ་དོ་བཟུམ་སྦེ་ད་ནཱ་མ་ཟད་མར་རྒྱལ་ཡོངས་ཚོགས་སྡེ་གི་ནང་ལུ་འབདཝ་ད་ལུ་ཏེ་ཨ་ཙི་ཅིག་མི་གཟིགས་ག་ཟེར་མནོ། ད་སྟབས་མ་བདེཝ་ད་གནམ་མེད་ས་མེད་སྦོམ་ཡར་སོང་ཟེར་ཞུ་ནི་ཨིན་ལགས། ད་ནང་གསེས་ཀྱི་འབད་དེ་འབད་རུང་ས་ཚབ་སོ་སོ་བྱིན་ནི་གི་འདི་ཏེ་རང་དབང་ཏེ་ང་གིས་འདི་མ་མཐོང་ཟེར་ཞུ་ནི་སྦེ་ཨིན་ལགས། མཐོང་སྟེ་ཡོད་དེ་འབད་དེ་འབད་རུང་ཐག་རིང་ས་ད་ཀི་ལོ་མི་ཊར་འབད་བ་ཅིན་ད་10་15་གི་ཨ་ནི་རྒྱབ་ཁ་ལས་ཕར་འབདཝ་ད་ལུ་གྲོང་སྡེ་ནང་གསེས་ཟེར་མི་འདི་རང་གི་གཡུས་ཀྱི་མཐའ་འཁོར་ལུ་ཕར་གཡུས་ཀྱི་སྐོར་ར་རྐྱབ་སྟེ་གིས་སྦེ་དགོཔ་ཨིན་མས་པ་ལགས། ག་ཅི་འབད་རུང་སོ་ཆག་སྟེ་འབད་རུང་ལུད་ལེན་ཏེ་འབད་རུང་ད་ང་བཅས་ར་གི་ཤིང་མེད་མི་གི་ཏེ་རི་འདི་ཚུ་ཏེ་རང་པ་ཤ་འདམ་བུ་རུ་འདི་ཚུ་འབད་དེ་འབད་རུང་ཏེ་ཉེ་འདབས་ལུ་ཐོབ་ཚུགས་པའི་གི་ཏེ་འཇམ་ཏོང་ཏོ་བཟོ་ཚུགས་པའི་གི་ཨ་ནི་མས་པ་ལགས། ད་ཨ་ནི་བཟུམ་གྱི་ལས་སྣ་འདི་ད་སྟབས་བདེཝ་མ་བདེཝ་སྦེ་རོགས་ཀྱིས་ཏེ་གཞུང་བཞེས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་སོ་སོ་ནང་ལུ་ཐོབ་པ་འདི་ལཱ་ཁག་རྐྱབ་འོང་ཟེར་ཞུ་ནི་ཨིན་ལགས། ད་ལཱ་ཁག་རྐྱབ་འོང་ཟེར་མི་ག་ཅི་སྨོ་ཟེར་བ་ཅིན་དང་པ་འདི་ལཱ་ཁག་རྐྱབ་འོང་། གཉིས་པ་འདི་སྲུང་སྐྱོབ་འབད་ནི་འདི་ཡང་ལཱ་ཁག་རྐྱབ་ནི་མས་པ་ལགས། ཐག་རིང་ས་སྦེ་དེ་ལས་རོགས་ཀྱིས་ཤིང་འདི་ཚུ་ག་ར་ཨརཝ་རྐུ་འབག་ག་ཅི་འབད་རུང་སྟབས་མ་བདེ་ཁག་ཁ་འགྱོ་ནི་བཟུམ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་དེ་ནང་ལུ་ང་ར་གི་ཁ་ཐུག་ལས་དེ་ནང་ལུ་བསམ་འཆར་ཅིག་ཞུ་ར་ཅིག་འབད་བ་ཅིན་ད་ང་བཅས་ར་གསུང་གྲོས་གནང་མི་གི་སྐབས་འདི་ལུ་ལེགས་ཤོམ་སྦེ་ཏེ་ཐུགས་བཞེད་གནང་སྟེ་གིས་སྦེ་མ་གནངམ་འདྲཝ་ཅིག་འབད་བ་ཅིན་ད་ལྟོ་ཁྱད་ཆོས་འདི་ད་ལྟོ་ནཱ་ང་བཅས་ར་གི་གྲོང་སྡེ་ནགས་ཚལ་དང་དབྱར་རྩྭ་དགུན་འབུབ་སངས་རྒྱས་ཤ་མུ་འདི་དང་འདྲཝ་སྦེ་འཕྲུལ་ཆས་པ་ཝར་ཅན་གྱི་ཁ་ཐུག་ལས་ཀྱི་འདི་ཟིན་བྲིས་ནང་ཡང་དེ་སྦེ་བཀོད། ཚོགས་ཆུང་གི་ཁ་ཐུག་ལས་གྲོས་འདེབས་དེ་སྦེ་ཕུལ། ཐག་བཅད་པའི་གི་ས་གོ་ནང་ལྷོད་པའི་སྒང་ལས་དེ་ལས་ཏེ་སོ་སོ་ཅིག་སྦེ་ཡར་སོངམ་ད་ལུ་ད་ཨ་ནི་ནང་ལུ་ཅིག་གསུང་གྲོས་གནང་ས་ལུ་ང་བཅས་ཀྱིས་མཇལཝ་ད་ལུ་ཧ་མ་གོ་ཟེར་ལགས། ད་ཚོགས་པའི་གི་ཁ་ཐུག་ལས་འབད་དེ་འབད་ས་ཅིག་རུང་མར་ལས་ཞུ་བ་ཕུལ་གྱི་ནམ་དུས་འདི་ཁར་ལུ་ཨ་ནི་གནད་དོན་འདི་ང་གིས་དུམ་གྲ་ཅིག་ཧ་གོ་མ་ཚུགས་ཟེར་འབདཝ་ད་ལུ་ཨ་ནི་ད་དེ་ཡར་ལས་གསུང་མི་འདི་མ་གི་འཐུས་མི་ཆ་ཁྱབ་ཀྱིས་འབད་དེ་འབད་ས་ཅིག་རུང་དེ་ནང་ལུ་ཨ་ཙི་ཧ་མ་གོ་བཟུམ་ཅིག་སྦེ་ཏེ་ཧ་མ་གོ་མ་གོ་ར་ཏེ་དེ་ལས་ཐག་བཅད་འགྱོ་ཡི་ག་ལས་ཨ་ནི་བཟུམ་མའི་གི་གནས་སྟངས་ཤར་སོ་ནི་ཨིན་པས། ད་ཨ་ནི་འབདཝ་ད་ལུ་ཧ་མ་གོཝ་ཨིནམ་འདྲཝ་ཅིག་འབད་བ་ཅིན་ཧ་གོ་ནི་གི་ཆེད་དུ་ལུ་ལོག་སྟེ་དེ་ནང་ལུ་དོགས་སེལ་འབད་ནི་གི་གོ་སྐབས་ཡང་མ་པ་ལས་ར་མེདཔ་ཨིན་ན་ཚོགས་ཁང་ནང་ལུ། ཏེ་ད་ཡང་དུས་ཚོད་ཀྱི་ནཱ་གིས་གསུང་དོ་བཟུམ་སྦེ་ཏེ་དུས་ཚོད་དང་འཁྲིལ་ཏེ་གིས་སྦེ་ཧ་གོ་རུང་འདྲ་མ་གོ་རུང་འདྲ་གསུང་གྲོས་འདི་ཏེ་ཕར་བཅུད་ཐོན་རུང་འདྲ་མ་ཐོན་རུང་འདྲ་དུས་ཚོད་འདི་གི་དབང་ལུ་བཏང་སྟེ་གིས་སྦེ་བཞག་ནི་ཨིན་ན། ཨ་ནི་ཅིག་ཏེ་ག་དེ་སྦེ་ཡོད་ག་ཨ་ནི་ཁྲི་འཛིན་ཁ་ཐུག་ལས་ཐུགས་ཁུར་ཅིག་གསུང་གནང་ཤིག་ལགས། ལགས་ལགས། མ་པ་ཕྱི་ཁ་གི་མཐོང་སྣང་འདི་དེ་སྦེ་ར་གཟིགས་དོ་འོང་ཟེར་མནོཝ་མས་ལགས། ཏེ་ང་བཅས་ར་གི་ནང་དུ་འབད་རུང་དུས་ཚོད་གུ་སྦེ་ཏེ་ག་ར་དུས་ཚོད་གུ་སྦེ་ཏེ་ཨ་ནི་ཐག་བཅད་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་མི་མང་ནི་འདི་གིས་ཏེ་ག་དེ་དྲག་དྲག་ཏེ་དུས་ཚོད་གུ་བཀལ་ཏེ་ཏེ་ཚོགས་དཔོན་གྱིས་འབད་དེ་འབད་རུང་ཏེ་དུས་ཚོད་གུ་བཀལ་ཏེ་འབད་འབདཝ་ད་ལུ་ད་ཕར་ང་བཅས་ཀྱིས་ཕར་ད་ཨ་ནི་གོ་སྐབས་ལེན་ནི་གི་དོན་ལས་ཕར་པྲེསི་འབད་དགོ་པས་ལགས། ད་ཕར་ཞུ་བ་ཕུལཝ་ད་ལུ་ཏེ་ཨ་ནཱ་ལུ་ཏེ་ང་བཅས་ཀྱི་གོ་རིམ་འདི་ཚུ་ད་ཡ་ཁྲེ་ཁྲེ་སྐབས་ཚོགས་དཔོན་གྱིས་གཟིགས་མ་ཚུགས། ཏེ་ཁྲེ་ཁྲེ་སྐབས་ང་བཅས་ར་གི་ཏེ་ནང་དུ་མི་རྒྱགས་སྲིད་ཞུ་བ་ཕུལ་འབདཝ་ད་ལུ་ད་དོགས་སེལ་འདི་ཚུ་ཏེ་མ་པ་ཐོབ་དགོཔ་འདི་ད་ཚོགས་ཆུང་གི་ད་འཐུས་མི་འདི་ཚུ་ལུ་ཐོབ་དགོཔ་ཅིག་ཨིན་པས། ཨིན་དེ་འབད་རུང་ད་སོ་སོ་འདི་ཚུ་གི་ད་འཐུས་མི་སོ་སོ་འདི་ཚུ་ཏེ་ག་ར་ཏེ་སླབ་ནི་གི་ཞུ་ནི་གི་ཏེ་གོ་སྐབས་ལེན་ནི་བརྟེན་ནི་གི་སྦེ་ཏེ་ཨ་ནཱ་ལུ་ཨ་ཙི་ཅིག་ཡར་དང་མར་ཏེ་ཚོགས་དཔོན་ཁོ་ར་འབད་རུང་ཨ་ཙི་ཡར་དང་མར་འགྱོཝ་མེན་ན་ཟེར་བའི་གི་ང་ར་གི་བསམ་འཆར་དེ་སྦེ་བསྐྱེད་དོ་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ། ད་ཅི་ད་རུང་ནཱ་ང་བཅས་ར་གི་ནགས་ཚལ་མདོ་ཆེན་ལུ་ཞུ་དགོ་པས། ད་རིས་ད་ང་བཅས་ར་གི་མི་སྡེ་ནང་ལས་ཕར་ཏེ་ད་སྟབས་མ་བདེཝ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་རི་དྭགས་སེམས་ཅན་དང་མི་གི་བར་ན་གི་འགྲན་འཛིང་གི་སྟབས་མ་བདེ་བའི་གི་དཀའ་ངལ་འདི་ཏེ་ད་ལྟ་བུ་བཞིན་དུ་ཐོན་ཐོན་ས་ར་ཡོད། ང་བཅས་ར་གི་གསར་ཤོག་དང་གནས་ཚུལ་ནང་ལས་ཕར་རྒྱང་བསྒྲགས་དང་རྒྱང་མཐོང་གསར་ཤོག་ནང་ལས་ཕར་ཡང་འདི་གི་ལོ་རྒྱུས་འདི་ད་རེས་ནངས་པ་མེན་པར་ཐོན་ཐོན་ས་ར་ཨིན་པས། ཨ་ནི་འབདཝ་ད་ལུ་ད་ཨ་ནི་གི་ཅིག་ཟིན་བྲིས་ནང་ལུ་ག་དེ་སྦེ་བཀོད་དེ་ཡོད་ག། ཏེ་ད་ད་ལྟོ་ཚུན་ཚོད་འབད་དེ་འབད་ས་ཅིག་རུང་ནགས་ཚལ་གྱི་ཁ་ཐུག་ལས་འདི་ནང་ལུ་ད་ག་ཅི་སྨོ་ཟེར་བ་ཅིན་རི་དྭགས་སེམས་ཅན་ཅིག་གིས་འདི་ནང་ལུ་གནོདཔ་བཀལ་ཏེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྒོ་ནོར་སེམས་ཅན་ཅིག་ལུ་གནོདཔ་བཀལ་ཏེ་གིས་སྦེ་བསད་དཔ་འདྲཝ་ཉེསཔ་བཏོན་དཔ་འདྲཝ་ཅིག་འབད་བ་ཅིན་ ཐེངས་ཐེངས་སྐབས་རྒུད་འཐུས་ཐོབ་ལོ། ཐེངས་ཐེངས་སྐབས་མི་ཐོབ་ལོ། ཐེངས་ཐེངས་སྐབས་ཏེ་གནང་སྟེ་གི་སྦེ་འདུག་ལོ། ཐོབ་ཅི་ལོ་ཟེར་གནམ་མེད་ས་མེད་ཅིག་ཆ་བཞག་མ་ཚུགསཔ་སྦེ་དམ་དམ་ས་ཅིག་སྦེ་ཏེ་གནས་སྟངས་འདི་དེ་སྦེ་ཤར་ཏེ་སྡོད་ནུག། ཨ་ནི་མི་སེར་གྱིས་ལེགས་ཤོམ་སྦེ་ཧ་གོ་མ་ཚུགས་པས། ཏེ་འདི་མ་པ་ད་ལྟོ་ཚུན་ཚོད་ཀྱི་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་ཅིག་མདོ་ཆེན་ཁ་ཐུག་ལས་གསུང་གནང་། ཏེ་ནཱ་ད་ལས་ཕར་ག་དེ་སྦེ་ཨིན་ན་ཅིག་ནཱ་ཁྲི་འཛིན་གོང་འོག་གཉིས་ཀྱི་ཁ་ཐུག་ལས་གསུང་ནི་གོ་སྐབས་ཕུལ། ལགས་ལགས། མ་པ་ད་རེས་ང་བཅས་ཨ་ནི་བཅའ་ཡིག་ནང་ངོ་མ་ར་ཅིག་འདི་ང་བཅས་ཀྱི་ཨ་ནི་ཧིའུ་མཱན་ཝའིལཌ་ལའིཕ་ཀོན་ཕི་ལིཀཊ་ཟེར་ཏེ་ང་བཅས་དགྲ་འཛིན་གྱི་འདི་ཨིན་པས། ཨ་ནི་གི་འདི་ང་བཅས་ཀྱི་ད་རེས་ནཱ་ང་བཅས་ཀྱིས་ཡར་ཕུལ་མི་འདི་འདི་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་སྔོན་མ་འདི་ང་བཅས་བཅའ་ཡིག་གུ་བཞག་ཞིནམ་ལས་ཏེ་རྒུད་འཐུས་མང་ཡུལ་ཕྱི་ཁ་ལས་ཐོབ་པ་ཅིན་འདི་ཏེ་སེམས་ཅན་སྟག་དང་ཨ་ནི་ཚུ་གིས་འབད་བ་ཅིན་ཐོབ་ཟེར་སླབ། ཏེ་མང་ཡུལ་ལས་བཟོ་ཚོགས་བཟུམ་ཅིག་འགྱོ་ཞིནམ་ལས་འདི་ང་བཅས་ཀྱིས་སྤྲོད་མི་ཚུགས་པས་ཟེར་སླབ་སྦེ་ཨ་ནི་གུ་འབདཝ་ད་འདི་རོགས་མི་སེར་ཆ་ཁྱབ་ཀྱིས་ཡང་ཏེ་རང་གི་ལོ་ཐོག་ལས་འབད་རུང་སེམས་ཅན་ལས་འབད་རུང་ཏེ་ཨ་ནི་བཟུམ་སྦེ་རྒུད་འཐུས་མ་ཐོབ་འབདཝ་ད་ང་བཅས་ནཱ་ང་བཅས་ཕྱག་ཞུ་མི་ཆ་ཁྱབ་ཡང་ཏེ་སེམས་འདི་ཁུངས་མེད་ཟེར་ཞུ་ཡི་ལགས། ཏེ་ད་རེས་འབད་བ་ཅིན་རྒྱབ་སྐྱོར་སྦོམ་སྦེ་ར་རོགས་ནཱ་ཚོགས་ཁང་ལས་ག་ར་གིས་རྒྱབ་སྐྱོར་སྦོམ་སྦེ་ར་ཏེ་ཨིན་ཅི་མིན་ཅི་རྒུད་འཐུས་འདི་སྤྲོད་དགོཔ་སྦེ་ར་ལགས། ཏེ་ཨ་ནི་སྦེ་བཀའ་གནང་ཐོན་ཡི། ཏེ་ཨ་ནི་རྐྱངམ་ཅིག་གིས་མ་དོ་བར་ཏེ་ང་བཅས་ནཱ་ཚན་རིག་གི་ཐོག་ཁ་ལས་འབད་རུང་ཏེ་ཨ་ནི་ང་བཅས་ཀྱིས་ཏེ་ཨ་ནི་སེཕ་ཟེར་སླབ་མས། ད་ང་བཅས་ཀྱི་སེམས་ཅན་ལུ་ཡང་བདེ་ཚུགསཔ་ཅིག་ང་བཅས་མི་སེར་ཚུ་ལུ་ཡང་རྒུད་འབད་རུང་ཏེ་ང་བཅས་ཀྱིས་འདི་ང་བཅས་ར་ཁོ་གནམ་མེད་ས་མེད་རྒུད་ཅིག་མ་ཕོགཔ་སྦེ་ང་བཅས་ཀྱིས་རྒུད་འཐུས་ཚུ་ཡང་སྤྲོད་ཚུགསཔ་སྦེ་གི་ཏེ་ང་བཅས་བཀག་ཐབས་ཅིག་ཡང་ང་བཅས་ཀྱིས་འདི་སྦེ་འབད་ནི་ཨིན་ཟེར་མི་འདི་ང་བཅས་ནཱ་འབད་དགོཔ་སྦེ་ང་བཅས་ནཱ་ཚོགས་ཁང་གི་རྒྱབ་སྐྱོར་ཐོབ་ཅི་ཟེར་ཞུ་ཡི་ལགས། ཨ་ནི་འབདཝ་ད་ཏེ་ད་རེས་ཨ་ནི་འབད་བ་ཅིན་འདི་ང་བཅས་ད་ལས་ཕར་འབད་བ་ཅིན་འདི་ཏེ་ང་བཅས་འགན་ཁུར་འདི་ང་བཅས་གུ་ཡང་ཕོག་ནི་མས། གཞུང་ལུ་ཡང་ཕོག་ནི་མས། ག་ཅི་སྨོ་ཟེར་བ་ཅིན་འདི་ཏེ་ང་བཅས་ཀྱི་རྒྱལ་ཁབ་ནང་ད་འདི་ཏེ་རོགས་ཕྱིའི་རྒྱལ་ཁབ་ལས་བལྟ་སྟེ་འབད་རུང་ཏེ་འབྲུག་གཞུང་ནང་འདི་ཏེ་ང་བཅས་ཀྱི་བ་ཡོ་ཌའི་ཝར་སི་ཊི་ཟེར་སླབ་མི་སྔོ་ཤིང་གི་དོན་ལས་འདི་ཏེ་མང་ཤོས་ཅིག་ཡོད། དེ་ནང་སེམས་ཅན་ཡང་འདྲ་མི་འདྲཝ་ཏེ་སེམས་ཅན་སྟག་བཟུམ་ཅིག་འབད་བ་ཅིན་རོགས་རྒྱལ་ཁབ་མང་ཤོས་ཅིག་ནང་ར་ཏེ་ཉམས་འགྱོ་བའི་ངང་ལས་ང་བཅས་ནཱ་འདི་ཏེ་ཨ་ཙི་ཅིག་དར་ཁྱབ་འགྱོ་བཟུམ་ཅིག་ཡོད། ཨ་ནི་འབད་ནི་འདི་གིས་ད་རེས་ང་བཅས་མི་སེར་ཆ་ཁྱབ་འབད་ཡོད་པས་རེ་ཝའི་ཏེ་ཨ་ནི་སེམས་ཅན་འདི་གནམ་མེད་ས་མེད་རོགས་རྒྱལ་ཁབ་ནང་ཏེ་ང་བཅས་ར་གི་ཡོད་ན་མེད་ན་གི་སེམས་ཅན་ནོར་བུ་བཟུམ་ཅིག་ཨིན་པས། ཏེ་ང་བཅས་ཉམས་འགྱོ་ནི་མི་འོང་ཟེར་མི་འདི་མི་སེར་སོ་སོ་འབད་རུང་ཏེ་ང་བཅས་ལུ་རྒྱབ་སྐྱོར་སྦོམ་སྦེ་ར་ཐོབ་ནི་མས་ཟེར་སླབ་ཨིན་ལགས། ཏེ་ང་བཅས་འབད་དེ་འབད་རུང་ཏེ་ང་བཅས་ར་གི་ཏེ་རང་ལས་གཞུང་ལུ་ཐོན་ང་བཅས་ཀྱིས་གཞུང་ལས་ཞུ་གཞུང་ལས་ཐོན་མ་ཚུགས་པ་ཅིན་ཏེ་ང་བཅས་ཕྱིའི་རྒྱལ་ཁབ་ནང་ལས་ཕར་རོགས་རམ་འཚོལ་ནི་གི་གོ་སྐབས་འདི་སྦོམ་སྦེ་ར་ཅིག་ཡོད་ཟེར་ཞུ་ཡི། ལགས་སོ། ད་འདི་ད་ཁྲི་འཛིན་འོགམ་གི་ཁ་ཐུག་ལས་ག་དེ་སྦེ་གསུང་ནི་ཡོད་ལགས། ད་རྒུད་འཐུས་ཀྱི་ཐད་ཁར་ཨིན་པས། ད་རྒུད་འཐུས་ཀྱི་ཐད་ཁར་ཨིན་པའི་སྒང་ལས་ད་ཨིན་ཅི་མིན་ཅི་ར་ད་རེས་ཀྱི་ཅིག་བཅའ་ཁྲིམས་འདི་ནང་ལུ་ཚུད་དེ་གི་སྦེ་ཡར་སོང་པ་ཅིན་ཡོད་རུང་ཡོད་མེད་རུང་མེད། ད་གནང་དགོ་པའི་གི་དུང་ཁ་ར་ཨིན་པས་པ་ལགས། ཏེ་ད་ག་ཅི་སྨོ་ཟེར་བ་ཅིན་ལོགས་ཅིག་ཁ་ཐུག་ལས་ཨའོ་ཏེ་ད་གཞན་ཐོབ་ཐངས་ཅིག་ཡོད་ས་ཏེ་ད་མ་དངུལ་མེད་པར་ཏེ་ད་ག་དེ་སྦེ་སྤྲོད་ནི་ཟེར། ད་ཨ་ནི་འབད་བའི་སྒང་ལས་ར་ཏེ་ད་སྟབས་མ་བདེ་བའི་གནས་སྟངས་འདི་དེ་ནང་ལས་ཤར་ཏེ་གི་སྦེ་མཐོངམ་མས། ད་མི་སེར་འབད་རུང་ཏེ་ད་དགའ་སྐྱོ་གཉིས་ཀ་ཐབས་མེད་པར་འབད་དེ་གི་སྦེ་ཏེ་རྒུད་འཐུས་ཅིག་ཡོད་པ་ཅིན་ཟེར་ཏེ་ད་རེ་བ་རེ་ཆེ་འདི་འདི་ར་ཨིན་པས། ད་འདི་ག་དེ་སྦེ་ཏེ་གསུང་གྲོས་གནང་ཡི་ག་ཨ་ནི་ཅིག་ལགས། བཀའ་དྲིན་ཆེ་ལགས། ད་ང་བཅས་རའི་རྒྱལ་ཁབ་ཟེར་མི་འདི་ཕྱིའི་རྒྱལ་ཁབ་ནང་ལུ་ཏེ་མིང་གཏམ་ལུ་ཡོངས་གྲགས་ག་དེ་སྦེ་ཡོད་ཟེར་བ་ཅིན་ཏེ་ང་བཅས་འདི་ཏེ་ནགས་ཚལ་གྱི་ང་བཅས་རྩ་ཁྲིམས་ཆེན་མོ་གི་དགོངས་དོན་ལྟར་འབད་དེ་ར་འབད་རུང་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་60་གི་ཡར་ལྟ་སྦེ་ཏེ་བཞག་དགོ་པས། འབདཝ་ད་ལུ་ཏེ་ང་བཅས་ཀྱིས་ནགས་ཚལ་གྱི་སྲུང་སྐྱོབ་འབད་དགོ་པས་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ནགས་ཚལ་འདི་སྲུང་སྐྱོབ་འབདཝ་ད་གཅིག་ཁར་ལུ་དེ་གི་གདོང་ལེན་དང་དཀའ་ངལ་འདི་ད་རི་དྭགས་སེམས་ཅན་དང་མི་སོ་ནམ་པ་གི་བར་ན་གི་འགྲན་འཛིང་འདི་མས་ལགས། ད་ཨ་ནི་འདི་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་ཚན་རིག་གིས་འབད་དེ་ར་འབད་རུང་ད་འཕྲུལ་ཆས་ཀྱི་ཁ་ཐུག་ལས་འབད་དེ་ར་འབད་རུང་ད་འགན་ཁུར་ཡོད་པའི་གི་གཞུང་གིས་སྦེ་ད་འདི་དཀའ་ངལ་འདི་སེལ་དགོཔ་གནམ་མེད་ས་མེད་ཁག་ཆེཝ་ཡོདཔ་ལས་བརྟེན་ཏེ་གིས་སྦེ་ད་དཀའ་ངལ་སེལ་ནི་གི་ཐབས་ཤེས་ཅིག་ཏེ་ང་བཅས་ཀྱིས་ཏེ་སྲུང་སྐྱོབ་མ་འབད་ནི་འདི་འབད་དགོ་པའི་གི་ཏེ་གནམ་མེད་ས་མེད་ཁག་ཆེཝ་ཨིན་མས། ཏེ་སྲུང་སྐྱོབ་འབདཝ་ད་འདི་དང་གཅིག་ཁར་ལུ་འབྲེལ་ཏེ་གིས་སྦེ་དཀའ་ངལ་འདྲ་མིན་སྣ་ཚོགས་སྦེ་འོངམ་ལས་བརྟེན་ཏེ་གིས་སྦེ་ཏེ་གཅིག་རི་དྭགས་སེམས་ཅན་དཀའ་ངལ་འདི་ཏེ་སེལ་ཐབས་ལུ་དམིགས་ཏེ་གིས་སྦེ་ཏེ་དང་པ་ཟེརཝ་ད་ལུ་རི་དྭགས་སེམས་ཅན་དང་སོ་ནམ་པ་གི་བར་ན་གི་འགྲན་འཛིང་འདི་ག་དེ་སྦེ་བཀག་ནི་ཨིན་ན། ཏེ་ཐབས་ཤེས་འདི་གནམ་མེད་ས་མེད་ཚན་རིག་དང་ད་འཕྲུལ་ཆས་ཀྱི་སྒོ་ལས་སྒྲིག་དགོཔ་འདི་སྒྲིག་དགོཔ་ངེས་ཏིག་ཨིན་ཟེར་མི་ཅིག་ང་བཅས་ཀྱི་ནཱ་རྩ་ཁྲིམས་འདི་ནང་ལུ་གསལ་རི་རི་བཀོད་དེ་ཡོད་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ད་འཕྲུལ་ཆས་དང་ཚན་རིག་གི་ཐོག་ལས་སྦེ་རི་དྭགས་སེམས་ཅན་དང་མི་གི་བར་ན་ལུ་འགྲན་འཛིང་འདི་སེལ་མ་ཚུགས། ད་མི་ལུ་གནོད་པ་བཀལ། ལོ་ཐོག་ལུ་གནོདཔ་བཀལ། ཏེ་མི་གི་ད་རྒྱུ་དངོས་འདི་ཚུ་ལུ་ག་དེམ་ཅིག་སྦེ་འདི་ནང་ལུ་གནོད་པ་ར་བཀལ་འབད་བ་ཅིན་ཏེ་གཞུང་གི་ཧོངས་ལས་ད་འབྲེལ་བ་ཡོད་པའི་ལྷན་ཁག་གི་ཧོངས་ལས་ཏེ་རྒུད་འཐུས་འདི་སྤྲོད་དགོ་པས་ཨིན་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་གཅིག་དབང་ཆ་ག་ཅི་སྤྲོད་དེ་ཡོད་ཟེར་བ་ཅིན་ཏེ་ད་སེམས་ཅན་རི་དྭགས་སེམས་ཅན་དང་མི་གི་བར་ན་ལུ་འགྲན་འཛིང་ཤུགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་ད་མི་སེམས་ཅན་འདི་རང་གི་ཞིང་ནང་ལུ་ཐོན་ཏེ་འོང་པའི་སྐབས་སུ་ལུ་འདི་ནང་ལུ་ཏེ་འདི་བཟློག་ཐབས་ཀྱི་དོན་ལས་སྦེ་འདི་ནང་ལུ་ད་ལྟོ་ངོ་མ་མེད་མི་གི་སྲོལ་འདི་ད་འདི་ནང་ལུ་ཧིང་འདི་ཚུ་རང་གི་ཞིང་ནང་ལུ་ཧིང་བཀལ་ཆོག་པས། ཏེ་འདི་གི་དབང་ཆ་འདི་ད་ད་རེས་ཀྱི་བཅའ་ཁྲིམས་འདི་ནང་ལས་སྤྲོད་མི་ཨིན་ཟེར་ཞུ་ནི་ལགས། ད་འདི་སྤྲོད་ཚར་བའི་རྗེས་སུ་ལུ་ག་དེམ་ཅིག་སྦེ་ཏེ་རང་གི་ཞིང་ནང་ལུ་སེམས་ཅན་རེ་ད་ཨ་ནི་ཟུར་དེབ་དང་པ་དང་གཉིས་པ་གི་ནང་ལུ་ཚུད་མི་གི་སེམས་ཅན་གྱི་རིགས་རྣམས་འདི་ཚུ་ག་དེམ་ཅིག་སྦེ་ཧིང་ནང་ལུ་ཚུད་འབད་བ་ཅིན་འདི་རང་གི་ནད་བདག་གི་ནགས་ཚལ་ཡིག་ཚང་ནང་ལུ་འདི་སྙན་ཞུ་ཕུལ་དགོཔ་སྦེ་དེ་སྦེ་བཀོད་དེ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ཨ་ནི་བཟུམ་སྦེ་ད་ཅི་དོགས་སེལ་ཅིག་ང་བཅས་ར་ཨ་ནི་མི་སྡེ་ནགས་ཚལ་དང་ད་ཅི་གི་འཕྲོ་མཐུད་དེ་མི་སྡེ་ནགས་ཚལ་དང་སྒེར་སྡེ་ནགས་ཚལ་གྱི་ཐད་ཁར་ལྷོདཔ་ད་གི་འདི་ད་ཨ་ནི་ཁྲི་འཛིན་གྱིས་ག་ཅི་གསུང་ནི་ཡོད་ག། ད་ལྟོ་ག་དེ་སྦེ་འདུག་ཟེར་བ་ཅིན་ད་སྒེར་སྡེ་ནགས་ཚལ་ཟེར་མི་འདི་གཙོ་བོ་ར་མི་སྒེར་པ་ཅིག་ཁོ་རའི་གི་བདག་དབང་ཡོད་པའི་གི་ས་ཆ་ནང་ལུ་ད་ཤིང་བཙུགས་ཏེ་གི་སྦེ་ར་འབད་དེ་འབད་ཟེར། དཔེ་ཤིང་ཅིག་ལུ་བཞག་པ་ཅིན་ད་ཤིང་འདི་ཁོ་ར་གིས་བཙུགས་འདི་ནང་ལུ་སོ་སྦོམ་ཐལ་ཏེ་གི་སྦེ་འགྱོ་མི་ཅིག་ཡང་ཅིན་རང་བཞིན་གྱིས་ར་སྐྱེས་ཏེ་གི་སྦེ་དེ་སྐྱེས་སོ་རུང་ཁོ་ར་གི་བདག་དབང་ཡོད་པའི་གི་ས་ཆ་ཁར་ཨིན་པས། ལོག་ཤུལ་ལས་ཤིང་འདི་བེད་སྤྱོད་འབད་ནི་གི་དོན་ལུ་ཡར་ས་གནས་གཞུང་གི་ནང་གནང་བ་ཞུ་དགོ་ལོ། མར་ནགས་ཚལ་གྱི་ཡིག་ཚང་ནང་ལུ་ཏེ་ཡི་གུ་བཙུགས་ཡར་མར་འབད་དགོ་ལོ་ཟེར་ག་ལས་དེ་ནང་དོ་རུང་སྟབས་མ་བདེཝ་ལེ་ཤ་ཅིག་འདུག། ཏེ་དེ་གི་དབང་ཆ་ཚུ་དེ་དང་འདྲཝ་སྦེ་མི་སྡེ་ནགས་ཚལ་གྱི་ཏེ་ད་ཁོང་ལུ་ཁེ་དབང་ཁེབ་ས་ཅིག་མི་སྡེ་ནགས་ཚལ་ཁོང་ར་གིས་བདག་འཛིན་འཐབ་པའི་གི་ཁེབ་ས་ཅིག་ག་ཅི་ཡོདཔ་ཨིན་ན་ཨ་ནི་ཅིག་ལགས། ལགས་སོ་ལགས། ད་རེས་ཨ་ནི་དོགས་སེལ་སེལ་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ད་གྲོང་སྡེ་ནགས་ཚལ་གྱི་ད་ང་བཅས་ཀྱི་གྲོས་འདེབས་འབདཝ་ད་ལུ་གྲོང་སྡེ་ནགས་ཚལ་གྱི་འཐུས་མི་འདི་ཚུ་གིས་ག་ཅི་ལུ་ང་བཅས་ལུ་ག་ཅི་ཞུཝ་ཨིན་མོ་ཟེར་བ་ཅིན་ད་གྲོང་སྡེ་ནགས་ཚལ་ནང་ལུ་ཡོད་པའི་གི་ཤིང་ཤིང་མེད་པའི་གི་རི་ད་སྤ་ཆ་འདམ་བུ་རུ་དེ་ལས་རྡོ་དེ་ལས་ཆུ་ས་དེ་ལས་རྡོ་རུག་ད་ཨ་ནི་ཚུ་ཡང་ཏེ་བདག་དབང་དགོཔ་སྦེ་ཏེ་ཁོང་གིས་ཞུ་བ་ཕུལཝ་ཨིན་པས་ཞུ་ནི་སྦེ་ཨིན་ལགས། ད་ང་བཅས་ཚོགས་ཆུང་གིས་ཕར་རོགས་གྲོས་འདེབས་འབད་ཞིནམ་ཁོང་གཅིག་ཁར་ཏེ་གྲོས་འདེབས་འབད་ཞིནམ་ལས་ཏེ་ང་བཅས་ནཱ་འོང་སྦེ་ལོ་རྒྱུས་སླབ་སྦེ་ཏེ་ཕར་ཚུར་བལྟ་འབདཝ་ད་ལུ་ཅིག་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ང་བཅས་ར་གི་སོ་སོ་གི་བཅའ་ཁྲིམས་གཅིག་ཁར་ཏེ་སྟབས་མ་བདེཝ་རྒྱབ་འགལ་འབད་ཡོདཔ་ལས་བརྟེན་ཏེ་གིས་སྦེ་ད་རྡོ་ཆུ་ས་ཨ་ནི་ཚུ་ག་ར་ཏེ་རྒྱབ་འགལ་སྦེ་འགྱོཝ་མས་པ་ལགས། ཏེ་ད་ཧེ་མ་འབད་བ་ཅིན་རུང་ནཱ་ཨ་ནི་རྡོ་དང་བྱེམ་ཏེ་རྡོ་རུག་འདི་ཚུ་གི་རུང་ནགས་ཚལ་གྱི་བཅའ་ཁྲིམས་ནང་ལུ་དབང་ཚད་འདུག་ལགས། ད་ནགས་ཚལ་གྱི་བཅའ་ཁྲིམས་ནང་ལས་འདི་འཐོན་འགྱོ་ཞིནམ་ལས་ཏེ་འདི་ཕར་ད་ཕྱིར་འཕུལ་བཏངམ་མས་པ་ལགས། ད་ཕྱིར་འཕུལ་བཏང་སྦེ་ཏེ་ཕར་ཌི་ཇི་ཨེམ་ནང་ལུ་ཏེ་མའིནས་ཨེནཌ་མི་ནེ་རལ་གྱི་ཏེ་ཨ་ནཱ་ལུ་བཅའ་ཡིག་ནང་ལུ་འགྱོཝ་ད་ལུ་ད་ནཱ་ནགས་ཚལ་ཏེ་གྲོང་སྡེ་ནགས་ཚལ་ནང་ལུ་ཏེ་ཨ་ནི་དབང་ཆ་བྱིནམ་འདྲཝ་ཅིག་འབད་བ་ཅིན་དོ་རུང་སྟབས་མ་བདེཝ་ཐོན་ནི་གི་སྦོམ་སྲིད་ནི་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ནཱ་ལས་ད་རུང་ཟིན་བྲིས་ནང་ལུ་དེ་སྦེ་འདུག། ང་བཅས་ཟིན་བྲིས་ནང་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། ད་རུང་གྲོང་གསེབ་ཀྱི་ཏེ་མི་སྡེ་གི་འདི་ཚུ་གིས་འདི་ཁོང་ལུ་ཨིན་ཅི་མིན་ཅི་དགོཔ་སྦེ་བདག་འཛིན་འབད་དགོཔ་སྦེ་ཧེ་མ་ཡང་བྱིན་ཏེ་ཡོད་པའི་གི་སྲོལ་འདུག་པ་ལགས། ཏེ་ད་ལྟོ་འདི་ཏེ་བཅའ་ཁྲིམས་གཉིས་ཀྱི་བར་ན་ལུ་མཐུན་སྒྲིལ་འབདཝ་ད་ལུ་ཏེ་ཨ་ནི་ཚུ་ཏེ་ཕྱིར་འཐེན་ཡར་སོ་ཡི་ཞུ་ནི་སྦེ་ཨིན་ལགས། ད་སྒེར་སྡེ་གི་ནགས་ཚལ་གྱི་ནང་ལུ་ལྷོདཔ་ད་ལུ་ད་ས་གི་བཅའ་ཁྲིམས་ནང་ལུ་འཁྲིལ་བ་ཅིན་སྒེར་སྡེ་ནང་ལུ་ཤིང་ཡོད་རུང་ཡོད། དེ་ལས་ཤིང་མེད་མི་གི་ཏེ་ང་བཅས་ར་སོ་སོ་ད་ཡོདཔ་འདྲཝ་ཅིག་འབད་བ་ཅིན་ཏེ་ག་ར་བདག་དབང་འདི་རུང་ཁོང་ར་སྒེར་སྡེ་གི་ནང་ལུ་ཐོབ་ཟེར་མས་པ་ལགས། ཨ་ནི་ང་བཅས་ཀྱི་རེ་ཇིས་ཊར་པ་རའི་ཝེཊ་རེ་ཇིས་ཊར་ལེནཌ་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན། ད་འདི་ནང་ལུ་ནགས་ཚལ་གྱི་འདི་ད་ཨ་ནི་ཚུ་ལུ་འཛིན་སྐྱོང་གིས་བཟོ་དགོཔ་སྦེ་ཏེ་ཨ་ནི་ཚུ་འདི་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ཐད་ཀར་དུ་ཏེ་ང་བཅས་ཀྱིས་ནཱ་ལུ་བསྒྱུར་བཅོས་ཆུང་ཀུ་ཅིག་ག་ཅི་འབད་ཡི་ཟེར་བ་ཅིན་ད་ཨ་ནི་འདི་ད་ག་དེམ་ཅིག་སྦེ་ཁྱོད་ར་ཚོང་འབྲེལ་རེ་འཐབ་དགོཔ་འདྲཝ་ད་ཨ་ནི་འབདཝ་འདྲཝ་ཅིག་འབད་བ་ཅིན་ཏེ་ནགས་ཚལ་གྱི་ཏེ་ཡིག་ཚང་གི་ནང་ལུ་འགྱོ་ཞིནམ་ལས་ཏེ་ཐཝ་རྐྱབ་ནི་དེ་ལས་ཡི་གུ་འབྲི་ནི་ཨ་ནི་ཚུ་འདི་ཏེ་རང་བཞིན་གྱིས་རོགས་ཁོང་ར་དཔྱད་ཡིག་ནང་ལུ་ཚུད་ནི་མས་པ་ལགས། ཨ་ནི་ཚུ་འདི་ད་ཨ་ནཱ་ལུ་མེན་མི་གིས་ཏེ་ཁོང་ར་བཅོལ་ནི་གི་ཨ་ནི་ཚུ་འབད་བ་ཅིན་ཏེ་རོགས་ཁོང་ར་གི་བདག་དབང་ཨིན་ཟེར་ཏེ་ང་བཅས་ཀྱིས་དེ་སྦེ་ ཏེ་ནགས་ཚལ་དང་འཁྲིལ་དགོཔ་མེད། ས་གནས་གཞུང་དང་འཁྲིལ་དགོཔ་མེད་ཟེར། ད་ས་གནས་གཞུང་ནང་ལུ་འཁྲིལ་དགོ་པའི་འདི་གཅིག་འདི་ཏེ་ཨ་ནི་ས་གི་ཏེ་དབྱེ་བ་འདི་ཕྱེ་མི་ཚུགས་པས་པ་ལགས། ད་ནགས་ཚལ་འདི་ནཱ་མཐའ་མ་སྦེ་དེ་ནང་ལུ་ཡང་སྒེར་སྡེ་གི་འདི་ཡང་ནགས་ཚལ་སྦེ་འབདཝ་ད་ལུ་ད་ཨ་ནི་འདི་ང་བཅས་ཀྱི་ལེནཌ་རེ་ཀོཌ་ད་རྒེད་འོག་གི་ཉེ་འདབས་འདི་རྒེད་འོག་མས། ད་རྒེད་འོག་འདི་རྒེད་འོག་གི་ཏེ་ཁོང་གི་ས་གཞི་ལས་ཁུངས་ཀྱི་མི་འདུག་པ་ལགས། ཨ་ནི་འཁྱིད་དེ་གི་སྦེ་ཏེ་ཨ་ནི་དང་འཁྲིལ་ཏེ་གི་སྦེ་ དེ་ནང་ལུ་དོན་འཁྱོལ་ཅིག་འབད་དགོ་པས། ཏེ་ག་ར་ཕྱི་གསལ་ནང་གསལ་ག་ར་བཏང་སྟེ་གི་སྦེ་ཏེ་ཨ་ནི་སྦེ་འབད་དགོ་ཟེར་ང་བཅས་ཀྱིས་ཨ་ནི་སྦེ་ཏེ་ཨ་ཙི་ཅིག་ཆ་རོགས་གྲུབ་ཅི་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ། ནགས་ཚལ་མདོ་ཆེན་ལུ་ད་ད་རིས་གོ་སྐབས་ཨིན་པས་ལགས། ད་ང་བཅས་ར་ད་ག་ཅི་ར་གསུང་གྲོས་གནང་སྟེ་འབད་ཟེར་ཅི་རུང་ར་ཏེ་གཙོ་བོ་ཅིག་ང་བཅས་ར་རྒྱལ་ཁབ་ཀྱི་མི་སེར་གྱི་དོན་ལས་ར་ཏེ་ད་གསུང་གྲོས་གནང་དགོ་པས། ཨ་ནི་འབདཝ་ད་ད་མི་སེར་ཆ་ཁྱབ་ང་བཅས་ར་ནགས་ཚལ་དང་འབྲེལ་བའི་གི་ཏེ་དགོས་མཁོ་བཀོད་དེ་གི་སྦེ་འབདཝ་ད་ཏེ་ད་འདི་ད་ལྟོ་ག་དེ་སྦེ་འདུག་ཟེར་བ་ཅིན་ས་གནས་གཞུང་གི་ས་གོ་ནང་ར་ནགས་ཚལ་གྱི་ཡིག་ཚང་གཞི་བཙུགས་འབད་དེ་གི་སྦེ་ཏེ་ཅིག་དེ་སྦེ་ར་འདུག་ལགས། ཨིན་དེ་ར་འབད་དེ་འབད་ཟེར་ཅི་རུང་ད་དཔེར་ན་ལུ་ཤིང་ཆས་ཅིག་གི་དོན་ལས་ནགས་ཚལ་དང་འབྲེལ་བ་ཡོད་པའི་གི་ལས་སྣ་ཅིག་ཐོནམ་ད་ལུ་ ས་གནས་གཞུང་གི་ས་ཁོངས་ནང་རྒེད་འོག་ལྟེ་བའི་ནང་ལུ་ཡོད་མི་གི་ནགས་ཚལ་གྱི་འགོ་དཔོན་འདི་དང་ཚར་གཅིག་འབྲེལ་བ་འཐབ། འདི་ནང་ལས་འབད་ཞིན་ན་དོ་རུང་ས་གོ་སོ་སོ་ཅིག་ནང་འདི་ནང་ལས་འབད་དོ་རུང་མར་ང་བཅས་ར་གི་རྫོང་ཁག་རྫོང་ཁག་ནང་ལས་འབད་དེ་ལས་དོ་རུང་མངའ་སྡེ་གི་ཡིག་ཚང་ལུ་ཟེར་ལེ་ཤ་འགྱོ་དགོཔ་བཅའ་དགོཔ་ལེ་ཤ་ཐོནམ་མས། ཨ་ནི་འབདཝ་ད་ལུ་ད་མི་སེར་མགུ་འཐོམ་མི་སྟབས་བདེ་མི་འདི་ཚུ་ལུ་ད་དཀའ་ངལ་ཆེ་མི་འོང་ལགས། ཏེ་ད་མི་སེར་ཉམ་ཆུང་ཆ་ཁྱབ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ལཱ་ཆུང་ཀུ་ཅིག་གི་དོན་ལས་ཨ་ནེམ་ཅིག་བཤལ་འགྱོ་དགོ་པ་ཅིན་འདི་ཏེ་གནམ་མེད་ས་མེད་ཏེ་བརྡབ་གསིག་ཨིན་པས། ད་ཨ་ནི་ཚུ་ཐད་ཀར་ཡར་རྒེད་འོག་ནང་ཡོད་མི་འདི་ནང་ལས་ར་ཐག་བཅད་ནི་ཅིག་ད་རེས་ཀྱི་ཟིན་བྲིས་ནང་ལུ་འཁོད་འཁོད་པའི་ལོ་རྒྱུས་མིན་འདུག། གསུང་གྲོས་གནང་མི་གི་ལོ་རྒྱུས་ཡང་ང་བཅས་མ་གོ། ད་ཨ་ནི་ཅིག་ག་དེ་སྦེ་ཡོད་ག་ཟེར། ལགས་ལགས། ད་རིས་མ་པ་སློབ་དཔོན་ཀརྨ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ཡི་ལགས། ཨ་ནི་གོ་སྐབས་ད་ང་གིས་ནཱ་ལས་མར་ཟེར་ཞུ་ནི་གི་གོ་སྐབས་ཐོབ་མི་འདི་ལུ་ལགས། ད་དང་པ་འབད་བ་ཅིན་འདི་ང་བཅས་ར་གི་ད་རིས་མ་པ་ཨ་ནི་ང་བཅས་ཀྱི་ཤིང་ཆས་དང་ཨ་ནི་རྐྱངམ་ཅིག་གིས་མེན་ཟེར་ཞུ་ཡི་ལགས། ནགས་ཚལ་ལས་ཁུངས་ཀྱིས་ང་བཅས་ཀྱི་རྙོག་མེད་འདི་ག་ཅི་གི་ནང་ལས་འབད་རུང་ང་བཅས་ཀྱིས་ནགས་ཚལ་ནང་ལས་སྤྲོད་དགོ་ཟེར་ཞུ་ཡི་ལགས། ཨ་ནི་འབདཝ་ད་ད་ལྟོ་ང་བཅས་ཀྱིས་ད་ལྟོ་བསྒྱུར་བཅོས་སྦོམ་འབད་དོ་ཟེར་ཞུ་ཡི་ལགས། ག་ར་གིས་འཕྲུལ་ཆས་ཀྱི་བརྒྱུད་ལས་ལོག་ད་ཨོན་ལའིན་ཟེར་ཞུ་མི་ང་བཅས་ཀྱིས་ད་རིས་ཁ་ཙ་ཁ་ཉིནམ་འབད་བ་ཅིན་འདི་ང་བཅས་ར་གི་ད་ལྟོ་མི་རྐང་འགྱོ་ཕར་འགྱོ་ཚུར་འགྱོ་འབད་མི་ཆ་ཁྱབ་འདི་ག་ཅི་ག་ར་ང་བཅས་ཀྱིས་ཨོན་ལའིན་བཙུགས་ཏེ་ཡོད་ཟེར་ཞུ་ཡི་ལགས། ལགས་སོ། ད་དབྱིན་ཟླ་བདུན་པ་ལས་འགོ་བཙུགས་ཏེ་འབད་བ་ཅིན་འདི་མི་ཕར་འགྱོ་ཚུར་འགྱོ་འབད་དགོཔ་མེད་ཟེར་ཞུ་ཡི་ལགས། རང་གི་གློག་ང་བཅས་གློག་རིག་གི་ཐོག་ཁ་ལས་སྦེ་ང་བཅས་ཀྱིས་ཕོརམ་འདི་ཚུ་ཡང་འདི་ནང་ལས་ཐོབ། ཏེ་འདི་ནང་ལས་ཁྱེར་འབད་བ་ཅིན་འདི་མི་འདི་གནམ་མེད་ས་མེད་ཅིག་འདི་འགྱོ་འཐབ་དགོཔ་མེད་ཟེར་ཞུ་ལགས། དེ་ལས་ཨ་ནི་མ་དོ་བར་ད་རུང་ང་བཅས་ཀྱིས་ད་རིས་ང་བཅས་ཨར་ཊི་སི་གི་ནང་ང་བཅས་ཀྱིས་ཞུ་བ་ཕུལ་དོ་ཟེར་ཞུ་ཡི་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་སློབ་དཔོན་ཀརྨ་ཞུ་དོ་བཟུམ་ཨིན་པས། མི་སེར་ཚུ་ནཱ་ལས་ཕར་སོང་ཕར་ལས་ཚུར་སོང་ཟེར་ད་མ་པ་ཅིག་དོགས་པ་སེལ་དགོཔ་འདི་ང་བཅས་ཀྱིས་དང་པོ་འབད་བ་ཅིན་འདི་ད་ང་པ་ལོ་བཅུ་ཕྲག་བཟུམ་ཅིག་ཡར་སོང་ཡི་ལགས། ད་ནཱ་ང་བཅས་ནགས་ཚལ་གྱི་ཡིག་ཚང་རྫོང་ཁག་ནང་ཡོད་ལགས། ལགས། ཨ་ནི་བཟུམ་འབདཝ་ད་ད་སྟབས་མ་བདེཝ་རྫོང་ཁག་ལས་ཕར་མངའ་སྡེ་ནང་སོང་ཟེར་ཨ་ནི་བཟུམ་སྟབས་མ་བདེཝ་ཐོན་མས་ཟེར་སླབ་སྦེ་ད་རིས་ང་བཅས་ང་ར་མངའ་སྡེ་ནང་ཡོད་ཟེར་ཞུ་ཡི་ལགས། དེ་འབདཝ་ད་ད་རིས་འདི་ང་བཅས་ཀྱིས་ནཱ་ང་བཅས་རྒེད་འོག་ལུ་གཞོན་ནུ་ཚུ་ལུ་ག་ཅི་ཞུ་སྨོ་ཟེར་བ་ཅིན་འདི་ང་བཅས་ཀྱིས་མི་སེར་ཆ་ཁྱབ་ལུ་ད་རིས་འདི་ཏེ་འདི་འཕྲལ་ལས་འདི་འཕྲལ་ང་བཅས་ཀྱིས་ཏེ་ཁོང་གིས་ཏེ་རྒྱབ་སྐྱོར་འབད་དགོ་པས་ཟེར། ཨ་ནི་འབད་བ་ཅིན་འདི་ང་བཅས་ཀྱི་རེནཇ་ཨོ་ཕིསར་ཟེར་སླབ་མི་གླིང་འཛིན་ལགས། རྒེད་འོག་རེ་རེ་ནང་དུ་ཏེ་ང་བཅས་ཀྱིས་ད་ལྟོ་མེད་ཟེར་ཞུ་ཡི་ལགས། ད་ང་བཅས་ཀྱིས་གཞུང་ལུ་ཨ་ནི་ཞུ་དོ་ལགས། ད་རྒེད་འོག་རེ་རེ་ནང་ཨ་ནི་བཞག་ཞིནམ་ལས་ད་ཨ་ནི་འབད་བ་ཅིན་འདི་ཨ་ནི་ཁེ་ཕན་འདི་ད་ལྟོ་དཀའ་ངལ་འདི་ད་ང་བཅས་ཀྱིས་འདི་སེལ་ར་སེལ་འོང་ཟེར་ཞུ་ཡི་ལགས། ད་ལྟོ་མ་པ་ཨ་ནི་ཨོན་ལའིན་སར་བིསི་གི་འདི་ཧ་ལམ་ཅིག་ ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ལགས་སོ། ད་དུས་ཚོད་ཚང་སའི་ནང་ལས་ཕར་ད་ཆུ་ཚོད་9གི་ད་ནཱ་ལས་ཕར་གནས་ཚུལ་དང་ལས་རིམ་ཚུ་ཕུལ་ནི་གི་དུས་ཚོད་རནམ་ལས་བརྟེན་ཏེ་གིས་སྦེ་ད་ད་རིས་ང་བཅས་ཨ་ནེམ་ཅིག་སྦེ་ད་མཚམས་འཇོག་སྦེ་བཞག་དགོཔ་ཐོན་སོ་ཡི། དགོངསམ་མ་ཁྲེལ། ད་གཞན་ལེ་ཤ་ཅིག་ར་ཏེ་ནཱ་བུ་གི་ཁ་ཐུག་ལས་གསུང་ནི་བཟུམ་ཅིག་སྦེ་ར་ང་ར་གིས་དེ་སྦེ་མཇལཝ་མས། ང་ར་ཁ་ཐུག་ལས་དོགས་སེལ་ལེ་ཤ་ཅིག་ར་ཕུལ་ནི་ཨིན་རུང་ད་ད་རིས་དུས་ཚོད་ཀྱིས་མ་ལྕོགསཔ་ལས་བརྟེན་ཏེ་གིས་སྦེ་ལས་རིམ་འདི་ཨ་ནེམ་ཅིག་སྦེ་མཚམས་འཇོག་བཞག་དགོཔ་ཐོན་སོ་ཡི་ཟེར་ཞུ་ནི། ད་གཙོ་བོ་ར་ང་བཅས་ར་མི་སེར་སྤྱིར་བཏང་གིས་དེ་ནང་ལུ་ཐུགས་བཞེད་ག་དེ་སྦེ་གནང་དགོཔ་སྨོ་ཟེར་བ་ཅིན་ནགས་ཚལ་དང་རང་བཞིན་ཉམས་སྲུང་བཅའ་ཡིག་2021ཅན་མི་གི་གསུང་གྲོས་གནང་མི་གི་ནམ་དུས་འདི་ཁར་ལུ་མི་སེར་རྐྱངམ་གཅིག་ལུ་ར་ཕན་ཐོགས་ནི་གི་ཐུགས་བཞེད་གནང་ནི་མེན་པས་ཟེར་ལགས། ག་ཅི་སྨོ་ཟེར་བ་ཅིན་ཕར་ལུ་མི་སེར་ལུ་ཡང་ཕན་ཐོགས་དགོ་པས། རྒྱལ་ཁབ་ལུ་ཡང་ཕན་ཐོགས་དགོ་པས། རྒྱལ་ཡོངས་རྒྱལ་སྤྱི་གི་ནང་ལུ་ཕན་ཐོགས་པའི་གི་ཏེ་ད་གསུང་གྲོས་ཚུ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་འཕྲལ་དང་ཕུགས་ཀྱི་གསུང་གྲོས་གནང་སྟེ་གིས་སྦེ་ཏེ་དེ་སྦེ་ཏེ་ཕྱག་ལཱ་མཛད་དགོ་པས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་རྒྱབ་ཁ་གདོང་ཁ་གཉིས་ཆ་ར་ཏེ་གཟིགས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དོ་རུང་ནཱ་ལས་ཕར་དུས་དང་དུས་ལུ་ང་བཅས་ཀྱིས་དེ་བཟུམ་མའི་གི་ཏེ་ད་གསུང་གྲོས་གནང་མི་འདི་ནང་ལུ་དོགས་སེལ་ཕུལ་ནི་གི་གོ་སྐབས་ལེན་ཏེ་གིས་སྦེ་ཏེ་མི་སེར་ཡོངས་ཀྱི་སྐུ་མདུན་ལུ་ཏེ་ལས་རིམ་ཚུ་དེ་སྦེ་ར་འཕྲོ་མཐུད་དེ་གིས་སྦེ་ཕུལ་འོང་། ད་རིས་ད་ནཱ་བུ་བྱོན་གནང་མི་འདི་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཕྱོགས་གཅིག་གནས་སོར་དང་མཉམ་སྡེབ་ཁག་འབག་གི་ཐོག་ལུ་ས་སྟོང་དག་པ་ཅིག་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.acc.org.bt ནང་ལུ་གཟིགས་གནང་ཟེར་མས། འབྲུག་གློག་ཤུགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གློག་ཤུགས་དབང་འཛིན་གྱི་བཅའ་ཁྲིམས་2001ཅན་མའི་དོན་ཚན་23པའི་དགོངས་དོན་དང་འཁྲིལ་མེ་ག་ཝཊ་54འབད་མི་གཞལམ་སྒང་འབུར་སྒང་ཆུ་གློག་མེ་ལས་འགུལ་དང་མེ་ག་ཝཊ་32འབད་མི་ལྷུན་རྩེ་ཡུངས་ཀྱི་ཆུ་གློག་མེ་ལས་འགུལ་དེ་ལས་མེ་ག་ཝཊ་18འབད་མི་ཧཱ་སུ་ཆུ་གློག་མེ་ལས་འགུལ་བཟོ་སྐྲུན་གྱི་དོན་ལུ་འབྲུག་སླར་གཞུང་གློག་མེ་ལས་འཛིན་ཚད་ཀྱིས་ཞུ་ཡིག་བཙུགས་ཡོདཔ་ལས་ཞུ་ཡིག་ཞིབ་དཔྱད་ཀྱི་དོན་ལུ་ སྤྱི་ཟླ་བདུན་པའི་སྤྱི་ཚེས་8ལས་སྤྱི་ཟླ་བརྒྱད་པའི་སྤྱི་ཚེས་7ཚུན་ཡིག་ཚང་གི་དུས་ཚོད་ཁར་ཡིག་ཚང་ནང་བྱོན་གནང་ཟེར་མས། དེ་ལས་ལས་འགུལ་ལས་བརྟེན་གནོད་པ་འབྱུང་ནི་ཨིན་མི་མི་ངོམ་ལས་ས་གནས་ཀྱི་དབང་འཛིན་ཚུ་གིས་ཉོགས་བཤད་བཀོད་ནི་ཡོད་པ་ཅིན་རང་སོའི་ཉོགས་བཤད་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་ནང་འཁོད་དབང་འཛིན་ལུ་བཙུགས་གནང་ཟེར་མས། བཀྲ་ཤིས་སྒང་རྫོང་ཁག་ལུང་མང་རྒེད་འོག་ཨི་མུ་ཆུ་ལས་ངོ་སྤྲོད་ལག་ཁྱེར་ཨང་115060037131ཅན་མ་འཆང་མི་རྩེ་བདག་ཆོས་སྐྱིད་དབང་ཕྱུག་དང་རྩེ་རྩ་འབྲུག་གོང་འཕེལ་དངུལ་ཁང་གི་བར་ན་རྩོད་དོན་ཚོང་འབྲེལ་གོ་སྐབས་དང་བརྡ་དོན་ལྟེ་བ་BOIC་ནང་ལས་སྐྱིན་འགྲུལ་གྱི་སྐོར་ལས་རྩེ་བདག་ལུ་ཁྲིམས་དོན་ལས་འཛིན་བཟུང་བཀའ་འཁྲོལ་བཏང་ཡོད་རུང་འཚོལ་མ་ཐོབ་ལས་བརྟེན་ཁྱབ་བསྒྲགས་འབད་བའི་ཉིནམ་ལས་ཞག་གྲངས་བདུན་གྱི་ནང་འཁོད་ཐིམ་ཕུག་བསྟར་སྤྱོད་སྡེ་ཚན་ནང་བཅར་དགོ་ཟེར་མས། དུས་ནམ་ར་འབད་རུང་གཙང་སྦྲ་དང་ལྡན་པའི་འཐུང་ཆུ་སྤྱོད་ནི་གི་རེ་བ་ཡོད་པ་ཅིན་ཁྱིམ་ནང་མ་འོངས་པ་ཝ་ཊར་སོ་ལུ་ཤཱནསི་གི་ཆུ་ཚ་འཕྲུལ་ཆས་བཙུགས་ནི་འདི་ཐབས་ཤེས་བཟང་པོ་ཅིག་ཨིན། ཨིན་རུང་དེ་ནང་ཁག་ཆེ་བའི་སོ་ཐེབས་ཅ་ཆས་ཚུ་དུས་ཚོད་ཁར་སོར་མ་ཚུགས་པ་ཅིན་འཕྲུལ་ཆས་ཚུ་གིས་ལཱ་འབད་ནི་ལུ་ཐོ་ཕོག་དོ་ཡོདཔ་ལས་ཆུ་ཚ་འཕྲུལ་ཆས་ཚུ་གི་སོ་ཐེབས་ཅ་ཆས་ཚུ་ལོ་རེ་ནང་ཚར་གཉིས་རེ་སོར་དགོཔ་ཨིན། དེ་འབདཝ་ད་ཚ་གྱང་མེད། སོ་ཐེབས་ཅ་ཆས་ཚུ་ག་ཅི་བཟུམ་ར་དགོ་རུང་མ་འོངས་པ་ཝ་ཊར་སོ་ལུ་ཤཱནསི་ནང་ལས་ར་ཆ་ཚང་སྦེ་ཐོབ་ཚུགས། ཁ་གསལ་གྱི་དོན་ལུ་གཤམ་ལུ་འཁོད་དེ་ཡོད་པའི་འགྲུལ་འཕྲིན་ཨང་ཚུ་ནང་འབྲེལ་བ་མཛད་གནང་། དྭངས་ཆུ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་དབྱར་རྩྭ་དགུན་འབུབ་ཀྱི་རིན་བསྡུར་འདི་དྭངས་ཆུ་རྒེད་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་12དང་13ལུ་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ཚོང་ཁང་དང་རྩེདམོ་གི་རིགས་ཚུ་བཙུགས་ནི་གི་དང་འདོད་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་10གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་སྤྱི་ཚེས་10གྱི་ཉིན་མ་ཆུ་ཚོད་1ལུ་ས་ཁོངས་བདམས་འཐུས་དོན་ལུ་ཁ་རྗེ་བདམས་འཐུས་རྒྱུན་བཞུགས་ཐོབ་ནི་ཟེར་མས། ཁ་གསལ་གྱི་དོན་ལུ་རྒཔོ་དང་གཅིག་ཁར་17943487གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་ལྔ་པའི་21དང་22ལུའམ་སྤྱི་ཟླ་བདུན་པའི་སྤྱི་ཚེས་19དང་21ལུ་ཚོགས་གནང་ནི་ཟེར་མས། ད་རེས་ཀྱི་ཚོགས་ཐེངས་ནང་རྩིས་ལོ་2021དང་2022ལོའི་གྲུབ་འབྲས་སྙན་ཞུ་ཕུལ་ནི་དང་འཆར་ལོ་2022དང་2023གྱི་འཆར་དངུལ་ལག་ལེན་འཐབ་ནི་ཆ་འཇོག་གནང་ནི་དེ་ལས་རྒེད་འོག་ཁག་ལས་ལྷོད་པའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་གྲོས་གཞི་ཚུ་སྤྱི་ཟླ་བདུན་པའི་སྤྱི་ཚེས་14གྱི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལྷོད་དགོཔ་དང་དེ་མེན་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་མི་ཚུགས་ཟེར་མས། དེ་འབདཝ་ལས་ས་གནས་གཞུང་གི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་འཛོམས་དགོ་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ESPགི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་རྒེད་འོག་ཡིག་ཚང་ནང་བཙུགས་གནང་ཟེར་ཨིན་མས། བདམས་ཐོན་དྲི་ལན་གྱི་སྐབས་ལུ་ཡིག་ཆ་ངོ་མ་ཚུ་སྟོན་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502དང་7760132གི་ཐོག་ལུ་འབྲེལ་བ་འཐབ་གནང་ཟེར་མས། གསེར་ཕུག་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དབྱར་རྩྭ་དགུན་འབུབ་ཀྱི་རིན་བསྡུར་འདི་སྤྱི་ཟླ་བདུན་པའི་སྤྱི་ཚེས་14ལས་16ཚུན་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ཚོང་ཁང་དང་རྩེདམོ་གི་རིགས་ཚུ་བཙུགས་ནི་གི་དང་འདོད་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་11གི་ནང་འཁོད་འཐུས་དངུལ་ཀྲམ་1000སྤྲོད་དེ་ཐོ་བཀོད་འབད་དགོཔ་དང་སྤྱི་ཟླ་བདུན་པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་11ལུ་ས་གོ་གདམ་འཐུ་འབད་ནི་གི་དོན་ལུ་ཁ་རྗེ་བདམས་ཐོན་རྒྱན་ཤོག་འཐུ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་177413ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་རིགས་2022དང་2023ལོའི་དོན་ལུ་རྒྱ་གར་རྒྱལ་ཁབ་པོན་ཌི་ཅེ་རི་གཙུག་ལག་སློབ་སྡེ་ནང་ལུ་སྦེ་SAF་ལས་རིམ་གྱི་འོག་ལུ་སློབ་གཉེར་གྲོགས་རམ་ཐོག་Green Energy Technology་ནང་ལུ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanoye.org་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23287ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སོར་ཐེབས་ཅ་ཆས་བཀྲམ་སྦེ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ། བཀའ་དྲིན་ཆེ་མི་དབང་རྒྱལ་པོ། བཀའ་དྲིན་ཆེ། བཀའ་དྲིན་ཆེ། བཀའ་དྲིན་ཆེ་མི་དབང་རྒྱལ་པོ། མི་དབང་མངའ་བདག་རྒྱལ་པོ་མི་སེར་ཡོངས་ཀྱི་རྒྱལ་པོ། བྱང་སེམས་དྲི་མེད་རྒྱལ་པོ་བཀའ་དྲིན་ཆེ་ཟེར་ཞུ་གེ། ཁྱེད་ཀྱི་གཟི་བརྗིད་མེད་ན། ང་བཅས་འབྲུག་གི་རྒྱལ་ཁབ། རྒྱལ་ཁབ་གཞན་དང་མཉམ་པའི་ལོ་ཏོག་སྐྱེ་ས་མིན་འདུག། ལུང་བསྟན་ཅན་གྱི་རྒྱལ་པོ། ཁྱད་དུ་འཕགས་པའི་རྒྱལ་པོ། བྱམས་བརྩེ་ཅན་གྱི་རྒྱལ་པོ། བཀའ་དྲིན་ཆེ་ཟེར་ཞུ་གེ། ཁྱེད་ཀྱི་བྱམས་བརྩེ་མེད་ན། ང་བཅས་འབྲུག་གི་མི་སེར་ཞི་བདེ་དགའ་བའི་ཚོར་བ་སེམས་ལུ་བྱུང་ཐབས་མིན་འདུག། སེམས་ལུ་བྱུང་ཐབས་མིན་འདུག། བཀའ་དྲིན་ཆེ་འབྲུག་གི་རྒྱལ་པོ། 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 མི་དབང་གེ་སར་རྒྱལ་པོ་འཁོར་ལོ་སྒྱུར་བའི་རྒྱལ་པོ། འགྲན་ཟླ་མེད་པའི་རྒྱལ་པོ་བཀའ་དྲིན་ཆེ་ཟེར་ཞུ་གེ། ཁྱེད་ཀྱི་ཐབས་རིག་མེད་ན། ང་བཅས་འབྲུག་ཡུལ་འདི་ནང་ལམ་སྲོལ་བཟང་པོའི་དཔའ་ཉམས་གཞན་ལུ་སྟོན་ས་མིན་འདུག། སྐུ་གཟུགས་མཛེས་པའི་རྒྱལ་པོ། གསུང་བཤད་སྙན་པའི་རྒྱལ་པོ། ཐུགས་བརྩེ་ཆེ་བའི་རྒྱལ་པོ། བཀའ་དྲིན་ཆེ་ཟེར་ཞུ་གེ། སྐུ་ལུ་འགྱུར་བ་མེད་པ། གསུང་ལུ་འགག་པ་མེད་པ། ཐུགས་ལུ་འཁྲུལ་བ་མེད་པ། སྐུ་ཚེ་བསྐལ་བརྒྱར་བརྟན་ཤོག། སྐུ་ཚེ་བསྐལ་བརྒྱར་བརྟན་ཤོག། བཀའ་དྲིན་ཆེ་འབྲུག་གི་རྒྱལ་པོ། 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 སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བསོད་ནམས་ལྷ་མོ་གིས་སྦེ་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ལྷུན་རྩེ་སྨད་སོག་རྒེད་འོག་ནང་ལུ་ཡོངས་ཀྱི་ཆུ་གློག་མེའི་ལས་འགུལ་བཟོ་སྐྲུན་གྱི་ས་གླང་རྟེན་འབྲེལ་ནང་ལུ་བློན་ཆེན་བློ་གྲོས་ཚེ་རིང་བྱོན་གནང་ནུག། རྒྱལ་ཁབ་ནང་ནའི་རོ་བི་ཕ་ལའི་ཟེར་མི་འབུཔ་ལས་བརྟེན་ཏེ་གིས་སྦེ་རྨ་ཐོན་མི་གི་གནད་དོན་300ལྷགཔ་ཅིག་སྙན་ཞུ་འབད་དེ་འབད་འདུག། ནང་སྲིད་དང་སྲོལ་འཛིན་ལྷན་ཁག་གིས་ནངས་པ་རྒྱལ་ཁབ་ནང་འཁོད་ལུ་ཇ་པཱན་གྱི་བློན་ཆེན་བགྲེསཔ་འབྱོན་མི་གི་རྗེས་དྲན་ལུ་མྱ་ངན་གྱི་ཉིནམ་སྦེ་གསལ་བསྒྲགས་འབདཝ་ཨིན་མས། ད་གནས་ཚུལ་ཁ་གསལ། ནད་ཡམས་ཀྱི་ཤུལ་ལུ་དཔལ་འབྱོར་གྱི་གནས་སྟངས་འདི་ག་དེ་མགྱོགས་མགྱོགས་སོར་ཆུད་འབད་ནི་གི་དོན་ལས་གཞུང་གིས་རྒྱལ་ཁབ་ནང་འཁོད་ལུ་གློག་མེའི་ལས་འགུལ་ཆུང་བ་ལེ་ཤ་ཅིག་ར་བཟོ་སྐྲུན་འབད་ནི་ཨིན་མས། ལས་འགུལ་ཚུ་གི་གྲས་ལས་ལྷུན་རྩེ་སྨད་སོག་རྒེད་འོག་ནང་ཡུངས་ཀྱི་ཆུ་གློག་མེའི་ལས་འགུལ་འདི་ཨིན་མས། ཏེ་ད་རེས་གློག་ཤུགས་མེ་ག་ཝཊ་32འབད་མི་ལས་འགུལ་གྱི་ས་ལང་རྟེན་འབྲེལ་ནང་ལུ་བློན་ཆེན་བློ་གྲོས་ཚེ་རིང་བྱོན་གནང་ནུག། ཡུངས་ཀྱི་ཆུ་གློག་མེའི་ལས་འགུལ་དེ་གིས་གཞུང་ལུ་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་གནས་ནི་ཨིནམ་ད་ལས་འགུལ་དེ་ལོ་གསུམ་ནང་འགྲུབ་ཚུགས་པའི་རེ་བ་འདུག། ད་རུང་གཞུང་གིས་ལཱ་གོ་རིམ་དང་པའི་ནང་གཞལམ་སྒང་ལུ་གློག་ཤུགས་མེ་ག་ཝཊ་54འབད་མི་འབུར་སྒང་ཆུ་གློག་མེའི་ལས་འགུལ་དང་ཧཱ་ལུ་མེ་ག་ཝཊ་18འབད་མི་སུ་ཆུ་གློག་མེའི་ལས་འགུལ་དེ་བཟོ་སྐྲུན་འབད་ནི་ཨིན་མས། ཏེ་ལས་འགུལ་གསུམ་བཟོ་སྐྲུན་འབད་བའི་སྐབས་འབྲུག་པའི་ན་གཞོན་ཉུང་ཤོས་སྟོང་ཕྲག་ལྷགཔ་ཅིག་ལུ་ལཱ་གཡོག་བྱིན་ཚུགས་པའི་རེ་བ་ཡོདཔ་ཨིན་མས། དེ་ནང་ལུ་ཡུངས་ཀྱི་ཆུ་གློག་མེའི་ལས་འགུལ་བཟོ་སྐྲུན་འབད་ས་ལུ་བདེ་སྲུང་རྒྱལ་ཡོངས་ཞབས་ཏོག་གློག་མེའི་ལས་འགུལ་བཟོ་སྐྲུན་ནང་ལས་བདེ་སྲུངཔ་100འོང་ནི་ཨིན་མས། ད་རེས་འབྲུག་སླར་འབྱུང་གློག་མེའི་ལས་འཛིན་གྱིས་ལཱ་གོ་རིམ་གཉིས་པའི་ནང་གློག་མེའི་ལས་འགུལ་ཐེབས་བཞི་གི་དོན་ལུ་འོས་འབབ་ཀྱི་བརྟག་ཞིབ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། བློན་ཆེན་ཡིག་ཚང་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ལས་འགུལ་དེ་ཚུ་གིས་རང་བཞིན་གྱི་རྐྱེན་ངན་ཚུ་བྱུང་སྟེ་གློག་མེ་བཀྲམ་ས་གཙོ་བོ་ལས་གློག་མེ་མེདཔ་སྦེ་འགྱོ་བའི་སྐབས་ཕན་ཐོགས་ཚུགས་པའི་རེ་བ་ཡོད་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། བསམ་རྩེ་རྫོང་ཁག་ནོར་བུ་སྒང་རྒེད་འོག་ནང་ཐགས་རིས་ཁོ་ལ་ཞིང་ཆུའི་ལས་འགུལ་འདི་གིས་སོ་ནམ་པ་ཚུ་ལུ་ཕན་ཐོགས་བྱུང་ནི་འགོ་བཙུགས་ཏེ་འབད་འདུག། ད་རེས་ལྕང་ལཱ་རྐྱབ་ནི་གི་དུས་ཚོད་དང་བསྟུན་ཏེ་གིས་སྦེ་འཕྲལ་ཁམས་ཅིག་ཁར་རྒེད་འོག་སོ་ནམ་ལས་ཚན་གྱིས་ཞིང་ཆུ་འདི་ཁེ་ཕན་བྱུང་མི་ག་ར་ལུ་བཀྲམ་སྤེལ་འབད་ནི་འགོ་བཙུགས་ནུག། ཏེ་འཛམ་གླིང་དངུལ་ཁང་གིས་མ་དངུལ་རྒྱབ་སྐྱོར་འབད་མི་ཞིང་ཆུའི་ལས་འགུལ་འདི་གིས་མི་སེར་ཚུ་ལུ་ཞིང་ཆུ་བཀྲམ་སྤེལ་འབད་མ་ཚུགས་མི་ལུ་བརྟེན་ཏེ་གིས་སྦེ་ལོ་དག་པ་ཅིག་གི་ཧེ་མ་ལས་འགུལ་འདི་མཐར་མ་འཁྱོལ་བའི་གི་ལས་འགུལ་ཅིག་སྦེ་ཆ་བཞག་སྟེ་སྦེ་ཡོདཔ་ཨིན་མས། ཞིང་ཆུ་ལངམ་སྦེ་མེད་པའི་ཁར་ལཱ་འབད་མི་ཅིག་ཡང་མེད་མི་ལུ་བརྟེན་ནོར་བུ་སྒང་རྒེད་འོག་གི་བིམ་ཊར་གཡུས་ཚན་ནང་ཨ་ནི་ས་གཞི་ཨེ་ཀར་25འདི་འདས་པའི་ལོ་13 གྱི་རིང་བཟའ་སྤྱོད་མ་འབད་བར་ལུས་སོ་ནུག། ཨིན་རུང་ཐགས་རིས་ཁོ་ལ་ཞིང་ཆུའི་ལས་འགུལ་ལས་བརྟེན་ད་རེས་ས་གཞི་ཚུ་བཟའ་སྤྱོད་འབད་ནི་ནང་ཕན་ཐོགས་བྱུང་སྟེ་འདུག། ད་རེས་རྒེད་འོག་སོ་ནམ་ལས་ཚན་གྱིས་སྤྲོ་བ་ཡོད་མི་སོ་ནམ་པ་དག་པ་ཅིག་དང་གཅིག་ཁར་ས་གཞི་འདི་ནང་ལྕང་ལཱ་རྐྱབ་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་ཡོདཔ་ཨིན་མས། ཏེ་ལྕང་ལཱ་འདི་ཡང་ཤུལ་མའི་བདུན་ཕྲག་ནང་ལས་རྐྱབ་ནི་འགོ་བཙུགས་ནི་སྦེ་འདུག། ཞིང་ཆུའི་ལས་འགུལ་ལས་བརྟེན་ས་གཞི་ཚུ་ལོག་བཟའ་སྤྱོད་འབད་ནི་གིས་མ་དོ་བར་སྤྱི་འོག་གསུམ་གྱི་མི་སེར་300ལྷགཔ་ཅིག་ལུ་ཕན་ཐོགས་བྱུང་བའི་རེ་བ་འདུག། ལས་འགུལ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་འོང་། ད་རེས་ཞིང་ཆུ་འདི་ཐོབ་དོ་ཡོདཔ་ལས་ལྕང་ལཱ་ཚུ་ཡང་རྐྱབ་ཚུགས་ནི་མས། དེ་བཟུམ་སྦེ་ཆུ་འདི་གནམ་དགུན་ལུ་ཡང་འཕྲོ་མཐུད་དེ་ར་ཐོབ་པ་ཅིན་གནམ་དགུན་གྱི་ཚོད་བསྲེ་བཙུགས་ནི་གི་ལཱ་ཚུ་ཡང་འབད་ནི་སྦེ་ཡོད། विन्टरमा पनि हामीलाई भेजिटेबलहरू छ, योहरू गर्नु। དེ་བཟུམ་སྦེ་ལས་འགུལ་འདི་གིས་ཕགཔ་དང་བྱ་གསོ་སྐྱོང་འཐབ་མི་དེ་ལས་སྒོ་ནོར་གྱི་ལཱ་འབད་མི་ཚུ་ལུ་ཡང་ལྷན་ཐབས་བྱུང་སྟེ་ཡོདཔ་མ་ཚད་གཡུས་ཚན་དག་པ་ཅིག་ནང་འཐུང་ཆུ་བཀྲམ་སྤེལ་འབད་ནི་ལུ་ཡང་ལྷན་ཐབས་བྱུང་སྟེ་འདུག། ད་རེས་ཞིང་ཆུ་བཀྲམ་སྤེལ་འདི་ལེགས་ཤོམ་སྦེ་ར་ཐོབ་སྟེ་ཡོདཔ་ལས་ལཱ་ཚུ་བརྩོན་ཤུགས་བསྐྱེད་དེ་འབད་ནི་ནང་བློ་སྟོབས་ཐོབ་སྟེ་ཡོད། ང་བཅས་ཀྱིས་ལོ་ཐོག་གི་ལཱ་ཚུ་རྐྱངམ་ཅིག་མེན་པར་ཕགཔ་དང་བྱ་གསོ་སྐྱོང་གི་ལཱ་ཚུ་ཡང་འབད་དོ། དེ་གིས་སྦེ་རང་མགོ་རང་འདྲོངས་སྦེ་སྡོད་ཚུགསཔ་མ་ཚད་འོང་འབབ་བཟོ་ནི་ནང་ཡང་ཕན་ཐོགས་བྱུང་མས། योभन्दा 2 वर्ष, 1 वर्ष अगाडि चाहिँ फार्महरू थिएन। ཏེ་བིམ་ཊར་གཡུས་ཚན་ནང་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་ཆགས་ཏེ་ཡོད་མི་ཨ་ནི་མཚོ་འདི་ནང་ཆུ་འདི་ཡང་ཀི་ལོ་མི་ཊར་10གྱི་ས་ཁར་ཡོད་པའི་ཆུའི་ཀ་ཁ་ལས་འཐོན་ཏེ་སྦེ་འདུག། འདི་ནང་ལས་སྦེ་ཆུ་འདི་གཡུས་ཚན་སོ་སོ་ཚུ་ནང་བཀྲམ་སྤེལ་འབདཝ་ཨིན་མས། ཨིན་རུང་མཚོ་དང་ཆུའི་ཀ་གི་བར་ན་ཆུ་དུང་ཚུ་ཁྲལ་ཁྲལ་ར་མེདཔ་ཐལ་མི་དང་བསུབ་མི་ལུ་བརྟེན་ཆུ་ལངམ་སྦེ་བསག་མ་ཚུགསཔ་ལས་མང་ཤོས་ཅིག་གིས་ར་ལས་འགུལ་འདི་ཐོན་ཁུངས་ཆུད་ཟོས་འགྱོ་ཡོད་པའི་ལས་འགུལ་ཅིག་སྦེ་བརྩི་དོ་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་37གནས་པའི་ལས་འགུལ་འདི་ཡང་སྤྱི་ལོ་2021ལུ་མཇུག་བསྡུ་ནུག། ད་རེས་ཞིང་ཆུ་བཀྲམ་སྤེལ་གྱི་ལཱ་ཚུ་འགོ་བཙུགས་ཏེ་ཡོདཔ་ལས་ལས་འགུལ་འདི་གིས་ས་གཞི་ཨེ་ཀར་100ལྷགཔ་ཅིག་ལོག་བཟའ་སྤྱོད་འབད་ཚུགས་མི་གིས་མ་དོ་བར་རྒེད་འོག་འདི་ནང་སོ་ནམ་གོང་འཕེལ་གཏང་ནི་ནང་ཡང་ཕན་ཐོགས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ན་ཧིང་ས་གནས་གཞུང་གིས་བཙག་འཐུ་འགོ་འདྲེན་འཐབ་མི་ནང་ལུ་འབྲེལ་བ་ཡོད་པའི་གི་འགོ་དཔོན་གཉིས་ལུ་ཁེ་ཕན་ལྟག་སྤྲོད་གསལ་སྟོན་འབད་ནི་དང་བཙག་འཐུ་འགོ་དཔོན་གྱི་ཀུན་སྤྱོད་རྣམ་གཞག་ལུ་གནས་ནི་ལས་འཐུས་ཤོར་ཏེ་ཡོདཔ་སྦེ་མཐོང་སྟེ་སྦེ་འདུག། དབང་འདུས་ཕོ་བྲང་རྫོང་ཁག་ཁྲིམས་ཀྱི་འདུན་ས་ལས་འདས་པའི་ཟླཝ་ནང་ལུ་འབྲེལ་བ་ཡོད་པའི་གི་ཡིག་ཚང་ཚུ་ལུ་ཁོང་འགོ་དཔོན་གཉིས་ཀྱི་དངུལ་ཕོགས་ཡར་སེང་འདི་ལོ་ངོ་གཉིས་ཀྱི་རིང་ལུ་བཀག་ཆ་འབད་དགོ་པས་སླབ་སྟེ་སྦེ་འདུག། ཏེ་ཁོང་འགོ་དཔོན་གཉིསཔོ་འདི་ཡང་ཐིམ་ཕུག་ལུ་ལྷན་ཐབས་ཀྱི་ཚོགས་རྒྱན་བཙུགས་ས་གི་ས་གོ་ཅིག་ནང་ལུ་འགྲུལ་གཡོག་ནང་ལུ་སྡོད་ཡོདཔ་ཨིན་མས། ཁོང་འགོ་དཔོན་གཉིས་ཀྱི་གྲས་ལས་གཅིགཔོ་འདི་ཐིམ་ཕུག་རྫོང་ཁག་གི་བཙག་འཐུ་འགོ་དཔོན་དམ་ཆོས་བཟང་མོ་ཨིནམ་ད་གཞན་མི་འདི་ཚོགས་རྒྱན་འགོ་དཔོན་ཀུན་དགའ་ཆོས་སྒྲོན་ཨིན་མས། ཏེ་དབང་འདུས་ཕོ་བྲང་རྫོང་ཁག་དར་དཀར་རྒེད་འོག་གི་རྒཔོ་གི་འདེམས་ངོ་ཅིག་གིས་ན་ཧིང་ས་གནས་གཞུང་གི་བཙག་འཐུ་འགོ་འདྲེན་འཐབ་པའི་སྐབས་ཀུན་དགའ་ཆོས་སྒྲོན་ལུ་ཁེ་ཕན་བརྟག་དཔྱད་གསལ་སྟོན་འབད་ནི་ལས་འཐུས་ཤོར་ཡོད་པའི་ཉེས་འཛུགས་བཀལ་ཏེ་འདུག། དེ་ཡང་ཕ་གཅིག་མ་གཅིག་ཨིན་མི་མོ་རའི་ཕོ་རྒནམ་དེ་རྒཔོ་གི་གོ་གནས་ལུ་དོ་འགྲན་འབད་དེ་ཡོདཔ་ད་ཁོ་གིས་སླབ་མི་ནང་དེ་སྒང་མོ་གིས་ཚོགས་རྒྱན་བཙུགས་མི་ཚུ་ལུ་འཇིགས་སྐུལ་འབད་འབདཝ་ཡང་འོང་ཟེར་ཨིན་མས། ཏེ་འཁྲུན་ཆོད་དང་འཁྲིལ་བ་ཅིན་མོ་གིས་ཚོགས་རྒྱན་བཙུགས་མི་ཚུ་ལུ་ཚོགས་རྒྱན་དེ་མོ་རའི་ཕོ་རྒནམ་ལུ་བཙུགས་དགོ་པའི་འཇིགས་སྐུལ་འབད་མི་གི་ཐད་ཁར་ཐེ་ཚོམ་ལས་འབྲེལ་བའི་སྒྲུབ་བྱེད་མ་ཐོབ་རུང་ཁེ་ཕན་བརྟག་དཔྱད་གསལ་སྟོན་འབད་ནི་ལས་འཐུས་ཤོར་ཏེ་འདུག་ཟེར་ཨིན་མས། འབྲུག་གི་བཙག་འཐུའི་བཅའ་ཁྲིམས་དང་འཁྲིལ་བ་ཅིན་བཙག་འཐུའི་འགོ་དཔོན་གྱིས་ཉེས་ཚན་དང་འབྲེལ་བའི་དགའ་སྟོན་ལས་བརྟེན་ལཱ་འགན་ལུ་རྒྱབ་འགལ་འགྱོ་ནི་གི་ཉེན་ཁ་ཡོད་པ་ཅིན་སྔ་གོང་ལས་ར་གསལ་སྟོན་འབད་དགོ་ཟེར་བཀོད་དེ་འདུག། ད་རུང་འཁྲུན་ཆོད་དང་འཁྲིལ་བ་ཅིན་གནད་དོན་འདི་ངོས་ལེན་འགོ་དཔོན་དང་སྡེ་ཁྲི་འགོ་དཔོན་དེ་ལས་ཚོགས་རྒྱན་འགོ་དཔོན་ཚུ་གི་ལག་དེབ་དང་གཅིག་ཁར་ཡང་མི་འཁྲིལ་བས་ཟེར་ཨིན་མས། ཏེ་ལག་དེབ་འདི་ནང་བཙག་འཐུའི་འགོ་དཔོན་ཚུ་སྲིད་དོན་དང་འབྲེལ་བ་མེད་པའི་ཁར་བཙག་འཐུའི་འགོ་དཔོན་ཚུ་རང་སོའི་གུང་དང་ཡང་ན་མི་རྩིས་ཡོད་སའི་རྫོང་ཁག་དང་ཡང་ན་འདེམས་ཁོངས་ཚུ་ནང་བསྐོ་བཞག་འབད་མི་ཆོག་ཟེར་བཀོད་དེ་འདུག། རྩོད་ཟླ་འདི་གི་རྩོད་གཞི་དེ་ཡང་དབང་འདུས་ཕོ་བྲང་རྫོང་ཁག་བཙག་འཐུ་ཡིག་ཚང་ནང་ལུ་ངོས་ལེན་འབད་མ་བཏུབ་པའི་ཤུལ་མ་ཁྲིམས་ཀྱི་འདུན་ས་ལུ་བསྐྱལ་ཡོདཔ་ཨིན་མས། འདེམས་ངོ་འདི་གིས་འབད་བ་ཅིན་ཚོགས་རྒྱན་འཁྲུན་ཆོད་ནང་རྒེད་འོག་ནང་ལས་ཚོགས་རྒྱན་མཐོ་ཤོས་འདི་ཁོ་གིས་ཐོབ་ཡོདཔ་ཨིན་རུང་ཀུན་དགའ་ཆོས་སྒྲོན་གྱི་ཕོ་རྒནམ་ཀུན་དགའ་གིས་ལྷན་ཐབས་ཀྱི་ཚོགས་རྒྱན་ཚུ་མཐོ་ཤོས་ཐོབ་སྟེ་ཡོདཔ་ལས་རྒཔོ་སྦེ་བཙག་འཐུ་གྲུབ་ཅི་ཟེར་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་རྩོད་གཞི་འདི་གི་ཐད་ཁར་རྩ་ཕན་གཉིས་ཆ་ར་གིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ནའི་རོ་བི་ཕ་ལའི་ཟེར་མི་འབུཔ་ལས་བརྟེན་ཏེ་གིས་སྦེ་རྨ་ཐོན་མི་གི་གནད་དོན་འདི་300ལྷགཔ་ཅིག་སྙན་ཞུ་འབད་དེ་སྦེ་ཡོདཔ་ད་གནད་དོན་ཆ་མཉམ་ར་ཕུན་ཚོགས་གླིང་དང་བསམ་རྩེ་ལས་སྙན་ཞུ་འབད་དེ་སྦེ་འདུག། ཏེ་ཤར་ཨེཕ་རི་ཀ་ལུ་མཐོང་དོ་ཡོད་མི་ནའི་རོ་བི་ཕ་ལའི་གིས་སོ་བཏབ་ནི་དང་ཡང་ཅིན་དུང་མི་རྐྱབ་དོ་ཡོདཔ་ཨིན་རུང་འབུཔ་འདི་ནང་ལས་གཟུགས་ཁ་ལུ་གནོད་པའི་གི་དུག་ཚུ་ཐོན་དོ་ཡོདཔ་ལས་པགས་ཀོ་གུ་རེག་པའི་གི་སྐབས་ལུ་རྨ་དང་ཤུ་བུ་ཚུ་སྐྱེ་དོ་ཡོདཔ་ཨིན་མས། ཨིན་རུང་ནད་གཞི་འདི་འབུ་ནི་གི་ཉེན་ཁ་མེད་པའི་ཁར་ལུ་ཚབས་ཆེན་སྦེ་ཡང་མི་ན་དོ་ཡོདཔ་ཨིན་མས། ཕུན་ཚོགས་གླིང་ལུ་ནའི་རོ་བི་ཕ་ལའི་ལས་བརྟེན་རྨ་ཐོན་མི་250ལྷགཔ་ཅིག་དང་བསམ་རྩེ་ལུ་40མ་ལངམ་ཅིག་ཐོན་ཏེ་འདུག། ཏེ་འབུཔ་འདི་ཁྱབ་ཆེ་ཤོས་ཅིག་ས་དྲོད་ས་དང་བརླན་གཤེར་གྱི་ས་གོ་ཚུ་ནང་མཐོང་དོ་ཡོདཔ་ད་འབྲུག་ལུ་ནད་གཞི་འདི་ལྷོ་ཕྱོགས་ཀྱི་ས་གནས་ཚུ་ནང་དར་ཁྱབ་འགྱོ་སྟེ་ཡོདཔ་ཨིན་མས། གསོ་བའི་འགོ་དཔོན་ཚུ་གིས་སླབ་མི་ནང་ག་དེམ་ཅིག་སྦེ་འབུཔ་འདི་པགས་ཀོ་གུ་ཆགས་པ་ཅིན་དྲོད་གེ་སྦེ་ཕྱགས་བཏང་དགོ་ཟེར་བཤད་ཅི། དེ་ཡང་ག་དེམ་ཅིག་སྦེ་འབུཔ་འདི་བསད་ནི་དང་ཡང་ན་གནོན་བཏང་པ་ཅིན་དེ་ནང་ལས་དུག་གི་རྫས་སྦྱོར་ཚུ་ཐོནམ་ལས་ནད་གཞི་འདི་ཐོབ་འོང་ཟེར་ཨིན་མས། As soon as the insect settles on our body or sits on འབུཔ་འདི་རང་གི་གཟུགས་ཁར་ཆགསཔ་ཅིག་ར་ཕྱགས་བཏང་ཞིནམ་ལས་འབུཔ་ཆགས་སའི་ས་གོ་འདི་ཆུ་དང་ཚྭ་གིས་སྦེ་འཁྱུ་དགོ། འདི་ཚུ་དུས་འཕྲལ་ར་འབད་ཚུགས་པ་ཅིན་རྨ་ཚུ་མི་ཐོན་འོང་ཟེར་མནོཝ་མས། ཏེ་རྨ་འདི་ཧིང་སངས་ས་སྦེ་དྲག་ནི་གི་དོན་ལུ་ཉུང་ཤོས་ར་བདུན་ཕྲག་གཅིག་དེ་ཅིག་འགོར་འོང་། ཨིན་རུང་འབུཔ་འདི་ལས་བརྟེན་ཚབས་ཆེན་འབད་དེ་མི་ན་ཟེར་སླབ་ནི་ཨིན། Much severe infection. ཏེ་གསོ་བའི་ལྷན་ཁག་གིས་བཀོད་མི་ནང་འབུཔ་འདི་ལས་ཉེན་སྲུང་འབད་ནི་གི་དོན་ལུ་གོ་ལ་རྐངམ་དང་ལགཔ་རེམ་ཚུ་གྱོན་ནི་དང་སྒོ་ཅུང་དང་སྒོ་ཚུ་བསྡམ་ནི་དེ་ལས་སེང་རས་ལག་ལེན་འཐབ་ནི་དང་ཁྱིམ་ཚུ་གཙང་སྦྲ་དང་ལྡནམ་སྦེ་བཞག་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་ཡར་ལང་རྒེད་འོག་ནང་ལུ་འཕྲལ་ཁམས་ཅིག་ཁར་མི་26ལུ་གློག་ཆས་བཅོ་ནི་གི་གཞི་རྟེན་སྦྱོང་བརྡར་ཅིག་བྱིན་ཏེ་ཡོདཔ་ལས་ད་ལས་ཕར་རྒེད་འོག་ནང་ལུ་གློག་ཆས་བཅོ་ཁ་རྐྱབ་མི་མ་ཐོབ་པར་ནང་སྡོད་དགོཔ་མི་ཐོན་ནི་ཨིན་མས། ཏེ་སྦྱོང་བརྡར་འདི་ལས་བརྟེན་ཏེ་གིས་སྦེ་ད་རེས་སྤྱི་འོག་རེ་ནང་ལུ་རིག་རྩལ་ཅན་གྱི་གློག་ཆས་བཅོ་མི་བཞི་དང་ལྔ་དེ་རེ་ཡོདཔ་ཨིན་མས། ཡར་ལང་རྒེད་འོག་གི་གཡུས་ཚན་ག་ར་ནང་ལུ་གློག་མེ་ལྷོད་དེ་ཡོདཔ་ལས་མི་ཚུ་གིས་བཞེས་སྒོ་འབད་ནི་ལས་འགོ་བཙུགས་ལཱ་ག་རའི་དོན་ལུ་གློག་མེ་འདི་གཡོག་བཀོལ་དོ་ཡོདཔ་ཨིན་མས། ཨིན་རུང་གློག་ཆས་ཚུ་མེདཔ་ཐལ་བའི་སྒང་ལས་དེ་ཚུ་བཅོ་ཁ་རྐྱབ་མི་ག་ཡང་མེདཔ་ཨིན་མས། དེ་འབདཝ་ལས་མི་ཚུ་གིས་མེདཔ་ཐལ་ཡོད་པའི་གློག་ཆས་ཚུ་བཀོ་དོ་ཡོདཔ་མ་ཚད་འཕྲལ་འཕྲལ་སྐབས་གློག་ཆས་བཅོ་མི་ཅིག་མ་འོང་ཚུན་ཚོད་ལུ་སྒུག་སྡོད་དོ་ཡོདཔ་ཨིན་མས། དེ་ལས་ཕར་གཡུས་ཁའི་མི་ལ་ལུ་ཅིག་ལུ་གློག་ཆས་བཅོ་ནིའི་གཞི་རྟེན་སྦྱོང་བརྡར་ཐོབ་སྟེ་ཡོདཔ་ལས་མི་ཚུ་ནང་སྡོད་དགོཔ་མི་ཐོན་ནི་ཨིན་མས། སོ་ཀེཊ་དང་དོ་མི་བཅོ་ཐོན་མ་སི་ག་ང་ལ་ཨོ་ནི་ལུས་ལས། ང་བཅས་ཆ་ཁྱབ་གློག་ཆས་ཚུ་མེདཔ་ཐལ་བའི་སྐབས་རིག་རྩལ་ཅན་གྱི་མི་མེདཔ་ལས་བཅོ་ཁ་རྐྱབ་མ་ཚུགས་པར་སྡོད། དེ་འབདཝ་ལས་གློག་མེ་ལས་འཛིན་གྱིས་གློག་མེའི་ཁྲལ་བསྡུ་མི་འདི་ལུ་གསོལཝ་བཏབ་དགོ་པས། ད་ལས་ཕར་ང་བཅས་ལུ་སྦྱོང་བརྡར་ཐོབ་སྟེ་ཡོདཔ་ལས་དེ་བཟུམ་མའི་སྟབས་མ་བདེཝ་ཚུ་མི་ཐོན། ཡ་དེ་ཚ་ཟུར་ས་ག་ནི་གནམ་མེད་ས་མེད་ཕན་རླབས་གནམ་མེད་ས་མེད་ཆེ་ལུ་ཅིག་ཨ་ནི་ཞུ་ནི་ལགས། ཧེ་མ་འབད་བ་ཅིན་ང་གིས་ད་ཐ་ན་ང་གིས་སོ་ཀེཊ་ཅིག་ཡང་ལགཔ་གིས་བཟུང་མི་ཚུགས་ལགས། ཏེ་ད་རེས་ཟླཝ་གཅིག་དེ་ཅིག་སྦྱོང་བརྡར་འབད་བའི་ཤུལ་ལུ་ ང་གིས་སོ་ཀེཊ་འདི་ཚུ་ཨ་ཙི་རེ་ཇོ་ཡིན་རྐྱབ། དེ་ལས་ང་ར་གི་ཏེ་གཟུགས་ཁང་ནང་ལུ་དགོ་པའི་གི་ཅ་ཆས་འདི་ཚུ་ཨ་ཙི་རེ་ཉམས་བཅོས་རེ་འབད་ཚུགས་ནི་མས་ལགས། དེ་དང་གཅིག་ཁར་ལུ་ང་གིས་ང་ར་གི་བཟའ་ཚང་ནང་ལུ་ཡང་ཨ་ཙི་རེ་གློག་མེ་དང་འབྲེལ་བའི་ཨ་ཙི་རེ་མེདཔ་འགྱོ་མི་འདི་ཚུ་བཅོ་ཁ་རྐྱབ་ནི་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི། སྒྲུབ་ཆེན་ལུ་ཨ་ནི་བཟུམ་ལེ་ཤ་ར་འབད་ནི་ཡོདཔ་ད་ང་བཅས་འཆམ་འདི་ཚུ་ཨ་ནི་འབད་ནི་སྐབས་ལུ་ཨ་ནི་ཡང་མེ་ཅིག་ཡང་བཙུགས་མ་ཚུགས་པར་ང་བཅས་བཙུགས་མ་ཚུགས་པར་ཏེ་རོགས་ཕྱི་ཁ་ལས་འབོ་ཨ་ནི་སྦེ་འབད་འབད་དཔེ་འབད་བ་ཅིན་ཧོལ་ཌར་ཅིག་ཡང་བཙུགས་མ་ཤེས་པར་ཨ་ནི་སྦེ་དཀའ་ངལ་ཐོན་ཡི་ཟེར་ཞུ་ནི་ལགས། ཨ་ནི་བཟུམ་ཊེ་ནིང་ཐོབ་མི་འདི་ལུ་ག་ཅི་འབད་ཚུགས་ནི་མས་ཟེར་ཞུ་ནི་ལགས། ཟླཝ་གཅིག་གི་རིང་འགོ་འདྲེན་འཐབ་མི་སྦྱོང་བརྡར་འདི་གཟའ་ཕུརཔ་གི་ཚེ་མཇུག་བསྡུ་ནུག། ཏེ་སྦྱོང་བརྡར་དང་འབྲེལ་ཏེ་ཁོང་སྦྱོང་བརྡར་འབད་མི་ཚུ་གིས་ལྷ་ཁང་གཅིག་དང་སློབ་གྲྭ་གཅིག་བརྩིས་ཏེ་ཁྱིམ་10ནང་ལུ་གློག་ཐག་དཀྲི་ནི་དང་རྒྱུན་སྐྱོང་གི་ལཱ་ཚུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་དབྱངས་འཛིན་ལས་བསོད་ནམས་དར་རྒྱས་ཀྱིས་གནས་ཚུལ་དེ་ཕུརཔ་རྒྱལམོ་གིས་སྙན་ཞུ་ཕུལཝ་ཨིན། ནང་སྲིད་དང་སྲོལ་འཛིན་ལྷན་ཁག་གིས་ནངས་པ་རྒྱལ་ཁབ་ནང་འཁོད་ལུ་ཇ་པཱན་གྱི་བློན་ཆེན་བགྲེསཔ་ཤིན་ཛོ་ཨ་བེ་གྱོངས་མི་གི་རྗེས་དྲན་ལུ་མྱ་ངན་གྱི་ཉིནམ་སྦེ་གསལ་བསྒྲགས་འབདཝ་ཨིན་མས། དེ་འབདཝ་ལས་ནངས་པ་དཔེ་ཁང་ག་ར་གིས་རྒྱལ་དར་འདི་ཕྱེད་ཀ་ལུ་ཕབ་སྟེ་ཕྱག་དགོ་ནི་ཨིན་མས། ཇ་པཱན་གྱི་བློན་ཆེན་བགྲེསཔ་ཤིན་ཛོ་ཨ་བེ་འདི་ད་རེས་ཀྲོབ་མདའ་ཕོག་པའི་གི་ཤུལ་ལུ་གྱོངས་ཏེ་ཡོདཔ་ཨིན་མས། ཏེ་ཇ་པཱན་གྱི་རྒྱང་བསྒྲགས་ལས་སྡེ་NHK་དང་འཁྲིལཝ་ད་ལུ་བློན་ཆེན་བགྲེསཔ་འདི་ད་རེས་དྲོ་པ་ནུབ་ཕྱོགས་ཁྲོམ་ན་ར་ཟེར་ས་ལུ་གསལ་བཤད་ཅིག་བཏང་སྡོད་པའི་གི་སྐབས་ལུ་ཀྲོབ་མདའ་འདི་ཕོག་སྟེ་ཡོདཔ་ཨིན་མས། ཏེ་བློན་ཆེན་བགྲེསཔ་འདི་དེ་འཕྲོ་ལས་ར་སྨན་ཁང་ནང་ལུ་བསྐྱལ་ཏེ་ཡོདཔ་ད་ད་རེས་ཕྱི་རུ་ཁམས་ཅིག་ཁར་ལུ་གྱོངས་ཏེ་ཡོདཔ་སྦེ་གསལ་བསྒྲགས་འབད་དེ་སྦེ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་ཀྲོབ་མདའ་རྐྱབ་པའི་གི་བྱ་ངན་ནང་ལུ་འབྲེལ་བ་ཡོད་པའི་གི་དོགས་པ་ཡོད་མི་སྐྱེས་ལོ་41ལང་མི་ཕོ་སྐྱེས་ཅིག་བཟུང་སྟེ་ཡོདཔ་ཨིན་མས། ཏེ་ལོ་67ལང་མི་བློན་ཆེན་བགྲེསཔ་འདི་ཇ་པཱན་ལུ་བློན་ཆེན་གྱི་གོ་གནས་ཁར་ལུ་ཡུན་རིང་ཤོས་སྦེ་ཕྱག་ཞུ་མི་ཅིག་ཨིན་མས། ཡུ་ཀེ་གི་བློན་ཆེན་བོ་རིས་ཇོན་སན་གྱིས་གཟའ་པ་སངས་ཀྱི་ཚེ་ཁོ་ར་བློན་ཆེན་གྱི་གོ་གནས་ལས་དགོངས་ཞུ་འབད་ནི་ཨིན་ཟེར་གསལ་བསྒྲགས་འབད་དེ་སྦེ་ཡོདཔ་ཨིན་མས། བརྡ་བརྒྱུད་ལས་ཁང་ལེ་ཤ་ཅིག་གིས་ར་བློན་ཆེན་བོ་རིས་འདི་བློན་པོ་ཚུ་དང་ཁོ་རའི་ཚོགས་པ་ཀོན་སར་ཝེ་ཊིབ་པར་ཊི་གི་ཁྲིམས་བཟོའི་འཐུས་མི་ཚུ་གིས་ཁོ་བློན་ཆེན་འབད་ནི་འོས་འབབ་མེདཔ་ཐལ་སོ་ནུག་ཟེར་ཞིནམ་ལས་སྣང་མེད་སྦེ་བཞག་ནུག་ཟེར་ཨིན་མས། ཏེ་བློན་ཆེན་ཁོ་ར་གོ་གནས་ཁར་སྡོད་པའི་གི་རིང་ལུ་ནད་ཡམས་ཀྱི་སྒྲིག་གཞི་ལས་འགལ་བའི་གི་ལཱ་འབད་མི་དང་ཁོ་རའི་གཞུང་འབྲེལ་གྱི་སྡོད་ཁྱིམ་མ་བཏུབ་བཏུབ་སྦེ་ཉམས་བཅོས་འབད་མི་དེ་ལས་དུས་ཅི་གནས་ཚད་ཀྱི་ཉེས་འཛུགས་ཕོག་མི་ཅིག་བློན་པོ་སྦེ་བསྐོ་བཞག་འབད་བའི་གི་བྱ་ངན་ཚུ་འབད་དེ་ཡོདཔ་ཨིན་མས། ཨིན་རུང་ད་ལས་ཕར་བློན་ཆེན་གསརཔ་འདི་མ་བསྐོས་ཚུན་ཚོད་ཁོ་གིས་བློན་ཆེན་སྦེ་ར་ཕྱག་ཞུ་ནི་ཨིན་མས། དམག་གི་སྐོར་ལས་དབྱེ་བ་དཔྱད་མི་མཁས་མཆོག་ཚུ་གིས་བཀོད་མི་ནང་ལུ་ར་ཤི་ཡ་གི་ཁ་ཐུག་ལས་ཡུཀ་རེན་ལུ་དམག་རྐྱབ་མི་འདི་ད་རེས་བར་སྐབས་ཅིག་བར་མཚམས་ལེན་དོ་བཟུམ་ཅིག་འདུག་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་བཀོད་མི་ནང་ལུ་ར་ཤི་ཡ་གིས་ཁོང་རའི་དམག་གི་སྟོབས་ཤུགས་སྒྲིང་སྒྲིང་བཟོ་ཐབས་ལུ་ད་རེས་ཤར་ཕྱོགས་ཡུཀ་རེན་ལུ་དམག་རྐྱབ་ནི་འདི་གནས་སྐབས་ཅིག་གི་དོན་ལུ་འཇམ་སུ་སྦེ་བཞག་དོ་འོང་ཟེར་ཨིན་མས། དམག་གི་སྐོར་ལས་དབྱེ་བ་དཔྱད་མི་སྤེལ་ཁ་དང་འཁྲིལཝ་ད་ར་ཤི་ཡ་དང་ཡུཀ་རེན་གྱི་བར་ན་དམག་འགོ་བཙུགས་ཏེ་ཉིནམ་133འགྱོ་བའི་རིང་གཟའ་ཕུརཔ་གི་ཚེ་ར་ཤི་ཡ་གི་དམག་ཚུ་གིས་ས་ཆ་དབང་ཡོད་པའི་ལོ་རྒྱུས་ཚུ་ཡང་ག་ནི་ཡང་མ་སླབ་ཟེར་ཨིན་མས། ཏེ་ད་རེས་ཤར་ཕྱོགས་ཡུཀ་རེན་ལུ་དམག་རྐྱབ་ནི་འདི་གནས་སྐབས་ཅིག་གི་དོན་ལུ་འཇམ་སུ་སྦེ་བཞག་དོ་འོང་ཟེར་ཨིན་མས། དེ་ཡང་ད་ལས་ཕར་དམིགས་གཏད་སྦོམ་སྦེ་ཡོད་པའི་དམག་གི་དོན་ལུ་ཁོང་རའི་དམག་གི་སྟོབས་ཤུགས་སྒྲིང་སྒྲིང་བཟོ་དོ་འོང་ཟེར་ཨིན་མས། དེ་སྦེ་དབྱེ་བ་དཔྱད་མི་ལུ་ར་ཤི་ཡ་གི་སྲུང་སྐྱོབ་ལྷན་ཁག་གིས་ཡང་གཏན་འཁེལ་ཨིནམ་བཟུམ་ཅིག་སྦེ་བཤད་དེ་ཡོདཔ་ད་དེ་ཡང་ཡུཀ་རེན་ལུ་དམག་རྐྱབ་མི་ར་ཤི་ཡ་གི་དམག་མི་ཚུ་ད་རེས་ངལ་འཚོ་ནིའི་དོན་ལུ་དུས་ཚོད་བྱིན་ཏེ་ཡོད་ཟེར་སླབ་ནུག། ད་རེས་ཤར་ཕྱོགས་ཡུཀ་རེན་ལུ་འགས་རྫས་ཚུ་འཕྲོ་མཐུད་དེ་ར་བཀོ་དོ་ཡོདཔ་ད་དེ་ལས་བརྟེན་ཁ་ཙ་མི་དགུ་ལུ་ཤི་རྐྱེན་དང་མི་དྲུག་ལུ་གནོདཔ་བཏོན་ཡོདཔ་ཨིན་མས། ཡུཀ་རེན་གྱི་སྲིད་འཛིན་གྱི་ཡིག་ཚང་གིས་བཀོད་མི་ནང་རྒྱལ་ཁབ་དེ་གི་ལུང་ཕྱོགས་བདུན་ནང་ལུ་ཁྲོམ་ཚོགས་དང་གཡུས་ཚན་ཚུ་ནང་འགས་རྫས་བཀོ་སྟེ་ཡོདཔ་ཨིན་མས། ཏེ་ཌོ་ནེསཀ་ལུ་སྡོད་ཁྱིམ་གྱི་ས་གོ་ནང་མི་ཟའིལ་ཅིག་ཕོག་མི་ལུ་བརྟེན་མི་གཅིག་ལུ་ཤི་རྐྱེན་དང་གཞན་མི་དྲུག་གནོདཔ་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཨོསི་ཊྲེ་ལི་ཡ་ལུ་ཤུལ་མའི་བདུན་ཕྲག་ནང་ལས་ལོ་30ཡན་ཆད་འབད་མི་ཚུ་ལུ་ཀོ་བིཌ་19བཀག་ནི་གི་ཁབ་ཐེངས་བཞི་པ་འདི་རྐྱབ་ནི་ཨིན་མས། ཏེ་དེ་ཡང་ནད་འབུབ་ཨོ་མི་ཀྲོན་ལས་བྱུང་མི་BA.4དང་BA.5ཚུ་ལས་བརྟེན་ཏེ་གིས་སྦེ་རྒྱལ་ཁབ་འདི་ནང་གི་སྨན་ཁང་ཚུ་ནང་ལུ་སྐྱེལ་དགོ་མི་ཡར་སེང་འགྱོ་བའི་གི་ཤུལ་ལུ་གཟའ་པ་སངས་ཀྱི་ཚེ་གསོ་བའི་དབང་འཛིན་ཚུ་གིས་གསལ་བསྒྲགས་འབད་དེ་སྦེ་ཡོདཔ་ཨིན་མས། ཨོསི་ཊྲེ་ལི་ཡ་ལུ་མི་རློབས་ལེ་ཤ་སྦེ་ཡོད་མི་མངའ་སྡེ་ནིའུ་སའུཐ་ཝེལསི་ལུ་ནད་འབུབ་BA.4དང་BA.5ཚུ་ལས་བརྟེན་ནད་གཞི་ཐོབ་མི་མང་སུ་ཐོན་དོ་ཡོདཔ་སྦེ་ཉེན་བརྡ་འབད་དེ་ཡོདཔ་ཨིན་མས། ཏེ་ཝིག་ཊོ་རི་ཡ་མངའ་སྡེ་ནང་ནད་གཞི་ཐོབ་མི་ཚུ་གི་གྲས་ལས་ཁྱབ་ཆེ་ཤོས་ར་ནད་འབུབ་ BA.4 དང་ BA.5 འདི་ཨིནམ་སྦེ་བཀོད་ནུག། ད་རེས་ཨོསི་ཊྲེ་ལི་ཡ་ལུ་སྨན་ཁང་ཚུ་ནང་ནད་གཞི་ཀོ་ཝིཌ་19ཐོབ་སྟེ་ཡོད་མི་སྟོང་ཕྲག་བཞི་དེ་ཅིག་ཡོདཔ་ཨིན་མས། དབང་འཛིན་ཚུ་གིས་གྱངས་ཁ་འདི་སྤྱི་ཟླ་གཉིས་པའི་ནང་ནད་གཞི་ཨོ་མི་ཀྲོན་མཆེད་པའི་ཤུལ་ལུ་ད་རེས་མཐོ་ཤོས་ཅིག་ཨིནམ་སྦེ་བཤད་ནུག། ཏེ་ཨོསི་ཊྲེ་ལི་ཡ་གི་སྨན་ཁབ་སློབ་སྟོན་སྡེ་ཚན་གྱིས་རྒྱབ་གཉེར་ཚུ་དུས་ཐོན་འབད་བའི་ཤུལ་གཟའ་མིག་དམར་གྱི་ཚེས་ལུ་ལོ་30ཡན་ཆད་འབད་མི་ཚུ་ལུ་ཁབ་ཐེངས་བཞི་པ་ཐོབ་ནི་ཨིན་མས། རྒྱབ་གཉེར་འདི་ལས་བརྟེན་མི་རློབས་ས་ཡ་བདུན་ལྷགཔ་ཅིག་ལུ་ཁབ་ཐེངས་བཞི་པ་འདི་ཐོབ་ཚུགས་ནི་ཨིན་མས། ད་ལྟོ་ཚུན་ཚོད་ཁབ་ཐེངས་བཞི་པ་འདི་ལོ་65ཡན་ཆད་འབད་མི་དང་ནད་གཞི་དུམ་གྲ་རེ་ཐོབ་མི་ཚུ་ལུ་མི་རྐྱབ་དོ་ཡོདཔ་ཨིན་མས། ད་རེས་རྒྱལ་ཁབ་མང་ཤོས་ནང་ནད་འབུབ་ BA.4 དང་ BA.5 ཁྱབ་ཆེ་སུ་སྦེ་ཐོན་དོ་ཡོདཔ་ད་ནད་ཡམས་ཀྱི་ཁྱད་ཆོས་ཚུ་གིས་བཤད་མི་ནང་ནད་འབུབ་གཞན་དང་ཕྱདཔ་ད་ BA.4 དང་ BA.5 འདི་ཚུ་མགྱོགས་སུ་སྦེ་མཆེད་འགྱོ་དོ་ཡོདཔ་ལས་སྨན་ཁང་ནང་སྐྱེལ་དགོ་མི་དང་ཤི་རྐྱེན་འབྱུང་མི་ཡང་མང་སུ་ཐོན་དོ་འོང་ཟེར་ཉེན་བརྡ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱིས་སྙན་ཞུ་འབདཝ་ཨིན། གནས་ཚུལ་ཚུ་ནེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། ད་རེས་ལྷུན་རྩེ་སྨད་སོག་རྒེད་འོག་ནང་ཡོངས་ཀྱི་ཆུ་གློག་མེ་ལས་འགུལ་བཟོ་སྐྲུན་གྱི་ས་ལང་རྟེན་འབྲེལ་ནང་ལུ་བློན་ཆེན་བློ་གྲོས་ཚེ་རིང་བྱོན་གནང་ནུག། རྒྱལ་ཁབ་ནང་ནའི་རོ་བི་ཕ་ལའི་ཟེར་མི་འབུཔ་ལས་བརྟེན་ཏེ་རྨ་ཐོན་མི་གི་གནད་དོན་300ལྷགཔ་ཅིག་སྙན་ཞུ་འབད་དེ་འབད་འདུག། ནང་སྲིད་དང་སྲོལ་འཛིན་ལྷན་ཁག་གིས་ནངས་པ་རྒྱལ་ཁབ་ནང་འཁོད་ལུ་ཇ་པཱན་གྱི་བློན་ཆེན་བགྲེསཔ་གྱོངས་མི་གི་རྗེས་དྲན་ལུ་མྱ་ངན་གྱི་ཉིནམ་སྦེ་གསལ་བསྒྲགས་འབདཝ་ཨིན་མས། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ཡང་ས་སྨུག་སྤུབས་ཞིནམ་ལས་ཉི་མ་ཁམ་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། ད་རུང་རྒྱལ་ཁབ་ནང་འཁོད་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་བ་ཅིན་ནངས་པ་རང་ཟླ་ལྔ་པའི་གི་ཚེས་10གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པོའི་ཁར་ལུ་ཨོ་རྒྱན་གུ་རུ་རིན་པོ་ཆེ་གི་འཁྲུངས་སྐར་དུས་ཆེན་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་བཛྲ་གུ་རུ་བསག་ནི་དགོངས་འདུས་ཚེས་བཅུ་དང་གསོལ་འདེབས་ལེའུ་བདུན་མ་བཏང་ནི་རྣམ་རྒྱལ་སྟོང་མཆོད་བཏང་ནི་དང་དེ་ལས་རྣམ་དཀར་དགེ་བའི་གི་ལཱ་འབད་ནི་དང་ལྷ་བསང་ཁྲུས་གསོལ་འབད་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་རྩལ་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཡང་གསོན་གཤིན་གྱི་དོན་ལུ་མོ་རྩིས་བཏབ་འབད་ནི་དང་ས་བདག་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོའི་བྱིན་རླབས་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་གི་ཚེས་11གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཅིག་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་རིག་གནས་རྩལ་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོའི་བྱིན་རླབས་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གྱི་སྐོར་ལས་ཏེ་དེ་བཟུམ་སྦེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་མི་འདི་ནེ་ཅིག་སྦེ་ཕུལ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཕྱོགས་གཅིག་གནས་སོར་དང་མཉམ་སྡེབ་ཁ་པར་གྱི་ཐོག་ལུ་ས་སྟོང་དག་པ་ཅིག་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.acc.org.bt ནང་ལུ་གཟིགས་གནང་ཟེར་མས། འབྲུག་གློག་ཤུགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གློག་ཤུགས་དབང་འཛིན་གྱི་བཅའ་ཁྲིམས་2001མའི་དོན་ཚན་23པའི་དགོངས་དོན་དང་འཁྲིལ་མེ་ག་ཝཊ་54འབད་མི་གཞལམ་སྒང་བུར་སྒང་ཆུ་གློག་མེ་ལས་འགུལ་དང་མེ་ག་ཝཊ་32འབད་མི་ལྷུན་རྩེ་ཡུངས་ཀྱི་ཆུ་གློག་མེ་ལས་འགུལ་དེ་ལས་མེ་ག་ཝཊ་18འབད་མི་ཧཱ་སུ་ཆུ་གློག་མེ་ལས་འགུལ་བཟོ་སྐྲུན་གྱི་དོན་ལུ་འབྲུག་སླར་གཞུང་གློག་མེ་ལས་འཛིན་ཚད་ཀྱིས་ཞུ་ཡིག་བཙུགས་ཡོདཔ་ལས་ཞུ་ཡིག་ཞིབ་དཔྱད་ཀྱི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་8ལས་སྤྱི་ཟླ་བརྒྱད་པའི་སྤྱི་ཚེས་7ཚུན་ཡིག་ཚང་གི་དུས་ཚོད་ཁར་ཡིག་ཚང་ནང་བྱོན་གནང་ཟེར་མས། དེ་ལས་ལས་འགུལ་ལས་བརྟེན་གནོད་པ་འབྱུང་ནི་ཨིན་མི་མི་ངོམ་ལས་ས་གནས་ཀྱི་དབང་འཛིན་ཚུ་གིས་ཉོགས་བཤད་བཀོད་ནི་ཡོད་པ་ཅིན་རང་སོའི་ཉོགས་བཤད་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་ནང་འཁོད་དབང་འཛིན་ལུ་བཙུགས་གནང་ཟེར་མས། བཀྲ་ཤིས་སྒང་རྫོང་ཁག་ལུང་མང་རྒེད་འོག་ཨི་མུ་ཆུ་ལས་ངོ་སྤྲོད་ལག་ཁྱེར་ཨང་11506003713 ཅན་མ་འཆང་མི་རྩེ་བདག་ཆོས་སྐྱིད་དབང་ཕྱུག་དང་རྩེ་རྩ་འབྲུག་གོང་འཕེལ་དངུལ་ཁང་གི་བར་ན་རྩོད་ལྡན་ཚོང་འབྲེལ་གོ་སྐབས་དང་བརྡ་དོན་ལྟེ་བ་BOIC ནང་ལས་སྐྱིན་འགྲུལ་གྱི་སྐོར་ལས་རྩེ་བདག་ལུ་ཁྲིམས་དོན་ལས་འཛིན་བཟུང་བཀའ་འཕྲིན་བཏང་ཡོད་རུང་ཚེ་མ་ཐོབ་ལས་བརྟེན་ཁྱབ་བསྒྲགས་འབད་བའི་ཉིནམ་ལས་ཞག་གྲངས་བདུན་གྱི་ནང་འཁོད་ཐིམ་ཕུག་བསྟར་སྤྱོད་སྡེ་ཚན་ནང་བཅར་དགོ་ཟེར་མས། དུས་ནམ་ར་འབད་རུང་གཙང་སྦྲ་དང་ལྡན་པའི་འཐུང་ཆུ་སྤྱོད་ནི་གི་རེ་བ་ཡོད་པ་ཅིན་ཁྱིམ་ནང་མ་འོངས་པ་ཝ་ཊར་སོ་ལུ་ཤནསི་གི་ཆུ་ཚགས་འཕྲུལ་ཆས་བཙུགས་ནི་འདི་ཐབས་ཤེས་བཟང་པོ་ཅིག་ཨིན། ཨིན་རུང་དེ་ནང་ཁག་ཆེ་བའི་སོར་ཐེབས་ཅ་ཆས་ཚུ་དུས་ཚོད་ཁར་སོར་མ་ཚུགས་པ་ཅིན་འཕྲུལ་ཆས་ཚུ་གིས་ལཱ་འབད་ནི་ལུ་ཐོ་ཕོག་དོ་ཡོདཔ་ལས་ཆུ་ཚགས་འཕྲུལ་ཆས་ཚུ་གི་སོར་ཐེབས་ཅ་ཆས་ཚུ་ལོ་རེ་ནང་ཚར་གཉིས་རེ་སོར་དགོཔ་ཨིན། དེ་འབདཝ་ད་ཚ་གྱང་མེད། སོར་ཐེབས་ཅ་ཆས་ཚུ་ག་ཅི་བཟུམ་ར་དགོ་རུང་མ་འོངས་པ་ཝ་ཊར་སོ་ལུ་ཤནསི་ནང་ལས་ར་ཆ་ཚང་སྦེ་ཐོབ་ཚུགས། ཁ་གསལ་གྱི་དོན་ལུ་གཤམ་ལུ་འཁོད་དེ་ཡོད་པའི་འགྲུལ་འཕྲིན་ཨང་ཚུ་ནང་འབྲེལ་བ་མཛད་གནང་། དྭངས་ཆུ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་དབྱར་རྩྭ་དགུན་འབུབ་ཀྱི་རིན་བསྡུར་འདི་དྭངས་ཆུ་རྒེད་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་12དང་13ལུ་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ཚོང་ཁང་དང་རྩེདམོ་གི་རིགས་ཚུ་བཙུགས་ནི་གི་དང་འདོད་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་10གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་སྤྱི་ཚེས་10གྱི་ཉིན་མ་ཆུ་ཚོད་1ལུ་ས་ཁོངས་བདམས་འཐུས་དོན་ལུ་ཁ་རྗེ་བདམས་འཐུས་རྒྱན་ཤོག་འཐུ་ནི་ཟེར་མས། ཁ་གསལ་གྱི་དོན་ལུ་རྒཔོ་དང་གཅིག་ཁར་17943487གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་ལྔ་པའི་21དང་22ལུའམ་སྤྱི་ཟླ་བདུན་པའི་སྤྱི་ཚེས་19དང་21ལུ་ཚོགས་གནང་ནི་ཟེར་མས། ད་རེས་ཀྱི་ཚོགས་ཐེངས་ནང་རྩིས་ལོ་2021དང་2022ལོའི་གྲུབ་འབྲས་སྙན་ཞུ་ཕུལ་ནི་དང་འཆར་ལོ་2022དང་2023གྱི་འཆར་དངུལ་ལག་ལེན་འཐབ་ནི་ཆ་འཇོག་གནང་ནི་དེ་ལས་རྒེད་འོག་ཁག་ལས་ལྷོད་པའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་གྲོས་གཞི་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལྷོད་དགོཔ་དང་དེ་མེན་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་མི་ཚུགས་ཟེར་མས། དེ་འབདཝ་ལས་ས་གནས་གཞུང་གི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་འཛོམས་དགོ་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ESPགི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་རྒེད་འོག་ཡིག་ཚང་ནང་བཙུགས་གནང་ཟེར་ཨིན་མས། བདམས་ཐོན་དྲི་ལན་གྱི་སྐབས་ལུ་ཡིག་ཆ་ངོ་མ་ཚུ་སྟོན་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502དང་7761321གི་ཐོག་ལུ་འབྲེལ་བ་འཐབ་གནང་ཟེར་མས། གསེར་ཕུག་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དབྱར་རྩྭ་དགུན་འབུབ་ཀྱི་རིན་བསྡུར་འདི་སྤྱི་ཟླ་བདུན་པའི་སྤྱི་ཚེས་14ལས་16ཚུན་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ཚོང་ཁང་དང་རྩེདམོ་གི་རིགས་ཚུ་བཙུགས་ནི་གི་དང་འདོད་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་11གི་ནང་འཁོད་འཐུས་དངུལ་ཀྲམ་1000སྤྲོད་དེ་ཐོ་བཀོད་འབད་དགོཔ་དང་སྤྱི་ཟླ་བདུན་པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་11ལུ་ས་གོ་བདམས་འཐུ་འབད་ནི་གི་དོན་ལུ་ཁ་རྗེ་བདམས་འཐུས་རྒྱན་ཤོག་འཐུ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1774913ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་རིགས་2022དང་2023ལོའི་དོན་ལུ་རྒྱ་གར་རྒྱལ་ཁབ་པོན་ཌི་ཅེ་རི་གཙུག་ལག་སློབ་སྡེ་ནང་ལུ་སྦེ་SAFལས་རིམ་གྱི་འོག་ལུ་སློབ་གཉེར་གྲོགས་རམ་ཐོག་Green Energy Technologyནང་ལུ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanoye.org ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-32847ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སོར་ཐེབས་ཅ་ཆས་བཀྲམ་སྤེལ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་འདི་མ་འོངས་མངོན་གཟིགས་ཅན་གྱི་གོང་མའི་མངའ་བདག་ཡབ་སྲས་རིམ་བྱོན་ཚུ་གི་ཐུགས་རིག་དང་མཁྱེན་རྒྱ་ཡངས་པའི་བཀའ་དྲིན་ལས་བརྟེན་ཆོས་སྲིད་ཟུང་འབྲེལ་གྱི་སྒོ་ལས་རྒྱལ་ཁབ་ཀྱི་ཆབ་སྲིད་འཛིན་སྐྱོང་གནང་བའི་ཁར་ཆོས་དང་ལམ་སྲོལ་བཟང་པོ་ཚུ་ཉམས་པ་སོར་ཆུད་དང་མི་ཉམས་གོང་འཕེལ་བཏང་སྟེ་ཞི་བདེ་དང་དགའ་སྐྱིད་ཀྱི་དཔལ་ལུ་བཀོད་དེ་ཡོདཔ་ཨིན། འདི་དང་འབྲེལ་འབྲུག་མི་ག་ར་འབད་རུང་དམ་པའི་ཆོས་ལུགས་ལུ་བརྟེན་པའི་དུས་ཆེན་ཚུ་གི་སྐོར་ལས་ཧ་གོ་ཞིན་ན་ཆོས་དང་མཐུན་པའི་བྱ་བ་ཚོགས་བསགས་སྒྲིབ་སྦྱང་དང་དགེ་སྡིག་སྤང་བླང་འབད་ནི་ལུ་བརྩོནམ་ཨིན། འདི་ཚུ་ཡང་རྒྱལ་བ་གོང་མའི་མཛད་རྣམ་ཚུ་རྗེས་དྲན་ཞུ་ནི་གི་དོན་ལུ་གཞུང་འབྲེལ་དུ་ངལ་གསོ་བཞག་སྟེ་བརྩི་སྲུང་ཞུ་ནི་ཡོད་མི་ཚུ་གི་གྲས་ལས་གཅིག་འདི་རང་ཟླ་ལྔ་པའི་ཚེས་10འདི་གསང་སྔགས་བསྟན་པའི་བདག་པོ་ཨོ་རྒྱན་གུ་རུ་རིན་པོ་ཆེ་འཁྲུངས་པའི་ཉིནམ་ཅིག་འབདཝ་ལས་སྤྲེལ་ཟླ་ཚེས་10ཟེར་བརྩི་སྲུང་ཞུ་ནི་ཡོད་མི་འདི་འབྲུག་མི་ཡོངས་ཀྱིས་མཁྱེན་གསལ་ཆེ་ཟེར་ཞུ་ནི་ཨིན། ད་མ་པ་སྤྲེལ་ཟླ་ཚེས་10ཟེར་ང་བཅས་ར་ཆ་ཁྱབ་ཀྱིས་ད་འཇིག་རྟེན་གྱི་ཁམས་འདི་ནང་ལུ་ཏེ་བདེ་སྐྱིད་ཀྱི་འབྱུང་ས་གི་གཞི་འདི་ཆོས་སྦེ་ཏེ་ཆོས་འདི་གསུང་མ་པོ་འདི་ཚུ་གཙོ་བོ་སངས་རྒྱས་ཏེ་དེ་ལས་ཏེ་ལོག་ནཱ་དར་ཁྱབ་བཏང་འབད་མི་ཚུ་ཏེ་ད་བྱང་ཆུབ་སེམས་དཔའ་ཚུ་གི་སྤྲུལ་པ་རྣམ་པ་སྣ་ཚོགས་ཅིག་བྱོན་ཏེ་གི་སྦེ་དེ་སྦེ་བྱོན་ནི་འདུག་པ་ལགས། ད་ཨ་ནི་འབདཝ་ད་ང་བཅས་འཇིག་རྟེན་གྱི་ཁམས་འདི་ནང་དང་ལྷག་པར་དུ་ཏེ་དེ་ལས་ད་རྒྱ་དང་བོད་ཏེ་འབྲུག་འདི་ཚུ་ནང་ལུ་ཏེ་ད་བཀའ་དྲིན་ཆེ་ཤོས་ཅིག་སྦེ་ཏེ་ང་བཅས་ར་བདེ་སྐྱིད་ཀྱི་རྩ་བ་བསྐྲུན་པ་སྦེ་བྱོན་མི་འདི་གཅིག་སངས་རྒྱས་ཤཱཀྱ་ཐུབ་པ་མ་བཞུགས་པའི་གི་ཤུལ་མ་ལུ་ཏེ་ཨོ་རྒྱན་རིན་པོ་ཆེ་འདི་ཨིན་མས་པ་ལགས། ད་ཨ་ནི་ཨོ་རྒྱན་རིན་པོ་ཆེ་འདི་ལུ་ཏེ་ང་བཅས་ཀྱིས་འབད་བ་ཅིན་ད་བཀའ་དྲིན་རྗེས་སུ་དྲན་ནི་གི་ཆེད་དུ་ལུ་ཏེ་ད་ཁོ་གི་འཁྲུངས་སྐར་འདི་ཏེ་བརྩི་སྲུང་ཞུ་ནི་གི་ཏེ་དུས་ཆེན་ཅིག་ལུ་ཏེ་ད་ང་བཅས་ངོས་བཟུངམ་ཨིན་ཟེར། ཏེ་མིང་ལུ་སྤྲེལ་ཟླ་ཚེས་10ཟེར་བཏགས་དགོ་མི་ཁུངས་འདི་ཏེ་ག་ཅི་ཨིན་ན་ཟེར་འབད་བ་ཅིན་ད་དེའི་སྐབས་ལུ་ང་བཅས་ར་སྤྱིར་བཏང་ལོ་འཁོར་གྱི་རྩིས་འགྱོ་བ་ཅིན་ཁོང་ཨ་ནི་ལོ་འདི་ཏེ་བྱིའུ་ལས་འགོ་བཙུགས་རྩིས་འགྱོཝ་མས་ལགས། རྩིས་པའི་གི་ལུགས་ལུ། ཏེ་ཟླ་སྐོར་སྦེ་རྩི་བ་ཅིན་ཟླཝ་འདི་སྟག་ལས་འགོ་བཙུགས་ཏེ་སྦེ་རྩིས་འགྱོཝ་མས་པ་ལགས། ཟླཝ་གི་ཐོག་མ་འདི་སྟག་འོངམ་མས་ལགས། ཏེ་ཨ་ནི་སྟག་འདི་གི་ངོས་འཛིན་ཟླཝ་གི་ཐོག་མ་གི་སྟག་འདི་ངོས་འཛིན་ཐངས་འདི་ལུ་ཁོ་ར་ཕར་ཕྱི་འགྱོཝ་ད་ལུ་རང་ར་སོ་སོ་འདུག་ལགས། ཏེ་འབྱུང་རྩིས་དང་དེ་ལས་ད་ང་བཅས་ར་འདི་ཚུ་གི་ལུགས་ལྟར་དུ་སྦེ་རྩིས་ཏེ་འོང་མི་ནང་ལས་དེ་ནང་ལས་ང་བཅས་ར་ད་ལྟོ་ནཱ་འབྲུག་གི་ཏེ་དེམ་ཚུ་གི་ལུགས་ལྟར་དུ་སྦེ་རྩིས་འོང་མི་ནང་ལས་ཏེ་ད་མ་གཞི་བཞེད་པ་འདི་མཁས་པ་ལེ་ཤ་ཅིག་གིས་སོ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 ་འདུག། ང་བཅས་ཀྱིས་ནཱ་ལགས་སོ་རྐྱབ་སྟེ་སྦེ་ཞུ་དགོ་ཞུ་ཡང་མི་ཤེས་པས་ལགས། དཔེ་ཆ་མེད་པ་འབད་ནི་འདི་གིས། ཏེ་ད་ཟླཝ་11ནང་ལས་མགོ་ཟླ་བ་འདི་སྟག་གི་ཟླ་བ་སྦེ་རྩིས་འོང་མས་པ་ལགས། ད་ཨ་ནཱ་ལས་སྦེ་ཡར་རྩིས་ཕོགཔ་ད་ལུ་ཟླཝ་ལྔ་པ་འདི་ལུ་ཀྲིག་ཀྲི་ཟླཝ་འདི་སྤྲེལ་གྱི་ཟླ་བ་ཕོག་དོ་ཡོད་པས་ལགས། དེ་ལས་ད་མཁས་པ་ཏེ་རྙིང་མའི་ཆོས་ཀྱི་བླ་ན་མེད་པའི་སྐྱེས་བུ་དམ་པ་ཏེ་ད་རིག་འཛིན་འཇིགས་མེད་གླིང་པ་ལ་སོགས་པ་ཆ་ཁྱབ་ཀྱི་ལུགས་དང་དེ་ལས་གཞན་མཁས་པ་ལེ་ཤ་ཅིག་ར་འདུག་ལགས། དེ་ཚུ་གིས་མགོ་ཟླ་བ་འདི་ཟླཝ་12ནང་ལས་རྩིས་འོངམ་ད་ལུ་ཟླཝ་དྲུག་པའི་ནང་ལུ་ཟླཝ་དྲུག་པའི་ཚེས་10ལུ་ཡང་སྤྲེལ་ཟླ་ཕོག་ནི་འདུག་ལགས། ད་དེ་ཚུ་གི་ལོ་རྒྱུས་བལྟ་བ་ཅིན་འདི་ཏེ་ད་ཨ་ནི་འབདཝ་ད་ད་ལྟོ་གཞན་གྱི་ལོ་རྒྱུས་འདི་ཕར་བཞག་ཞིནམ་ལས་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཟླཝ་ལྔ་པའི་ནང་ལུ་སྤྲེལ་ཟླ་ཚེས་10ཕོག་དགོ་མི་འདི་ཏེ་དེ་ལས་ད་ཨ་ནི་མགོ་ཟླ་བ་འདི་ཏེ་སྟག་གི་ཟླ་བ་འདི་མགོ་ཟླ་བ་ལུ་ངོས་བཟུང་། ནཱ་ལས་སྦེ་མགོ་ཟླ་བ་འདི་ཟླཝ་11ལུ་ཕོག་པས་ལགས། ཏེ་ནཱ་ལས་སྦེ་ངོས་རིམ་པ་བཞིན་དུ་ཟླཝ་12པ་ལུ་ཏེ་དེ་ལས་ད་སྟག་ཡོས་ཟེར་ཡོས་ཀྱི་ཟླ་བ་སྦེ་རིམ་པ་བཞིན་དུ་སྦེ་རྩིས་ཏེ་སྦེ་འོངམ་ད་ལུ་ཟླཝ་ལྔ་པ་ཀྲིག་ཀྲི་ལུ་སྤྲེལ་གྱི་ཟླ་བ་ཕོག་པས་ལགས། ཏེ་ཚེས་10ཟེར་མི་ནཱ་ལས་སྦེ་རིམ་པ་བཞིན་དུ་ཚེས་གྱངས་ཁ་རྐྱབ་སྟེ་གི་སྦེ་ང་བཅས་ཡར་ཚེས་མར་ཚེས་སྦེ་འོངམ་ད་ལུ་ཏེ་ཡར་ཚེས་ཀྱི་ཚེས་10འདི་ལུ་ཏེ་ཨོ་རྒྱན་རིན་པོ་ཆེ་དེ་ཁར་ཏེ་སྐུ་འཁྲུངས་པའི་གི་དུས་འདི་ཏེ་ཨ་ནི་ཁར་ལུ་ཨིན་ཟེར་འབད་ནི་འདི་གིས་ཏེ་ད་སྤྲེལ་ཟླ་ཚེས་10ཟེར་སླབ་དགོཔ་མས་ཟེར། ཏེ་ད་སྐུ་འཁྲུངས་ས་གི་ཡུལ་འདི་ཚུ་ང་བཅས་ཆ་ཁྱབ་ཀྱིས་ག་ར་གིས་མ་ཤེསཔ་མིན་ནུག། ནུབ་ཕྱོགས་ཨོ་རྒྱན་གྱི་ཡུལ་ལུ་ཨིན་ཟེར་ཏེ་དེ་སྦེ་བཤད་དེ་འོང་མི་ཏེ་ད་གཙོ་བོ་ཏེ་ད་ག་ཅི་ལོ་ཡུལ་གྱི་ཨོ་རྒྱན་ཡུལ་གྱི་ནུབ་བྱང་ཟེར། ཏེ་ཨོ་རྒྱན་ཡུལ་གྱི་ནུབ་བྱང་གི་མཚམས་ལུ་ཨིན་ཟེར། དེ་ལས་མར་རྒྱ་གར་རྡོ་རྗེ་གདན་ལས་བརྩི་བ་ཅིན་ནུབ་ཕྱོགས་ཀྱི་ཁ་ཐུག་ལུ་ཕོགཔ་ཨིན་ཟེར། ད་དེ་ས་གནས་ཀྱི་ངོས་འཛིན་འདི་ཚུ་མཁས་པ་འདི་ཚུ་གིས་ཏེ་ད་ནངས་པ་གི་དུས་ནང་གི་རོ་ཞིབ་འཚོལ་པ་འདི་ཚུ་དང་འཁྲིལ་བ་ཅིན་ལ་ལུ་ཅིག་གིས་ཕར་པ་ཀི་སི་ཐན་གྱི་ཏེ་ས་གནས་ཏེ་དེ་ལས་སོ་ཝཊ་ཟེར་ན་ཨ་ནི་ཅིག་ཡོད་ཟེར། ཨ་ནི་འདི་གི་ས་ང་བཅས་འདི་ལྷོད་མ་མྱོངམ་ལགས། དེ་ལས་ལ་ལུ་ཅིག་གིས་མར་རྒྱ་གར་གྱི་ས་གནས་ཨོ་ཌི་སའི་ས་གོ་ནང་ལུ་ཡོད་ཟེར། ད་ཨ་ནི་སྦེ་བརྩི་ནི་འདུག། ས་གོ་ཨ་ནི་བཟུམ་ཅིག་ནང་ལུ་ཏེ་ད་ཨོ་རྒྱན་རིན་པོ་ཆེ་ཏེ་དེ་ལས་ཏེ་སྐུ་འཁྲུངས་ཡི་ཟེར། འཁྲུངས་ཚུལ་འདི་ཡང་ང་བཅས་ར་ཆ་ཁྱབ་ཀྱིས་བཟུམ་སྦེ་ཏེ་མེན་མ་ཤེསཔ་ད་མི་སྤྱིར་བཏང་དང་མ་འདྲཝ་སྦེ་མི་ལུ་མ་པ་སྐྱེ་གནས་རྣམ་པ་བཞི་གིས་བསྡུས་པ་འདི་ཡོད་དེ་ཡོད་དེ་འབད་ས་ཅིག་རུང་ཨོ་རྒྱན་རིན་པོ་ཆེ་འདི་ཡང་ཏེ་མི་སྤྱིར་བཏང་གི་འགྲོས་དང་མ་འདྲཝ་ཅིག་སྦེ་འབད་ཞིནམ་ད་མེ་ཏོག་པདྨའི་སྦུབས་ལས་རྫུས་ཏེ་སྦེ་སྐྱེ་སྐྱེཝ་ཨིན། སྐྱེ་ཡི་མེ་ཏོག་པདྨའི་གི་དབུས་སུ་འཁྲུངས་མི་ནང་ལས་ར་ཏེ་ཁོ་གི་ཏེ་དེ་ལས་ སྐུ་ཡང་སྦོམ་ཚད་ག་དེམ་ཅིག་བཞེངས་ཏེ་སྨོ་ཟེར་བ་ཅིན་ལོ་བརྒྱད་འཁྱིལ་བའི་གཞོན་ནུ་གི་ཚུལ་ཙམ་ཅིག་སྦེ་ཏེ་ལོ་བརྒྱད་དེ་ཅིག་ལང་ལངམ་བཟུམ་ཅིག་སྦེ་དེ་སྦེ་འཁྲུངས་ཏེ་ཡོདཔ་སྦེ་དེ་སྦེ་བཤད་དེ་ཡོད་ཟེར། ཨ་ནི་འབད་ནི་འདི་གིས་ཏེ་ད་སྤྲེལ་གྱི་ཟླ་བ་གི་ཏེ་དེ་ལས་ཚེས་10་ལུ་ཨོ་རྒྱན་རིན་པོ་ཆེ་འདི་ཏེ་ཨ་ནི་སྦེ་འཁྲུངས་འཁྲུངསམ་ཨིན་ཟེར། ཡང་མེན་ན་ཆོས་བློན་སྤྲིན་ནག་འཛིན་གྱིས་ཨ་ནེམ་ཅིག་ཁར་ལུ་མཇལ་མཇལཝ་འབད་ནི་འདི་གིས་ཏེ་དེ་ལས་ད་ཏེ་ཁོ་གི་འཁྲུངས་སྐར་བཟུམ་སྦེ་ཡང་མེན་ན་ཏེ་ད་ཁོ་དེ་ནང་ལུ་འཁྲུངས་འཁྲུངསམ་ཨིན་ཟེར་ཏེ་དེ་སྦེ་བཤད་དེ་གི་སྦེ་དེ་སྦེ་འདུག་ཟེར་ཞུ་ནི་ལགས། ང་བཅས་ལས་བསྟན་པ་རྣམ་འདྲེན་བཞི་པ་སངས་རྒྱས་བཅོམ་ལྡན་འདས་རྩྭ་མཆོག་གྲོང་ལུ་དགོངས་པ་མྱ་ངན་ལས་འདས་ནི་འབདཝ་ད་འཁོར་དགྲ་བཅོམ་པ་ཚུ་གིས་མྱ་ངན་གྱི་སྒོ་ལས་སངས་རྒྱས་མྱ་ངན་ལས་འདས་སོང་པ་ཅིན་ང་བཅས་འགྲོ་བ་སེམས་ཅན་ཚུ་གི་སྐྱབས་དང་རེ་ས་ག་གིས་མཛད་ནི་སྨོ་ཟེར་ཞུཝ་ད་སངས་རྒྱས་ཀྱིས་ང་ནི་མྱ་ངན་འདས་འོག་ཏུ་ཨོ་རྒྱན་གཡུ་གི་ནུབ་བྱང་ས་ཀོ་ཤ་དྷ་ནའི་མཚོ་གླིང་དུ་རང་བྱུང་པདྨའི་སྡོང་པོ་ལ་རིག་འཛིན་སྔགས་འཆང་གཅིག་ཏུ་འཁྲུངས། མདོ་སྔགས་བསྟན་པ་ང་ཡིས་སྐྱོང་། ཁྱེད་རྣམས་མྱ་ངན་མི་བྱེད་ཅིག་ཟེར་བའི་ལུང་བསྟན་དང་འཁྲིལ་སངས་རྒྱས་ཁོ་ར་སྐུ་མྱ་ངན་ལས་འདས་ཏེ་ལོ་12་དེ་ཅིག་ཁར་མཚོ་དྷ་ན་ཀོ་ཤའི་ནང་ལས་མེ་ཏོག་པདྨའི་སྡོང་པོ་ལས་ང་བཅས་མི་སྤྱིར་བཏང་བཟུམ་སྦེ་མེན་པར་སྐྱེ་གནས་བཞི་གི་ནང་ལས་མཆོག་ཏུ་གྱུར་པ་མེ་ཏོག་པདྨའི་སྙིང་པོ་ལུ་གཟིགས་ཏེ་སྐུ་འཁྲུངསམ་ལས་བརྟེན་ཨོ་རྒྱན་སློབ་དཔོན་ཆེན་པོ་པདྨ་འབྱུང་གནས་འདི་སངས་རྒྱས་ག་ར་ལས་སྐུ་འཁྲུངས་ཚུལ་ཁྱད་དུ་འཕགས་པ་ཅིག་ཨིན་པས་ཟེར་ཞུ་ནི། ད་མ་པ་གུ་རུ་རིན་པོ་ཆེ་སྐུ་འཁྲུངས་ཚུལ་འདི་ད་ཡོངས་གྲགས་ལུ་དེ་ལས་སྤྱིར་བཏང་གི་ད་སྤྲུལ་གཞི་ངོ་མ་འདི་སངས་རྒྱས་འོད་དཔག་མེད་མས་པ་སྨོ་ལགས། དེ་ལས་སངས་རྒྱས་འོད་དཔག་མེད་ཀྱི་ཐུགས་ཀ་ལས་གསེར་གྱི་རྡོ་རྗེ་རྩེ་དགུ་པ་ད་ཡང་ནི་ལྟེ་བ་ལུ་ཡི་གུ་ཧྲཱིཿ་གི་རྣམ་པ་གིས་མཚན་པ་ཅིག་སྦེ་ད་སངས་རྒྱས་འོད་དཔག་མེད་ཀྱི་ཐུགས་ཀ་ནང་ལས་འཕྲོས་ཞིནམ་ལས་སྦེ་ད་ནུབ་དྷ་ན་ཀོ་ཤ་གི་མཚོ་གླིང་ད་པདྨའི་གི་སྡོང་པོ་གི་སྦུབས་ནས་ད་ཨ་ནི་གསེར་གྱི་རྡོ་རྗེ་འདི་ལས་སྦེ་གུ་རུ་རིན་པོ་ཆེ་འཁྲུངས་ནུག་པ་སྨོ་ལགས། ད་དོན་ལུ་རྣམ་པ་འབད་ས་ད་གསེར་གྱི་རྡོ་རྗེ་རྩེ་དགུ་པ་ཧྲཱིཿ་གིས་མཚན་པ་ཅིག་སྦེ་བྱུངམ་མས། དོན་ལུ་ད་དེའི་སྐབས་སུ་སངས་རྒྱས་འོད་དཔག་མེད་ཀྱིས་ད་སྤྱིར་བཏང་ང་བཅས་ར་འབད་བ་ཅིན་ད་དག་པ་གཉིས་ལྡན་གྱི་ཆོས་སྐུ་ཟེར་རུང་བཏུབ་པས། སྒྲིབ་པ་ཤེས་བྱའི་སྒྲིབ་པ་དང་ཉོན་མོངས་པའི་སྒྲིབ་པ་དག་ཚར་བའི་གི་ཏེ་ཡེ་ཤེས་སངས་རྒྱས་འོད་དཔག་མེད་ཀྱི་ཐུགས་ཡེ་ཤེས་ད་ཡེ་ཤེས་དང་སྙིང་རྗེ་ཟུང་དུ་འཇུག་པའི་གི་ད་ངོ་བོ་འདི་དེ་ཨིན་མས་པ། རྣམ་པ་ལུ་ད་གསེར་གྱི་རྡོ་རྗེ་རྩེ་དགུ་པ་ཧྲཱིཿ་གིས་མཚན་པ་ཅིག་བྱུང་སྦེ་ཏེ་དོན་ལུ་ཨོ་རྒྱན་རིན་པོ་ཆེ་ཁོ་ར་མེ་ཏོག་པདྨའི་སྦུབས་ལས་རྫུས་སྐྱེས་སྦེ་སྐུ་འཁྲུངས་པའི་སྐབས་ལུ་དེ་ལས་འདི་ཡ་མཚན་མཆོག་གི་དངོས་གྲུབ་བརྙེས་ཟེར་ད་ཚིག་དོན་གསལ་བྱེད་ནང་དེ་སྦེ་ཐོན་ཡོདཔ་སྨོ། ད་ཡ་མཚན་མཆོག་གི་དངོས་གྲུབ་བརྙེས་ཟེར་མི་འདི་ར་སྤྱིར་བཏང་ཨ་ནི་སྐུ་འཁྲུངས་པའི་སྒང་ལས་ར་ཁོ་ར་གིས་ད་སྤྱིར་བཏང་ང་བཅས་ར་དངོས་གྲུབ་ནང་ལུ་མཆོག་དང་ཐུན་མོང་གི་དངོས་གྲུབ་བརྙེས་ཟེར་བའི་སྒང་ལས་མཆོག་གི་དངོས་གྲུབ་འདི་སྤྱིར་བཏང་ང་བཅས་ར་གི་སྟོང་པ་ཉིད་ཀྱི་དོན་ཆོས་ཀྱི་དབྱིངས་ཀྱི་ཡེ་ཤེས་འདི་ད་མངོན་དུ་གྱུར་ནི་སྒྲིབ་པ་ཉོན་མོངས་པ་ག་ར་སྤང་ནི་འདི་མས་པ་སྨོ། ད་ཨ་ནི་ཁོ་ར་སྐུ་འཁྲུངས་པའི་སྒང་ལས་ར་དེ་ཚུ་ག་ར་སྤང་ཚར། སྐྱོན་ག་ར་དག་ཚར། ཡོན་ཏན་ག་ར་ལྷུན་གྱིས་གྲུབ་སྟེ་ཡོན་ཏན་ག་ར་རྫོགས་པའི་གི་རང་བཞིན་ཅིག་སྦེ་དེ་ལས་སྤྱིར་བཏང་གི་རྣམ་པ་ལུ་ད་ང་བཅས་ར་གི་ལོངས་སྤྱོད་རྫོགས་པའི་སྐུ་ཡི་མཚན་བཟང་པོ་32་དང་དཔེ་བྱད་བཟང་པོ་80་གིས་བརྒྱན་པ། དེ་ལས་འདི་ལོ་ན་བཟུམ་ཅིག་འབད་བ་ཅིན་ད་ལོ་བརྒྱད་ཀྱི་རྣམ་པ་སྦེ་དེ་ལས་འདི་མཛེས་ཤིང་སྙིང་དུ་སྡུག་པའི་གི་དེ་སྦེ་སྐུ་འཁྲུངས་ཟེར་ནི་ཞུ་ནི་ལགས། ད་དེ་ནང་ལུ་ཡ་མཚན་ཆེ་ཏོག་ཏོ་ཟེར་རུང་གཙོ་བོ་ར་ཨ་ནཱ་ལུ་ད་སྤྱིར་བཏང་ང་བཅས་ཀྱི་རིག་འཛིན་འཇིགས་མེད་གླིང་པའི་གིས་མཛད་པའི་གི་བསམ་པ་མྱུར་འགྲུབ་ཀྱི་ད་ཨ་ནཱ་ཡོད་ལགས། ག་ཅི་ཨིན་ན་ལགས། མཚོ་ཡི་གེ་སར་པདྨའི་སྡོང་པོ་ལ། སྐུ་ལྔ་ཡེ་ཤེས། ད་ཨ་ནི་སྡོམ་ནང་ཡ་མཚན་ཆེ་ཏོག་ཏོ་ད་ཨ་ནི་སྐུ་ལྔ་དང་ཡེ་ཤེས་ལྔ་དེ་མཐར་ཐུག་གི་ཡོན་ཏན་འདི་ག་ར་ལྷུན་གྱིས་གྲུབ་སྟེ་སྦེ་ད་ཁོ་ར་སྐུ་འཁྲུངས་པའི་སྒང་ལས་དེ་ཚུ་ག་ར་ལྷུན་གྱིས་གྲུབ་སྟེ་འོང་ནི་འདི་ད་ཡ་མཚན་ཆེ་ཏོག་ཏོ་ཅིག་ཅིག་ཨ་ནི། གུ་རུ་རིན་པོ་ཆེ་གིས་མི་ལོ་25་གི་རིང་རྒྱལ་སྲིད་ཆོས་བཞིན་དུ་སྐྱོང་སྟེ་ཨོ་རྒྱན་གྱི་འབངས་མི་སེར་ཚུ་ཡང་དག་པའི་ལམ་ལུ་བཀོད་དེ་གནང་ནུག། ཨིན་རུང་རྒྱལ་སྲིད་ཀྱི་སྒོ་ལས་བསྟན་པ་སྐྱོང་སྟེ་བཞུགས་པ་ཅིན་སེམས་ཅན་གྱི་འགྲོ་དོན་རྒྱ་ཆེཝ་སྦེ་འབྱུང་མི་ཚུགས་ནི་ཨིནམ་མཁྱེན་ཏེ་རྒྱལ་སྲིད་བློས་བཏང་ཞིནམ་ལས་རབ་ཏུ་བྱུང་མ་ཚད་མདོ་སྔགས་ཀྱི་གཞུང་ལུ་ཐོས་བསམ་མཐར་ཕྱིན་པར་མཛད་གནང་ནུག། དེ་ལས་རིམ་པ་བཞིན་དུ་དུར་ཁྲོད་ཆེན་པོ་བརྒྱད་ཚུ་ནང་གསང་སྔགས་ཀྱི་ཆོས་ཉམས་ལེན་མཛད་པའི་སྐབས་ཡ་མཚན་ཆེ་བའི་གྲུབ་རྟགས་ལེ་ཤ་བསྟན་མ་ཚད་བྲག་ཕུག་མ་རི་ཏི་ཀ་ལུ་ཚེའི་སྒྲུབ་པ་གནང་སྟེ་འཆི་བ་མེད་པའི་ཚེའི་དངོས་གྲུབ་ཡང་ཐོབ་ནུག། དེ་གི་ཤུལ་ལས་རྒྱ་གར་དང་བལ་ཡུལ་ཟ་ཧོར་ཚུ་ནང་ཞབས་ཀྱིས་བཅགས་ཏེ་ལྷ་སྲིན་སྡེ་བརྒྱད་ག་ར་དམ་ལུ་བཞག་སྟེ་བཀའ་སྲུང་སྦེ་བསྐོས་གནང་མ་ཚད་རྒྱལ་བློན་འབངས་གསུམ་དམ་པའི་ཆོས་ལུ་བསྐུལ་ཏེ་བྱང་ཆུབ་ཀྱི་ལམ་ལུ་འདྲེན་ཏེ་བཞུགས་པའི་སྐབས་བོད་ཀྱི་རྒྱལ་པོ་ཁྲི་སྲོང་ལྡེ་བཙན་གྱིས་གདན་འདྲེན་ཞུ་ལས་བོད་ལུ་ཕེབས་ཞིནམ་ལས་ལྷ་སྲིན་མ་རུངས་པ་ཚུ་དམ་ལུ་བཞག་པའི་ཁར་བསམ་ཡས་ཀྱི་གཙུག་ལག་ཁང་བཞེངས་ཏེ་རྒྱལ་བློན་འབངས་གསུམ་ལུ་དམ་ཆོས་རྫོགས་པ་ཆེན་པོའི་སྒོ་ལས་འཇའ་ལུས་འཕོ་ཆེན་གྱི་ལམ་སྲོལ་གཏད་དེ་བོད་ཀྱི་རྒྱལ་ཁབ་འདི་ཆོས་ལྡན་གྱི་ཞིང་ལུ་བསྒྱུར་གནང་ནུག་ཟེར་ཞུ་ནི། སྤྱི་ལོ་737་ལུ་བུམ་ཐང་ལྕགས་མཁར་རྒྱལཔོ་སིནྡྷུ་རཱ་ཛ་གིས་ཁོ་གི་སྲས་སྟག་ལྷ་མེ་འབར་འདི་རྒྱལཔོ་ནག་པོ་ཆེ་གི་དམག་དཔུང་ཚུ་གིས་བཀྲོངས་ནི་འདི་གིས་ཡུལ་ལྷ་གཞི་བདག་ཚུ་ལུ་ཁོ་ལུ་རྒྱབ་སྐྱོར་འབད་མ་བཏུབ་ཟེར་བའི་འཁོན་སེམས་སྐྱེས་ཏེ་གསོལ་མཆོད་མ་ཕུལཝ་མ་ཚད་བཙོག་གྲིབ་བཏངམ་ལས་བརྟེན་རྒྱལཔོ་ཨིནྡྲ་རཱ་ཛ་གི་བླ་སྲོག་འདི་གནས་བདག་ཚུ་གིས་འཕྱོག་སྟེ་སྨན་དཔྱད་རིམ་གྲོ་ག་ཅི་འབད་རུང་མ་ཕན་པར་གཤགས་ནི་གུ་ལྷོད་ནུག། ཨིན་རུང་དེ་སྒང་བལ་ཡུལ་ཡང་ལེ་ཤོད་ཀྱི་བྱག་ཕུག་ནང་ ཨོ་རྒྱན་གུ་རུ་རིན་པོ་ཆེ་ཡོདཔ་མཁྱེན་ཏེ་བུམ་ཐང་ལྕང་མཁར་ལུ་གདན་འདྲེན་ཞུ་ནུག། རྒྱུ་མཚན་འདི་ལས་བརྟེན་གུ་རུ་རིན་པོ་ཆེ་བོད་ལུ་མ་བྱོན་པའི་ཧེ་མ་ང་བཅས་རའི་རྒྱལ་ཁབ་ནང་བྱོན་ནུག་ཟེར་ཞུ་ནི། ད་མ་གཞི་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་འཁྲུངས་ཡུལ་འདི་ད་ང་བཅས་ནུབ་ཕྱོགས་ཨོ་རྒྱན་གྱི་ཡུལ་སུ་ནུ་རྒྱ་མཚོ་རིན་པོའི་མཚོ་གླིང་ཟེར་ཆོས་སྐད་ནང་ལས་འབད་བ་ཅིན་དེ་སྦེ་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ད་ལྟོ་ང་བཅས་ར་འབདཝ་ད་ལུ་ད་པ་ཀི་སི་ཐན་ཁ་གི་ས་གོ་ནང་ལུ་སྦེ་ཨིན་ཟེར་དེ་སྦེ་གསུངས་པས། ཨ་ནི་ལུ་ཏེ་མ་གཞི་ད་མར་ལུ་འཁྲུངས་ཏེ་ཏེ་ང་བཅས་འབྲུག་རྒྱལ་ཁབ་ལུ་ཏེ་བྱོན་ནི་འདི་ཏེ་འགོ་དང་པ་འདི་འབདཝ་ད་ལུ་འདི་ཏེ་ང་བཅས་ར་བུམ་ཐང་ཁ་ཐུག་ལུ་ཏེ་རྒྱ་གར་ལས་ཡར་ཏེ་རྒྱལ་པོ་གཉིས་དེ་ཅིག་ཏེ་ག་ཅི་ལོ་རྒྱལ་པོ་སུ་ནུ་ར་ཛ་དང་རྒྱལ་པོ་སྣ་བོ་ཆེ་ཟེར་མི་ཅིག་ཏེ་བུམ་ཐང་ཁ་ཐུག་ལུ་ཏེ་ལྷོད་སྦེ་ཏེ་ཁོང་གཉིས་མ་འགྲིག་པར་ཏེ་ཁོང་གཉིས་མ་འགྲིག་པར་དམག་རྐྱབ་སྟེ་ཏེ་རྒྱལ་པོ་སུ་ནུ་ར་ཛ་གི་ཏེ་སྲས་དེ་གི་དམག་གི་སྐབས་ལུ་ཏེ་ཚེ་སྲོག་ཤོར། ཏེ་ཨ་ནི་གིས་སྦེ་སྟབས་མ་བདེཝ་ལས་བརྟེན་ཞིན་ན་དེ་ལས་བརྟེན་ཞིན་ན་ཏེ་བུམ་ཐང་གི་གནས་བདག་ལུ་ཏེ་གྲིབ་ཕོག། དེ་གི་རྐྱེན་གྱིས་སྦེ་ཏེ་རྒྱལ་པོ་སུ་ནུ་ར་ཛ་སྙུང་། ད་ཨ་ནི་རྒྱལ་པོ་སུ་ནུ་ར་ཛ་སྙུང་བའི་གི་སྨན་བཅོས་ཀྱི་རིམ་གྲོ་གི་སྒོ་ལས་སྦེ་ཏེ་ཚར་གཅིག་ཨོ་རྒྱན་གུ་རུ་རིན་པོ་ཆེ་ཏེ་བུམ་ཐང་ཁ་ཐུག་ལུ་ཏེ་གདན་འདྲེན་ཞུ་ནུག་ཟེར་ཞུ། གུ་རུ་རིན་པོ་ཆེ་གིས་ལྕང་མཁར་རྒྱལཔོ་སུ་ནུ་ར་ཛ་སྙུང་གཞི་ལས་བསྒྲལ་གནང་སྟེ་ལོག་སྟེ་རྒྱ་གར་ལུ་བྱོན་ནི་འབདཝ་ད་ང་ནི་སླར་ཡང་བོད་ཀྱི་ཕྱོགས་ནས་འོང་། ད་རུང་འགྲོ་དོན་ཇི་བཞིན་བྱ་བ་ཡིན་ཟེར། མ་འོངས་པ་ན་ང་བཅས་རའི་རྒྱལ་ཁབ་ནང་བོད་ལས་མར་སྦེ་དོ་རུང་ཚར་གཅིག་བྱོན་ཏེ་ཆོས་ཀྱི་འཁོར་ལོ་བསྐོར་གནང་ནི་ཨིན་ཟེར་གསུངས་བཞིན་དུ་ཨོ་རྒྱན་གུ་རུ་རིན་པོ་ཆེ་གིས་ང་བཅས་རའི་རྒྱལ་ཁབ་ནང་ལས་ལན་ཐེངས་གཉིས་པ་དེ་གདུལ་བྱ་སེམས་ཅན་ཚུ་གི་དོན་ལུ་བྱོན་ཡོདཔ་ཨིན་མས། ད་ད་ཅི་ང་གིས་ཞུ་མི་འདི་ར་ཨ་ནི་ལགས། ང་བཅས་ཀྱིས་སྤྲེལ་ཟླ་ཚེས་10བཟུང་དགོ་མི་གི་ཁུངས་འདི་ར་ཨོ་རྒྱན་རིན་པོ་ཆེ་གི་བཀའ་དྲིན་རྗེས་སུ་དྲན་ནི་སྦེ་ཨིན་ཟེར། ཏེ་སྤྱིར་བཏང་གི་སངས་རྒྱས་ཤཱཀྱ་ཐུབ་པ་ཁོ་ར་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ང་བཅས་ཀྱིས་བཀའ་དྲིན་རྗེས་སུ་དྲན་ཏེ་གིས་སྦེ་དེ་སྦེ་མཛད་དོ་ལགས། ཏེ་དེ་གི་ནང་གསེས་ནང་ལས་ཨོ་རྒྱན་རིན་པོ་ཆེ་ཁོ་ར་བཟུམ་ཅིག་འབད་བ་ཅིན་ཏེ་སངས་རྒྱས་ཤཱཀྱ་ཐུབ་པའི་གི་སྤྲུལ་པ་དངོས་ད་དེ་ནཱ་འབྲུག་རྒྱལ་ཁབ་ནང་ལུ་ཏེ་ལན་གྲངས་གསུམ་དེ་ཅིག་གི་རིང་ལུ་བྱོན་བྱོནམ་ཡོད་ཟེར་ཞུ་ནི་ལགས། དེ་ཡང་འགོ་དང་པ་བྱོན་མི་ནང་ལུ་ཏེ་འགོ་དང་པ་བྱོན་མི་ནང་ལུ་ཡ་བོད་ཕར་བུམ་ཐང་གི་རྒྱལ་པོ་སིནྡྷུ་ར་ཛ་གིས་སྦེ་ཏེ་གདན་འདྲེན་ཞུ་སྟེ་གིས་སྦེ་ཏེ་མར་ལས་སྦེ་ནཱ་ཏེ་ཡུདཔ་ཅིག་ཕར་བུམ་ཐང་ཁ་ཐུག་གི་ད་ང་བཅས་འབྲུག་གི་ས་གོ་སྦེ་བརྩི་བ་ཅིན་འབྲུག་གི་དབུས་ཕྱོགས་ཀྱི་རྫོང་ཁག་འདི་ཚུ་དབུས་ཕྱོགས་ཀྱི་ལུང་ཕྱོགས་འདི་ཚུ་ག་ར་བྱིན་གྱིས་བརླབས་ཏེ་གིས་སྦེ་དེ་ལས་ད་ག་ཅི་ལོ་ཕར་བུམ་ཐང་ཁ་ཐུག་ལུ་ང་བཅས་ར་བྲག་ཆེན་བཞི་ཟེར་དེ་སྦེ་ཐོན་འདུག་སྨོ་ལགས། ཨ་ནི་ཚུ་བྱིན་གྱིས་བརླབས། དེ་ལས་ཕར་ལྷོ་ཕྱོགས་མོན་ཁའི་བྲག་ལ་སྐུ་རྗེས་བཞག་ཟེར་ཏེ་ཕར་ལུ་སྐུ་རྗེས་བཞག། ཏེ་དེ་བཟུམ་སྦེ་ར་ཏེ་ནཱ་འབྲུག་གི་དབུས་ཕྱོགས་ལུང་ཕྱོགས་ཀྱི་ཏེ་དེ་ལས་འགྲོ་དོན་དཔག་ཏུ་མེད་པ་ཅིག་མཛད་དེ་གིས་སྦེ་ཆོས་ནོར་ཟབ་གཏེར་མང་རབས་ཅིག་འབད་ནུག་ཟེར། དེ་ལས་ཐེངས་པ་གཉིས་པམ་འདི་བྱོན་མི་ནམ་དུས་ནང་ལུ་ཡར་བོད་ལས་མར་སྦེ་འབྲུག་ལྟར་བྱོན་བྱོན་པའི་གི་ལོ་རྒྱུས་སྦེ་བཤདཔ་ཨིན་པས་ཟེར་ཞུ་ནི་ལགས། བོད་ལས་སྦེ་འབྲུག་ལྟར་བྱོནམ་ད་ལུ་ད་བོད་ཁ་ཐུག་ལས་སྦེ་ང་བཅས་འབྲུག་ལུ་བོད་ཀྱི་བསམ་ཡས་འདི་བཞེངས་ཚར་ཏེ་སྦེ་བྱོན་བྱོནམ་དེ་ལགས། ད་ཨ་ནི་བོད་ཀྱི་བསམ་ཡས་ཀྱི་ལྷ་ཁང་འདི་བཞེངས་ཚར་སྦེ་ཏེ་དེ་ལས་ནཱ་འབྲུག་ལུ་བྱོན་ཏེ་འབདཝ་ད་ལུ་ལན་ཐེངས་གཉིས་པམ་འདི་ནང་ལུ་ཏེ་ཁོ་གིས་འབྲུག་ཤར་ཕྱོགས་ལུང་ཕྱོགས་འདི་ཚུ་བྱིན་གྱིས་བརླབས་ནུག་ཟེར། ཤར་ཕྱོགས་ལུང་ཕྱོགས་འདི་ཚུ་བྱིན་གྱིས་བརླབས་ད་ལུ་ཏེ་ཕར་ག་ཅི་ལོ་གཡང་རྩེ་ལུ་ད་ཨོམ་བ་གནས་ཟེར་ན་ཅིག་ཏེ་ཡོད་དོ་མས། ཏེ་ང་གིས་མ་མཇལ། ཏེ་མོང་སྒར་ཨརྱ་གནས་འདི་ང་གིས་མཇལ་ཡི་ཟེར་ཞུ་ནི། ཏེ་ལྷུན་རྩེ་ལུ་སེང་གེ་རྫོང་ཏེ་ཨ་ནི་འདི་ཚུ་ནང་ལུ་ཏེ་བྱོན་ཞིནམ་ལས་ཏེ་ཕར་ནང་ལུ་བྱིན་གྱིས་བརླབས། ཏེ་ང་བཅས་ར་གི་ཏེ་མི་འདི་ཚུ་ལུ་ཏེ་ཆོས་ཀྱི་བདེན་པའི་འགྲོ་དོན་མཛད། དེ་ལས་ས་རྡོ་རི་བྲག་གཉན་ས་འདི་ཚུ་ནང་ལུ་ཆོས་ནོར་ཟབ་གཏེར་གྱི་གཏེར་མང་དུ་སྦས་སྦེ་ཏེ་དེ་སྦེ་བྱིན་གྱིས་བརླབས་ནུག་ཟེར། ཏེ་ལན་ཐེངས་གསུམ་པམ་བཟུམ་ཅིག་གི་དབང་དུ་བཏང་བཟུམ་ཅིག་འབད་བ་ཅིན་ཏེ་དེའི་ཞོར་ཁར་སྦེ་ལས་ཕར་ལས་ར་འཕུར་ཏེ་གིས་སྦེ་ཏེ་ང་བཅས་ར་གནས་ཡིག་བྲིས་མི་ཚུ་གིས་བྲིས་བཞག་བཞགཔ་ནང་མཇལཝ་ད་ལུ་ཏེ་ཕར་ལས་འཕུར་ཏེ་སྦེ་མཁའ་འགྲོ་ཡེ་ཤེས་མཚོ་རྒྱལ་དང་ཁོང་གཉིས་བྱོན། ཏེ་ཁོང་གཉིས་ཕར་ལས་ཚུར་ཚུར་བྱོན་ཏེ་གིས་སྦེ་ནཱ་ང་བཅས་སྤ་རོ་ཁ་ཐུག་ལུ་བྱོན་ཞིནམ་ལས་སྤ་རོ་ལུ་ཕར་སྤ་རོ་སྟག་ཚང་ལུ་ཏེ་སྒོམ་རྐྱབ་བཞུགས། ཏེ་ཕར་ལུ་ཏེ་དེ་ལས་གདུག་པའི་མུ་སྟེགས་བདུད་དང་དམ་སྲི་བཏུལ་ནི་གི་ཆེད་དུ་ལུ་ཏེ་ཁོ་ར་རྡོ་རྗེ་གྲོ་ལོད་ཀྱི་སྐུ་རུ་བཞེངས། མཁའ་འགྲོ་ཡེ་ཤེས་མཚོ་རྒྱལ་སྟག་མོ་གི་སྐུ་ལུ་སྤྲུལ་ཏེ་གིས་སྦེ་དེ་སྦེ་འབད་བའི་ལོ་རྒྱུས་འདུག་ཟེར་ལགས། དེ་ལས་ད་ལན་ཐེངས་གསུམ་པམ་བཟུམ་ཅིག་གི་དབང་དུ་བཏང་བཟུམ་ཅིག་འབད་བ་ཅིན་ལན་ཐེངས་གསུམ་པམ་འདི་ད་ བྱོན་ཞིན་ན་སྦེ་ང་བཅས་ཀྱི་ནཱ་དབང་འདུས་སྤུ་ན་ཁ་ཐིམ་ཕུག་བཟུམ་གྱི་ས་གནས་འདི་ཚུ་ཏེ་ཕར་དབང་འདུས་བལ་གླང་དྲ་ལོ་དེམ་ལོ་ཟེར་མི་ཚུ་ཏེ་དེ་ནང་ལུ་བྱོན་ཞིན་ན་སྦེ་དེ་ཚུ་བྱིན་གྱིས་བརླབས་ཏེ་གི་སྦེ་ཏེ་གུ་རུ་རིན་པོ་ཆེ་གི་ཡོངས་གྲགས་སྦེ་བརྩི་བ་ཅིན་ད་ཁོ་སངས་རྒྱས་དང་བྱང་ཆུབ་སེམས་དཔའི་གི་མཛད་པ་ཨིན་པས། ཁོ་གི་ལོ་རྒྱུས་ཨིན་པས། ཏེ་དེ་ལས་ཁོ་གིས་དུས་སྐད་ཅིག་མ་ཅིག་ནང་ལུ་འབྲུག་ཡུལ་འདི་ཏེ་དེ་ལན་བརྒྱ་བརྒྱ་སྦེ་ར་བྱོན་དགོ་རུང་བྱོན་ཚུགས་པའི་གི་ནུས་པ་འདུག། ཏེ་ཨིན་དེ་འབད་ས་ཅིག་རུང་ང་བཅས་ར་མིའི་མནོ་བསམ་བཏང་ཐངས་དང་མི་གི་ད་ནངས་པ་ང་བཅས་ར་མི་གི་བློ་ལུ་བབ་ཐངས་དང་འཁྲིལ་ཏེ་སྦེ་འབད་བ་ཅིན་ལན་གསུམ་དེ་ཅིག་བྱོན་ཞིན་ན་སྦེ་ཏེ་འབྲུག་རྒྱལ་ཁབ་འདི་ནང་ལུ་ཏེ་དེ་ལས་འགྲོ་དོན་དེ་སྦེ་མཛད་པའི་གི་ལོ་རྒྱུས་འདུག་ཟེར། ཨ་ནི་འབདཝ་ད་ཡོངས་གྲགས་འདི་ཏེ་ང་བཅས་ར་ཆ་ཁྱབ་དུས་རྒྱུན་ང་བཅས་རའི་ཁ་ལུ་ཁྱེར་སྡོད་མི་འདི་ལྷོ་རོང་དུ་ལན་གསུམ་བྱོན་ཞིན་ན་ལྷོ་རོང་ལྟ་མི་ཙམ་ཡང་མ་བཞག་པར་ཏེ་དེ་ལས་བྱིན་གྱིས་བརླབས་གནང་མི་གི་བཀའ་དྲིན་ཅན་ཨིན་ཟེར། ང་བཅས་ནམ་རྒྱུན་སེམས་ཁ་ལུ་བཀའ་དྲིན་དྲན་མི་དྲན་ཐངས་འདི་དྲནམ་ད་ཏེ་དྲན་མི་དྲན་ལུགས་ཅིག་ཨ་ནི་སྦེ་ཡོད་ཟེར་ཞུ་ནི་ཨིན། ཨོ་རྒྱན་གྱི་སློབ་དཔོན་ཆེན་པོ་ང་བཅས་རའི་རྒྱལ་ཁབ་ནང་ཕྱི་ལྟར་ནང་ལུ་ལན་ཐེངས་ག་དེམ་ཅིག་བྱོན་ཏེ་འབད་རུང་དོན་ངོ་མ་ལུ་གདུལ་བྱ་སེམས་ཅན་ཚུ་འདུལ་བའི་དུས་ལུ་བབས་ཏེ་བྱོནམ་ཨིན་མས། དེ་ཡང་ང་བཅས་ར་འབྲུག་པའི་མི་རིགས་ཚུ་ཧེ་མ་ཆོས་མ་དར་བའི་ས་གནས་མཐའ་འཁོབ་མུན་པའི་གླིང་ལུ་སྐྱེས་ཏེ་ལས་རྒྱུ་འབྲས་ཀྱི་རྣམ་གཞག་ཙམ་ཡང་མ་ཤེས་པར་སྡོད་མི་ཚུ་ཨོ་རྒྱན་གུ་རུ་རིན་པོ་ཆེ་གིས་ལས་འབྲས་ཀྱི་རྣམ་གཞག་ལས་འགོ་བཙུགས་ཞིན་ན་དཀོན་མཆོག་ལུ་ཕྱག་དང་མཆོད་པ་ཕུལ་ཏེ་གསོལ་བ་བཏབ་དགོ་པའི་སྲོལ་བཟང་པོ་བཙུགས་གནངམ་མ་ཚད་གདུལ་བྱ་གཙོ་བོ་ཚུ་ལུ་རྫོགས་པ་ཆེན་པོ་གསལ་བའི་མེ་ལོང་གི་ཁྲིད་ཚུ་གནང་སྟེ་དམ་པའི་ཆོས་ཀྱི་སྲོལ་བཟང་པོ་བཙུགས་གནང་ནུག་ཟེར་ཞུ་ནི་ཨིན། ཨོ་རྒྱན་གུ་རུ་རིན་པོ་ཆེ་གིས་སྟག་ཚང་སེང་གེ་བསམ་འགྲུབ་ཀེའུ་ཚང་དུ་གདུག་པའི་མུ་སྟེགས་འདི་དང་དམ་སྲི་བཏུལ་ཟེར་གསུངས་དོ་བཟུམ་སྦེ་ཤེལ་གིང་དཀར་པོ་ལ་སོགས་པའི་ལྷ་སྲིན་གདུག་པ་ཅན་ཚུ་དང་བདུད་དང་མུ་སྟེགས་ཚུ་ག་ར་བཀའ་དང་དམ་འོག་ལུ་བཞག་གནང་ནུག། དེ་ཡང་ང་བཅས་རའི་རྒྱལ་ཁབ་ནང་གི་བཀའ་སྲུང་དམ་ཅན་རྒྱ་མཚོ་ཚུ་འགྲོ་བ་མི་གི་ཚེ་སྲོག་ལུ་གནོདཔ་བཀལ་ནི་དང་ཟས་ཤ་ཁྲག་ལོངས་སྤྱོད་དེ་བདུད་དང་ལྷ་སྲིན་གདུག་པ་ཅན་སྦེ་སྡོད་ཡོདཔ་ཨིན་མས། ཨིན་རུང་གུ་རུ་རིན་པོ་ཆེ་གིས་བདུད་དང་ལྷ་སྲིན་གདུག་པ་ཅན་ཚུ་བཀའ་དང་དམ་འོག་ལུ་བཞག་གནང་ཞིནམ་ལས་ཚུར་མཚན་ལུ་ཆོས་སྲུང་ཟེར་གསོལཝ་མ་ཚད་དེ་ཚུ་གིས་སངས་རྒྱས་ཀྱི་བསྟན་པ་སྲུང་ནི་དང་འགྲོ་བ་སེམས་ཅན་གྱི་བདེ་སྐྱིད་ཀྱི་ཕུལ་བའི་ཕྲིན་ལས་མཛདཔ་ཨིན་མས་ཟེར་ཞུ་ནི། དེ་ར་གཙོ་བོ་དེ་བྱང་ཆུབ་སེམས་དཔའ་འདི་ཚུ་གིས་མཛད་པ་བསྐྱངས་མི་ནམ་དུས་ནང་ལུ་ཐུགས་ལུ་བྱམས་པ་དང་སྙིང་རྗེ་འདི་ཚུ་སྒོམ་ཞིནམ་ལས་སྦེ་ཏེ་གདུལ་བྱ་འདུལ་བའི་ཕྱག་རྒྱ་འདི་མང་ཤོས་ཅིག་ཨ་ནི་སྦེ་བསྐྱངས་མས་པ་ལགས། ཏེ་མདོ་ལུགས་ལས་བཤད་དེ་འབད་ས་ཅིག་རུང་དེམ་ལས་བཤད་དེ་འབད་ས་ཅིག་རུང་ཏེ་སངས་རྒྱས་ཤཱཀྱ་ཐུབ་པས་ང་བཅས་མདོ་རང་རྐང་གིས་སྦེ་སངས་རྒྱས་ཐངས་བཤད་པའི་གནས་སྐབས་ནང་ལུ་བདུད་མོ་ཅིག་དཔུང་ཚོགས་འདི་ཚུ་ལུ་ནཱ་ལས་ཕར་ད་ལྟ་སྟངས་དང་གཟི་བརྗིད་ཀྱི་སྒོ་ལས་དབྱེཝ་མེན་པར་ཞིནམ་ད་ཏེ་ཁོ་ར་གི་བྱམས་པའི་ཏིང་ངེ་འཛིན་གྱི་ངང་ལུ་བཞུགས་ཏེ་སྦེ་འོང་མི་ངང་ལས་ཁོང་གིས་ཏེ་རྒྱ་མཚོ་ཧུབ་ཀྱིས་འཐུང་རི་རབ་པང་དུ་བརྡབ་མཚོན་ཆ་གི་ཆར་འབེབས་པའི་གི་གནམ་ས་ཆ་ལང་དུ་བརྡབ་པའི་གི་གནས་སྟངས་འདི་ཚུ་ག་ར་མེ་ཏོག་གི་ཆར་ལུ་འགྱུར་ཡི་ཟེར། དེ་ཡང་བྱམས་པའི་ཏིང་ངེ་འཛིན་གྱི་ངང་ལུ་སྒོམ་སྟེ་སྦེ་ཏེ་དེར་བྱམས་པའི་ཏིང་ངེ་འཛིན་སྒོམ་སྟེ་སྦེ་བཞུགས་པ་ལུ་བརྟེན་ཏེ་འགྱུར་ཡི་ཟེར་དེ་སྦེ་བསྐྱངས་མས་པ་ལགས། ཏེ་ད་འབྲུག་རྒྱལ་ཁབ་ཀྱི་ས་གོ་བཟུམ་ཅིག་ནང་ལུ་ཨོ་རྒྱན་རིན་པོ་ཆེ་བཟུམ་ཅིག་གི་ནང་ལུ་བྱོན་ཏེ་སྦེ་འབདཝ་ད་ཏེ་ཨོ་རྒྱན་རིན་པོ་ཆེ་སངས་རྒྱས་ནི་ལུ་བར་ཆད་རྐྱབ་མི་མེན་པར་ཞིནམ་ད་གཙོ་བོ་དེ་ནང་སྡོད་མི་ཚུ་དེ་ནང་གི་ལྷ་སྲིན་གདུག་པ་ཅན་ཆ་ཁྱབ་འདི་ག་ཅི་སྨོ་ཟེར་བ་ཅིན་ཏེ་ད་གཙོ་བོ་འབྱུང་པོ་ཡི་དྭགས་ཀྱི་རིགས་སུ་སྐྱེས་ཞིནམ་ལས་སྔོན་ལུ་གཞན་ལུ་གནོད་པ་བྱེད་བྱེད་པའི་གི་ཏེ་དེ་ལས་ད་རྒྱུ་མཐུན་གྱི་འབྲས་བུ་ཟེར་སླབ་ས་ཅིག་རུང་འདྲ། ཨ་ནི་གིས་གནོད་པ་འབད་འབདཝ་གི་ཏེ་སེམས་ཆགས་མི་གི་ལྷ་སྲིན་གདུག་པ་ཅན་ཆ་ཁྱབ་ཁོ་ར་གིས་ཏེ་ཁོ་གསང་སྔགས་གྲུབ་པའི་རིག་འཛིན་འབད་ནི་དེ་གིས་ཁོ་གི་སྔགས་དང་ཕྱག་རྒྱ་གི་ཏིང་ངེ་འཛིན་གྱི་སྒོ་ལས་སྦེ་ཏེ་དེ་ལས་མང་རབས་ཅིག་ཏེ་དེ་སྦེ་བཏུལ་ཏེ་སྦེ་ན་ཏེ་དེ་ཡང་བཏུལ་ཏེ་སྦེ་ཙམ་ཅིག་བཞག་པ་མ་ཡིན་པར་ཞིནམ་ད་ང་བཅས་ར་སངས་རྒྱས་ཀྱི་བསྟན་པ་འདི་ནམ་གནས་ནི་གི་བར་ན་ཁོ་ལུ་ཁོང་གིས་སྲུང་སྐྱོབ་དང་སྟོང་གྲོགས་མཛད་དགོ་པས། བསྟན་འཛིན་གྱི་སྐྱེས་བུ་ག་དེམ་ཅིག་བྱོན་རིམ་ཅིག་དེ་ལུ་ཏེ་དེ་ལས་ཁོང་གིས་རྒྱབ་དང་དཔུང་གྲོགས་མཛད་དགོ་པས། ལྷག་པར་དུ་ཡང་བསྟན་པའི་སྦྱིན་བདག་མཛད་མི་ཆ་ཁྱབ་ཀྱིས་ཏེ་དེ་ལས་ལོ་ལེགས་དགོཔ། དེ་ལས་ང་བཅས་འབད་བ་ཅིན་ཆར་ཆུ་དུས་སུ་འབབ་དགོཔ། དེ་ལས་དེ་ཚུ་གི་དབང་ཐང་རླུང་རྟ་འདི་ཚུ་ལུ་ཏེ་དེ་ལས་དར་ནི་གི་སྡོང་གྲོགས་མཛད་དགོ་པའི་གི་བཀའ་འདི་ཚུ་བསྒོ་བཞག་ནི་གི་ད་ད་རེས་ནངས་པ་ང་བཅས་ར་ཆ་ཁྱབ་ག་ཅི་ཨ་ནི་ད་ཡུལ་ལྷ་གཞི་བདག་གནས་བདག་སྲུང་མ་ཆ་ཁྱབ་ཀྱི་གསོལ་ཁ་འདི་ཚུ་ག་ཅི་བཏང་རིམ་ཅིག་སྤྱན་འདྲེན་སེལ་དང་ཁོང་ར་ཆ་ཁྱབ་ཀྱི་ལུ་ཏེ་ང་བཅས་འབད་བ་ཅིན་ང་བཅས་ལུ་སྡོང་གྲོགས་མཛད་ནི་གི་དོན་ལུ་ཏེ་དེ་ལས་ཁོང་ལུ་དྲན་སྐུལ་ཅིག་ཕུལ་ནི་ཡོད་པ་ལགས། དམ་བཅའ་ཟེར་མི་ཅིག། ཨ་ནི་ཕུལ་བའི་ནམ་དུས་ནང་ལུ་མང་ཤོས་ཅིག་ནང་ར་ཨོ་རྒྱན་རིན་པོ་ཆེ་གི་མཚན་འདི་མེདཔ་མེན་ཟེར་ཞུ་ནི་ལགས། ཨོ་རྒྱན་རིན་པོ་ཆེ་གིས་ཁྱོད་བཀའ་དང་དམ་ལུ་བཏགས་བཏགསཔ་ཨིན་ཟེར། ཨ་ནི་འབད་ནི་དེ་གིས་ང་བཅས་ར་ད་ལྟོ་ནཱ་ཡུལ་ལྷ་གཞི་བདག་གནས་བདག་སྲུང་མ་ཨིན་ཟེར་ང་བཅས་ར་གིས་ཏེ་དེ་ལས་ཏེ་བསགས་པའི་གི་ཕུད་དུ་བསྙུངས་པའི་གི་བཅུད་དུ་སྦེ་མཆོད་པའི་གི་རིགས་དག་ག་ར་ཏེ་ཨོ་རྒྱན་རིན་པོ་ཆེ་གི་ལུ་ཧེ་མ་ཏེ་བོད་ལུ་འབད་བརྟན་མ་12མ་ལ་སོགས་པ་བཟུམ་སྦེ་ཏེ་ཐོ་འཚམས་ཏེ་གི་སྦེ་འབད་མི་ཚུ་བཟུམ་སྦེ་ང་བཅས་འབྲུག་གི་གནས་བདག་གཞི་བདག་ཚུ་གིས་ཧེ་མ་ཐོ་འཚམས། དེ་ལས་ལོག་སྟེ་དེ་གི་ཕར་འགྱོ་མ་བཏུབ་ཞིནམ་ལས་ཏེ་བཀའ་འབངས་སུ་གྱུར། བཀའ་འབངས་སུ་གྱུར་སོང་ཞིནམ་ལས་ཨོ་རྒྱན་རིན་པོ་ཆེ་གིས་ཡང་ཏེ་དེ་ལས་ཁོང་དེ་ཕྱིན་ཆད་ཆོས་མིན་གྱི་ཕྱག་ལཱ་མཛད་མི་ཆོག་པར་ཆོས་ལྡན་གྱི་གྲོགས་མཛད་དགོ་པའི་གི་བཀའ་དང་དམ་ལུ་བཞག་བཞགཔ་ཙང་ཙང་ཨིན་ཟེར། དེ་འབད་ནི་དེ་གིས་དེ་ཚུ་གི་མཛད་བྱ་གི་སྐོར་ལས་ང་བཅས་ཆ་ཁྱབ་ཀྱིས་ཏེ་ཤེས་དགོཔ་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཤེས་ནི་འོང་ཟེར་ཞུ་ནི་ཨིན་ལགས། འདི་དང་འབྲེལ་ང་བཅས་རའི་སྨན་ལྗོངས་ཙན་དན་སྐྱེ་བའི་རྒྱལ་ཁབ་འདི་ ཨོ་རྒྱན་གུ་རུ་རིན་པོ་ཆེ་གི་ཞབས་ཀྱིས་བཅགས་བྱིན་གྱིས་བརླབས་གནང་མ་ཚད་ས་རྡོ་རི་བྲག་ག་ར་ཁྱད་ནོར་ཟབ་གཏེར་གྱིས་བཀང་སྟེ་སྦེ་གནས་ཁྱད་པར་ཅན་སྦེ་བཟོ་གནང་ནུག་ཟེར་ཞུ་ནི། དེ་ཡང་གུ་རུ་རིན་པོ་ཆེ་གིས་རྒྱལ་པོ་སིནྡྷུ་རཱ་ཛ་གི་གདན་ལུ་བྱོན་པའི་སྐབས་ད་རེས་བུམ་ཐང་སྐུ་རྗེས་ལུ་བྲག་དམར་རྡོ་རྗེ་བརྩེགས་པའི་བྱག་ནང་སྒྲུབ་པ་གནང་སྟེ་ཞག་བདུན་སོངམ་ད་མ་འོངས་སེམས་ཅན་ཚུ་གི་བདེ་བའི་དོན་ལུ་གུ་རུ་ཁོ་རའི་སྐུ་རྗེས་བྱིན་རླབས་ཅན་དང་ནད་རིམས་ཀུན་འཇོམས་ཀྱི་སྒྲུབ་ཆུ་བཏོན་གནང་བའི་ཁར་ཕྱག་འཁར་བྱག་ལུ་བཙུགས་ཏེ་ཙན་དན་གྱི་ལྗོན་ཤིང་ལོ་འདབ་རྒྱས་མི་ཚུ་ད་རེས་ནངས་པ་ཡང་དངོས་སུ་སྦེ་མཇལ་ནི་ཡོདཔ་ཨིན། ད་མ་པ་ངོ་མ་འདི་ད་ང་བཅས་ར་གི་ད་ང་བཅས་ར་འབྲུག་པའི་གི་ལམ་སྲོལ་བཟུམ་ཅིག་ཡར་སོང་ནུག་པ་སྨོ་ལགས། ད་བོད་དང་འབྲུག་གི་ལམ་སྲོལ་ཟེར་རུང་ད་སྤྱིར་བཏང་རོགས་རྒྱལ་ཁབ་སོ་སོ་ནང་ཡང་འདུག། ཨ་ཙི་རེ་ད་ཨ་ནི་དུས་ཆེན་འདི་ཚུ་ནང་ལུ་ད་ལྷ་ཁང་མཇལ་དཀར་མེ་ཕུལ། ད་ཨ་ནི་གཅིག་གི་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་ཨ་ནི་ལེགས་ཤོམ་ཨིན་ལགས། ད་ཨ་ནི་ག་ཅི་སྦེ་སྨོ་ཟེར་བ་ཅིན་ད་དེ་མེན་ཡང་མེན་ང་བཅས་ར་གི་ད་ལཱ་དང་བྱ་བ་སོ་སོ་འབད་བའི་སྒང་ལས་ད་འགྱོ་ཡང་མི་ཚུགས་པས་སྨོ་ལགས། ད་ཨ་ནི་དུས་ཆེན་ནང་ལུ་དུས་ཆེན་ཟེར་མི་ཅིག་ད་ཨ་ནི་སྦེ་དུས་ཚོད་ཅིག་དམིགས་བསལ་སྦེ་བཏོན་འོངམ་ད་ལུ་ད་ཨ་ནཱ་ནང་ལུ་ད་རང་གི་བསམ་པ་རྣམ་པར་དག་པ་གིས་སྦེ་ད་ཀུན་སློང་འདི་དད་པ་རྣམ་གསུམ་ད་ལས་བྱམས་སྙིང་རྗེ་གིས་ཀུན་ནས་བསླངས་ཏེ་གིས་སྦེ་བྱོན་དགོཔ་འདི་གལ་ཆེ་བས། གཙོ་བོ་ར་བྱོན་པའི་སྐབས་སུ་ད་འདི་གི་སྐབས་སུ་ཡང་ད་རོགས་འབྱུང་མི་ཟེར་རང་འབྱུང་ནི་ཅིག་དང་དེ་ལས་ཏེ་སྤྱིར་བཏང་གི་ཨ་ནི་སྦེ་ཁམས་སངས་ས་ཅིག་སྦེ་ད་མར་ལས་འགྱོ་བའི་སྐབས་ཀྱི་ཀུན་སློང་འདི་ར་ད་ཨ་ནི་སྦེ་གནམ་མེད་ས་མེད་ཅིག་རྣམ་པར་ཏེ་དག་མ་ཚུགསཔ་འདྲཝ་ཅིག་འབད་བ་ཅིན་ད་སྦྱོར་བ་ཡར་ལུ་དངོས་སུ་སྦེ་བྱས་ཏེ་ད་རང་གིས་ག་ཅི་ཕུལ་ཏེ་འབད་རུང་ད་འདི་ཚུ་ཨ་ཙི་ཅིག་བྱ་ཆུང་མ་པ་ཕན་མི་ཐོགས་ཟེར་འདི་མེན་ལགས། ཕན་ཐོགས་ལགས། ད་ཨ་ནི་སྦེ་འགྱོ་བའི་སྐབས་སུ་ད་སྨོན་ལམ་བཏབ་དགོཔ་འདི་གཙོ་བོ་ར་ད་ང་བཅས་ར་གི་ད་ག་ར་གི་འགྲོ་བ་རིགས་དྲུག་སེམས་ཅན་ཐམས་ཅད་དེ་ལས་སྤྱིར་བཏང་རྒྱལ་ཁབ་ཀྱི་ཞི་བདེ་འབྱུང་བཅུག་ཟེར་སྨོན་ལམ་འདི་དེ་སྦེ་ར་བཏབ་འབདཝ་སྨོ། ད་གཙོ་བོ་འདི་སྨོན་ལམ་འདི་དེ་སྦེ་ར་བཏབ་གནང་དགོཔ་འདི་གལ་ཆེ་ལགས། འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་ང་བཅས་ཀྱིས་དངོས་སུ་དེ་ལས་ཏེ་ཕན་ཐོགས་ཚུགས་པ་འདི་ལཱ་ཁག་ཡོད། ཨིན་རུང་ཨ་ནི་ཀུན་སློང་འདི་དེ་ལས་ཏེ་དགོ་ར་དགོ་ལགས། དེ་ལས་ཏེ་སྤྱོད་འཇུག་ནང་ལས་གསུངས་ཏེ་ཡོདཔ་སྨོ་ལགས། གཞན་ཕན་ལས་ལ་མཐུ་མེད་ཀྱང་། དེ་ཡི་བསམ་པ་རྟག་ཏུ་བྱ། གང་ལ་བསམ་པ་དེ་ཡོད་པ། དེ་ནི་དེ་ལ་དོན་གྱིས་འཇུག། ད་ཨ་ནི་གཞན་གྱི་ལས་ཆ་རོགས་དངོས་སུ་འབད་ནི་གི་རང་ལུ་ད་ལྟོ་ནུས་སྟོབས་མེད་དེ་འབད་རུང་ད་ཨ་ནི་བསམ་པ་འདི་ཀུན་སློང་རྣམ་པར་དག་པ་འདི་དུས་རྒྱུན་དུ་ཁག་ཆེ་ཟེར། ད་ཨ་ནི་ཡོདཔ་འདྲཝ་ཅིག་འབད་བ་ཅིན་ད་ལཱ་དང་བྱ་བ་ག་ཅི་ར་འབད་རུང་ད་དགེ་བའི་གི་གྲུབ་འབྲས་ལེགས་ཤོམ་ཐོན་འོང་ལགས། ད་སྤྱིར་བཏང་གི་ད་རེས་ཀྱི་ནང་ལུ་དེ་ལས་ཏེ་སྨོན་ལམ་བཏབ་དགོཔ་ཟེར་རུང་ད་སྤྱིར་བཏང་ང་བཅས་ར་གི་གུ་རུ་རིན་པོ་ཆེ་ད་སྐབས་སུ་བབ་པའི་གཏམ་དུས་སུ་བབ་པའི་ཆར་ཟེར་དོ་བཟུམ་སྦེ་ད་གུ་རུ་རིན་པོ་ཆེ་གི་འཁྲུངས་སྐར་འབད་ནི་འདི་གིས་གཙོ་བོ་དམིགས་བསལ་གྱིས་གུ་རུ་རིན་པོ་ཆེ་ལུ་གསོལཝ་བཏབ། གུ་རུ་རིན་པོ་ཆེ་ལུ་གསོལཝ་བཏབ་ད་ཡང་སྤྱིར་བཏང་ད་ལྟོ་ཚུན་ཚོད་གུ་རུ་རིན་པོ་ཆེ་གིས་ང་བཅས་ར་གི་རྒྱལ་ཁབ་འདི་དེ་ལས་ཏེ་བལ་ཡུལ་སྦེ་བྱིན་གྱིས་བརླབས་གནང་། དེ་གི་རྗེས་སུ་གུ་རུ་ཁོ་ར་གི་ལུང་བསྟན་ལྟར་དུ་ཞབས་དྲུང་རིན་པོ་ཆེ་དང་ད་བླ་མ་དེ་ལས་ང་བཅས་ར་ཆོས་རྒྱལ་རིམ་བྱོན་བྱང་ཆུབ་སེམས་དཔའི་རྣམ་འཕྲུལ་འདི་ཚུ་བྱོན་ཏེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་ཆོས་སྲིད་ལུགས་གཉིས་ཀྱི་དེ་ལས་ཏེ་ཉི་ཟླའི་སྣང་བ་འདི་དགུང་ལས་མ་ཡལ་བར་བདེ་སྐྱིད་ཀྱི་ཉི་མ་འདི་ད་ཤར་ཤར་ས་ར་ཡོད། ད་ལས་ཕར་འབད་རུང་ད་ང་བཅས་ར་གི་རྒྱལ་ཁབ་ནང་ལུ་དེ་ལས་ཨ་ནཱ་གཙོ་བོ་ད་ང་བཅས་ར་གི་གོངམ་བཀའ་དྲིན་ཅན་འདི་ཚུ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ད་སྤྱིར་བཏང་གི་རྒྱལ་ཁབ་སྤྱི་དང་ད་ང་བཅས་ར་སྨན་ལྗོངས་རྒྱལ་ཁབ་ནང་ལུ་ཡང་ད་གུ་རུ་རིན་པོ་ཆེའི་འཁྲུངས་སྐར་དུས་ཆེན་ལུ་གུ་རུ་རིན་པོ་ཆེའི་གསོལ་འདེབས་ཚིག་བདུན་གསོལ་འདེབས་ག་ཅི་ཨིན་ས་ཅི་རུང་བཛྲ་གུ་རུ་འདི་ཚུ་སྦྱངས་པའི་གི་དགེ་བའི་འདི་གིས་དེ་ལས་འཇིག་རྟེན་ཁམས་སྤྱི་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ནད་ཡམས་མུ་གེ་དམག་འཁྲུག་ས་ཆུ་མེ་རླུང་གི་འཇིགས་པ་འདི་ཚུ་ཞི་བཅུག་ཟེར་སྨོན་ལམ་བཏབ་གནང་དགོ་ཟེར་ཞུ་ནི། དེ་སྦེ་སྨོན་ལམ་བཏབ་དགོ་མི་འདི་ཡང་གུ་རུ་ཁོ་ར་གིས་བཛྲ་གུ་རུ་གིས་དེ་ལས་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་གུ་རུ་ལུ་ཞུ་བའི་ལན་ལུ་ཨ་ནི་བཛྲ་གུ་རུ་འདི་སྦྱངམ་འདྲཝ་ཅིག་འབད་བ་ཅིན་དེ་ལས་ཨ་ནཱ་ཡུལ་ཕྱོགས་འདི་ནང་ལུ་ནད་ཡམས་མུ་གེ་དམག་འཁྲུག་འདི་ཚུ་ཞི་བཅུག་ཟེར་རྡོ་རྗེ་གསུང་གིས་ཡང་ཞལ་གྱིས་བཞེས་ཏེ་གསུངས་གནང་ནུག། དེ་འབད་ནི་འདི་གིས་ད་ག་ར་གིས་སྨོན་ལམ་དེ་སྦེ་བཏབ་གནང་ཟེར། དད་པ་ཅན་ལ་པད་འབྱུང་དགོས་ངེས་ཡོད་ཟེར་མི་འདི་ད་འདི་གི་དོན་དག་འདི་བཅུད་བསྡུ་བ་ཅིན་ཏེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་དད་པ་སྐྱེ་མི་གི་མི་གི་ངོ་ནང་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་ཏེ་སྦོ་ལོགས་ཁར་ར་ཡོད་ཟེར་བའི་གི་ལོ་རྒྱུས་ཨིན། ཏེ་དད་པ་སྐྱེ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་གསོལཝ་བཏབ། དད་པ་སྐྱེ་བ་ཅིན་ཏེ་ཁོ་ར་གི་ཐུགས་རྗེ་གཟིགས་ཆོག་ཆོག་ཨིན་ཟེར། ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གིས་ར་ཡིད་གཉིས་ཐེ་ཚོམ་མེད་པར་གསོལ་བ་འདེབས་ཟེར། ཐེ་ཚོམ་ག་ནི་མ་ཟ་བར་ཞིནམ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་ང་ལུ་གསོལཝ་བཏབ་ཟེར། ང་ལུ་གསོལཝ་བཏབ་པ་ཅིན་ཏེ་ངན་སོང་སྐྱེས་ཀྱང་ང་ཡི་བློ་རུ་འོང་ཟེར། གཞན་འདི་ཏེ་ཕར་ར་བཞག་སྟེ་ངན་སོང་དམྱལ་བ་ཡི་དྭགས་དུད་འགྲོ་ནང་འགྱོ་སྟེ་འབད་ས་ཅི་རུང་ཨོ་རྒྱན་གུ་རུ་རིན་པོ་ཆེ་གིས་ང་ར་གི་ཏེ་ག་ཅི་ལོ་བསུ་བ་ལུ་ཐོན་འོང་ཟེར། ང་ར་གི་ཆ་རོགས་འབད་བར་ཐོན་འོང་ཟེར་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གི་ཞལ་ལས་ར་གསུངས་ཏེ་ཡོད། ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་དད་པ་བསྐྱེད་དེ་འདི་ལུ་ཏེ་མོས་གུས་བསྐྱེད་ཕྱག་དང་མཆོད་པ་འདི་ཚུ་ཕུལ་ཁོ་ལུ་གསོལཝ་བཏབ་པ་ཅིན་ཐུགས་རྗེ་གཟིགས་པ་འདི་ཏེ་ངེས་བདེན་ཨིན་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ད་ཟླཝ་ལྔ་པའི་གི་ཏེ་ཚེས་10་ཟེར་རུང་སྤྱིར་བཏང་གི་ད་ལོ་གཅིག་ལུ་ཟླཝ་12་ཡོད། ཟླཝ་12་ཀྱི་ཚེས་10་ག་ར་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གི་དུས་ཆེན་ཨིན་ཟེར། དེ་ག་དེ་སྦེ་ཟེར་བ་ཅིན་ཏེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་འདི་ཏེ་སྤྲུལ་པའི་མཚན་བརྒྱད་ཀྱི་ཚུལ་དུ་སྦེ་ཏེ་བསྟན་ཏེ་ཏེ་ང་བཅས་ར་མཛད་པ་ཨ་ནི་སྦེ་མཛད་གནང་གནངམ་ཡོད། ཏེ་ཨ་ནི་འབདཝ་ད་ལུ་ཏེ་ ཟླཝ་རེ་རེ་གི་ཚེས་10ལུ་ཨོ་རྒྱན་གུ་རུ་རིན་པོ་ཆེ་གི་མཛད་པ་རེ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 ་ཕོག་སྟེ་སྦེ་ཨ་ནི་འབད་ནི་འདི་གིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཡར་ངོའི་ཚེས་བཅུ་དུས་སུ་དངོས་སུ་བྱོན་ཟེར། ཏེ་ཚེས་10གི་ཚེས་ལུ་ཏེ་ང་ར་དངོས་སུ་སྦེ་ར་བྱོན་འོང་། ཏེ་ཁྱོད་ར་ཆ་ཁྱབ་ལུ་ཐུགས་རྗེས་གཟིགས་བྱིན་གྱིས་བརླབས་ཨ་ནི་སྦེ་འབད་འོང་ཟེར། ཏེ་ཨ་ནི་སྦེ་ཏེ་གསུང་ནི་འདི་གིས་སྤྱིར་བཏང་གི་ཟླཝ་རེ་རེ་གི་ཚེས་10ག་ར་ཨོ་རྒྱན་རིན་པོ་ཆེ་ཁོ་ར་གི་དུས་ཆེན་ཨིན། དེ་ནང་དེ་ཉིད་ལས་ད་རྩིས་སྲོལ་གྱི་སྦེ་སོ་སོ་སྦེ་འགྱོཝ་མ་གཏོགས་ཟླཝ་ལྔ་པ་དང་ཟླཝ་དྲུག་པའི་གི་ཚེས་10ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གི་འཁྲུངས་པའི་གི་དུས་ཆེན། ཨ་ནི་འཁྲུངས་པའི་དུས་ཆེན་ཨིནམ་ལས་བརྟེན་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་སྦས་གནས་ཁྱད་པར་ཅན་སྦེ་བྱིན་གྱིས་བརླབས་མི་འདི་འགོ་དང་པ་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་སྐུ་དངོས་ཞབས་ཀྱིས་བཅགས་ཞིནམ་ལས་བྱིན་གྱིས་བརླབས་མི་འགོ་དང་པ་འདི་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་འབད་ནི་འདི་གིས་ཏེ་ཁོ་ར་གི་བཀའ་དྲིན་བསམ་བཞིན་ཏེ་དྲིན་གཟོ་བའི་ཆེད་དུ་ང་བཅས་ཏེ་ལྷོ་རོང་ལྷོ་མོན་ཟེར་རུང་འདྲ་ད་འབྲུག་རྒྱལ་ཁབ་ནང་ལུ་ཏེ་བཞུགས་མི་གི་ཏེ་ང་བཅས་ར་སྐྱེ་བོ་ཆེ་གཞོན་ཆེ་འབྲིང་ཆུང་གསུམ་ག་ར་གིས་ཏེ་དད་པ་དང་མོས་གུས་བསྐྱེད་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་བཏབ། ཏེ་ཨ་ནི་སྦེ་འབད་བ་ཅིན་ད་ལྟོ་ཨ་ནེམ་ཅིག་ང་བཅས་ར་ཏེ་དམ་པའི་ཆོས་སྒྲུབ། ཏེ་དམ་པའི་ཆོས་ཀྱི་བསྟན་པ་འདི་དར་ཞིང་རྒྱས། ཏེ་མི་སྡེ་ཚུ་ག་ར་ཏེ་བདེ་སྐྱིད་དང་ལྡན་པའི་སྡོད་ནི་འདི་གིས་གཅིག་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གི་ཏེ་བྱིན་རླབས་ལས་བརྟེན་ཏེ་སྦས་གནས་ཁྱད་པར་ཅན་སྦེ་བྱིན་གྱིས་བརླབས་ལ་བརྟེན་ཏེ་ཨིནམ་ལས་བརྟེན་ཏེ་ང་བཅས་ར་ཆ་ཁྱབ་ཀྱིས་ག་ར་བཀའ་དྲིན་དྲན་ཏེ་མཆོད་པ་ཕུལ། དེ་ལས་བསྟོད་པ་ཕུལ། ཏེ་གསོལ་འདེབས་འདི་ཚུ་བསགས། ཁོ་ར་གི་མཚན་སྔགས་འདི་ཚུ་བསགས་སྦེ་འབད་བ་ཅིན་ཏེ་སྤྱི་དང་མ་འདྲ་བའི་གི་ཏེ་ང་བཅས་ར་ཏེ་བྱས་པ་ཤེས་བཞིན་དྲིན་གཟོ་བ་ཟེར་ཏེ་ལེགས་ཤོམ་ཅིག་འབད་མི་འདི་ལུ་ཏེ་རང་གི་དྲིན་དྲན་ཞིནམ་ལས་འབད་མི་འདི་ཏེ་ཡ་རབས་ཀྱི་ལུགས་ཨིན་ཟེར། ཏེ་རོགས་སྤྱིར་བཏང་གི་འཇིག་རྟེན་གྱི་ཆོས་ལུགས་ནང་ལས་ཏེ་ཨ་ནི་སྦེ་ཐོནམ་མས། ཏེ་ཨ་ནི་འབདཝ་ད་ཨ་ནི་སྦེ་འབད་བ་ཅིན་ང་བཅས་ར་ཏེ་འབྲུག་མི་ཆ་ཁྱབ་ག་ར་ཨིན་ཏེ་འབད་ས་ཅི་རུང་ཨ་ནི་སྦེ་ཏེ་བཀའ་དྲིན་བསམ་ཤེས་འབད་བ་ཅིན་ཏེ་གནམ་མེད་ས་མེད་བསོད་ནམས་བསགས་པའི་གི་ཏེ་སྤྱི་དང་མ་འདྲ་བའི་གི་ཁྱད་པར་དུ་འཕགས་པ་ཅིག་ཨིན་པས་ཟེར་ཞུ་ནི། ཨོ་རྒྱན་གྱི་སློབ་དཔོན་ཆེན་པོ་པདྨ་འབྱུང་གནས་འདི་ང་བཅས་རའི་རྒྱལ་ཁབ་ནང་དང་པ་ཞབས་ཀྱིས་བཅགས་ཏེ་གདུལ་བྱ་རང་སོའི་སྐལ་བ་བསྟུན་ཏེ་སྐུ་རྗེས་དང་ཞབས་རྗེས་ཚུ་བཞག་གནང་བའི་བཀའ་དྲིན། གཉིས་པ་བདུད་དང་ལྷ་སྲིན་གདུག་པ་ཅན་ཚུ་དམ་ལུ་བཞག་སྟེ་ཟངས་མདོག་དཔལ་རི་གཉིས་པ་སྦེ་བཟོ་གནང་བའི་བཀའ་དྲིན། གསུམ་པ་གསང་གནས་མཐའ་དབུས་མེད་པ་ཆོས་ནོར་ཟབ་གཏེར་གྱིས་བཀང་སྟེ་སྦས་གནས་ཁྱད་པར་ཅན་སྦེ་བྱིན་གྱིས་བརླབས་གནང་བའི་བཀའ་དྲིན་ཡོདཔ་ལས་ང་བཅས་ག་ར་འབད་རུང་བྱས་པ་ཤེས་ཤིང་དྲིན་གཟོ་བ་ཡ་རབས་དམ་པའི་སྤྱོད་པ་ཡིན་ཟེར་དོ་བཟུམ་སྦེ་གུ་རུ་རིན་པོ་ཆེ་གི་བཀའ་དྲིན་རྗེས་དྲན་ཞུ་ནི་དང་བསོད་ནམས་བསག་ནི་གི་དོན་ལུ་ད་རེས་རང་ཟླ་ལྔ་པའི་ཚེས་10ལུ་སྤྲེལ་ཟླ་ཚེས་10ཟེར་གུ་རུ་རིན་པོ་ཆེ་སྐུ་འཁྲུངས་པའི་དུས་ཆེན་འདི་ནང་ཆོས་དང་མཐུན་པའི་ལཱ་ལུ་བརྩོན་ཏེ་བཀའ་དྲིན་རྗེས་དྲན་ཞུ་གེ་ཟེར་ཞུ་ནི་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མིའི་ནང་ཕྱོགས་གཅིག་གནས་སོར་དང་མཉམ་སྡེབ་ཁག་འབག་གི་ཐོག་ལུ་ས་སྟོང་དག་པ་ཅིག་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.acc.org.bt ནང་ལུ་གཟིགས་གནང་ཟེར་མས། འབྲུག་གློག་ཤུགས་དབང་འཛིན་གྱིས་གསལ་བསྒྲགས་འབད་མིའི་ནང་འབྲུག་གློག་ཤུགས་དབང་འཛིན་གྱི་བཅའ་ཁྲིམས་2001མའི་དོན་ཚན་23པའི་དགོངས་དོན་དང་འཁྲིལ་མེ་ག་ཝཊ་54འབད་མི་གཞལམ་སྒང་འབུར་སྒང་ཆུ་གློག་མེ་ལས་འགུལ་དང་མེ་ག་ཝཊ་32འབད་མི་ལྷུན་རྩེ་ཡུངས་ཀྱི་ཆུ་གློག་མེ་ལས་འགུལ་དེ་ལས་མེ་ག་ཝཊ་18འབད་མི་ཧཱ་སུ་ཆུ་གློག་མེ་ལས་འགུལ་བཟོ་སྐྲུན་གྱི་དོན་ལུ་འབྲུག་སླར་གཞུང་གློག་མེ་ལས་འཛིན་ཚད་ཀྱིས་ཞུ་ཡིག་བཙུགས་ཡོདཔ་ལས་ཞུ་ཡིག་ཞིབ་དཔྱད་ཀྱི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་8ལས་སྤྱི་ཟླ་བརྒྱད་པའི་སྤྱི་ཚེས་7ཚུན་ཡིག་ཚང་གི་དུས་ཚོད་ཁར་ཡིག་ཚང་ནང་བྱོན་གནང་ཟེར་མས། དེ་ལས་ལས་འགུལ་ལས་བརྟེན་གནོད་པ་འབྱུང་ནི་ཨིན་མི་མི་ངོམ་ལས་ས་གནས་ཀྱི་དབང་འཛིན་ཚུ་གིས་ཉོགས་བཤད་བཀོད་ནི་ཡོད་པ་ཅིན་རང་སོའི་ཉོགས་བཤད་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་ནང་འཁོད་དབང་འཛིན་ལུ་བཙུགས་གནང་ཟེར་མས། བཀྲ་ཤིས་སྒང་རྫོང་ཁག་ལུ་མང་རྒེད་འོག་ཨི་མུ་ཆུ་ལས་ངོ་སྤྲོད་ལག་ཁྱེར་ཨང་11506003713ཅན་མ་འཆང་མི་རྩེ་བདག་ཆོས་སྐྱིད་དབང་ཕྱུག་དང་རྩེ་རྩ་འབྲུག་གོང་འཕེལ་དངུལ་ཁང་གི་བར་ན་རྩོད་དོན་ཚོང་འབྲེལ་གོ་སྐབས་དང་བརྡ་དོན་ལྟེ་བ་BOIC་ནང་ལས་སྐྱིན་འགྲུལ་གྱི་སྐོར་ལས་རྩེ་བདག་ལུ་ཁྲིམས་དོན་ལས་འཛིན་བཟུང་བཀའ་འཁྲོལ་བཏང་ཡོད་རུང་འཚོལ་མ་ཐོབ་ལས་བརྟེན་ཁྱབ་བསྒྲགས་འབད་བའི་ཉིནམ་ལས་ཞག་གྲངས་བདུན་གྱི་ནང་འཁོད་ཐིམ་ཕུག་བསྟར་སྤྱོད་སྡེ་ཚན་ནང་བཅར་དགོ་ཟེར་མས། དུས་ནམ་ར་འབད་རུང་གཙང་སྦྲ་དང་ལྡན་པའི་འཐུང་ཆུ་སྤྱོད་ནི་གི་རེ་བ་ཡོད་པ་ཅིན་ཁྱིམ་ནང་མ་འོངས་པ་ཝ་ཊར་སོ་ལུ་ཤཱནསི་གི་ཆུ་ཚ་འཕྲུལ་ཆས་བཙུགས་ནི་འདི་ཐབས་ཤེས་བཟང་པོ་ཅིག་ཨིན། ཨིན་རུང་དེ་ནང་ཁག་ཆེ་བའི་སོར་ཐེབས་ཅ་ཆས་ཚུ་ དུས་ཚོད་ཁར་གསོ་མ་ཚུགས་པ་ཅིན་འཕྲུལ་ཆས་ཚུ་གིས་ལཱ་འབད་ནི་ལུ་ཐོ་ཕོག་དོ་ཡོདཔ་ལས་ཆུ་བཙག་འཕྲུལ་ཆས་ཚུ་གི་གསོ་ཐེབས་ཅ་ཆས་ཚུ་ལོ་རེ་ནང་ཚར་གཉིས་རེ་གསོ་དགོཔ་ཨིན། དེ་འབདཝ་ད་ཚ་གྱང་མེད། གསོ་ཐེབས་ཅ་ཆས་ཚུ་ག་ཅི་བཟུམ་ར་དགོ་རུང་མ་འོངས་པ་ཝ་ཊར་སོ་ལུ་ཤཱནསི་ནང་ལས་ར་ཆ་ཚང་སྦེ་ཐོབ་ཚུགས། ཁ་གསལ་གྱི་དོན་ལུ་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ཚུ་ནང་འབྲེལ་བ་མཛད་གནང་། དྭངས་ཆུ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་དབྱར་རྩྭ་དགུན་འབུབ་ཀྱི་རིན་བསྡུར་འདི་དྭངས་ཆུ་རྒེད་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་12དང་13་ལུ་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ཚོང་ཁང་དང་རྩེདམོ་གི་རིགས་ཚུ་བཙུགས་ནི་གི་དང་འདོད་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་10གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་སྤྱི་ཚེས་10གྱི་ཉིནམ་ཆུ་ཚོད་1ལུ་ས་ཁོངས་བདམས་འཐུས་དོན་ལུ་ཁ་རྗེ་བདམས་འཐུས་རྒྱན་ཤོག་འཐུ་ནི་ཟེར་མས། ཁ་གསལ་གྱི་དོན་ལུ་རྒཔོ་དང་གཅིག་ཁར་17943487གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་5པའི་21དང་22ལུའམ་སྤྱི་ཟླ་བདུན་པའི་སྤྱི་ཚེས་19དང་21ལུ་ཚོགས་གནང་ནི་ཟེར་མས། ད་རེས་ཀྱི་ཚོགས་ཐེངས་ནང་རྩིས་ལོ་2021དང་2022ལོའི་གྲུབ་འབྲས་སྙན་ཞུ་ཕུལ་ནི་དང་འཆར་ལོ་2022དང་2023གྱི་འཆར་དངུལ་ལག་ལེན་འཐབ་ནི་ཆ་འཇོག་གནང་ནི་དེ་ལས་རྒེད་འོག་ཁག་ལས་ལྷོད་པའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་གྲོས་གཞི་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལྷོད་དགོཔ་དང་དེ་མེན་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་མི་ཚུགས་ཟེར་མས། དེ་འབདཝ་ལས་ས་གནས་གཞུང་གི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་འཛོམས་དགོ་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ESPགི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་རྒེད་འོག་ཡིག་ཚང་ནང་བཙུགས་གནང་ཟེར་ཨིན་མས། བདམས་ཐོན་དྲི་ལན་གྱི་སྐབས་ལུ་ཡིག་ཆ་ངོ་མ་ཚུ་སྟོན་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502དང་7760132གི་ཐོག་ལུ་འབྲེལ་བ་འཐབ་གནང་ཟེར་མས། གསེར་ཕུག་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དབྱར་རྩྭ་དགུན་འབུབ་ཀྱི་རིན་བསྡུར་འདི་སྤྱི་ཟླ་བདུན་པའི་སྤྱི་ཚེས་14ལས་16ཚུན་འགོ་འདྲེན་འཐབ་ནི་ཨིནམ་ལས་དེའི་སྐབས་ཚོང་ཁང་དང་རྩེདམོ་གི་རིགས་ཚུ་བཙུགས་ནི་གི་དང་འདོད་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་11གི་ནང་འཁོད་འཐུས་དངུལ་ཀྲམ་1000སྤྲོད་དེ་ཐོ་བཀོད་འབད་དགོཔ་དང་སྤྱི་ཟླ་བདུན་པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་11ལུ་ས་གོ་གདམ་འཐུ་འབད་ནི་གི་དོན་ལུ་ཁ་རྗེ་བདམས་འཐུས་རྒྱན་ཤོག་འཐུ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1774913ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་རིགས་2022དང་2023ལོའི་དོན་ལུ་རྒྱ་གར་རྒྱལ་ཁབ་པོན་ཌི་ཅེ་རི་གཙུག་ལག་སློབ་སྡེ་ནང་ལུ་སྦེ་SAF ལས་རིམ་གྱི་འོག་ལུ་སློབ་གཉེར་གྲོགས་རམ་ཐོག་གིརིན་ཨེ་ནར་ཇི་ཊེཀ་ནོ་ལོ་ཇི་ནང་ལུ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanoye.org ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-32847ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་གསོག་ཐེབས་ཅ་ཆས་བཀྲམ་སྤེལ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་3གྱི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་རའི་ནང་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། Kuzuzangpo, a warm welcome to BBS News. I'm Samten Dolkar and these are the headlines. Government to construct numerous small hydropower projects to accelerate post-pandemic economy recovery. The country reports more than 300 cases of Nairobi fly infection. And Bhutan to observe day of national mourning tomorrow for former Japanese Prime Minister Shinzo Abe. To accelerate post-pandemic economy recovery, the government will be constructing numerous small hydropower projects across the country. Yungichu Hydropower Project in Metso Gewog in Lhuentse is one such project. The Prime Minister graced the Salangtende of the 32 megawatt project today. The Yungichu hydropower project will cost the government more than 3.5 billion ngultrum and is expected to complete in 3 years. The government will also construct a 54 megawatt Burgangchu hydropower project in Zhemgang and an 18 megawatt Suchu hydropower project in Haa in the first phase. The three projects are expected to employ at least 1,000 Bhutanese youth during the construction phase. That includes 100 Desuups who will be deployed through the Desuung National Service for hydropower construction at the Yungichu. The Druk Green Power Corporation is currently conducting feasibility studies for four more potential projects in the second phase. According to a press release from Prime Minister's office, the projects are expected to assist during times of natural disasters when the power supply from the main grid is disrupted. Pema Salden Tsering, BBS News. Although a bit late, the Tharekhola irrigation scheme for Norbugang Gewog in Samtse is finally starting to benefit its residents. Coinciding with the paddy plantation season, the Gewog agricultural sector recently began to distribute the irrigation water to all beneficiaries. Just a few years back, the World Bank-funded project was considered a massive failure as it failed to supply irrigation water. Without enough irrigation water supply and no one to work, these 25 acres of land in Bimta village in Norbugang Gewog have remained fallow and uncultivated for the last 13 years. But not anymore. Thanks to the Tharekhola irrigation scheme, water has now reached the fields. Today, the Gewog agricultural sector, along with a few interested farmers, are busy making the fields ready for the paddy plantation. Paddy plantation works will begin by next week. Besides the revival of fallow lands, the project is expected to benefit over 300 households in the three chiwogs. Problem त पहिले पहिले त सधैँ थियो र पनि manage गर्दै The irrigation scheme will benefit us a lot. Now that we are getting a good supply of irrigation water, we can do paddy cultivation. And if there is a continuous supply of water during the dry season as well, we will also be able to grow winter vegetables. Flow भयो भने चाहिँ विन्टरमा पनि हामीलाई भेजिटेबलहरू छ। The project has also come in handy for farmers who are practicing piggery, poultry and dairy farming. Likewise, a few villagers have also been getting drinking water supply through the same project. अहिले यो पानी आएको कारणले हामीले साह्रै We are happy and are now feeling more confident to work harder as we now get a good supply of water. We are not only growing crops but also doing other farming activities such as poultry and piggery. This is helping us become self-sufficient and make some income as well. Farm ठुलो ठुलो बनाएर अनि त्यहाँबाट त्यसबाट हामीले खाँदैछ। Located just a few kilometers away from the Bimta village, this artificial lake collects all water from the main source through a 10-kilometer polythene pipeline. And from here, water is distributed to various villages. That was the basic idea behind the project. However, due to the constant breakage and blockage of pipelines between the source and the lake, enough water could not be stored, and many considered the project a major failure and a waste of resources. The 37 million ngultrum worth project was completed in 2020. Now that the water distribution works have started, the irrigation scheme will not only help in the revival of over 100 acres of fallow lands, but also play a key role in bringing agricultural development to the Gewog. For Pasang Dorji in Samtse, Kelzang Choden, BBS News. Two officials involved in the last local government elections were found guilty of failing to declare a conflict of interest and follow the election officer's code of conduct. The Wangdue Phodrang District Court last month ordered the respective offices to withhold the increment of the officials for 2 years. The officials were on election duty in one of the mobile facilitation booths in Thimphu. The officials who were found guilty by the court are Thimphu District Election Officer Damchoe Zangmo and Polling Officer Kinga Choden. One of the GUP candidates of Dakar Gewog in Wangdue Phodrang accused Kinga Choden of not having declared her conflict of interest during the local government election last year. This was when her own brother contested the election for the post of GUP. He claimed that she could have unfairly influenced the voters at the facilitation booth where she was presiding as one of the polling officers. According to the judgment, although it is not proved beyond reasonable doubt that she influenced the voters to vote for her brother, she had failed to declare her conflict of interest. As per the Election Act of Bhutan, election officer shall disclose any relationship that could lead to a conflict of interest with his or her duties as an election officer. The judgment also stated that this was not in line with the handbooks of presiding officer, returning officer and polling officer. According to the handbook, it must be borne in mind that all election officials must be apolitical and further must ensure that they are not posted to the Dzongkhag or Demkhong where his or her census is registered. The plaintiff took the issue to the court after Wangdue Phodrang's election office refused to accept his complaint. The candidate stated that although he had the highest EVM votes from the Gewog, the brother of Kinga Choden, Kinga, got the highest votes from the facilitation booths which decided the election. According to sources, both the parties appealed to the High Court. Kinley Dem for BBS News. The country reported more than 300 cases of Nairobi fly infection. All the cases were detected in Phuentsholing and Samtse. Native to East Africa, Nairobi flies do not bite or sting, but if disturbed while coming in contact with the skin, they release an acidic substance that causes skin burn, rashes and blisters. However, the infection is neither severe nor contagious. Phuentsholing detected more than 250 Nairobi fly cases. Close to 40 cases were reported from Samtse. Nairobi fly is commonly found in a hot and humid region. In the country, the cases are prevalent in the southern parts. According to health officials, the bug should be gently brushed off if it lands on the skin. Killing or crushing the bug will make it release the acidic substance which causes the infection. As soon as the insect settles on our body or sits on the body, so we have to remove immediately or blow off, and then wash the site with the water and soap. If we can do that immediately, the wound may not appear. It takes few days to at least 1 week to cure the wound completely. Coming to the severity, it doesn't cause much severe infection. According to the Health Ministry, the best way to not get infected is by using bed nets, wearing long sleeve clothes, maintaining good hygiene, and keeping doors and windows shut. Kyalzang Choden, BBS News. From fixing bulbs to repairing electrical sockets, Yarlang Gewog in Trashiyangtse now has skilled villagers to carry out these works. Recently, 26 individuals were trained in basic electrical works, and now each chiwog has about four to five skilled individuals. All the villages in Yarlang Gewog are connected with electricity. People use electrical appliances from cooking to lighting. But once electrical appliances get damaged, there is no one to repair them. People either throw them or wait until an electrician visits their village. But now that some of the villagers are equipped with the skills to repair basic home appliances, people need not have to worry about it. We cannot repair damaged sockets and other electrical appliances without a skilled person. In absence of such skills, we have to request the BPC bill collector. From now, we won't face such problems as we are trained. ཧེ་མ་འབད་བ་ཅིན་ང་གིས་ད་ཐ་ན་ང་གིས་སོ་ཀེཊ་ཅིག་ཡང་ལགཔ་གིས་བཟུང་མི་ཚུགས་ལགས། ཏེ་ད་རེས་ཟླཝ་གཅིག་དེ་ཅིག་སྦྱོང་བརྡར་འབད་བའི་ཤུལ་ལུ་ང་གིས་སོ་ཀེཊ་འདི་ཚུ་ཨ་ཙི་རེ་ཇོའིན་རྐྱབ། དེ་ལས་ང་ར་གི་ ཏེ་བཟོ་ཁང་ནང་ལུ་དགོ་པའི་གི་ཅ་ཆས་འདི་ཚུ་ཨ་ཙི་རེ་ཉམས་བཅོས་རེ་འབད་ཚུགས་ནི་མས་ལགས། དེ་དང་གཅིག་ཁར་ལུ་ང་གིས་ང་ར་གི་བཟའ་ཚང་ནང་ལུ་ཡང་ཨ་ཙི་རེ་གློག་མེ་དང་འབྲེལ་བའི་ཨ་ཙི་རེ་མེདཔ་འགྱོ་མི་འདི་ཚུ་བཅོ་ཁ་རྐྱབ་ནི་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི། སྒྲུབ་ཆེན་ལུ་ཨ་ནི་བཟུམ་ལེ་ཤ་ར་འབད་ནི་ཡོདཔ་ད་ང་བཅས་འཆམ་འདི་ཚུ་ཨ་ནི་འབད་ནི་སྐབས་ལུ་ཨ་ནི་ཡང་མི་ཅིག་ཡང་བཙུགས་མ་ཚུགས་པར་ང་བཅས་བཙུགས་མ་ཚུགས་པར་ཏེ་རོགས་ཕྱི་ཁ་ལས་འབོ་ཨ་ནི་སྦེ་འབད་འབད་དཔེ་འབད་བ་ཅིན་ཧོལ་ཌར་ཅིག་ཡང་བཙུགས་མ་ཤེས་པར་ཨ་ནི་སྦེ་དཀའ་ངལ་ཐོན་ཡི་ཟེར་ཞུ་ནི་ལགས། ཨ་ནི་བཟུམ་ཊེ་ནིང་ཐོབ་མི་འདི་ལུ་ག་ཅི་འབད་ཚུགས་ནི་མས་ཟེར་ཞུ་ནི་ལགས། The month-long training ended on Wednesday. As part of the training, participants carried out wiring and maintenance in 10 houses, including a lhaga and a school. For Sonam Targay in Trashiyangtse, Tshering Zam, BBS News. Bhutan will observe Day of National Mourning tomorrow to honor the memory of the late former Japanese Prime Minister Shinzo Abe. The Home Ministry announces all institutions in the country to fly the national flag at half-mast. According to Japanese public broadcaster NHK, Shinzo Abe was shot during a speech this morning in the western city of Nara and was rushed to hospital. He was pronounced dead this evening. Police have arrested a 41-year-old man involved in the shooting. Shinzo Abe was Japan's longest-serving prime minister. He was 67. The UK Prime Minister Boris Johnson announced he would quit as British Prime Minister on Thursday. Multiple media outlets reported that he was abandoned by ministers and his Conservative Party's lawmakers, who said he was no longer fit to govern. His term in office was ended by scandals that included breaches of COVID-19 pandemic lockdown rules, a luxury renovation of his official residence, and the appointment of a minister who had been accused of sexual misconduct. However, he would stay on until his successor is chosen. The Conservatives will now have to elect a new leader. A process could take weeks or months. Now, the war analysts say Russian forces may be taking an operational pause in the Ukraine war. They say Russia may be temporarily easing its offensive in eastern Ukraine in a bid to reassemble the strength of its forces. According to the Institute for the Study of War, Russian forces made no claim or assessed territorial gains in Ukraine for the first time in 133 days of war on Wednesday. Russia may be temporarily easing its military offensive in eastern Ukraine. The institute says Russian forces will likely confine themselves to relatively small-scale offensive actions as they attempt to set conditions for more significant offensive operations and rebuild the combat power needed to attempt those more ambitious undertakings. Russia's defense ministry seemed to confirm that assessment and said Russian military units involved in combat in Ukraine had been given time to rest. Shelling continued in Ukraine's east, where at least nine civilians were killed and six wounded. Ukraine's presidential office said cities and villages in seven of the country's regions were shelled in the past day. A missile hit a residential area in Donetsk city, killing one civilian and injuring at least six others. Samten Dolkar, BBS News. Australia will be offering fourth dose of COVID-19 vaccines from next week to people aged 30 and above. The health authorities on Thursday made the announcement as hospitalizations across the country rose, fueled by the highly transmissible new Omicron subvariants BA4 and BA5. New South Wales, Australia's most populous state, warned it was experiencing a new wave of infections driven by the BA4 and BA5 subvariants. Meanwhile, Victoria said these have become the dominant strains in the state. About 4,000 people are currently in hospitals in Australia suffering from COVID-19. Authorities said it is the biggest count since early February, when the country endured its previous significant Omicron outbreak. From Monday, people aged above 30 will be eligible for the fourth dose after Australia's Immunisation Advisory Group updated its recommendations. The changes will make more than 7 million people eligible for their second booster shot or the fourth dose. The second booster dose was so far restricted to people above 65 and with any serious illness. The new subvariants have now become the dominant coronavirus strain in several countries. The pandemic experts are warning that they could lead to more hospitalizations and deaths as they spread more quickly than other variants. This is Sangi Chizom for BBS News. A reminder of the headlines. Government to construct numerous small hydropower projects to accelerate post-pandemic economy recovery. The country reports more than 300 cases of Nairobi fly infection. And Bhutan to observe Day of National Mourning tomorrow for former Japanese Prime Minister Shinzo Abe. And now in weather forecast, the weather for the next three days is expected to be mostly cloudy with light to moderate rain over isolated places in the south. Rest of the regions can expect mostly cloudy weather with light rain towards the afternoon. Thunderstorms are likely over the country during the same period. And that brings us to the end of today's news bulletin. Thanks for watching. Also visit www.bbs.bt to read our stories. We are on Facebook, Twitter, Instagram, and YouTube as well. Goodbye and stay safe. Pursuant to Section 23 of the Electricity Act of Bhutan 2001, the Bhutan Electricity Authority notifies the general public that BEA has received an application from the Druk Green Power Corporation Limited for the issuance of construction license for 54 megawatt Burgang Chu hydropower project in Zhemgang, 32 megawatt Yunghi Chu hydropower project in Lhuentse, and 18 megawatt Suchu hydropower project in Haa. Therefore, BEA informs the general public that Burgang Chu hydropower project, Yunghi Chu hydropower project, and Suchu hydropower project's application is available for inspection within the limits of commercial confidentiality at BEA Secretariat during office hours with effect from 8th of July 2022 till 7th of August 2022, and invite directly affected parties and local authorities in areas affected by the project who object to granting the construction license, whether on personal, environmental, or other grounds, to lodge with the authority an objection within 7th of August 2022. The Anti-Corruption Commission re-announces various vacancies on lateral transfer and consolidated contract. For further details, please log on to www.acc.org.bt. If you want to consume clean and hygienic water throughout the season, installing water filtration system in your home can be a smart move. However, if you don't change the spares as needed, the system could malfunction. Hence, the spares of the water filtration system need to be changed twice a year, and all spares are available in stock. For details, please contact Mongpa Water Solutions Private Limited. The Bhutan Ferro Alloys Limited invites sealed item rates from Bhutanese licensed clearing and forwarding and transportation firms for the various import and export works. The bidding documents can be collected from the Finance Division, Head Office of Bhutan Ferro Alloys Limited in Phuentsholing, and it must be submitted within 30th of July 2022 before 6 p.m., and it will be opened on 2nd of August 2022 at 3:30 p.m. For further information, please call 77191015 or 77602437. The Organization for the Youth Empowerment invites applicants for Bhutanese nationals to study on full scholarship course on Masters in Technology, Green Energy Technology under SAF program for the academic year 2022 to 2023 at Pondicherry University in India. For details, log on to www.bhutanoye.org or call 02328470 during office hours. The Bhutan Broadcasting Service would like to invite sealed quotation from eligible firms for the supply of annual spare parts, repair and maintenance of office pool vehicle and printing works for the financial year 2022 to 2023. The complete set of bidding documents can be purchased from our procurement section during office hours, and it must be submitted within 3rd of August 2022 before 10:30 a.m., and it will be opened on the same day at 11 a.m. For details, please call 02322600 or email at procurementbbs.bt@gmail.com during office hours. The National Mushroom Center advises the general public not to collect wild mushroom which you are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to your area, as it may be completely different species and could be poisonous. The urban collectors who are not familiar with different mushrooms in the forest should avoid mushroom hunting. The NMC also requests the parents not to send your children for wild mushrooms collection. In case if anyone feels sick after consuming mushroom, visit the nearest health center and report about the consumption of mushroom to the health staff. Further, as mushroom absorbs any substance from the substrate on which it grows, avoid collection from polluted areas. Restrain from being careless with wild mushrooms. It can kill you and your loved ones. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, et cetera. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator, and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants, and use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, et cetera, you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Go to Bulk Heinz for my body and mind. Beans I eat, the crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I When the temperature drops and cold weather sets in, keeping yourself warm in winters becomes a task. Sometimes even the multiple layers of sweaters or sitting in front of a room heater throughout the day won't help. When cold weather strikes a chilling blow, it makes sense to consume healthy, warming, concentrated foods, and nature has planned it in the same way. As the temperature decreases, your metabolism slows down to conserve energy and keep your body warmth intact. Some foods can help in boosting your metabolism and keeping you active through the day. Most foods available in the winter are meant to keep our body warm and help control cold and cough. The food you eat affects your body. This winter, let's fuel our bodies with food that can help raise our body temperature, giving us the right nutrients and providing a shield against the harsh winters and make ourselves feel warm from within. But before that, let's understand, what are winter foods? Winter foods are foods which are available in the winter months and help keep the body warm and provide nutrition during the cold season. They boost our immunity and reduce the chances of catching common diseases such as colds and cases of flu. Foods high in vitamins and minerals are the best foods to eat in the winter. For example, swap out regular potatoes for sweet potatoes, as they are a rich source of vitamin A, potassium, and fiber. Turnips and their greens are also a great source of nutrients such as vitamin K and also vitamin A. Other sources of nutrients include dried dates, almonds, and walnuts. Radish, high in vitamin A, K, B6, C, and E, along with antioxidants, zinc, and potassium. Mustard greens, loaded with antioxidants, iron, and fiber. Winter squash, a great source of vitamin C. Winter fruits. Oranges, high in vitamin C, which helps curb the common cold. The best known immunity supporting nutrient, however, has to be vitamin C. This antioxidant, water-based vitamin helps support your immune system to help keep you healthy, especially during the cold winter months. It also plays a role in your body's response to stress, and since stress can affect immunity, it's important to keep your vitamin C levels topped up. Most fruits and vegetables contain vitamin C, but some foods are naturally rich in vitamin C, such as oranges, tomatoes, blueberries, kiwis. Vitamin C protects you against cold, and one of the myths people carry is to avoid having oranges or other citrus fruits during winters. Strawberries, a great source of vitamin B9 and vitamin C. Apples, loaded with antioxidants and dietary fiber. Bananas. Bananas contain vitamin B and magnesium, which help your thyroid and adrenal glands function properly. These glands help to regulate body temperature, and bananas can also boost our mood and preserve our memory, among other health benefits. So a banana a day keeps the shivers at bay. An immunity-supporting diet focuses on foods that are rich in nutrients such as root vegetables. Root vegetables like radishes, beetroot, carrots, turnips, and sweet potatoes. Potatoes are essential in winter because of a process called thermogenesis. In general, foods that take longer to digest can help raise your body temperature and make you feel warmer. The medical term for this process is thermogenesis, which is the process of your body producing heat caused by food metabolizing. Look for food that's high in healthy fats, proteins, and carbohydrates. Many of these food are more complex and take longer to digest. Because it's so cold, you may be feeling a lot hungrier, but don't eat more. Eat smart. It's tempting to snack on biscuits, chocolate bars, and other cozy little snacks throughout the day. But simple carbohydrates digest really quickly, so they don't keep you warm that long. Complex carbohydrates are also called starches. Starches include grain products such as bread, crackers, pasta, and rice. Other complex carbohydrates include whole grains, potatoes, and lentils. As with simple sugars, some complex carbohydrate foods are better choices than others. Eggs. Eggs are often described as a powerhouse of energy. Not only do they keep your body warm, they are rich in proteins and vitamins, and they can help our body fight infection in winters. Eating eggs fulfill protein, nutrient requirements, and also constitute a healthy diet in winters. Iron